པའི་རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་སྐུ་གཟུགས་བཟང་པོ། ཏེ་ད་ལྟོ་གི་ལས་རིམ་ནང་གནས་ཚུལ་དང་མི་མང་ཁྱབ་བསྒྲགས་ཉིནམ་གསུམ་གྱི་གཟའ་སྐར་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། དེ་ཚུ་གི་གྲས་ལས་དང་པ་ར་གནས་ཚུལ་ཚུ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་ཁར་བྱང་ཆུབ་མཆོད་རྟེན་108བཞེངས་ནིའི་དོན་ལུ་ད་རིས་ས་བླང་རྟེན་འབྲེལ་དེ་ས་གོ་གསུམ་ནང་སྦེ་བརྩིས་ཡོདཔ་ཨིན་མས། དེ་ཡང་གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱི་མཆོད་རྟེན་108པ་དེ་བཞེངས་ནི་གི་ས་གོ་ནང་དང་གཙུག་ལག་སློབ་དཔོན་གྱི་མཆོད་རྟེན་92པ་བཞེངས་ནི་ཨིན་མི་དེ་ལས་ལས་ཚོགས་སློབ་དཔོན་གྱི་མཆོད་རྟེན་དང་པའི་གི་ནང་ལུ་བརྩི་སྲུང་འབད་ནུག། ཏེ་ས་བླང་རྟེན་འབྲེལ་དང་འབྲེལ་ཏེ་སྦེ་གསུང་ཆོག་ཚུ་ཡང་གནང་ཡོདཔ་ད་དེ་ཁར་སྐུ་མགྲོན་དང་དད་ཅན་གྱི་མི་སེར་ཚུ་འཛོམས་ནུག། ཏེ་མཆོད་རྟེན་108བཞེངས་ནི་གི་ལས་འགུལ་དེ་དགེ་ལེགས་ཕུག་དྲན་ཤེས་ཁྲོམ་ཁ་ཆོས་ཕྱོགས་ཀྱི་ལས་འགུལ་སྦོམ་ཤོས་ཅིག་ཨིན་མས། ཐིམ་ཕུག་ཀུན་གསལ་ཕོ་བྲང་ལུ་སྐྱབས་རྗེ་རིན་པོ་ཆེ་གིས་ཁ་ཙ་ལས་འགོ་བཙུགས་ཏེ་ཟླ་ངོ་གཅིག་གི་རིང་བཀའ་ཁྲིད་ཟབ་མོ་དང་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་གནང་ས་ལུ་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་དོ་ཡོདཔ་ཨིན་མས། དེ་ཡང་བྱིན་རླབས་དང་དངོས་གྲུབ་ཚུ་ཞུ་ནི་གི་དོན་ལུ་རྒྱལ་ཁབ་ནང་འཁོད་ལས་དད་ཅན་གྱི་མི་སེར་ཚུ་འཛོམས་ཏེ་ཡོདཔ་ད་ཁོང་ཆ་ཁྱབ་ཀྱིས་བཤད་མི་ནང་དེ་བཟུམ་གྱི་གོ་སྐབས་དེ་ཚེ་ཐེངས་གཅིག་ནང་ཚར་གཅིག་ལས་བརྒལ་མི་འོང་ཟེར་ཨིན་མས། མི་ཚུ་བཀའ་ཁྲིད་ཞུ་ནི་གི་དོན་ལས་དྲོ་པ་གནམ་མ་ལངམ་ལས་ར་ཀུན་གསལ་ཕོ་བྲང་ལུ་འགྱོ་དོ་ཡོདཔ་ཨིན་མས། ཏེ་བཀའ་ཁྲིད་འདི་མི་ཚུ་དང་དེ་གི་ནང་ལས་ཡང་རྒན་རྒས་ཚུ་གི་དོན་ལས་སྐལ་བ་བཟང་ཤོས་ཅིག་སྦེ་ཐོན་ཏེ་འདུག། ང་བཅས་ལོ་80ཅང་མ་ཤི་རུང་ཏེ་རང་གི་སེམས་ཀྱི་བློ་གྲོས་ལུས་ཀྱིས་ཞུ་མི་ཚུགས་པས། ཏེ་ད་རེས་ག་ཡི་ཏེ་ང་བཅས་ར་སྐྱབས་རྗེ་རིན་པོ་ཆེ་ཡང་མངའ་བདག་རིན་པོ་ཆེ་གཞུང་སྐྱོང་བློན་པོ་ཆ་ཁྱབ་སྦེ་ཨ་ནི་མཛད་དེ་སྦེ་ང་བཅས་མི་རྒན་ཤོས་ཆ་ཁྱབ་ལུ་གནམ་མེད་ས་མེད་བཀའ་དྲིན་ཤིན་ཏུ་ཆེ་ཟེར་ཞུ་ནི་ལགས། བཀའ་ཁྲིད་འདི་ཞུ་མི་དོན་དག་འདི་ག་ཅི་སྨོ་ཟེར་བ་ཅིན་ཏེ་རང་ཚེ་ད་ལྟོ་གི་རྐྱེན་དང་བར་ཆད་སེལ་ནི་དང་ཚེ་ཕྱི་མ་གི་ལམ་བཟང་ནི། དེ་ལས་རང་གི་དྲིན་ཅན་གྱི་རྩ་བའི་བླ་མ་དེ་རང་གི་ནང་རྡོ་བའི་རྩ་བ་ལུ་ཨ་ནི་སྦེ་བཞུགས་འབདཝ་ད་ལུ་ད་ཨ་ནི་གི་ཏེ་འགྲོ་བ་རིགས་དྲུག་སེམས་ཅན་ཐམས་ཅད་ལུ་གི་དམིགས་ཏེ་གིས་ཞུ་དོ་ཟེར་ཞུ་དོ་ལགས། དེ་བཟུམ་སྦེ་བཀའ་ཁྲིད་འགོ་དང་པ་ཞུ་མི་ཚུ་གིས་བཤད་མི་ནང་དེ་བཟུམ་གྱི་གོ་སྐབས་ལུ་སྒུག་སྟེ་ར་སྡོད་ཡི་ཟེར་ཨིན་མས། སྤུ་ན་ཁ་ལས་ཚུར་ནཱ་འོང་མི་འདི་ད་ལྟོ་ནཱ་སྐྱབས་རྗེ་འཇིགས་བརྒྱད་རིན་པོ་ཆེ་གིས་ཁྲུས་དབང་ལུང་ཆོས་གསུམ་གནང་ནི་འདི་གིས་ཏེ་ང་ར་ད་རིས་ཞུ་ར་མ་ཧེ་མ་ཞུ་ར་མ་ཞུ་འགོ་དང་པ་འབད་ནི་འདི་གིས་ཏེ་ད་རིས་ཞུ་ཡི། ཏེ་ད་མ་ཤིཝ་ད་གི་ལམ་དང་ད་ལྟོ་དུས་བར་ལུ་གི་ནཝ་ཚཝ་མ་ཕོག་ནི་གི་དོན་ལུ་སྦེ། ཏེ་ང་བཅས་ཀྱིས་ཏེ་ད་ལྟོ་ཚུན་ཚོད་བཀའ་ཁྲིད་ཟེར་མི་འདི་ག་ཅི་ཨིན་ན་ར་མ་ཤེས། ཏེ་ད་རིས་སོངམ་ད་ལུ་ཏེ་བཀའ་ཁྲིད་འདི་ཏེ་ང་བཅས་ལུ་ཕནམ་ཅིག་འདུག་ཟེར་མནོ་སྟེ་ཏེ་བཀའ་ཁྲིད་ཞུ་བར་འོང་ཡི། ཏེ་ད་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ལོག་ཤུལ་ལས་ཀྱི་ཨ་ནི་བཟུམ་བཀའ་ཁྲིད་ཞུ་ནི་གི་གོ་སྐབས་ཐོབ་ཡང་མི་ཐོབ་ནི་མས། ཏེ་འབྲུག་ལུ་བཀའ་ཁྲིད་ཟབ་མོ་དང་དཀྱིལ་ཆོག་རྡོ་རྗེ་ཕྲེང་བ་བཀའ་དབང་འདི་ཧེ་མ་ལས་ར་རྗེ་མཁན་རིམ་བྱོན་ཚུ་གིས་གནང་སྟེ་ར་ཡོདཔ་ཨིན་མས། ཁྱེད་ར་ག་ར་གིས་ཏེ་དེ་ལས་ད་དེ་བཟུམ་མའི་གི་བཀའ་ཁྲིད་རྗེ་མཁན་པོ་མཆོག་གིས་སྦེ་འབྲུག་གི་རྗེ་མཁན་པོ་རིམ་བྱོན་གྱིས་དང་ཕུ་དུམ་བུ་ལས་ར་ང་བཅས་ར་ལོ་ངོ་300་400་གི་ཧེ་མ་ལས་ར་གནང་སྲོལ་ཡོད་པའི་གི་ཨ་ནི་ལམ་སྲོལ་འདི་བདག་འཛིན་འབད་ནི་དང་ང་བཅས་ར་འབྲུགཔ་ཅིག་ཨིན་པའི་གི་ངོ་རྟགས་ངོ་མ་སྦེ་སྟོན་ནི་གི་ཆེད་དུ་ལུ་ཏེ་ཨ་ནི་བཀའ་ཁྲིད་འདི་ཞུ་དགོཔ་ཨིན་ཟེར། ཏེ་མི་ཚུ་གིས་ཁོང་རའི་སྡོད་སའི་ས་གོ་ནང་ལས་བཀའ་ཁྲིད་དང་བཀའ་དབང་ཚུ་ལེགས་ཤོམ་སྦེ་ཞུ་ཚུགས་ནི་གི་དོན་ལས་LEDགི་མཐུན་རྐྱེན་སྦོམ་13ཡང་བཙུགས་ཏེ་ཡོདཔ་ཨིན་མས། དེ་བཟུམ་སྦེ་གསང་སྤྱོད་ཐེབས་100ལྷགཔ་ཅིག་དང་སྨན་བཅོས་འབད་སའི་གུར་ཚུ་ཡང་སྤུབས་ཏེ་ཡོདཔ་མ་ཚད་ནད་པའི་འགྲུལ་འཁོར་ཚུ་ཡང་གྲ་སྒྲིག་འབད་བཞག་སྟེ་འདུག། ཏེ་གཞུང་གྲྭ་ཚང་དང་འཁྲིལཝ་ད་བཀའ་ཁྲིད་འདི་ནང་ཚེ་མི་རྟག་པ་དང་ལས་རྒྱུ་འབྲས་དེ་ལས་དམ་ཆོས་སྒྲུབ་དགོཔ་ཁག་ཆེ་བའི་སྐོར་ལས་དང་གཞན་མི་ནང་པའི་ཆོས་ཀྱི་གཞི་རྩ་ཚུ་ཚུད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་གཙོ་དོན་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ལ་ལུ་ཅིག་ནང་གློག་བཀྱེམ་ནི་དང་རླུང་འཚུབ་ཕོག་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་5པའི་ཚེས་2བྱས་པའི་གསུམ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་དཔལ་ཉི་ཡང་ཕོགཔ་ལས་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི། ཁྱིམ་ཐོག་བཀབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། རིག་གནས་ཡིག་རྩིས་ལྷབ་ནི་དང་དུད་གཉེར་སྤོ་ནི། ས་ཐག་རིང་སར་ལམ་འགྲུལ་འབད་ནི་དང་ཁྱིམ་གསར་པའི་ནང་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི་དང་ཞིང་ཁར་སོན་བཏབ་ནི། དེ་ལས་ཤིང་དང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ནངས་པ་གི་ཉིནམ་འདི་ཁར་ཧ་ལུག་གི་རྩེད་སྟོན་འབད་ནི་ཚུ་མི་བཏུབ་པས། ཏེ་ནངས་པ་གཟའ་ཕུར་བུའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5པའི་ཚེས་4གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། རིག་གནས་ཡིག་རྩིས་ལྷབ་ནི་དང་ཁྱིམ་གསར་པའི་ནང་འཛུལ་ནི། དུད་གཉེར་སྤོ་ནི་དང་ཁྱིམ་ཐོག་བཀབ་ནི། དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་པ་སངས་ཀྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ལྷན་ཁག་དང་ལས་ཁུངས་ལས་སྡེ་ཁག་ལས་ལྷོད་པའི་ཁྱབ་བསྒྲགས་དང་གསལ་བསྒྲགས་ཚོང་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPFགིས་ཨའི་ཨེལཊསི་དང་PTE ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་མི་ངོ་དང་ལས་སྡེ་དེ་ལས་གཙུག་སྡེ་ཚུ་གིས་དངུལ་ཁང་དང་གཅིག་ཁར་མཉམ་འབྲེལ་འབད་ཐོག་ལས་BDBཞབས་ཏོག་ཟེར་མི་ལས་སྡེ་དངུལ་ཁང་སྦེ་ཐོ་བཀོད་འབད་ནིའི་དོན་ལུ་རང་སོའི་འབྲེལ་ཆགས་ཡི་གུ་ཚུ་བཙུགས་གནང་ཟེར་ཨིན་མས། ལས་སྡེ་དངུལ་ཁང་འདི་དངུལ་འབྲེལ་ཞབས་ཏོག་ཁྱབ་སྤེལ་འབད་ཐབས་དང་ལཱ་གཡོག་གི་གོ་སྐབས་བཟོ་ནི་དེ་ལས་སྟབས་བདེ་ཧིང་དང་འཇོན་ཐང་གི་དོན་ལུ་ཨང་གནས་ཅན་གྱི་དངུལ་འབྲེལ་ཞབས་ཏོག་ཡར་དྲག་གཏང་ནི་ལུ་དམིགས་གཏད་བསྐྱེད་དེ་འགོ་བཙུགས་དོ་ཡོདཔ་ཨིན་མས། དེ་འབདཝ་ལས་འོས་འབབ་ལྡན་མི་ཚུ་གིས་རང་སོའི་འབྲེལ་ཆགས་ཡི་གུ་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་རང་སོའི་ཉེ་འདབས་ལུ་ཡོད་པའི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་མཇལ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bdb.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་བརྙན་མཐོང་ལས་རིམ་གྱི་དོན་ལུ་འགོ་འདྲེན་པ་གཉིས་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་འབྲེལ་ཆགས་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། འབྲེལ་ཆགས་ཡི་གུ་ཚུ་སྤྱི་ཟླ་6པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་ཚེ་དང་གཅིག་ཁར་17365147དང་ཨུ་རྒྱན་ནོར་བུ་དང་གཅིག་ཁར་77374037གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཅིག་མཁྱེན་ལགས། ཏེ་ད་དྲན་ཏེ་གིས་སྦེ་ཏེ་ང་བཅས་ལྡོག་ཕྱོགས་ཚོགས་པ་གིས་འགན་ཁུར་ཅིག་ལེན་ཏེ་གིས་སྦེ་ཏེ་ང་བཅས་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་ཡི་གུ་ཅིག་ཕུལ་ལགས། ད་མི་སྡེ་བརྡ་བརྒྱུད་ནང་ལུ་ཨ་ནི་སྦེ་ཐོན་ནུག་ཟེར་ད། ཨིན་ན་མེན་ན་འདི་ང་བཅས་ཁུངས་སྐྱེལ་ནི་མེད། དེ་འབདཝ་ད་ང་བཅས་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ལེགས་ཤོམ་སྦེ་མཐར་ཕྱིན་ཏོག་ཏོ་སྦེ་ཞིབ་འཚོལ་ཅིག་འབད་གནང་ཟེར། ཞིབ་འཚོལ་འབད་དེ་གིས་སྦེ་མི་མང་ལུ་ཨིནམ་ཨིན་མེནམ་གི་མེནམ་འདི་ཏེ་གསལ་ཏོག་ཏོ་སྦེ་ཏེ་གསལ་བསྒྲགས་འབད་ནི་གལ་ཆེ་ཟེར་ང་བཅས་དེ་སྦེ་ཞུ་བ་ཕུལ་བཞིན་དུ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཞིབ་འཚོལ་ཅིག་འབད། འབད་འབད་དེ་ལས་འདི་ངན་ལྷད་ཀྱི་འདི་གནམ་མེད་ས་མེད་ཅིག་མིན་འདུག། དེ་སྦེ་པོརོ་སི་ཇར་ལེབ་སེས་ཨིན་ཟེར་ཨ་ནི་སྦེ་ཐོན་ཡི་ལགས། ཏེ་ཨ་ནི་འདི་ཐོན་པའི་སྒང་ལས་དེ་ལས་འདི་རོགས་ཧེ་མ་སྤྲོད་མི་འདི་ལོག་སྟེ་གཞུང་ལུ་ཐོབ་ཅི་པ་ལགས། རྒྱལ་ཁབ་ལུ་སྨོ་ལགས། གསུངས་ཏེ། ག་དེམ་ཅིག་ཐོབ་ཅི་སྨོ་ཟེར་བ་ཅིན་མ་དངུལ་ས་ཡ་219། གཞན་དེ་བཞིན་འབད་བ་ཅིན་འདི་ཨ་ནི་བཟུམ་མ་འབད་བ་ཅིན་འདི་ས་ཡ་29ཡང་ཏེ་བར་དུ་འགྱོ་ནི་མེན་པ་ལགས། ལགས། ཏེ་བཀག་ཆ་ཅིག་ཨ་ནི་སྦེ་ལགས། གཉིས་པ་ཐད་ཁར་འབདཝ་ད་འདི་ད་ཀི་ལཱསི་10གྱི་མཐར་འཁྱོལ་མི་ཚུ་པཱསི་ཀཊ་ཨོཕ་པོའིནཊ་གི་ལགས། ད་མཐར་འཁྱོལ་གྱི་ཚད་གཞི་ཅིག་སླབ་མས་སྨོ་ལགས། ལགས། ཀཊ་ཨོཕ་པོའིནཊ། ལགས། སོ་ཨ་ནི་ཡང་ཏེ་ང་བཅས་ཀྱིས་བློན་ཆེན་ལུ་ང་བཅས་ཀྱིས་ཞུ་བ་ཕུལ་ལགས། ཏེ་ཚོགས་ཁང་ནང་ཡང་བཙུགས་ཡི། ཏེ་བློན་ཆེན་ལུ་ཏེ་དམིགས་བསལ་གྱིས་ང་བཅས་གཞུང་འབྲེལ་གྱི་ཐོག་ཁ་ལས་ཏེ་ལགས། ཡི་གུ་ཅིག་ཕུལ་ལགས། ད་ཨ་ནི་བཟུམ་ཅིག་འདུག། ཏེ་གཞུང་གི་ཁ་ཐུག་ལས་ཨ་ཙི་ཅིག་ཏེ་མེདཔ་སྦེ་བཟོ་བ་ཅིན་ལེགས་ཤོམ་འོང་ནི་མས་ཟེར། འདི་ག་ཅི་སྨོ་ཟེར་བ་ཅིན་མང་ཆེ་བ་ཅིག་ཕམ་ཉམ་ཆུང་གི་ཨ་ལུ་ཚུ་ཨིན་པས། ཕམ་ཉམ་ཆུང་གི་ཨ་ལུ་ཚུ་དེ་ལས་ཀི་ལཱསི་10ལས་ཀི་ལཱསི་11ལུ་འགྱོ་མི་ཚུགས་ནི་མས། མ་ཚུགས་པའི་12ནང་མི་ཚུགས་པས། ཏེ་དེ་ལས་འབདན་ཏེ་ལོ་གཉིས་དེ་ཅིག་ཏེ་ང་བཅས་རྒྱལ་སྲུང་གི་ལས་རིམ་དང་གཅིག་ཁར་ཨ་ཙི་ཅིག་ནི་མི་འཁྲིལ་བས་ཟེར། ལགས་ལགས། ད་ཨ་ནི་འཁྲིལ་ཏེ་གིས་སྦེ་ཏེ་ང་བཅས་ཕར་བློན་ཆེན་ལུ་ཞུ་བ་ཅིག་ཕུལ། བློན་ཆེན་གྱིས་ཡང་ཏེ་བཏུབ་པས་ཟེར་རུང་མི་རྗེ་བློན་ཆེན་གྱིས་ཡང་ཏེ་ཐུགས་ཁར་བསྣམས། ཏེ་ད་ལྟོ་ཕར་འགྱངས་འབད་མི་འདི་ནཱ་ལས་བརྟེན་ཏེ་ཨིན་ཟེར་ཞུ་ནི། བཀག་ཆ་གི་གྲུབ་འབྲས་བཀག་ཆ་གི་ལགས། ད་དྲན་གསོ་ལགས། ལགས་ལགས་མི་རྗེ། དྲན་གསོ་ཁག་དག་པ་ཅིག་ཡོད་པས་ལགས། དང་པ་འདི་ད་ཨེསི་ཊི་པི་ཟེར་ལགས། ལས་འགུལ་ཆུང་བ་གི་མ་དངུལ་ལགས། ལགས། དེ་ཧེ་མ་ལོ་འཆར་ལོ་དང་པ་ནང་ལུ་མ་དངུལ་འདི་བགོ་བཀྲམ་འབད་ད་ཆ་དང་ཕྱོགས་རིས་ཡར་སོང་པ་ལགས། ལགས། ད་ང་བཅས་ལྡོག་ཕྱོགས་དང་གཞུང་སྐྱོང་འདི་ཕར་བཞག། གཞུང་སྐྱོང་གི་ནང་རོགས་ལྷན་རྒྱས་དང་ཁོང་ར་གི་འཐུས་མི་ཚུ་གི་བར་ན་ཡང་ཆ་དང་ཕྱོགས་རིས་ཡར་སོང་། ལགས་ལགས། ཏེ་ང་གི་མཉམ་རོགས་ཚུ་གིས་སླབ་དེ་འདི་ག་ང་དབང་འདུས་ལུ་ཡོད་པས་ལགས། དབང་འདུས་ཕོ་བྲང་ལུ། ཏེ་ད་ཨ་ནི་བཟུམ་ཅིག་འདུག་ཟེར་སླབ་སྦེ་ཏེ་དེ་འཕྲོ་ལས་ང་བློན་ཆེན་ལུ་ཝཊསི་ཨེཔ་ནང་ལུ་ཕུལ་ལགས། ཨ་ནི་བཟུམ་ཅིག་གནས་ཚུལ་ཅིག་འདུག། ཏེ་ཨིན་ན་མེན་ན་ཟེར། ཏེ་བློན་ཆེན་གྱིས་གསུངས་ཏེ་ལགས། ཨ་ནི་འདི་མེན་སྨོ་མེན་ན་ཟེར། ཨིནམ་ད་ལུ་ད་འདི་ག་ནི་ང་ཕར་འདི་ཏེ་དེ་འཕྲོ་ལས་ཏེ་ནཱ་འོང་སྦེ་ཏེ་ང་ཞུ་ཡིག་ཅིག་ཕུལ་ལགས། ཨ་ནི་འདི་ཨ་ཙི་ཅིག་ཆ་དང་ཕྱོགས་རིས་ཡར་སོང་། ཐུགས་དང་ལྡནམ་ཅིག་གཞུང་གི་ཁ་ཐུག་ལེགས་ཤོམ་ཅིག་གཟིགས་སྦེ་ཏེ་ལགས། མཛད་གནང་ཟེར། ཏེ་དེ་འཕྲོ་ལས་ར་རོགས་བློན་ཆེན་གྱིས་བཀའ་གནང་། ཁོང་བློན་པོ་གསུམ་དེ་ཅིག་འདུག་ལགས། འཐུས་མི་བཀའ་གནང་སྦེ་བློན་ཆེན་གྱིས་ང་ལུ་བཀའ་གནང་སྟེ་ལགས། ཏེ་ང་གིས་སླབ་མི་འདི་བདེན་པས་ཟེར། རོགས་ཨ་ནི་ཚུ་གིས་ཨ་ཙི་ཅིག་སྟབས་མ་བདེཝ་འདི་ཡར་སོང་། ཏེ་བློན་ཆེན་གསུངས་ཏེ་ཁོང་བློན་པོ་ཚུ་ལས་ཚོད་ལྟ་བལྟ་ཡི་ཟེར། ད་བཙག་འཐུ་འདི་གྲུབ་ཚར་ཡི། ད་ཆ་དང་ཕྱོགས་རིས་འབད་ནི་མི་འོང་ཟེར་ག་ར་དྲན་ཏེ་སྦེ། ད་ཨ་ནི་ལས་བརྟེན་ཏེ་གིས་སྦེ་རྫོང་ཁག་སྦོམ་ཟེར་སླབ་ནི་མེད། ཆུང་ཀུ་ཟེར་སླབ་ནི་མེད། འདི་ཅོག་ར་འཐདཔ་སྦེ་རྒེད་འོག་སྦོམ་ཟེར་སླབ་ནི་མེད། ཆུང་ཀུ་ཟེར་སླབ་ནི་མེད། ག་ར་ང་བཅས་ཤོ་མཉམ་སྦེ། ལས་འགུལ་ཆུང་བ་གི་མ་དངུལ་འདི་ཤོ་མཉམ་སྦེ་ཐོབ་ཅི་ཟེར་ཞུ་ནི། ལགས་སོ། ལགས་སོ། ད་རྫོང་ཁག་20ནང་ལུ་རྫོང་ཁག་རེ་རེ་གིས་ད་ལྟོ་ག་དེམ་ཐོབ་དོ་སྨོ་ཟེར་བ་ཅིན་ས་ཡ་64། བཀའ་དྲིན་ཆེ་མི་རྗེ། རྒེད་འོག་གིས་འབད་བ་ཅིན་འདི་ཧེམ་ཅིག་ཐོབ་དོ་ཟེར། ལགས། ད་ང་བཅས་ཨ་ནི་ཡར་དྲན་གསོ་འབད་ནི་འདི་གིས་ད་ལགས། ཅིག་ཨ་ནི་ཨིན་ཟེར། དྲན་གསོ་གི་གྲུབ་འབྲས། གྲུབ་འབྲས་ལགས། ཁག་གཉིས་སྦེ། ཁག་ལེ་ཤ་ར་འདུག་མ་པ་མི་རྗེ་གིས་ལེ་ཤ་ར་གསུང་ནི་མས། ལགས་ལགས། ཨིན་རུང་མི་རྗེ་ཨམ་ཅིག་སྦེ་ད་བཀའ་དྲིན་བསྐྱང་གནང་ཟེར། ཅིག་ཞུ་གེ་ལགས། ད་ཨ་ནི་ལགས། མར་ཁུ་གི་གོང་ཚད་ལགས། མར་ཁུ་གི་སྟབས་མ་བདེ་ཟེར་བ་ཕར་ཡུ་ཨེསི་དང་ཨིས་ར་ཨེལ་གྱི་ད་དམག་འཁྲུག་ལོང་སྟེ་སྦེ་འདི་སྟབས་མ་བདེ་མི་སེར་ཚུ་དེ་ཡང་ང་བཅས་མི་རྗེ་བློན་ཆེན་ལུ་ཞུ་བ་ཅིག་ཡི་གུ་ཅིག་ཕུལ། དེ་འཕྲོ་ལས་ར་རོགས་བློན་ཆེན་གྱིས་ཡང་ཏེ་ངོས་ལེན་འབད་སྦེ་ཏེ་ཨ་ནི་ཡང་ཏེ་སབ་སི་ཌི་ལོ་ཏེ་ཕིའུ་ཨེལ་སི་མུ་ཐིང་ཕེ་རེམ་ཝརཀ་ཟེར་བཟོ་མི་འདི་ནཱ་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ། ད་ཨ་ནི་བཟུམ་སྦེ་ང་གོ་སྐབས་ཅིག་ལེན་ཏེ་ཞུ་དགོ་པས། ཨིན་ཅི་མིན་ཅི་ཕར་ཚོགས་ཁང་ནང་ལུ་ལྟདམོ་སྟོན་དགོཔ་མིན་འདུག་ཟེར་ཞུ་ནི་སྦེ། ལཱ་འབད་ཐངས་ཤེས་དགོ་པས་ལགས། ལཱ་འབད་བ་ཅིན་འདི་གཞུང་དང་གཅིག་ཁར་འབྲེལ་བ་འཐབ་སྟེ་གིས་འབྲེལ་བ་ག་དང་འཐབ་དགོ་ག་ལགས། མི་སེར་ལུ་ཕན་པ་རེ་བ་ཅིག་བཏུབ་མེན་ན་ལགས། ཨིན་ཅི་མིན་ཅི་ཕར་ཚོགས་ཁང་ནང་ལུ་ཏེ་ཤ་ར་རྐྱབ་འདི་འབད་ནི་གི་ཟེར་འདི་མེད་ཟེར་ཞུ་ནི་སྦེ། ལགས། མི་རྗེ་ཁག་གཉིས་སྦེ་ཞུ་དགོ་ནི་མས་ཟེར། ཁག་གཅིག་འདི་དཔལ་འབྱོར་ལྷན་ཐབས་ལས་རིམ་འདི་ཕར་བརྡབ་ཟེརཝ་ད་ལུ་ལྡོག་ཕྱོགས་ཀྱི་འཐུས་མི་ཉུང་སོཔ་ལས་བརྟེན་ཏེ་གིས་སྦེ་བརྡབ་པའི་གི་རང་དབང་མ་བྱུང་པས་ཟེར། ལོག་ཤུལ་ལས་ཞིབ་དཔྱད་ཀྱི་རིམ་པ་ནང་ལྷོདཔ་ད་ངན་ལྷད་བཀག་སྡོམ་ལྷན་ཚོགས་ཀྱིས་བྱ་སྒོའི་རིམ་པ་ནང་འཛོལ་བ་འདུག་ཟེར། ཡོད་མི་ལུ་ལྡོག་ཕྱོགས་བསམ་མ་བཟོདཔ་སྦེ་བཞག་ནི་སྨོ། ཡང་ཅིན་ནི་གཞུང་གིས་ར་འཛོལ་སོཔ་སྦེ་བཞག་ནི་སྨོ་ཟེར། ཁག་གཉིས་ཀྱི་གདམ་ཁ་ལས་བརྒལ་མིན་འདུག། དྲི་བ་ལན་ཐུང་ཀུ་ཅིག་གིས་བཏུབ་ལགས། ང་བཅས་འདི་གསང་པ་མ་བཟོ་ལགས། ངན་ལྷད་ཀྱི་ཞིབ་དཔྱད་ལུ་གཞུང་གི་ཕྱག་ལཱ་གནང་ཐངས་ལུ། གཉིས་ཆ་ར། གཉིས་ཆ་ར་ལུ། གཉིས་ཆ་ར་ཨིན་ལགས། ད་ནཱ་སློབ་དཔོན་ཚུ་གིས་ཐད་ཀར་དྲི་བ་བཀོད་མི་དེ་རང་འདི་ང་ཕར་ལས་གོ་ཚུར་ལས་གོ་ང་ཞུ་ཡང་མི་ཤེས། ལགས་ལགས། ཏེ་གཞུང་ལུ་ཡང་གསང་པ་མ་བཟོ། ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཡང་ཏེ་གསང་པ་མ་བཟོ་ཟེར་ཞུ་ནི་སྦེ། ལགས་སོ་ལགས་སོ། བཀའ་དྲིན་ཆེ་མི་ཆེ། ད་གཅིག་འདི་ཨ་ནི་གུ་ར་ཨིན་ལགས། ད་ལྡོག་ཕྱོགས་ཀྱི་འཐུས་མི་ཚུ་གིས་ད་ཅི་གྲུབ་འབྲས་ག་དེ་སྦེ་བཏོན་ཡི་ག་བཅའ་མར་ག་དེ་སྦེ་གཏོགསཔ་ཨིན་ན་མི་ཅིག་གིས་མ་བཏུབ་བཏུབ་སྦེ་གསལ་སོང་དེ་སྦེ་ལགས། ད་ལྡོག་ཕྱོགས་ཀྱི་འཐུས་མི་ཨ་ནི་ཚུ་སྒྲིང་སྒྲིང་ཡོད། བློ་ཁོང་ལུ་ཏེ་ང་ར་འདི་ཨ་ཙི་བློ་བདེ་བག་ཕབ་སྦེ་སྡོད་དགོ་ཟེར་ཁྲེལ་ཁྲེལ་ཨ་ནི་སྦེ་མི་ལུས་པས་ག་ལགས་མི་ཆེ། ཨ་ནི་སྦེ་སྡོད་ནི་མེད་ལགས། ད་ང་བཅས་ཀྱི་གཙོ་རིམ་འདི་ག་དེ་སྦེ་ཨིན་མོ་ཟེར་བ་ཅིན་འདི་ད་ཚོགས་ཐེངས་ཀྱི་སྐབས་ལུ་ལགས། ཚོགས་བཞུགས་འདི་བ་ཛ་10ལུ་འགོ་བཙུགས་འབད་དོ་པ་ལགས། ང་བཅས་ལྡོག་ཕྱོགས་ཚོགས་པའི་འཐུས་མི་ཚུ་བ་ཛ་8:30ལུ་ང་ཡིག་ཚང་ནང་ལྷོད་དགོ་ལགས། ག་དེ་ཅིག་དེ་ཅིག། ལགས་ལགས། ད་རིས་ཀྱི་སྒྲིག་གཞི་འདི་ཨ་ནེམ་སྦེ། ད་རིས་སྒྲིག་གཞི་ཨ་ནེམ་སྦེ་བསམ་འཆར་ག་དེ་སྨོ་ཟེར་ཁྱེད་ཚུ་ག་ར་བསྟུན་གྲོས་འབད་དེ་གིས་སྦེ། ག་གིས་འདི་ག་ཞུ་ན་ག་དེ་འབད་ན་རྒྱབ་སྐྱོར་ག་དེ་འབད་ན་ག་ར་ང་བཅས་ནང་ན་ལུ་བློ་སླབ་སྦེ་ཏེ་ཚོགས་ཁང་ནང་སྦེ་འགྱོ་ནི་ཟེར་ཞུ་ནི་སྦེ། དེ་ཚུ་ང་བཅས་ཀྱིས་མི་མཇལ་བས་སྨོ་ལགས། ལགས། ཏེ་རྒྱབ་ཁ་ལས་འདི་སྡོད་དགོ་པ་ལགས་སྐད་སྒྲ་འདི་ལགས། ལགས། ཀྲིག་ཀྲི་སྦེ་ལགས་མི་ཆེ་བཀའ་དྲིན་ཆེ། ད་དམངས་གཙོའི་རིང་ལུགས་ནང་ལུ་བཙག་འཐུ་ལས་གྲུབ་པའི་གཞུང་ལུ་འགན་ཁུར་སྦོམ་འདུག་པ་ལགས། མི་སེར་གྱིས་བློ་གཏད་ཡིད་ཆེས་བསྐྱེད་དེ་གིས་སྦེ་གཞུང་སྦེ་བཙག་འཐུ་གྲུབ་བཏང་མི་ར་ཁས་བླངས་ཅིག་མ་བཏུབ་བཏུབ་སྦེ་འདུག། དེ་གིས་ང་བཅས་ལུ་ཕན་ཅིག་ཐོགས་ནི་མས་ཟེར་མི་སེར་གྱིས་རེ་བ་རེ་ཆེ་ཨ་ནི་སྦེ་བསྐྱེད་དེ་གིས་སྦེ་གཞུང་བཙག་འཐུ་གྲུབ་ཨིན་པས་ཟེར། ད་བཙག་འཐུ་གྲུབ་ཞིནམ་ལས་འགན་ཁུར་འདི་ལེ་ཤ་འདུག་ལགས། ཧེ་མ་ལས་འཆར་གཞི་13པའི་གི་འགན་ཁུར་འབག་དགོ་པས། རང་གི་ཁས་བླངས་དང་ལས་རིམ་ཚུ་ཡང་སྒྲུབ་དགོ་པས་ཟེར། ཨིནམ་ད་ལུ་ཨ་ནི་ཁས་བླངས་ཀྱི་ཐད་ཁར་ལྷོདཔ་ད་ལུ་ཁས་བླངས་འགྲུབ་མི་འགྲུབ་ག་ཅི་འདི་ལྡོག་ཕྱོགས་ཀྱི་འགྲན་རྩོད་འབད་ཐངས་ལྡོག་ཕྱོགས་ཀྱི་ད་གཞུང་གིས་འབད་གེ་ཟེར་སླབ་མི་འདི་འབད་མ་ཚུགས་པ་ཅིན་ཡང་ཅིན་ཐབས་ཤེས་གནས་སྐབས་བཏོན་ཏེ་གིས་སྦེ་ར་གཞུང་ལཱ་བཀོལ་དགོ་པས་ཟེར། ཡང་ཅིན་དྲི་བ་བཀོད་དེ་གིས་སྦེ་ར་འབད་དགོ་པས་ཟེར། ཨ་ནི་ཚུ་གི་ཐད་ཁར་ལྷོདཔ་ད་ལུ་གཞུང་གིས་མཛད་དེ་ག་ཟེར། ཁས་བླངས་འབད་མི་དང་འཁྲིལ་ཏེ་སྦེ་ར་མཛད་དེ་ག། མ་མཛད་པ་ཅིན་ལྡོག་ཕྱོགས་ཀྱི་ཐབས་ཤེས་གནས་སྐབས་ག་ཅི་བཏོན་དོ་ཟེར་ཟུར་ཁ་ལས་ལེ་ཤ་འབད་དོ་བཟུམ་ཅིག་འདུག་ལགས་མི་ཆེ་ལགས། ལགས་བཀའ་དྲིན་ཆེ་ལགས། ད་ངེ་གི་ལན་འདི་མ་ཞུ་ཧེ་མ་ར་རོགས་གཞུང་གི་འདི་ཁས་བླངས་ཟེར་འདི་མེན་ལགས། ཁོང་གི་འདི་དམ་བཅའ་ཨིན་ལགས། ཁས་བླངས་དམ་བཅའ་ལགས། ང་བཅས་ཀྱི་འདི་ཁས་བླངས་ཨིན་ལགས། ལགས། ད་གཞུང་གིས་དམ་བཅའ་ཕུལ་ནི་འདི་གིས་ཏེ་ང་བཅས་ཚ་གྱང་ལང་ཅི་ལགས། ད་དམ་བཅའ་འདི་མ་འགྲུབ་པ་ཅིན་ད་རུང་ཁོང་ཚུ་སྟབས་མ་བདེ་ཐོན་འོང་ཟེར་མནོ་སྟེ་སྦེ་ཏེ་ང་བཅས་དྲན་གསོ་བསྐྱེད་དོ་ལགས། ལགས། དྲན་གསོ་བསྐྱེད་དགོ་མི་འདི་གཙོ་བོ་ར་ད་ཁས་བླངས་སེལ་བའི་སྐབས་ལུ་འདི་ལེ་ཤ་སླབ་མི་འབད་ལགས། ད་སྤྱིའི་ཁ་ཐུག་ལས་འབད་བ་ཅིན་འདི་ཚོགས་རྒྱན་འདི་དགོ་པས་སྨོ་ཤིག་ལགས། གཞུང་སྐྱོང་ནི་དོན་ལུ། ཏེ་ཨ་ནི་བཟུམ་མའི་ཁས་བླངས་སེལ་ཏེ་འདུག། ཨིནམ་ད་ལུ་འདི་ཁས་གཉིས་ད་མཐུན་པ་ཅིན་མི་སེར་ལུ་ཕན་ཐོགས་པ་ཅིན་འདི་ང་བཅས་དྲན་གསོ་བསྐྱེད་བསྐྱེད་ཟེར་ཨིན། དཔེ་སྦེ་ཞུ་དགོ་པས། གཅིག་འདི་ཨ་ལུ་གསུམ་པམ་གྱི་འཐུས་འདི་ལགས། འདི་ང་བཅས་ཚོགས་ཐེངས་དང་པ་ནང་ལས་ར་ང་བཅས་ཕར་གཞུང་ཨེབ་ཨེབ་ས་ར་སྡོད་ལགས། སྒྲིག་གཞི་གི་ལས་རིམ་ནང་ཨེབ་ཅི་ཨ་ནེམ་སྦེ་དྲི་བ་བསྐྱེད་བསྐྱེད་ས་ར་སྡོད། ད་འདི་ཅིག་འབདཝ་ད་འདི་ཅིག་ཚོགས་ཐེངས་ལྔ་པ་ལྷོདཔ་ད་འབདན་ཏེ་གྲུབ་སྟེ་ཐོན་ཡི་ཟེར་ཞུ་ནི་སྦེ། ད་ཨ་ལུ་གསུམ་པམ་གྱི་འདི་འདི་རུང་གཞུང་གི་ཁ་ཐུག་ལས་འདི་གནང་ནི་ཟེར་སླབ་སྦེ་འདི་ཟེར་རུང་མི་དབང་རྒྱལ་བཙུན་གྱི་འཁྲུངས་སྐར་གྱི་དུས་སྟོན་ཨིན་པས། ལགས། ཏེ་དབྱིན་ཟླ་དྲུག་པ་ཏ་རིག་4ལུ་འདི་རུང་གཞུང་གི་ཁ་ཐུག་ལས་འདི་འགོ་བཙུགས་ད་ཡི་ཟེར་ཞུ་ནི་སྦེ། ད་གཉིས་པ་ཏེ་ཁག་ཆེཝ་འདི་མི་སེར་ལུ་འདི་ག་ཅི་སྨོ་ཟེར་བ་ཅིན་གྲོང་གསེབ་ཀྱི་ཚེ་སྲོག་ཉེན་སྲུང་འདི་མས་པ་ལགས། ལགས། འདི་ཡང་ང་བཅས་ཀྱིས་དང་ཞག་ང་བཅས་ཚོགས་ཐེངས་ནང་ཏེ་དངུལ་རྩིས་བློན་པོ་དྲི་བ་བཀོད་ཧིང་སངས་ས་བཟོ་ཡི་ལགས། ད་ལགས། ད་རིས་གོ་སྐབས་ད་ད་རུང་ཞུ་དགོ་པས། ད་མི་སེར་ཚུ་ཚེ་སྲོག་ཉེན་སྲུང་འདི་ཐོབ་ནི་འདི་100,050ལགས། ལགས། ཏེ་ཕར་ཁོང་ར་གིས་སྤྲོད་ནི་འདི་ལགས། ཕིསི་འདི་87ལགས། ལགས། ཏེ་ནམ་ལས་འགོ་བཙུགས་སྨོ་ཟེར་བ་ཅིན་འདི་གཞུང་གི་ཁ་ཐུག་ལས་འབད་བ་ཅིན་འདི་སང་ཕོད་དབྱིན་ཟླ་དང་པ་ལས་འགོ་བཙུགས་ནི། ལས་འགོ་བཙུགས་ནི་ཟེར་ཏེ་གྲུབ་འབྲས་རྐྱབ་ནི་འདི་ཨིན་ཟེར་ཞུ་ནི་སྦེ། ལགས། ཨ་ནི་གི་ཐད་ཁར་ཡོདཔ་ད་ཨིན་པས་ཟེར་ང་ར་གིས་ཐོ་ཅིག་བཞག་སྟེ་ཡོད་པ་ལགས། ལགས། དཔེ་འབད་བ་ཅིན་རོགས་སྐྱེངས་མཁར་འོད་རིང་ལ་གི་འཐུས་མི་གི་ཁ་ཐུག་ལས་ར་ཚར་11་12ཅིག་འདི་གི་སྐོར་ལས་ཞུ་ཞུཝ་འདུག་ཟེར། ཨིན་ལགས། ད་གྲུབ་འབྲས་འདི་ཐོན་འོང་ཟེར་རེ་བ་རེ་ཅིག་བསྐྱེད་དོ་ག་ལགས། ཨ་ནི་གྲོང་གསེབ་ཚེ་སྲོག་ཉེན་སྲུང་གི་ཐད་ཁར་ཡོདཔ་ད། ད་ཁྲིམས་ཀྱི་བདེ་སྒྲིག་འབད་མ་ཚུགས་པའི་གི་ལོ་རྒྱུས་ཅིག་ཐོན་ཡི་པ་ལགས། ཨ་ནི་འདི་ན་ཧིང་ཨིན་ལགས། ན་ཧིང་། ལགས། ད་འདི་ཅིག་འབད་བ་ཅིན་འདི་ག་ར་WDRC ཏེ་རོགས་དངུལ་རྩིས་བློན་པོ་གིས་ཧིང་སངས་ས་སྦེ་གསུངས་ཡི། ཨིན་པས་ལགས། མི་ཅིག་ཏེ་ཚོགས་ཁང་ནང་གསུང་མི་ག་ལུ་ཏེ་གསུངམ་ད་འདི་ཏེ་ད་ཤོབ་འདི་མི་འོང་ཟེར་ཏེ་ང་ར་འདི་ཨ་ནེ་སྦེ་ར་མནོཝ་མས་ལགས། ད་ལགས། དངུལ་འབྲེལ་གྱི་ཞབས་ཏོག་གི་ཁྲིམས་འདི་ར་འོང་པ་ཅིན་ཏེ་འགོ་བཙུགས་ཆོགཔ་ཨིན་ཟེར། ད་ལྡོག་ཕྱོགས་ཀྱིས་དྲན་གསོ་ཕུལ་གཞུང་གི་ཁ་ཐུག་ལས་ཟེར་སྦེ་ཏེ་གྲུབ་འབྲས་ཐོན་ཚུགས་པའི་གི་རེ་བ་དང་སྨོན་ལམ་ང་བཅས་ཁ་ཐུག་ལས་བསྐྱེད་འོང་ཟེར། ད་ཅི་འདི་མི་རྗེ་ཁྱོད་ར་ཨིན་རུང་གི་ལྡོག་ཕྱོགས་འགོ་ཁྲིདཔ་ཨིན། ལྡོག་ཕྱོགས་ཀྱི་འགན་ཁུར་སོ་སོ་འདུག་ཟེར། ད་ང་བཅས་ར་གི་རྒྱལ་ཁབ་ནང་ལུ་ གོང་འཕེལ་གྱི་ལོ་རྒྱུས་སླབ་ད་ར་ལུང་ཕྱོགས་འདྲ་མཉམ་མེད་པའི་གི་ལོ་རྒྱུས་ཅིག་དེ་ར་ཐོན་པས་ཟེར། ཐོནམ་ད་ར་ཤར་ཕྱོགས་ཁ་ཐུག་ལུ་ལྟ་བཤལ་མེད་ཟེར། ཏེ་གོང་འཕེལ་གྱི་གཞི་རྟེན་ཅིག་ལྟ་བཤལ་ཨིན་པས་ཟེར། ལྟ་བཤལ་མེདཔ་ལས་བརྟེན་ཏེ་གིས་སྦེ་ད་རེས་ཀྱི་ནད་ཡམས་འདྲཝ་ཅིག་འབད་བ་ཅིན་གཞུང་གི་ཁ་ཐུག་ལས་ཤར་ཕྱོགས་ལུང་ཕྱོགས་ཀྱི་འགན་ཁུར་ར་ལྟ་བཤལ་གྱི་འདི་མི་རྗེ་ལུ་ཕུལ་ཡི་ཟེར། ཨ་ནི་འབདཝ་ད་མི་རྗེ་གི་ཁ་ཐུག་ལས་ག་ཅི་མཛད་དོ་ག་མ་ཟེར་ང་བཅས་མནོ་བསམ་ཨ་ནི་སྦེ་བཏང་གནམ་མེད་ས་མེད་ས་ལང་དོ་ལགས། ད་ལོ་ལྔ་གི་རྒྱབ་ཁ་ལས་ཤར་ཕྱོགས་ལུང་ཕྱོགས་ནང་ལྟ་བཤལ་འདི་ཐང་ཐིག་ཅིག་སྦེ་སྡོད། མི་རྗེ་ལྡོག་ཕྱོགས་འགོ་ཁྲིདཔ་གིས་ར་འཐུས་ཤོར་སོ་སོ་གི་ལོ་རྒྱུས་རེ་ཐོན་ནི་ཉེན་ཁ་ཡང་འདུག་པ་ལགས། ཨ་ནི་འབདཝ་ད་མི་རྗེ་ལུ་གོ་སྐབས་ཐོབ་ནུག། གོ་སྐབས་དང་འཁྲིལ་འཁྲིལ་གྱི་དབང་ཚད་ཅིག་ཐོབ་སྟེ་ཡོད་ག་ཟེར། དབང་ཚད་ཡོད་པ་ཅིན་འདི་དང་འཁྲིལ་འཁྲིལ་དབང་ཚད་སྤྱོད་དེ་གིས་སྦེ་ག་ཅི་ར་མཛད་ཅི་ཟེར་མི་ཅིག་ཁག་ཆེ་ནི་མས། ལགས་ལགས་བཀའ་དྲིན་ཆེ་ལགས། ད་ལུང་ཕྱོགས་འདྲ་མཉམ་གྱི་ཐད་ཁར་ལྷོདཔ་ད་ད་ཅི་ང་ར་གིས་འདི་མི་མང་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་འདི་ད་མང་ཆེ་བ་ཅིག་གིས་ར་ཏེ་ང་བཅས་ལྡོག་ཕྱོགས་ཚོགས་པ་འདི་ག་ར་ཤར་ཕྱོགས་ལས་འབད་ནི་འདི་གིས་ཤར་ཕྱོགས་ཀྱི་ལུང་ཕྱོགས་འདྲ་མཉམ་འདི་ཏེ་མིན་འདུག་ཟེར་ཨ་ནེ་སྦེ་གི་ཚོར་སྣང་ཡང་བྱུང་ནི་མས་པ་ལགས། དེ་ར་འབད་རེ། ད་གཙོ་ར་མི་སེར་གྱིས་མཁྱེན་དགོཔ་འདི་གཞུང་འདི་འབྲུག་རྒྱལ་ཁབ་ཀྱི་གཞུང་ཨིན་ལགས། རྫོང་ཁག་20 རྒེད་འོག་205གི་གཞུང་། ང་བཅས་ལྡོག་ཕྱོགས་ཡང་ཅོག་ར་འཐད་ལགས། འབྲུག་རྒྱལ་ཁབ་ཀྱི་མི་སེར་གྱི་ལྡོག་ཕྱོགས་ཨིན་ཟེར་ཞུ་ནི་སྦེ། ད་ཨ་ནི་བཟུམ་མའི་གི་ད་ང་བཅས་ཀྱིས་འབད་བ་ཅིན་ཏེ་ཤར་ཕྱོགས་འབད་རུང་འདྲ་ཡི། དབུས་ཕྱོགས་འབད་རུང་འདྲ་ཡི། ནུབ་ཕྱོགས་འབད་རུང་འདྲ་ཡི། ལྷོ་ཕྱོགས་འབད་རུང་འདྲ་ཡི། ས་གནས་ཁར་ལུ་སྟབས་བདེཝ་དང་མ་བདེཝ་ག་དེ་འབད་ན་ཏེ་ང་བཅས་ལྡོག་ཕྱོགས་ཀྱི་ཁ་ཐུག་ལས་འགན་ཁུར་ལེན་ཏེ་གིས་དྲན་གསོ་བསྐྱལ་ནི་དང་དྲི་བ་བསྐྱལ་ནི་འདི་ང་བཅས་ཀྱི་ཕྱག་འགན་ཨིན་ཟེར་ཞུ་ནི་སྦེ། ད་ཨ་ནི་འབད་ནི་འདི་གིས་ལུང་ཕྱོགས་འདྲ་མཉམ་མེད་པའི་གི་གསུང་གྲོས་གནངམ་ད་ཤར་ཕྱོགས་རྫོང་ཁག་འདི་རྐྱངམ་ཅིག་མེན་པར་དབུས་ཕྱོགས་ནང་ཡང་ལགས། གཞན་མ་ལ་ལས་ཕར་ལགས། དཔེ་བཟུམ་ཅིག་སྦེ་ཞུ་ལགས། ད་ཐད་ཀར་དུ་དྲི་བ་གི་ལན་འདི་ཞུ་བ་ཅིན་ལགས། ཐུགས་བདེན་ལགས། བློན་ཆེན་གྱིས་ང་ལུ་གསུངས་ཏེ། ད་ང་བཅས་ཤར་ཕྱོགས་རྫོང་ཁག་འདི་ལྟ་བཤལ་དང་འབྲེལ་བའི་གི་ཨ་ཙི་ཅིག་ཡར་རྒྱས་གོང་འཕེལ་མ་འགྱོ་བས། ད་ང་གིས་སྦེ་འགོ་འདྲེན་འཐབ་སྟེ་གིས་སྦེ་ཨ་ཙི་ཅིག་འབད་གནང་ཟེར་ཨ་ནེ་སྦེ་གསུངས་ཏེ། ཏེ་འདི་ང་གིས་གོ་སྐབས་བཟུམ་ཅིག་སྦེ་ལེན་ལགས། གོ་སྐབས་བཟུམ་ཅིག་སྦེ་ལེན་དགོ་མི་འདི་ག་ཅི་སྨོ་ཟེར་བ་ཅིན་འདི་དཔེ་ལེགས་ཤོམ་ཨིན་མས་ལགས་འདི་ལགས། ལྡོག་ཕྱོགས་དང་གཞུང་སྐྱོང་ཟེར་སླབ་ད་བློན་ཆེན་དང་ལྡོག་ཕྱོགས་འགོ་ཁྲིདཔ་འདི་ཕྱག་ལཱ་ག་དེ་སྦེ་མཛདཔ་ཨིན་ན་འདི་དཔེ་སྟོན་བཟུམ་ཅིག་སྦེ་ཨིན་ལགས། གཞན་དེ་ཅིག་གིས་འདི་དང་པ་བློན་ཆེན་གྱིས་ཨ་ནི་བཟུམ་སྦེ་འགན་ཁུར་ཡང་མི་སྤྲོད་ལགས་ལྡོག་ཕྱོགས་ལུ། ལྡོག་ཕྱོགས་ཀྱིས་ཡང་ཨ་ནི་བཟུམ་སྦེ་འགན་ཁུར་མི་ལེན་ཟེར་ཞུ་ནི་སྦེ། ཨིནམ་ད་ལུ་རྒྱལ་ཁབ་མི་སེར་འདི་བ་ལྷག་པའི་ཞབས་ཀྱི་ཐུགས་ཀྱི་དགོངས་གཞི་གི་སྒྲུབ་ནི་གི་འབད་བ་ཅིན་འདི་ལཱ་འདི་ཕུན་སུམ་ཚོགས་ཏོག་ཏོ་སྦེ་ཨ་ནེ་སྦེ་ར་འབད་དགོ་ཟེར་ཞུ། གཞི་འདི་ལུ་བཞག་སྟེ་གིས་སྦེ་ཏེ་ང་གིས་འགན་ཁུར་ལེན་ཟེར་ཞུ་ནི་སྦེ། ལེན་ཏེ་གིས་སྦེ་ཏེ་ཤར་ཕྱོགས་རྫོང་ཁག་དྲུག་ནང་ལུ་ང་བཅས་འགྱོ་ཡི་ལགས། རོགས་མ་ལྟ་བཤལ་ལས་སྡེ་གི་མདོ་ཆེན་གྱིས་དབུ་འཛིན་ཏེ་གིས་སྦེ་ཁོང་འགོ་དཔོན་དག་པ་ཅིག་ཏེ་ང་ར་དང་ཏེ་ང་ར་གི་འཐུས་མི་ཅིག་འགྱོ། འཁྱིད་སྦེ་ཏེ་ང་བཅས་རྫོང་ཁག་དྲུག་ནང་ལུ་འགྱོ། ག་ར་འབྲེལ་བ་ཡོད་པའི་གི་ང་བཅས་ས་གནས་གཞུང་གི་ཤར་ཕྱོགས་རྫོང་ཁག་དྲུག། ཤར་ཕྱོགས་རྫོང་ཁག་དྲུག། ས་གནས་གཞུང་གི་འགོ་ཁྲིདཔ། དེ་ལས་ཟ་ཁང་བཙུགས་མི། ཏེ་གཞུང་གཡོགཔ། ཨ་ནི་ཚུ་ཏེ་འདྲ་མ་འདྲཝ་ལེ་ཤ་འདུག་ལགས། ཨ་ནི་ཚུ་གཅིག་ཁར་ཕྱད་སྦེ་ཏེ་འདི་སྒང་ལུ་ཁྱེད་ཚུ་གི་སྟབས་བདེཝ་དང་མ་བདེཝ་ག་དེ་སྨོ་ཟེར། བསམ་འཆར་ཚུ་ག་དེ་སྨོ་ཟེར། རེ་བ་ག་དེ་སྨོ་ཟེར། ག་ར་ཁོང་གིས་ང་བཅས་ལུ་གསུངས་དེས་ཟེར་ཞུ་ནི། དེ་ང་ར་ཐོ་བཀོད་འབད་སྦེ་ཏེ་ནཱ་རྒྱལ་ས་ལྟེ་བ་ནང་ལུ་འོང་། དེ་ལས་རོགས་མ་ལྟ་བཤལ་ལས་ཁུངས་ཀྱིས་སྦེ་ཏེ་ང་བཅས་མཉམ་རུབ་ཀྱི་ཐོག་ཁ་ལས་ག་ར་ཟིན་བྲིས་འཐབ། དེ་ལས་ང་བཅས་སྙན་ཞུ་ཅིག་ཏེ་ལཱ་གཡོག་ལྷན་ཁག་ལས་སྦེ་བརྒྱུད་དེ་གིས་སྦེ་ཏེ་ད་ལྟོ་ཡར་ལྷན་རྒྱས་གཞུང་ཚོགས་ནང་ལུ་ཕུལ་ཏེ་ཡོད་ཟེར་ཞུ་ནི་སྦེ། ཡར་ད་ལྟོ་ལྷན་རྒྱས་གཞུང་ཚོགས་ནང་ལས་ད་ལྟོ་བཀའ་བློན་ཅིག་ག་ནི་མ་འོང་ཟེར་ཞུ་ནི་སྦེ། ད་དྲང་སྟེ་ར་ཞུ་དགོ་པས། ད་རེ་བ་རེ་ཆེ་རེ་སྡུག་འདི་ལེ་ཤ་འོང་ལགས། དེ་སྦེ་བརྒྱ་ཆ་ལས་བརྒྱ་ཆ་འདི་ལྷན་རྒྱས་གཞུང་ཚོགས་ལས་གནང་འོང་ག་ཟེར་བ་ཅིན་འདི་ང་རེ་བ་བསྐྱེད་ནི་མེད་ཟེར་ཞུ་ནི། བརྒྱ་ཆ་ལས་བརྒྱ་ཆ་70 80གནང་བ་གནང་སྟེ་འབད་རུང་འདི་གིས་འདི་རེ་འདུན་འདི་འགྲུབ། ཏེ་ཨ་ནཱ་འཁྲིལ་ཏེ་གིས་ཡར་ལས་ཡར་ལྷན་རྒྱས་གཞུང་ཚོགས་ནང་ལས་བཀའ་ག་ཅི་གནང་ག་ག་དེ་ཆ་འཇོག་གྲུབ་ཅི་ག་ཏེ་ཨ་ནཱ་འཁྲིལ་ཏེ་གིས་ཏེ་ནཱ་ལས་ཕར་ཏེ་ཨ་ནེ་སྦེ་ཕྱག་ཞུ་ནི་གི་ལྟ་བཤལ་གྱི་རབ་དང་རིམ་པ་ཚུ་ཨ་ནེ་སྦེ་སྒྲིག་བཞག་ཨ་ནེ་སྦེ་ཨིན་ཟེར་ཞུ་ནི་སྦེ། གནམ་མེད་ས་མེད་ལེགས་ཤོམ་མས་མི་རྗེ། ཨ་ནི་གི་ཐད་ཁར་ཡོདཔ་ད་རེས་འགོ་བཙུགསཔ་ཅིག་ཨིན་པས། ནཱ་ལས་ཕར་ལྷན་རྒྱས་གཞུང་ཚོགས་ཀྱིས་འདི་ལུ་ལན་གསལ་ག་ཅི་གནང་འོང་ག། དེ་ལས་ནཱ་ལས་ཕར་མི་རྗེ་ཁྱོད་ར་གིས་དབུ་ཁྲིད་གནང་སྟེ་གིས་སྦེ་ཕར་ག་ཅི་ར་མཛད་དོ་ག། ང་བཅས་ནཱ་ལས་ཕར་མཇལ་ཏེ་ར་སྡོད་འོང་ཟེར། བཀའ་དྲིན་ཆེ་མི་རྗེ། དེ་ལས་གཅིག་འདི་ད་ཡར་མར་ག་དེ་སྦེ་ར་སླབ་རུང་ཡང་ལོ་ལྔ་གི་གནས་ཡུན་ཅིག་ཡོད་པ་ལགས། ལོ་ལྔ་གི་གནས་ཡུན་འདི་ནང་འགན་ཁུར་སྦོམ་ཤོས་འདི་གཞུང་གི་འགན་ཁུར་ལྡོག་ཕྱོགས་ཀྱི་འགན་ཁུར་ང་བཅས་བརྡ་བརྒྱུད་ཀྱི་འགན་ཁུར་ཡོད་ཚད་ཅིག་འབད་གི་འགན་ཁུར་འདི་ཅིག་འཆར་གཞི་13རྟགས་གསལ་བཀོད་ནི་འདི་ར་ཨིན་པས་ཟེར། དེ་ནང་དུ་ནི་ལས་དམིགས་བསལ་གྱི་འགན་ཁུར་ལྷག་པར་དུ་འདི་གཞུང་ལུ་ར་ཕོགཔ་མས་ཟེར། ཨ་ནི་གཞུང་གིས་ཨ་ནི་འདི་རྟགས་གསལ་བཀོད་དགོ་པ་ཅིན་ལྡོག་ཕྱོགས་ཡང་ཁག་ཆེ་ར་ཆེ་ཟེར། ལྡོག་ཕྱོགས་ཀྱིས་ད་ལྟོ་དྲན་གསོ་འབད་དགོ་སར་དྲན་གསོ། རྒྱབ་སྐྱོར་ཕུལ་དགོ་སར་རྒྱབ་སྐྱོར། དེ་ལས་ལེགས་བཅོས་འབད་དགོ་སར་ལེགས་བཅོས་གནང་མི་ལས་བརྟེན་ཏེ་གིས་སྦེ་ད་ལྟོ་ཚུན་ཚོད་ཕན་ཐོགས་ནུག་ཟེར། ད་ལོ་ལྔ་གི་ཕོ་ཚོད་ཅིག་འདི་ལྡོག་ཕྱོགས་ལུ་འོང་དགོ་ནི་མས་པ་ལགས། ད་རེས་སྤྱི་ཚོགས་བཞི་པའི་གི་གཞུང་གི་ལོ་ལྔ་འཆར་གཞི་13པའི་དམིགས་ཡུལ་འདི་ཡང་དམིགས་གཏད་ཚུ་ཧེ་མ་དང་ཕྱདཔ་ད་སྦོམ་སྦེ་ཡོད་ཟེར། ཁོང་གི་ཕྱག་ལཱ་གནང་ཐངས་བལྟཝ་ད་འདི་ལྟ་ས་སྐྱེ་སྐྱེ་ར་འདྲ་ཡི་ཟེར། ཡང་ཅིན་འདི་ཚུ་གིས་ལྟ་ས་མ་སྐྱེ་བར་འཐུས་ཅིག་ཤོར་ཤོར་ར་འདྲ་ཡི་ཟེར་མི་ཅིག་ལྡོག་ཕྱོགས་ཀྱིས་ད་ལྟོ་ལས་གཟིགས་དགོ་ནི་མས་ཟེར། ཨ་ནི་འབདཝ་ད་མཇུག་གི་བཅུད་ཅིག་མི་ཅིག་ཨ་ནི་གུ་གསུངས་གནང་ཟེར། འཆར་གཞི་13པའི་གི་དམིགས་ཡུལ་འདི་ད་རེས་གཞུང་གི་ཕྱག་ལཱ་གནང་ཐངས་བལྟཝ་ད་ལུ་ལྟ་ས་སྐྱེ་སྐྱེ་ར་འདྲ་ཡི་ག་ཟེར། ལགས་བཀའ་དྲིན་ཆེ་ལགས། ད་ག་དེ་སྦེ་ཞུ་ན་མི་ཤེས་པས་ཟེར་ཞུ་ནི་སྦེ། ཏེ་མ་ཞུ་བ་ཅིན་ལས་ཕུན་ཚོགས་ཀྱིས་ཨ་ནི་བཟུམ་དྲི་བ་བཀོད་དེ་རང་ཤེས་ཅིག་མཐོང་ཅིག་ར་ཡིབ་བཞག་པ་ཅིན་འདི་ཡང་མི་བཏུབ་པས་ཟེར་ཞུ་ནི་སྦེ། ད་གཞུང་གི་ཁ་ཐུག་ལས་འདི་འཆར་གཞི་13འདི་ང་བཅས་དམིགས་ཡུལ་འདི་དཔལ་འབྱོར་ལོག་ལྟབ་སྦེ་རྒྱ་སྐྱེད་འབད་ནི་གི་མས་པ་ལགས། ལོག་ལྟབ་སྦེ། གསུངས་ཏེ། འདི་གནམ་ས་ལེགས་ཤོམ་ཨིན་ལགས། ལེགས་ཤོམ་འདུག། ཨིན་རུང་ར་ད་ལྟོ་གི་ང་ར་གིས་ཨ་ནེ་སྦེ་གཞུང་གི་ཕྱག་ལཱ་མཛད་ཐངས་དང་ཨ་ནེ་སྦེ་ད་འདི་ང་ར་གི་དོགས་པ་སྦོམ་ར་ཡོད་ཟེར་ཞུ་ནི་སྦེ། འདི་ག་ཅི་སྨོ་ཟེར་བ་ཅིན་འཆར་གཞི་འདི་ལེགས་ཤོམ་འདུག་ལགས། འཆར་གཞི་13འདི་ལགས། ཐུགས་བདེན། མ་དངུལ་ཡང་འདུག། འཆར་གཞི་དང་མ་དངུལ་ཡོད་པ་གིས་མི་བཏུབ་པས་ལགས། འཆར་གཞི་ལེགས་ཤོམ་འདུག། མ་དངུལ་འདུག། དེ་སྦེ་ཨ་ནི་སྤྱོད་མི་ཅིག་དགོ་པས་ཏེ་ལགས། ལགས། སྤྱོད་མི་འདི་ག་སྨོ་ལགས། མི་སྟོབས་ལགས། མི་སྟོབས་མིན་འདུག་པ་ཏེ་ལགས། ལྕོགས་གྲུབ་ཡོད་མི་ཉམས་མྱོང་ཡོད་མི་ག་ར་ཕྱི་རྒྱལ་ཁབ་ལུ་འགྱོ་མི་ལགས། ཏེ་འབད་སྒང་ལས་ཏེ་འཆར་གཞི་13གྱི་དམིགས་ཡུལ་འདི་ལགས། དཔལ་འབྱོར་ལོག་ལྟབ་རྒྱ་སྐྱེད་འབད་ནི་འདི་ ཉེན་ཁ་དང་ས་ཆ་འདི་མི་སྟོབས་ལས་བརྟེན་ཏེ་གིས་སྦེ་ མི་སྟོབས་ལས་བརྟེན་ཏེ་ཨ་ནི་སྦེ་འདུག་ཟེར་ཞུ་ནི་སྦེ། ལགས། ད་ཨ་ནི་འབད་ནི་འདི་གིས་ད་གཞུང་གི་ཁ་ཐུག་ལས་ད་ང་བཅས་མི་སྟོབས་དང་རི་ཊེན་ཤཱན་པོ་ལི་སི་ཟེར་ད་ཕར་ཕྱི་ཁ་ལུ་མ་འགྱོ་ནི་གི་ཐབས་ཤེས་གནས་སྐབས་ཚུ་སྲིད་བྱུས་ཚུ་དེ་འདི་མི་བརྩམ་མས་ལགས། ལགས། ཏེ་ང་བཅས་ཁ་ཐུག་ལས་ཏེ་ད་བེལ་ཀརབ་ཟེར་སྨོ་ལགས། ལགས། པོསཊ་རེང་ཀིང་འདི་ཅིག་འདི་ཨ་ནི་མེན་པ་ལགས། ང་བཅས་ཞིབ་འཚོལ་འབད་ད་ཏེ། ལགས། ཏེ་འདི་ང་བཅས་གཞུང་ལུ་དྲན་གསོ་སྦེ་གྲོས་འདེབས་འབད་སྦེ་ང་བཅས་སྤྱི་ཚོགས་ནང་ལས་གྲོས་འདེབས་སྦེ་ཕུལ་ལགས། ལགས། ཏེ་བློན་ཆེན་གྱིས་ཏེ་ཁས་ལེན་མ་བཏུབ་ལགས། ལགས། དེ་རུང་ཞི་གཡོག་ལྷན་ཚོགས་འདི་ཐ་དད་ཀྱིས་བཙུགས་ཏེ་ཨིན་ཟེར་དེ་ཆ་སྤྲོད་ནི་མེད་ཟེར། ལགས། ད་མི་སྟོབས་འདི་ར་ཆ་སྤྲོད་མ་ཚུགས་པ་ཅིན་དེ་ལས་འདི་གཞུང་གིས་ཁས་བླངས་ཟེར་སྒྲུབ་མི་ཚུགས་པ་ལགས། ལགས། ཏེ་ཅིག་སྦོམ་འདུག་ལགས་མི་ཆེ། ཏེ་ཨ་ནི་སྦེ་འཐུས་ཤོར་ནི་གི་ཉེན་ཁ་འདུག། ལགས། ད་ཅིག་འདི་ད་ཅིག་སྒེར་སྡེ་ལགས། ལགས། སྒེར་སྡེ་ལགས། ལགས། དཔལ་འབྱོར་འདི་གོང་འཕེལ་བཏང་དགོཔ་འདི་སྒེར་སྡེ་ང་བཅས་ཀྱིས་ཆ་རོགས་འབད་དགོ་པ་ལགས། ལགས་ལགས། ཏེ་སྒེར་སྡེ་ཚུ་སྐྱིན་འགྲུལ་མི་ཐོབ་པས། སྐྱིན་འགྲུལ་ཐོབ་པ་ཅིན་སྐྱེད་སྦོམ་འདུག་ལགས། སྐྱེད་ཀྱི། སྐྱེད་ཀྱི། ལགས། ཏེ་ལ་ལུ་ཁག་འབག་གི་ཕྱག་ལཱ་མཛད་མི་འདི་བསྟན་བཅངས་ཀྱིས་བཟོ་ཟེར་སླབ་འདི་ཡང་མི་བཏུབ་པས་ཟེར་མས། ལགས་སོ། མི་ཆེ། ད་ཨ་ནི་འདུག་ཟེར་ཞུ་ནི། ཏེ་ད་རིས་གོ་སྐབས་ནང་བཀའ་དྲིན་ཆེ་ལགས། ལགས་སོ། མི་རྗེ་གི་ཁ་ཐུག་ལས་བཅུད་བསྐྱེད་དགོཔ་གསུང་དགོཔ་བཅའ་དགོཔ་ལེ་ཤ་འདུག་ཟེར། ལྡོག་ཕྱོགས་ཁུ་སིམ་སིམ་ར་འདི་མེན་པས་ཟེར་མི་ཆེ། གནམ་མེད་ས་མེད་བཀའ་དྲིན་ཆེ། ཨིན་རུང་ཡང་ད་རིས་ང་ར་གི་དུས་ཚོད་ཀྱི་རིམ་པ་དང་འཁྲིལ་འབདཝ་ད་ཨ་ནེམ་ཅིག་སྦེ་མཚམས་འཇོག་འབད་དགོ་ནི་མས་ཟེར། མི་རྗེ་གིས་ར་གོ་སྐབས་བཞེས་ཚུགསཔ་ཅིག་ཡོད་པ་ཅིན་གྱི་ཁ་ཐུག་ལས་འདི་དུས་ནམ་ར་འབད་རུང་ལྡོག་ཕྱོགས་ཁུ་སིམ་སིམ་མིན་འདུག་ཟེར་མི་གི་བཅུད་བསྐྱེད་ནི་གི་དོན་ལུ་མི་རྗེ་ལུ་གོ་སྐབས་ཁ་པར་ལྷོདཔ་སྦེ་ཕུལ་འོང་ཟེར། ནངས་པ་ལས་བྱོན་བཀའ་དྲིན་བསྐྱང་གནང་། ད་རིས་བྱོན་པ་གིས་མ་ཚད་མ་བཏུབ་བཏུབ་སྦེ་གསུང་གནང་ཡི་མི་རྗེ། ཨ་ནི་བཟུམ་མའི་གི་དོགས་སེལ་འདི་ཁག་ཆེ་ཟེར། ད་ཡར་ཨིན་པས་ལོ་མར་ཨིན་པས་ལོ་ཟེར་གྱི་ལོ་རྒྱུས་འདི་ག་དེ་སྦེ་ཐོན་འོང་ལགས། ལ་ལུ་གིས་སླབ་མས། ལ་ལུ་གིས་མི་སླབ་པས། ལ་ལུ་གིས་ཨིན་པས་སླབ་མས། ལ་ལུ་གིས་མེན་པས་སླབ་མས། ཨིན་ཏེ་གིས་འབད་རུང་ག་དེ་སྦེ་མཛད་དེ་ག་ཏེ་ལྡོག་ཕྱོགས་ཀྱི་མཐའ་དམ་སེལ་ལུ་ར་རག་ལས་ཟེར། ཏེ་དེ་སྦེ་ར་མཛད་ཚུགས་པའི་གི་རེ་བ་དང་སྨོན་ལམ་ང་བཅས་ཁ་ཐུག་ལས་ཡོད། ད་རིས་ནཱ་བྱོན་གནང་མི་ལུ་བཀའ་དྲིན་ཆེ། ལས་རིམ་གཟིགས་མི་ཚུ་གིས་ཏེ་ལྡོག་ཕྱོགས་ཀྱི་ཕྱག་ལཱ་ག་དེ་སྦེ་གནང་དེ་ག་ལྡོག་ཕྱོགས་ཁུ་སིམ་སིམ་ཨིན་པས་ག་ས་ཁར་ཚུད་མི་ཨིན་པས་ག་འཐུས་ཤོར་མི་ཨིན་པས་ག་ཏེ་མི་རྗེ་གི་ཁ་ཐུག་ལས་མ་བཏུབ་བཏུབ་སྦེ་ར་གསུང་གནང་ཡི་ཟེར། ཏེ་ལས་རིམ་གཟིགས་མི་ཚུ་གིས་ཐག་བཅད་ནི་འདི་ལས་རིམ་གཟིགས་མི་ཚུ་གི་དབང་ཚད་ཨིན་ཟེར། ད་རིས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་མི་ངོ་དང་ལས་སྡེ་དེ་ལས་གཙུག་སྡེ་ཚུ་གིས་དངུལ་ཁང་དང་གཅིག་ཁར་མཉམ་འབྲེལ་འབད་ཐོག་ལས་བི་ཌི་བི་ཞབས་ཏོག་ཟེར་མི་ལས་སྡེ་དངུལ་ཁང་སྦེ་ཐོ་བཀོད་འབད་ནིའི་དོན་ལུ་རང་སོའི་འབྲེལ་ཆགས་ཡི་གུ་ཚུ་བཙུགས་གནང་ཟེར་ཨིན་མས། ལས་སྡེ་དངུལ་ཁང་འདི་དངུལ་འབྲེལ་ཞབས་ཏོག་ཁྱབ་སྤེལ་འབད་ཐབས་དང་ལཱ་གཡོག་གི་གོ་སྐབས་བཟོ་ནི་དེ་ལས་སྟབས་བདེ་ཧིང་དང་འཇོན་ཐང་གི་དོན་ལུ་ཨང་གནས་ཅན་གྱི་དངུལ་འབྲེལ་ཞབས་ཏོག་ཡར་དྲག་གཏང་ནི་ལུ་དམིགས་གཏད་བསྐྱེད་དེ་འགོ་བཙུགས་དོ་ཡོདཔ་ཨིན་མས། དེ་འབདཝ་ལས་འོས་འབབ་ལྡན་མི་ཚུ་གིས་རང་སོའི་འབྲེལ་ཆགས་ཡི་གུ་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་རང་སོའི་ཉེ་འདབས་ལུ་ཡོད་པའི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་མཇལ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bdb.bt ནང་ལུ་གཟིགས་གནང་ཟེར་ཨིན་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་བསྐྱོད་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལ་ཊི་སི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་བརྙན་ཐུང་ལས་རིམ་གྱི་དོན་ལུ་འགོ་འདྲེན་པ་གཉིས་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་6་པའི་སྤྱི་ཚེས་19་གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་ཚེ་དང་གཅིག་ཁར་17365147་དང་ཨུ་རྒྱན་ནོར་བུ་དང་གཅིག་ཁར་77370437་གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་ཟས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་གཙུག་སྡེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010་དང་སྒྲིག་གཞི་2016་དང་འཁྲིལ་ཏེ་ཉེས་བྱ་དངུལ་ཀྲམ་500་རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10་རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36་གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21་གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22་ཀྱི་རིང་འཐུས་དངུལ་ཀྲམ་160,500་སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་དུས་དང་དུས་སུ་ཆུ་མཛོད་ཁང་ནང་ལས་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཆུའི་མཐའམ་བདའ་འགྱོ་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་འབག་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལཊསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་མི་ངོ་དང་ལས་སྡེ་དེ་ལས་གཙུག་སྡེ་ཚུ་གིས་དངུལ་ཁང་དང་གཅིག་ཁར་མཉམ་འབྲེལ་འབད་ཐོག་ལས་BDB་ཞབས་ཏོག་ཟེར་མི་ལས་སྡེ་དངུལ་ཁང་སྦེ་ཐོ་བཀོད་འབད་ནིའི་དོན་ལུ་རང་སོའི་འབྲེལ་ཆགས་ཡི་གུ་ཚུ་བཙུགས་གནང་ཟེར་ཨིན་མས། ལས་སྡེ་དངུལ་ཁང་འདི་དངུལ་འབྲེལ་ཞབས་ཏོག་ཁྱབ་སྤེལ་འབད་ཐབས་དང་ལཱ་གཡོག་གི་གོ་སྐབས་བཟོ་ནི་དེ་ལས་སྟབས་བདེ་ཧིང་དང་འཇོན་ཐང་གི་དོན་ལུ་ཨང་གནས་ཅན་གྱི་དངུལ་འབྲེལ་ཞབས་ཏོག་ཡར་དྲག་གཏང་ནི་ལུ་དམིགས་གཏད་བསྐྱེད་དེ་འགོ་བཙུགས་དོ་ཡོདཔ་ཨིན་མས། དེ་འབདཝ་ལས་འོས་འབབ་ལྡན་མི་ཚུ་གིས་རང་སོའི་འབྲེལ་ཆགས་ཡི་གུ་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་རང་སོའི་ཉེ་འདབས་ལུ་ཡོད་པའི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་མཇལ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bdb.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་བརྙན་མཐོང་ལས་རིམ་གྱི་དོན་ལུ་འགོ་འདྲེན་པ་གཉིས་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་འབྲེལ་ཆགས་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། འབྲེལ་ཆགས་ཡི་གུ་ཚུ་སྤྱི་ཟླ་6་པའི་སྤྱི་ཚེས་19་གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་ཚེ་དང་གཅིག་ཁར་17365147དང་ཨུ་རྒྱན་ནོར་བུ་དང་གཅིག་ཁར་77374037་གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྟག་ཚང་པད་ཕུ་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་གསུམ་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་ཁར་བྱང་ཆུབ་མཆོད་རྟེན་108བཞེངས་ནིའི་དོན་ལུ་ད་རེས་ས་ལམ་རྟེན་འབྲེལ་འདི་ས་གོ་གསུམ་ནང་སྦེ་བརྩིས་ཡོདཔ་ཨིན་མས། དེ་ཡང་གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱི་མཆོད་རྟེན་108པ་འདི་བཞེངས་ནི་གི་ས་གོ་ནང་དང་གཙུག་ལག་སློབ་དཔོན་གྱི་མཆོད་རྟེན་92པ་བཞེངས་ནི་ཨིན་མི་ས་གོ་དེ་ལས་ལས་ཚོགས་སློབ་དཔོན་གྱི་མཆོད་རྟེན་དང་པ་བཞེངས་སའི་གི་ས་གོ་ནང་ལུ་བརྩིས་ནུག། ས་ལམ་རྟེན་འབྲེལ་དང་འབྲེལ་ཏེ་གསུང་ཆོས་ཚུ་ཡང་གནང་ཡོདཔ་ད་དེ་ཁར་སྐུ་མགྲོན་དང་དད་ཅན་གྱི་མི་སེར་ཚུ་འཛོམས་ནུག། ཏེ་མཆོད་རྟེན་108བཞེངས་ནི་གི་ལས་འགུལ་འདི་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཆོས་ཕྱོགས་ཀྱི་ལས་འགུལ་སྦོམ་ཤོས་ཅིག་ཨིན་མས། ཐིམ་ཕུག་ཀུན་གསལ་ཕོ་བྲང་ལུ་སྐྱབས་རྗེ་རིན་པོ་ཆེ་གིས་ཁ་ཙ་ལས་འགོ་བཙུགས་ཏེ་ཟླ་ངོ་གཅིག་གི་རིང་བཀའ་ཁྲིད་ཟབ་མོ་དང་དཀྱིལ་ཆོག་རྡོ་རྗེ་ཕྲེང་བའི་གི་བཀའ་དབང་གནང་ས་ལུ་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་དོ་ཡོདཔ་ཨིན་མས། དེ་ཡང་བྱིན་རླབས་དང་དངོས་གྲུབ་ཚུ་ཞུ་ནིའི་དོན་ལུ་རྒྱལ་ཁབ་ནང་འཁོད་ལས་དད་ཅན་གྱི་མི་སེར་ཚུ་འཛོམས་ཏེ་ཡོདཔ་ད་ཁོང་ཆ་ཁྱབ་ཀྱིས་བཤད་མི་ནང་དེ་བཟུམ་གྱི་གོ་སྐབས་དེ་ཚེ་ཐེངས་གཅིག་ནང་ཚར་གཅིག་ལས་བརྒལ་མི་འོང་ཟེར་ཨིན་མས། མི་ཚུ་བཀའ་ཁྲིད་ཞུ་ནི་གི་དོན་ལས་དྲོ་པ་གནམ་མ་ལངམ་ལས་ར་ཀུན་གསལ་ཕོ་བྲང་ལུ་འགྱོ་དོ་ཡོདཔ་ཨིན་མས། ཏེ་བཀའ་ཁྲིད་འདི་མི་ཚུ་དང་དེ་གི་ནང་ལས་ཡང་རྒན་རྒས་ཚུ་གི་དོན་ལས་སྐལ་བ་བཟང་ཤོས་ཅིག་སྦེ་ཐོན་ཏེ་འདུག། ང་བཅས་ལོ་ད་80་ཅང་མ་ཤེས་རུང་ཏེ་རང་གི་སེམས་ཀྱི་ནོར་བུ་ལུས་ཀྱི་ཞུ་མི་ཚུགས་པས། ཏེ་ད་རེས་ག་ཡི་ཏེ་ང་བཅས་ར་སྐྱབས་རྗེ་རིན་པོ་ཆེ་ངག་དབང་རིན་པོ་ཆེ་གཞུང་སྐྱོང་བློན་པོ་ཆ་ཁྱབ་སྦེ་ཨ་ནི་མཛད་དེ་སྦེ་ང་བཅས་མི་རྒན་ཤོས་ཆ་ཁྱབ་ལུ་གནམ་མེད་ས་མེད་བཀའ་དྲིན་ཤིན་ཏུ་ཆེ་ཟེར་ཞུ་ནི་ལགས། བཀའ་ཁྲིད་འདི་ཞུ་མི་དོན་དག་འདི་ག་ཅི་སྨོ་ཟེར་བ་ཅིན་ཏེ་རང་ཚེ་ད་ལྟོ་གི་རྐྱེན་དང་བར་ཆད་སེལ་ནི་དང་ཚེ་ཕྱི་མ་གི་ལམ་བཟང་ནི། དེ་ལས་རང་གི་དྲིན་ཅན་གྱི་རྩ་བའི་བླ་མ་དེ་རང་གི་ནང་རྡོ་སྦིས་རྩ་བ་ལ་ཨ་ནི་སྦེ་བཞུགས་འབདཝ་ད་ལུ་ད་ཨ་ནི་གི་ཏེ་འགྲོ་བ་རིགས་དྲུག་སེམས་ཅན་ཐམས་ཅད་ལུ་གི་དམིགས་ཏེ་གིས་ཞུ་དོ་ཟེར་ཞུ་དོ་ལགས། དེ་བཟུམ་སྦེ་བཀའ་ཁྲིད་འགོ་དང་པ་ཞུ་མི་ཚུ་གིས་བཤད་མི་ནང་དེ་བཟུམ་གྱི་གོ་སྐབས་ལུ་སྒུག་སྟེ་ར་སྡོད་ཡི་ཟེར་ཨིན་མས། སྤུ་ན་ཁ་ལས་ཚུར་ནཱ་འོང་མི་འདི་ད་ལྟོ་ནཱ་སྐྱབས་རྗེ་འཇིགས་བརྒྱད་རིན་པོ་ཆེ་གི་ཁྲུས་དབང་ལུང་ཆོས་གསུམ་གནང་ནི་འདི་གིས་ཏེ་ང་ར་ད་རེས་ཞུ་ར་མ་ཧེ་མ་ཞུ་ར་མ་ཞུ་འགོ་དང་པ་འབད་ནི་འདི་གིས་ཏེ་ད་རེས་ཞུ་ཡི། ཏེ་ད་མ་ཤིཝ་ད་གི་ལམ་དང་ད་ལྟོ་དུས་བར་ལུ་གི་ནཝ་ཚཝ་མ་ཕོག་ནི་གི་དོན་ལུ་སྦེ། ཏེ་ང་བཅས་ཀྱིས་ཏེ་ད་ལྟོ་ཚུན་ཚོད་བཀའ་ཁྲིད་ཟེར་མི་འདི་ག་ཅི་ཨིན་ན་ར་མ་ཤེས། ཏེ་ད་རེས་སོངམ་ད་ལུ་ཏེ་བཀའ་ཁྲིད་འདི་ཏེ་ང་བཅས་ལུ་ཕནམ་ཅིག་འདུག་ཟེར་མནོ་སྟེ་ཏེ་བཀའ་ཁྲིད་ཞུ་བར་འོང་ཡི། ཏེ་ད་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ལོག་ཤུལ་ལས་ཀྱི་ཨ་ནི་བཟུམ་བཀའ་ཁྲིད་ཞུ་ནི་གི་གོ་སྐབས་ཐོབ་ཡང་མི་ཐོབ་ནི་མས། ཏེ་འབྲུག་ལུ་བཀའ་ཁྲིད་ཟབ་མོ་དང་དཀྱིལ་ཆོག་རྡོ་རྗེ་ཕྲེང་བ་བཀའ་དབང་འདི་ཧེ་མ་ལས་ར་རྗེ་མཁན་རིམ་བྱོན་ཚུ་གིས་གནང་སྟེ་ར་ཡོདཔ་ཨིན་མས། ཁྱེད་ར་ག་ར་གིས་ཏེ་དེ་ལས་ད་དེ་བཟུམ་མའི་གི་བཀའ་ཁྲིད་ཏེ་རྗེ་མཁན་པོ་མཆོག་གིས་སྦེ་འབྲུག་གི་རྗེ་མཁན་པོ་རིམ་བྱོན་གྱིས་དང་ཕུ་དུམ་བུ་ལས་ར་ང་བཅས་ར་ལོ་ངོ་300་400་གི་ཧེ་མ་ལས་ར་གནང་སྲོལ་ཡོད་པའི་གི་ཨ་ནི་ལམ་སྲོལ་འདི་བདག་འཛིན་འབད་ནི་དང་ང་བཅས་ར་འབྲུགཔ་ཅིག་ཨིན་པའི་གི་ངོ་རྟགས་ངོ་མ་སྦེ་སྟོན་ནི་གི་ཆེད་དུ་ལུ་ཏེ་ཨ་ནི་བཀའ་ཁྲིད་འདི་ཞུ་དགོཔ་ཨིན་ཟེར། ཏེ་མི་ཚུ་གིས་ཁོང་རའི་སྡོད་སའི་ས་གོ་ནང་ལས་བཀའ་ཁྲིད་དང་བཀའ་དབང་ཚུ་ལེགས་ཤོམ་སྦེ་ཞུ་ཚུགས་ནི་གི་དོན་ལས་ཨེལ་ཨི་ཌི་གི་མཐུན་རྐྱེན་སྦོམ་13་ཡང་བཙུགས་ཏེ་ཡོདཔ་ཨིན་མས། དེ་བཟུམ་སྦེ་གསང་སྤྱོད་ཐེབས་བརྒྱ་ལྷགཔ་ཅིག་དང་སྨན་བཅོས་འབད་སའི་གུར་ཚུ་ཡང་སྤུབས་ཏེ་ཡོདཔ་མ་ཚད་ནད་པའི་དྲོད་ཁོག་ཚུ་ཡང་གྲ་སྒྲིག་འབད་བཞག་སྟེ་འདུག། ཏེ་གཞུང་གྲྭ་ཚང་དང་འཁྲིལཝ་ད་བཀའ་ཁྲིད་འདི་ནང་ཚེ་མི་རྟག་པ་དང་ལས་རྒྱུ་འབྲས་དེ་ལས་དམ་ཆོས་སྒྲུབ་དགོཔ་ཁག་ཆེ་བའི་སྐོར་ལས་དང་གཞན་མི་ནང་པའི་ཆོས་ཀྱི་གཞི་རྩ་ཚུ་ཚུད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ལ་ལུ་ཅིག་ནང་གློག་འགེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་5་པའི་ཚེས་28་3་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་དཔལ་ཉི་ཡང་ཕོགཔ་ལས་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི། ཁྱིམ་ཐོག་བཀབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། རིག་གནས་ཡིག་རྩིས་ལྷབ་ནི་དང་དུས་གཉེར་སྤོ་ནི། ས་ཐག་རིང་སར་ལམ་འགྲུལ་འབད་ནི་དང་ཁྱིམ་གསར་པའི་ནང་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི་དང་ཞིང་ཁར་སོན་བཏབ་ནི། ཤིང་དང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཧ་ལུག་གི་རྩེད་སྟོན་འབད་ནི་ཚུ་མི་བཏུབ་པས། ཏེ་ནངས་པ་གཟའ་ཕུར་བུའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5་པའི་ཚེས་4་གཟའ་པ་སངས་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། རིག་གནས་ཡིག་རྩིས་ལྷབ་ནི་དང་ཁྱིམ་གསར་པའི་ནང་འཛུལ་ནི། དུས་གཉེར་སྤོ་ནི་དང་ཁྱིམ་ཐོག་བཀབ་ནི། དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་པ་སངས་ཀྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་རྫོང་ཁག་20་གི་གནམ་བཟང་ངན་དང་ལྷན་ཁག་དང་ལས་ཁུངས་ལས་སྡེ་ཁག་ལས་ལྷོད་པའི་ཁྱབ་བསྒྲགས་དང་གསལ་བསྒྲགས་ཚོང་བསྒྲགས་དེ་ལས་དེ་གི་ཤུལ་ལས་ལས་རིམ་ནང་ལུ་འབད་བ་ཅིན་རྒྱལ་གཞུང་རྩིས་ཞིབ་དབང་འཛིན་གྱི་ལོ་ལྟར་རྩིས་ཞིབ་སྙན་ཞུ་གུ་ལུ་དྲི་ལན་གྱི་ལས་རིམ་ཅིག་གསན་ཚུགས་ཟེར་ཞུ་ནི། བཀའ་དྲིན་ཆེ། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལཊསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་མི་ངོ་དང་ལས་སྡེ་དེ་ལས་གཙུག་སྡེ་ཚུ་གིས་དངུལ་ཁང་དང་གཅིག་ཁར་མཉམ་འབྲེལ་འབད་ཐོག་ལས་BDB་ཞབས་ཏོག་ཟེར་མི་ལས་སྡེ་དངུལ་ཁང་སྦེ་ཐོ་བཀོད་འབད་ནིའི་དོན་ལུ་རང་སོའི་འབྲེལ་ཆགས་ཡི་གུ་ཚུ་བཙུགས་གནང་ཟེར་ཨིན་མས། ལས་སྡེ་དངུལ་ཁང་འདི་དངུལ་འབྲེལ་ཞབས་ཏོག་ཁྱབ་སྤེལ་འབད་ཐབས་དང་ལཱ་གཡོག་གི་གོ་སྐབས་བཟོ་ནི་དེ་ལས་སྟབས་བདེ་ཧིང་དང་འཇོན་ཐང་གི་དོན་ལུ་ཨང་གནས་ཅན་གྱི་དངུལ་འབྲེལ་ཞབས་ཏོག་ཡར་དྲག་གཏང་ནི་ལུ་དམིགས་གཏད་བསྐྱེད་དེ་འགོ་བཙུགས་དོ་ཡོདཔ་ཨིན་མས། དེ་འབདཝ་ལས་འོས་འབབ་ལྡན་མི་ཚུ་གིས་རང་སོའི་འབྲེལ་ཆགས་ཡི་གུ་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་རང་སོའི་ཉེ་འདབས་ལུ་ཡོད་པའི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་མཇལ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bdb.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་བརྙན་མཐོང་ལས་རིམ་གྱི་དོན་ལུ་འགོ་འདྲེན་པ་གཉིས་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་འབྲེལ་ཆགས་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། འབྲེལ་ཆགས་ཡི་གུ་ཚུ་སྤྱི་ཟླ་6་པའི་སྤྱི་ཚེས་19་གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་མཚན་དང་གཅིག་ཁར་17365147་དང་ཨུ་རྒྱན་ནོར་བུ་དང་གཅིག་ཁར་77370437་གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་མི་ངོ་དང་ལས་སྡེ་དེ་ལས་གཙུག་སྡེ་ཚུ་གིས་དངུལ་ཁང་དང་གཅིག་ཁར་མཉམ་འབྲེལ་འབད་ཐོག་ལས་BDBཞབས་ཏོག་ཟེར་མི་ལས་སྡེ་དངུལ་ཁང་སྦེ་ཐོ་བཀོད་འབད་ནིའི་དོན་ལུ་རང་སོའི་འབྲེལ་ཆགས་ཡི་གུ་ཚུ་བཙུགས་གནང་ཟེར་ཨིན་མས། ལས་སྡེ་དངུལ་ཁང་འདི་དངུལ་འབྲེལ་ཞབས་ཏོག་ཁྱབ་སྤེལ་འབད་ཐབས་དང་ལཱ་གཡོག་གི་གོ་སྐབས་བཟོ་ནི་དེ་ལས་སྟབས་བདེ་ཧིང་དང་འཇོན་ཐང་གི་དོན་ལུ་ཨང་གནས་ཅན་གྱི་དངུལ་འབྲེལ་ཞབས་ཏོག་ཡར་དྲག་གཏང་ནི་ལུ་དམིགས་གཏད་བསྐྱེད་དེ་འགོ་བཙུགས་དོ་ཡོདཔ་ཨིན་མས། དེ་འབདཝ་ལས་འོས་འབབ་ལྡན་མི་ཚུ་གིས་རང་སོའི་འབྲེལ་ཆགས་ཡི་གུ་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་རང་སོའི་ཉེ་འདབས་ལུ་ཡོད་པའི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་མཇལ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bdb.bt ནང་ལུ་གཟིགས་གནང་ཟེར་ཨིན་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPFགྱིས་ཨའི་ཨེལསི་དང་PTEཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་བརྙན་མཐོང་ལས་རིམ་གྱི་དོན་ལུ་འགོ་འདྲེན་པ་གཉིས་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་འབྲེལ་ཆགས་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། འབྲེལ་ཆགས་ཡི་གུ་ཚུ་སྤྱི་ཟླ་6པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་ཚེ་དང་གཅིག་ཁར་17365147དང་ཨུ་རྒྱན་ནོར་བུ་དང་གཅིག་ཁར་77374037གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་གཙུག་སྡེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་65སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་དུས་དང་དུས་སུ་ཆུ་མཛོད་ཁང་ནང་ལས་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཆུའི་མཐའམ་བདའ་འགྱོ་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཉེན་ཁ་མེད་པ་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25འི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649་ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968་ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000་ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། བོང་མདོ་ཆོས་ལྡན་གྱི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974་ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། ལགས་སོ། འབྲུག་མི་བསོད་ནམས་ཅན་ཡོངས་ཀྱི་སྐུ་མདུན་ལུ་ལས་རིམ་ཅིག་ཕུལ་བར་བཅར་དོ་ཟེར་ཞུ་ནི། ད་ད་རེས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་སྤྱི་ཚོགས་དང་འབྲེལ་བའི་གི་གནད་དོན་ཅིག་ཨིན་ཟེར་ཞུ་ནི། ད་རེས་རྒྱལ་ཡོངས་ཚོགས་འདུ་གི་ཏེ་ཚོགས་བཞུགས་ནང་ཟེརཝ་འབད་ནི་མིན་འདུག། རྒྱལ་ཡོངས་ཚོགས་སྡེ་གི་ཚོགས་བཞུགས་ནང་ཟེརཝ་འབད་ནི་མིན་འདུག། གསུང་གྲོས་ཀྱི་རིམ་པ་ཚུ་ག་ནི་བ་ཁག་ཆེ་ཏོག་ཏོ་སྦེ་བྱུང་སྟེ་གི་སྦེ་ཡོད་ཟེར། དེ་དང་འདྲཝ་སྦེ་སྤྱི་ཚོགས་ལྷན་བཞུགས་ནང་ཨིནམ་འདྲཝ་ཅིག་འབད་བ་ཅིན་ལོ་དུས་ཅི་སང་ཕོད་མེན་པར་ང་བཅས་ར་གི་རྒྱལ་ཁབ་ལུ་ག་ནི་བ་ཕན་པའི་གི་གསུང་གྲོས་འདི་དམངས་གཙོ་ཚོགས་ཆུང་གི་སྙན་ཞུ་དེ་སྦེ་བརྩི་དོ་ཟེར། ལོ་ལྟར་རྩིས་ཞིབ་སྙན་ཞུ་གུ་གཞི་བཞག་སྦེ་ཞུ་དམངས་གཙོ་ཚོགས་ཆུང་གིས་བསྐྱར་ཞིབ་འབད་དེ་གི་སྦེ་ཚོགས་ཁང་ནང་ལུ་ཕུལ། དེ་གུ་གསུང་གྲོས་གནང་མི་འདི་ཏེ་ང་ར་གིས་གནམ་མེད་ས་མེད་ཡིད་ཆེས་དང་ངོས་ལེན་ཐེབས་སྦེ་ཕུལ་ཏེ་གི་སྦེ་དུས་ནམ་ར་འབད་རུང་ལས་རིམ་དེ་སྦེ་འགོ་འདྲེན་འཐབ་དོ་ཟེར། ད་དམངས་གཙོ་ཚོགས་ཆུང་ཟེརཝ་ད་ང་བཅས་ར་རྩ་ཁྲིམས་ཅན་གྱི་གཙུག་སྡེ་སྦེ་ཆ་བཞག་དགོ་ནི་མས་ཟེར། རྩ་ཚན་25པའི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་སྤྱི་ཚོགས་ཀྱི་འཐུས་མི་ཚུ་གི་གྲས་ཁ་ལས་ཏེ་རང་སོའི་ཀུན་སྤྱོད་རྣམ་དག་གི་མིང་གཏམ་ཅན་གྱི་འཐུས་མི་ལྔ་བཙག་འཐུ་འབད་དེ་གི་སྦེ་ཏེ་གཞི་བཙུགས་ཚོགས་ཆུང་འདི་གཞི་བཙུགས་དེ་སྦེ་འབདཝ་ལས་བརྟེན་ཏེ་གི་སྦེ་དམངས་གཙོ་ཚོགས་ཆུང་གི་ཟེར་མི་གི་ཕྱག་ལཱ་འདི་གཅིག་དང་མ་འདྲཝ་ཅིག་གིས་གུས་ཞབས་ཕུལ་དགོཔ་ག་ར་གིས་ཁག་ཆེ་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གི་སྦེ་ད་རེས་ར་འབད་རུང་ལོ་ལྟར་དམངས་གཙོ་ཚོགས་ཆུང་གི་བསྐྱར་ཞིབ་སྙན་ཞུ་གུ་གཞི་བཟུང་སྟེ་གི་སྦེ་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར། དེ་གི་དོན་ལུ་ནཱ་དང་པ་ར་ང་ར་གི་སྐུ་མགྲོན་སྦེ་ཚོགས་ཆུང་གི་ཁྲི་འཛིན་དང་ཚོགས་ཆུང་གི་འཐུས་མི་གཉིས་བྱོན་གནང་ཡི་ཟེར། དུས་ཚོད་བཏོན་ལས་རིམ་ནང་ལུ་བཅའ་མར་གཏོགས་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ད་དང་པ་ར་ཚོགས་ཆུང་ག་གིས་ར་འབད་རུང་བསྐྱར་ཞིབ་ཀྱི་སྙན་ཞུ་ཚུ་ཕར་ཕུལ་འབདཝ་ད་དོན་གྱི་སྙིང་པོ་འཐུས་མི་ཚུ་གིས་ཞུ་སྟེ་ཤེས་རབ་སྙིང་པོ་དེ་ར་ཨ་ནི་གྲོས་འདེབས་འདི་ཨིན་ཟེར། ད་གྲོས་འདེབས་འདི་ཕི་ནང་ལུ་གསུང་གྲོས་གནང་གྲོས་ཆོད་སྦེ་བཏོན་སྦེ་འབྲེལ་བ་ཡོད་པའི་གི་གཙུག་སྡེ་ཁག་ལུ་བཏོན་བཏང་སྦེ་ཞིནམ་ད་དེ་གི་གྲོས་ཆོད་དང་ལེན་འདི་འོངམ་ད་ལུ་ཧེ་མ་འབད་བ་ཅིན་གནམ་མེད་ས་མེད་རྩོད་བསྡུར་བྱུང་ནི་ཡོད་ཟེར། ད་རེས་ད་འདི་གནས་སྟངས་ཚུ་འདི་མ་བྱུང་ཟེར། ཨ་ནི་འབདཝ་ད་ད་རེས་ཨིནམ་འདྲཝ་ཅིག་འབད་བ་ཅིན་ད་ང་ར་གིས་ཞུ་བ་འདི་ནཱ་ཚོགས་ཆུང་གི་ཁ་ཐུག་ལས་ར་བཤད་པ་ཅིག་གནང་གསུངས་པ་ཅིན་ཨ་ནི་འདི་མི་ཚུ་གིས་ཉན་དགོ་དེ་ནི་འདྲས་ཟེར། ཧེ་མ་གི་གྲོས་ཆོད་ཕུལ་མི་ཚུ་དེ་གི་དང་ལེན་གྱི་སྙན་ཞུ་འདི་ད་རེས་འོངམ་ད་དམངས་གཙོ་ཚོགས་ཆུང་གི་བསམ་བཟོ་ཧིང་ཅིག་ག་དེ་སྦེ་བྱུང་ཡི་ག་ཟེར་བཅུད་བསྡུ་སུ་ཅིག་སྦེ། ལགས། བཀའ་དྲིན་ཆེ་ལགས་ཕུན་ཚོགས། ད་རེས་ང་བཅས་ར་གི་དམངས་གཙོའི་ཚོགས་ཆུང་འདི་ནང་ལས་ཡང་ཏེ་ང་ར་དང་ནཱ་མཉམ་རོགས་སྤ་རོ་བླམ་གུ་དབང་ཆེན་གྱི་འཐུས་མི་ཏེ་ང་བཅས་ར་གི་དམངས་གཙོའི་ཚོགས་ཆུང་གི་འཐུས་མི་ཧེ་མ་ཁྲི་འཛིན་སྦེ་ཡང་མཛད་ཡི་ལགས། ང་བཅས་གཉིས་ལུ་གོ་སྐབས་དེ་བཟུམ་ཅིག་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ང་བཅས་ར་གི་འབྲུག་མི་འབྲུག་ནང་འཁོད་ཏེ་ཕྱི་རྒྱལ་ཁབ་ལས་གཟིགས་བཞུགས་མི་དང་སྙན་གསན་གནང་མི་ག་ར་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་དམངས་གཙོའི་ཚོགས་ཆུང་གི་གྲོས་ཆོད་ཀྱི་ཐད་ཁར་ལྷོདཔ་ད་ལུ་ད་དམངས་གཙོའི་ཚོགས་ཆུང་རྐྱངམ་གཅིག་གིས་གྲོས་ཆོད་ཕུལཝ་མེན་ཟེར་ཞུ་ནི། ད་གྲོས་ཆོད་ཕུལ་མི་ཏེ་རྒྱལ་ཡོངས་ཚོགས་འདུ་ནང་ལུ་ཡང་ཏེ་ཚོགས་ཆུང་མ་ཧེ་བཟུམ་ཅིག་ཡོད། ཏེ་རྒྱལ་ཡོངས་ཚོགས་སྡེ་ནང་ལུ་ཡང་ཏེ་གཏན་འཇགས་ཀྱི་ཚོགས་ཆུང་འདི་ཚུ་གིས་གྲོས་ཆོད་ཕུལཝ་ཨིན་ཟེར་ཞུ་ནི་ལགས། ཨིན་རུང་དམངས་གཙོའི་ཚོགས་ཆུང་གིས་གྲོས་ཆོད་ཕུལ་ཐངས་འདི་སྤྱི་ཚོགས་ལྷན་བཞུགས་ནང་ལས་སྦེ་ཕུལཝ་ཨིན་ཟེར་ཞུ་ནི། དེ་ནང་ལུ་རྒྱལ་ཡོངས་ཚོགས་སྡེ་དང་ཚོགས་འདུ་གཉིས་ཆ་ར་ཏེ་གཅིག་ཁར་སྦེ་ཏེ་ལྷན་བཞུགས་འབད་དེ་གིས་སྦེ་ཏེ་གྲོས་ཆོད་ཕུལཝ་ཨིན། ཏེ་དེ་གི་ཐད་ཁར་ལྷོདཔ་ད་ལུ་ཁ་གསལ་སྦེ་ང་གསལ་རི་རི་སྦེ་ཏེ་ཁ་ཙ་ཁ་ཉིནམ་དམངས་གཙོའི་ཚོགས་ཆུང་གི་སྙན་ཞུ་འདི་ཚོགས་ཁང་ནང་ལུ་ཕུལཝ་ད་ལུ་གསལ་རི་རི་སྦེ་ཕུལ། ན་ཧིང་སྤྱི་ཚོགས་བཞི་པའི་གི་ཚོགས་ཐེངས་གསུམ་པའི་གི་གྲོས་ཆོད་བཟུམ་ཅིག་འབད་བ་ཅིན་གྲོས་ཆོད་བརྒྱད་ཡོད་ཟེར་ཞུ་ནི་ལགས། ཏེ་འདི་ནང་ལས་ཏེ་ང་བཅས་ར་གི་དམངས་གཙོའི་ཚོགས་ཆུང་གིས་གྲོས་ཆོད་སྦེ་ཕུལ། དེ་ལས་ཚོགས་ཁང་གི་ཁ་ཐུག་ལས་ཏེ་ཚོགས་རྒྱན་བཙུགས་ཏེ་གིས་སྦེ་ཏེ་ཚོགས་ཁང་གི་གྲོས་ཆོད་སྦེ་ཕུལཝ་ཨིན་ཟེར་ཞུ་ནི་ལགས། སྤྱི་ཚོགས་ལྷན་བཞུགས་ཀྱི་གྲོས་ཆོད་སྦེ་ཕུལ་མི་བརྒྱད། ཨ་ནི་བརྒྱད་ཀྱི་ནང་ལས་ཏེ་ང་བཅས་ར་གི་དམངས་གཙོའི་ཚོགས་ཆུང་གིས་དབྱེ་བ་ཅིག་ཕྱེ་བལྟཝ་ད་ལུ་ཏེ་དྲུག་འདི་ཏེ་གཞུང་གི་ཁ་ཐུག་ལས་བསྟར་སྤྱོད་འབད་ཡོདཔ་སྦེ། ཏེ་བསྟར་སྤྱོད་འབད་ཡོདཔ་སྦེ་ཟེར་སླབ་ད་ལུ་ཏེ་ང་བཅས་ར་གི་ཚོགས་ཆུང་ཡང་བསམ་བཟོ། ཚོགས་ཆུང་བསམ་བཟོ་བ་གིས་མ་ཚད་ཏེ་ཚོགས་ཁང་ནང་ལུ་མི་རྗེ་ཚོགས་དཔོན་གྱི་ཁ་ཐུག་ལས་ཏེ་ཚོགས་མང་ཡང་བསམ་བཟོ་ཅི་ག་མ་བཟོ་ཅི་ག་དེ་ཡང་ཏེ་ཕྱག་ཡར་སེང་གི་སྒོ་ལས་འབདཝ་ད་ལུ་ཏེ་གྲོས་འདེབས་དྲུག་འདི་དོ་རེ་རེ་སྦེ་ར་ཚོགས་ཆུང་གིས་ག་ཕུལ་མི་འདི་སྦེ་ར་བསམ་བཟོ་ཡི་ཟེར་ཞུ་ནི། འདི་ནང་ལས་དམངས་གཙོའི་ཚོགས་ཆུང་གིས་འདས་པའི་གི་ཚོགས་ཐེངས་ཚུ་གི་གྲོས་ཆོད་འདི་ཚུ་ཡང་ལོག་སྟེ་གིས་སྦེ་གསུང་གྲོས་གནང་མི་ཟེར་ཞུ་ནི་ལགས། ཏེ་ན་ཧིང་ཚོགས་ཐེངས་གསུམ་པ་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་ཚོགས་ཐེངས་དང་པ་གིས་བསམ་མ་བཟོ་མི་གི་གྲོས་ཆོད་གསུམ་འདི་ཨིན་ལགས། གཞུང་གིས་བསྟར་སྤྱོད་མ་འབད་མི་ཨ་ནི་འདི་ཚུ་ཡང་ཏེ་ང་བཅས་ར་གི་ཁ་ཐུག་ལས་ལོ་ལྟར་བཞིན་དུ་འདི་ཕོ་ལོ་ཨཔ་ཟེར་སླབ་མས་པ། ང་བཅས་ར་གིས་དང་ལེན་འབད་དེ་གིས་སྦེ་ཏེ་བལྟཝ་ད་ལུ་འདི་ཡང་ཏེ་བསྟར་སྤྱོད་འབད་ཡོདཔ་སྦེ་ཐོན་ཡི་ཟེར་ཞུ་ནི། ཏེ་འདི་ཡང་ཏེ་ང་བཅས་ར་གི་ཚོགས་ཆུང་ཡང་བསམ་བཟོ་ཡི། ཚོགས་ཆུང་བསམ་བཟོ་བ་གིས་མ་ཚད་ཏེ་ཚོགས་མང་གི་ཁ་ཐུག་ལས་ཡང་ཏེ་ངོས་ལེན་འབད་དེ་གིས་སྦེ་ཏེ་འདི་སྤྱི་ཚོགས་བཞི་པའི་གི་ཚོགས་ཐེངས་དང་པ་གི་གྲོས་ཆོད་གསུམ་ལྷག་ལུས་ལུས་མི་འདི་ཚུ་ཡང་ཏེ་བསམ་བཟོ་ཏོག་ཏོ་སྦེ་ར་ཏེ་རྩིས་འཇོག་འབད་ཡི་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ། ད་ད་ཅི་གོང་ལས་ངོ་སྤྲོད་ནང་ཞུ་དོ་བཟུམ་སྦེ་ར་ཚོགས་ཆུང་གི་བཅའ་མར་འདི་ཚོགས་ཆུང་ནང་ལུ་ཏེ་བཅུད་དོན་གྱི་སྙིང་པོ་འདི་གྲོས་འདེབས་དང་ཞིབ་རྟོག་ཚུ་ང་ར་གིས་ཨ་ནི་སྦེ་མཇལཝ་མས་ཟེར། ཨ་ནི་འབདཝ་ད་ཚོགས་ཆུང་གི་འཐུས་མི་ལུ་ང་ གྲོས་འདེབས་དང་པ་འདི་ནཱ་ལུ་སྦེ་ཞུ་དགོ་འདྲས་ཟེར། ཚོགས་ཆུང་གི་ཞིབ་རྟོག་ནང་ལུ་དཀའ་ངལ་ཅིག་མཁོ་སྒྲུབ་ཀྱི་ལཱ་ནང་ལུ་དཀའ་ངལ་ཡོདཔ་སྦེ་གསུང་གྲོས་དེ་སྦེ་བྱུང་ཡི་ཟེར། གསུང་གྲོས་དེ་སྦེ་བྱུངམ་ད་ས་ཆ་ལང་ཤོས་ཅིག་ཏེ་ལ་ལུ་ཅིག་འདི་གཡོག་ནང་བཙུགས་ཏེ་གི་སྦེ་ལོ་ར་མ་ལངམ་ལས་ར་ས་ཡ་ས་ཡ་ལས་བཅད་པའི་གི་ལས་འགུལ་ཚུ་རྩིས་སྤྲོད་དེ་གི་སྦེ་ཏེ་རྩོད་རྙོག་ཚུ་ཨ་ནི་ལས་བརྟེན་ཏེ་གི་སྦེ་ཐོནམ་ཨིན་པས་ཟེརཝ་ད་ལུ་ཨ་ནི་གི་གནས་སྟངས་འདི་གོ་བ་འདྲ་མི་འདྲ་བཞེས་ནི་གི་ཉེན་ཁ་ལེ་ཤ་འདུག་ཟེར། ང་ར་བཟུམ་ཅིག་འབད་བ་ཅིན་ཡང་ཅིན་གསརཔ་འཛུལ་ཞིནམ་ལས་ལས་འགུལ་གྱི་འགན་ཁུར་འདི་ཁོ་ལུ་ཆུང་སུ་ཅིག་ལས་སྦེ་འགོ་བཙུགས་དགོཔ་འདྲས་ཟེར། ཏེ་ལ་ལུ་ཅིག་གིས་སླབ་འབདཝ་ད་ལུ་ཏེ་ལས་འགུལ་སྦོམ་ཆུང་གི་དབྱེ་བ་མེད། མི་འདི་ལུ་རག་ལས་དགོ་ཟེར་ཨ་ནི་སྦེ་སླབ་མི་འདུག་ཟེར། ཨིན་རུང་ཚོགས་ཆུང་གིས་ས་གོ་ཐེམ་ཐད་ཁར་ལས་ཕར་འགྱོ་འབྲེལ་བ་ཡོད་པའི་གི་གཙུག་སྡེ་དང་མི་ངོམ་ཚུ་དང་ཕྱདཔ་ད་ཨ་ནི་གནད་དོན་འདི་མཁོ་སྒྲུབ་ཀྱི་ལཱ་ནང་ལུ་རྩོད་རྙོག་མང་སུ་མང་སུ་སྦེ་ཐོན་མི་འདི་གཞི་ཅིག་རྒྱུ་མཚན་རྡོག་རྡོག་རེ་རེ་ཅིག་འདི་ར་ཨིན་པས་ག་ཟེར། གཞན་མི་གི་གནད་དོན་ག་ཅི་ར་གསལ་ཡོད་ཞུ་ནི་ཡོད་རུང་འཐུས་མི་ལུ་གོ་སྐབས་ཨ་ནི་ཕུལ་གེ་ཟེར། ལགས་བཀའ་དྲིན་ཆེ་ཞུ་ནི་ཨིན་སློབ་དཔོན་ཚུ། གཞན་ད་རེས་ད་འདི་གི་ཕོག་ཐངས་ཀྱི་འབད་བ་ཅིན་ཏེ་ང་བཅས་ར་ཚོགས་ཆུང་གི་ཁྲི་འཛིན་འོགམ་ནང་བཅར་དགོ་ལགས། ཨིན་རུང་ཁོ་སྟབས་བདེ་ཏོག་ཅིག་གིས་སྦེ་ཏེ་ད་རེས་བཅར་མ་ཚུགས། ཏེ་ཁོ་གིས་ད་ཏེ་ཨིན་རུང་ང་ར་འདི་ནང་འཐུས་མི་ཅིག་སྦེ་འབདཝ་ད་ལུ་ཏེ་དང་ཞག་ས་གོ་ནང་ཕར་འགྱོ་བའི་གི་ཏེ་ཉམས་མྱོང་ཅིག་ཡོད་པས། ཏེ་ད་རེས་ནཱ་ཁོ་གི་ཚབ་མ་སྦེ་ང་བཅར་ཡི་ཟེར་ཞུ་ནི་སྦེ་ཨིན་ལགས། ད་ཐད་ཀར་ནཱ་གི་དྲི་བ་གི་ཐད་དུ་ལྷོདཔ་ད་ལུ་ང་བཅས་ཀྱི་ཏེ་ལོ་ལྟར་གྱི་རྩིས་ཞིབ་ཀྱི་སྙན་ཞུ་གུ་ལུ་བསྐྱར་ཞིབ་འབད་བའི་གི་ནམ་དུས་ལུ་ཏེ་ལས་སྡེ་དང་ཏེ་ལས་ཁུངས་འདི་ཚུ་རྫོང་ཁག་འདི་ཚུ་བརྒྱུད་དེ་གི་སྦེ་སྙན་སེང་འབད་འགྱོ་བའི་སྐབས་ལུ་ཏེ་རྩིས་ཆད་འདི་ཚུ་མ་འགྲིགཔ་མང་ཤོས་ཅིག་ང་བཅས་ར་མཁོ་སྒྲུབ་དང་བཟོ་སྐྲུན་གྱི་ནང་ལུ་ཐོན་ཏེ་འདུག་ཟེར་ཞུ་ནི་སྦེ་ཨིན། ཏེ་དེ་གི་ནང་ལས་ཏེ་ས་གོ་ནང་ཕར་ང་བཅས་ཀྱིས་དབྱེ་བ་ཅིག་ཏེ་ད་གནས་སྟངས་འདི་གུ་བལྟ་འབདཝ་ད་ཏེ་མང་ཤོས་ཅིག་ཏེ་ད་ཅི་ནཱ་གིས་གསུངས་དོ་བཟུམ་སྦེ་ཁོང་ར་གི་ཤེས་ཚད་ཀྱི་དང་དེ་ལས་ཉམས་མྱོང་དང་བསྟུན་བསྟུན་མི་གི་ལཱ་གི་སྦོམ་ཆུང་གིས་སྦེ་ཏེ་ཐོན་ནུག་ཟེར་ཞུ་ནི་སྦེ་ཨིན། ཏེ་གཅིག་འདི་ལཱ་གི་མང་ཉུང་གི་ཁྱད་པར་གྱིས་སྦེ་ཐོན་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ནཱ་གིས་གསུངས་དོ་བཟུམ་སྦེ་ཨིན་རྒྱུ་གི་འདི་བཟོ་རིག་པ་འདི་ཚུ་འདི་དཔེ་ཆ་ལྟ་ཚར་བའི་གི་རྗེས་སུ་ལུ་ཤེས་དགོཔ་འདི་ཁག་ཆེ་ལགས། དེ་འབདཝ་ད་གཡོག་ནང་འགོ་བཙུགསཔ་ཅིག་ཏེ་ག་ར་གིས་མཁྱེན་དེ་འཕྲལ་ལས་གོམས་འདྲིས་ཚུད་མ་ཚུགས་པར་ལཱ་ཁག་རྐྱབ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་ས་གོ་ནང་ཞིབ་དཔྱད་འབད་འབད་ཨ་ནི་སྦེ་བལྟ་འབདཝ་ད་ལུ་ཏེ་ལ་ལུ་འདི་ཟླཝ་དྲུག་གཡོག་ནང་འཛུལ་ཏེ་གི་ཟླཝ་དྲུག་ཡང་མ་འགྱོ་ལས་ཏེ་ལས་འགུལ་གྱངས་ཁ་མང་སུ་ཅིག་ཏི་རུ་གི་བསྡོམས་འབད་རུང་ཏེ་ཨ་ཙི་སྦོམ་སུ་ཅིག་སྦེ་བཀལ་བའི་སྒང་ལས་ཏེ་ལཱ་འདི་གྱངས་ཁ་མང་ནང་ལུ་རང་ལུ་ཉམས་མྱོང་འདི་ཉུང་སུ་ཅིག་སྦེ་འབད་བའི་སྒང་ལས་ག་དེམ་ཅིག་རྩ་འགེངས་འབད་འབདཝ་ད་ལུ་ཏེ་འཐུས་ཤོར་ཨ་ཙི་རེ་བྱུང་བའི་སྒང་ལས་ཏེ་ཁོང་ར་གཡོག་ནང་ལུ་ཏེ་རྩ་འགེངས་ལཱ་འབད་བའི་གི་གྲུབ་འབྲས་འདི་ཏེ་ལངས་མཇུག་མཇུག་ལུ་གསོལ་རས་ཚུ་རུང་ཁོང་ལུ་ཨ་ནི་རྩིས་ཆད་མ་འགྲིག་གི་ཨོ་ཌིཊ་མེ་མོ་འདི་འབད་འབདཝ་ད་ལུ་ང་ཏེ་ཅིག་ཚོགས་ཁང་ནང་ལུ་ཡང་ཞུ་ཡི། ང་བཅས་ཀྱིས་སྙན་སེང་འབད་བའི་སྐབས་ལུ་ཁྲེ་ཁྲེ་ང་བཅས་ར་ཆ་ཁྱབ་སྦེ་ཏེ་འཐུས་མི་ལྔ་འདི་ལན་ག་དེ་སྦེ་སླབ་ན་ཐག་ག་དེ་སྦེ་བཅད་ན་མ་ཤེས་པར་འགྱོཝ་མས་ལགས། སྐྱེམས་བདུག་སྤོས་བཏབ། དེ་ལས་ལ་ལུ་གིས་ང་བཅས་གདོང་ཁ་ལུ་དངུལ་རེ་འབདཝ་ད་ལུ་ཏེ་ད་ཕྱི་གླིང་པའི་ཁ་ནང་འབད་ཨེཀ་ཊིང་ཟེར་ཞུཝ་མས། ཁྲེ་ཁྲེ་དེ་བཟུམ་འབདཝ་མེན་ན་ཟེར་མནོ་བའི་དོགས་པ་ཡང་ཟ་མས། ཏེ་ཁྲེ་ཁྲེ་གནས་སྟངས་བལྟ་འབདཝ་ད་ལུ་དབྱེ་བ་དཔྱད་འབདཝ་ད་འདི་ཏེ་རོགས་ཁོང་བདེན་པས་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ད་རེས་ང་བཅས་ཀྱི་ཚོགས་ཁང་ནང་ལུ་ཏེ་གྲོས་འདེབས་ཕུལ་དགོ་མི་འདི་ར་ཏེ་གནད་དོན་ཅིག་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན། ཏེ་དེ་ཞུ་བའི་ཞོར་ཁ་ལུ་ད་ལྟོ་ས་གོ་ནང་ལུ་ཏེ་ཞི་གཡོགཔ་མང་ཧེང་ཙམ་ཅིག་འདུག་ལགས། ཏེ་ལཱ་གྱངས་ཁ་མང་། ང་བཅས་ར་འཆར་གཞི་13འདི་ནང་ལུ་ཏེ་ད་ཕོགས་ཚད་འདི་ཏེ་ཐེར་འབུམ་512དེ་ཅིག་འབབ་མས། ལོ་ལྟར་བཞིན་དུ་ནཱ་ལས་ཕར་གསར་སྒྲུབ་ཀྱི་མ་དངུལ་མང་ཧེང་ཙམ་ཅིག་བཏངམ་མས། ཏེ་ཁོང་ར་གིས་རྩ་འགེངས་ཏེ་ཕྱག་ཞུ་དེས་ལགས་ཞི་གཡོགཔ་འདི་ཚུ་གིས། ད་ཨ་ནི་ཞུ་མི་འདི་ཚུ་ལས་ང་བཅས་ཀྱི་ཧོངས་ལས་རྗེས་སུ་ཡི་རང་ཡོད་ཟེར་ཞུ་ནི་སྦེ་ཨིན། ཏེ་ད་རེས་ང་བཅས་ཚོགས་ཆུང་གིས་བརྟག་ཞིབ་འབད་དེ་གིས་སྦེ་ས་གོ་ནང་གི་སྟབས་མ་བདེཝ་འདི་ཏེ་ང་བཅས་ཀྱིས་ད་རེས་ཚོགས་ཁང་ནང་ཕུལ་ཡི། ཏེ་ཚོགས་མི་ཡོངས་ཀྱིས་དེ་ལུ་ངོས་ལེན་མཛད་དེ་གིས་སྦེ་ཏེ་ད་རེས་ཏེ་གྲོས་འདེབས་འདི་ཏེ་ཆ་འཇོག་གྲུབ་སྟེ་གིས་སྦེ་ཏེ་གཞུང་ལུ་ཕུལ་ཏེ་ཡོད་ཟེར་ཞུ་ནི་སྦེ་ཨིན། ཐུང་སུ་ཅིག་སྦེ་ང་ནཱ་ཚོགས་ཆུང་གི་འཐུས་མི་ལུ་ར་ཞུ་དགོ་ནི་མས་ཟེར། ནཱ་ཡང་བཟོ་རིག་གི་ཁ་ཐུག་ལས་ཉམས་མྱོང་འབད་རུང་ཏེ་རང་གི་ཁྱད་རིག་འབད་རུང་འགན་ཁུར་འབད་རུང་ལེགས་ཤོམ་སྦེ་ཧ་གོ་མི་གི་འཐུས་མི་ཅིག་ཨིན་ཟེར། ཨ་ནི་འབདཝ་ད་གཡོག་ནང་འཛུལཝ་ཅིག་ར་བཟོ་རིག་པ་ཅིག་གི་ལས་འགུལ་འབད་བ་ཅིན་ལས་འགུལ་གྱི་ཆེ་ཆུང་ཨ་ནི་བཟུམ་ཅིག་འབག་ཚུགས་ཟེར། ཏི་རུ་གི་མང་ཉུང་འབད་བ་ཅིན་ཨ་ནི་བཟུམ་ཅིག་འབག་ཚུགས་ཟེར་བའི་གི་ཚད་གཞི་བཟོ་བཟོ་གི་ར་ཡོད་ག་ལགས། དེ་བཟུམ་ཚད་གཞི་འདི་ཏེ་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ས་གོ་ནང་ལྷོད་སྦེ་རང་གིས་སྦྱང་བ་འབད་ཡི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 ་ར་ཏེ་ཡིག་ཚང་གི་འགོ་དཔོན་འདི་གིས་ཁོ་གིས་ཐེག་ནི་མས་ཁོ་གིས་འབད་ཚུགས་པས་མནོཝ་ད་ཏེ་དེ་ལས་མང་སུ་མང་སུ་མང་སུ་སྦེ་བཀལ་འགྱོ་ཡི། ཏེ་གནས་སྟངས་ཅིག་ནང་ད་ནཱ་བུ་གིས་མཁྱེན་དོ་འོང་། ད་འབདཝ་མས་མནོཝ་ད་འདི་ཏེ་མང་སུ་སྦེ་ར་བཀོད་དོ་གི་ཏེ་ལོ་རྒྱུས་སྦེ་སླབ་མས་ཟེར་ཞུ་ནི་སྦེ་ཨིན་ལགས། ཏེ་དབྱེ་བ་ཅིག་ཏེ་བལྟཝ་ད་ཏེ་དང་བཟུམ་སྦེ་ར་ཡར་སོང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ད་མཁས་མཆོག་རང་གི་ཉམས་མྱོང་དང་བསྟུན་བསྟུན་མི་གི་ལཱ་གི་ཏི་རུ་གི་སྦོམ་ཆུང་ལཱ་གི་དབྱེ་བ་འདི་ཚུ་ཏེ་ད་རེས་དབྱེ་བ་དཔྱད་དགོ་པས་ཟེར་ཚོགས་ཁང་ནང་ལུ་ང་བཅས་ཀྱིས་གྲོས་འདེབས་འབད་ཕུལ་མི་འདི་ཨ་ནི་དོན་འདི་ཞུ་ནི་སྦེ་ཨིན། ལགས་སོ། ད་ཐབས་ཤེས་འདི་གུ་འདི་ང་ནཱ་ཁྲི་འཛིན་ལུ་གོ་སྐབས་ཕུལ་དགོ་ནི་མས་ཟེར། ཁྲི་འཛིན་གྱི་ཁ་ཐུག་ལས་དེ་ཚེ་ཕར་གསལ་ཞུ་ཕུལ་འབདཝ་ད་ལུ་ཐུགས་ཀྱི་ས་ཆ་ཅིག་ག་ཅི་བཤད་དེས་ཟེར་བ་ཅིན་སྤྱི་ཚོགས་ནང་ལུ་ལགས། ད་འཆར་གཞི་13པའི་གི་བཟོ་སྐྲུན་གྱི་ལཱ་ གོང་འཕེལ་གྱི་ལས་སྣ་ཐེམ་ཐེ་ཁ་ལས་ཕར་ལས་འགུལ་སྦོམ་ཙང་ཙ་འདུག་ཟེར། ཨིན་རུང་ལོགས་ཅིག་ཁ་ལས་མི་སྟོབས་ཀྱི་དབང་ལུ་དང་ཁྱད་རིག་གི་དབང་ལུ་དང་ད་ལྟོ་གི་རྩོད་རྙོག་ཐོན་མི་ཚུ་གི་གནས་སྟངས་བལྟ་བ་ཅིན་ཨ་ནི་འདི་འཐུས་ཤོར་ནི་གི་ཉེན་ཁ་འདུག་ཟེར་བའི་གི་དྲན་གསོ་ཅིག་ཨ་ནི་སྦེ་གནང་དེས་ཟེར། ད་ཚོགས་ཆུང་གི་ཁ་ཐུག་ལས་འདི་ཨ་ནི་བཟུམ་མའི་གི་དྲན་གསོ་རྐྱངམ་ཅིག་མེན་པར་ཐབས་ཤེས་གནས་སྐབས་ཅིག་སྒྲིག་སྟེ་གི་སྦེ་ཨ་ནི་བཟུམ་ཅིག་ཡོད་པ་ཅིན་ཏེ་དཀའ་ངལ་འདི་སེལ་ཚུགས་ནི་མས་ཟེར་མི་ཅིག་ཁག་ཆེ་ནི་མས་ཟེར། ཏེ་ཨ་ནེམ་ཅིག་གུ་སྦེ་ཁྲི་འཛིན་གྱི་ཁ་ཐུག་ལས་ཅིག་གསལ་གནང་ཟེར། ལགས། དྲི་བ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཟེར་ཞུ་ནི་ལགས། ཏེ་ང་མདང་ཞག་སྤྱི་ཚོགས་ལྷན་བཞུགས་ནང་ལུ་སྙན་ཞུ་ནང་ལུ་ཞུ་དོ་བཟུམ་སྦེ་ར་ཨིན། ང་བཅས་ར་གི་མི་སྟོབས་ཀྱི་ནང་ལས་ཡང་ཏེ་གཞི་རྟེན་མཁོ་ཆས་ཀྱི་ལཱ་མང་ཤོས་ཅིག་ཡོད་པས་ལགས། འཆར་གཞི་13པ་ནང་ལུ། ཏེ་ད་རེས་ཡང་མི་རྗེ་བློན་ཆེན་གྱིས་རྒྱལ་ཁམས་ཀྱི་སྙན་ཞུ་ཕུལཝ་ད་ལུ་འཁོར་ལམ་ག་དེམ་ཅིག་འབད་དགོཔ་ཡོདཔ་ཨིན་ན། ཟམ་ག་དེམ་ཅིག་རྐྱབ་དགོཔ་ཡོདཔ་ཨིན་ན། གཞི་རྟེན་མཁོ་ཆས་ཀྱི་ལས་སྣ་མང་ཆེ་བ་ཅིག་གསུངས་གནང་ཡི་ཟེར་ཞུ་ནི་ལགས། དེ་ནང་ལུ་ཉེན་ཁ་སྦོམ་ཤོས་ཅིག་ང་བཅས་ར་གི་མི་སྟོབས་འདི་ར་ཨིན་ཟེར་ཞུ་ནི། ད་ཨ་ནི་གི་ཐད་ཁར་འབདཝ་ད་ལུ་མི་སྟོབས་མིན་འདུག་ཟེར་རྐྱངམ་ཅིག་ང་བཅས་ར་གི་ཚོགས་ཆུང་གིས་ངོས་འཛིན་འབད་དེ་གི་སྦེ་ཏེ་ཞིབ་རྟོག་འདི་ཚོགས་ཁང་ནང་ལུ་གསུང་གྲོས་གནངམ་ད་ལུ་ཏེ་མི་སྟོབས་ང་བཅས་ཁ་ཐུག་ལས་ཐབས་ཤེས་ཏེ་ཤེསཔ་མཐོངམ་རེ་ཡོད་པ་ཅིན་འདི་ཏེ་བཤད་དེ་གི་སྦེ་སླབ་དགོ་ཟེར་ར་ཞུ་ནི་ལགས། ད་ང་བཅས་ར་གི་ཁ་ཐུག་ལས་ཨིན་པ་ཅིན་འདི་ད་ལྟོ་ང་བཅས་ར་གི་གྱངས་ཁ་གི་ཁ་ཐུག་ལས་དཀའ་ངལ་མིན་འདུག་ཟེར་ཞུ་ནི། ང་བཅས་ར་གི་ཞི་གཡོགཔ་ལགས། འབྲུག་མི་24ལུ་ཞི་གཡོགཔ་རེ་རེ་འདུག་ཟེར་ཞུ་ནི་ལགས། ང་བཅས་ར་གི་རེ་ཤོ་འདི་བལྟ་བ་ཅིན་ལགས། ཨིནམ་ད་ལུ་ས་གོ་ནང་ལུ་དགོ་པའི་གི་ཁག་ཆེ་བའི་གི་ཁྱད་ཆོས་དང་ལྡན་པའི་གི་ཉམས་མྱོང་དང་ལྡན་པའི་གི་རིག་རྩལ་དང་ལྡན་པའི་གི་ཞི་གཡོགཔ་འདི་ལངམ་སྦེ་ཡོད་ག་ཟེར་ན་འདི་ལས་སྡེ་ག་ཏེ་ལས་ཡང་མིན་འདུག་ལགས། འདི་ནང་བཟོ་བཀོད་དང་བཟོ་རིག་གི་ཞབས་ཏོག་ནང་རྐྱངམ་ཅིག་མེན། གསོ་བ་ནང་ཡང་དེ་སྦེ་ར་ཨིན་མས་ལགས། གཞན་མི་ནང་ལས་ཕར་ཡང་དེ་སྦེ་ར་ཨིན་པས་ཟེར་ཞུ་ནི། ད་ཐད་ཀར་དུ་ང་བཅས་ར་གི་གྲོས་འདེབས་འདི་གུ་ང་བཅས་ར་གིས་གསུང་གྲོས་གནངམ་ད་ལུ་གཞི་རྟེན་མཁོ་ཆས་ཀྱི་ལས་འགུལ་མང་ཤོས་ཅིག་ཡོདཔ་ད་ལུ་ཏེ་བཟོ་བཀོད་པ་དང་བཟོ་སྐྲུན་པ་འདི་ཚུ་གིས་ཏེ་ཞབས་ཏོག་གི་ནང་ལས་ཕར་ཏེ་ང་བཅས་ར་གིས་བར་འཛུལ་འབད་དགོཔ་འདུག་ཟེར་ཡང་ཡོད་ལགས། ད་རུང་ང་བཅས་ར་གི་ཁ་ཐུག་ལས་ཏེ་མར་ཚོགས་ཁང་ནང་ལུ་གྲོས་ཆོད་ཕུལཝ་ད་ལུ་འདི་རྒྱལ་ཁབ་ཀྱི་ཞི་གཡོགཔ་གི་གནས་སྟངས་འདི་ར་བལྟ་དགོཔ་འདུག་ཟེར་ཞུ་ནི་ལགས། འདི་ནང་ལུ་འདི་གྲོས་འདེབས་ཡང་ཕུལ་ད་ཡི། གྲོས་འདེབས་ང་བཅས་ཚོགས་ཆུང་གི་ཁ་ཐུག་ལས་ཨིན་པ་ཅིན་འདི་རང་དབང་ཅན་དང་ཕྱོགས་ལྷུང་མེད་པའི་གི་ཏེ་ཚོགས་སྡེ་ཅིག་གིས་འབད་དགོ་པའི་གི་ཏེ་རེ་བ་ཅིག་བསྐྱེད་དེ་གི་སྦེ་ཕུལ་ཨིན་རུང་ཚོགས་ཁང་གི་ཁ་ཐུག་ལས་སྤྱི་ཚོགས་ལྷན་བཞུགས་ཀྱི་ཁ་ཐུག་ལས་འདི་རུང་རྒྱལ་གཞུང་རྩིས་ཞིབ་དབང་འཛིན་ལུ་བཀའ་གནང་ཡི་ཟེར་ཞུ་ནི་ལགས། ད་འདི་གི་ཐད་ཁར་ལྷོདཔ་ད་ལུ་ཨ་ནི་གི་ཐོན་པའི་གི་སྙན་ཞུ་འདི་ང་བཅས་ར་གིས་ངོས་ལེན་ཏེ་གི་སྦེ་འདི་དང་འཁྲིལ་འཁྲིལ་བའི་གི་ཏེ་ལེགས་བཅོས་འབད་དགོཔ་འདི་ཚུ་འབད་བ་ཅིན་འདི་ཏེ་འདི་ནང་ལས་འདི་ང་བཅས་ར་གི་ཐབས་བྱུས་འདི་ཐོན་འོང་ཟེར་ཞུ་ནི་ལགས། ད་ང་བཅས་ག་ར་གིས་མ་ཤེསཔ་ཅིག་ག་ནི་མེད་ལགས། ང་བཅས་ར་གི་གཞོནམ་རིག་རྩལ་ཅན་ཡོན་ཏན་སྦོམ་ཐོབ་མི་འདི་ཚུ་ཕྱི་རྒྱལ་ཁབ་ལས་ཕར་འགྱོ་དེས་ཟེར་ཞུ་ནི། ཏེ་ཁོང་ར་ནཱ་འབྲུག་རྒྱལ་ཁབ་ནང་ལུ་ལཱ་འབད་དགོཔ་མ་མནོ་བར་དེ་སྦེ་མེན་པས་ཟེར་ཞུ་ནི། འཛམ་བུ་གླིང་གི་གོ་སྐབས་ཀྱི་རྟིང་བདའ་འགྱོཝ་མས་ཟེར་ཞུ་ནི། དེ་ལུ་ང་བཅས་ར་གི་ཁག་མེད། ཨིན་དེ་གིས་འབད་རུང་ཕྱི་རྒྱལ་ཁབ་ལས་ཧ་ལམ་ཅིག་ཏེ་ལྟ་རྒྱ་མཐོང་རྒྱ་ཡང་མཐོང་ཡོན་ཏན་ཡང་སྦྱང་ཚར། ཧ་ལམ་རང་ལུ་དགོ་པའི་གི་མནོ་བསམ་བཏང་མི་གི་ཏེ་རྒྱུ་ནོར་འདི་ཚུ་ཡང་ཏེ་ཧ་ལམ་ཅིག་སྒྲུབ་ཚུགས་ཚུགསཔ་གི་སྒྲུབ་ཚར་ཚརཝ་གི་མི་ངོམ་འདི་ཚུ་ཡང་ཏེ་ལོག་སྟེ་རྒྱལ་ཁབ་ལུ་ལྷོད་འོང་ཟེར་ཞུ་ནི། ད་འདི་ཚུ་གི་གནས་སྟངས་ཅིག་ཡང་བལྟ་དགོ་ཟེར་ཞུ་ནི་ལགས། ང་བཅས་ར་གིས་ད་རྒྱལ་ཁབ་འདི་སྒྲིང་སྒྲིང་བཟོ་དགོ་པ་ཅིན་གོང་འཕེལ་བཏང་དགོ་པ་ཅིན་འདི་ང་བཅས་ར་མི་གཅིག་དང་གཉིས་ཀྱིས་བཏང་ནི་གི་མེན་ཟེར་ང་བཅས་ར་གི་འབྲུག་མི་རེ་རེ་བཞིན་དུ་ད་ད་ཅི་མི་རྗེ་བློན་ཆེན་གྱིས་གསུངས་གནང་དེས་ལགས། གཞུང་རྐྱངམ་གཅིག་གིས་འབད་མི་ཚུགས་ཟེར། ང་བཅས་ར་ག་ར་གཅིག་ཁར་འོང་དགོ་ཟེར། ཨ་ནི་འབདཝ་ད་ལུ་ད་རེ་བ་ཅིག་ཨ་ནི་ར་བསྐྱེད་དོ་ལགས། ད་ང་བཅས་ར་གི་ཞི་གཡོགཔ་གི་གནས་སྟངས་འདི་བསྐྱར་ཞིབ་དང་རྩིས་ཞིབ་འབད་དེ་གི་སྦེ་ཐབས་བྱུས་རྣམ་པ་སྣ་ཚོགས་ཐོན་ཏེ་གི་སྦེ་ཐབས་བྱུས་རྣམ་པ་སྣ་ཚོགས་ཐོནམ་ད་ལུ་ང་བཅས་ར་གི་ད་ལྟོ་འོང་མི་གཞོནམ་འདི་ཚུ་ཡང་ཞི་གཡོགཔ་གི་གནས་སྟངས་ནང་ལུ་ལེགས་ཤོམ་འགྱོ། ཧེ་མ་ཐོན་འགྱོ་སྟེ་གི་སྦེ་ཉམས་མྱོང་ཡོད་མི་འདི་ཚུ་ཕྱི་རྒྱལ་ཁབ་ནང་ཡོད་མི་འདི་ཚུ་ཡང་ལོག་ནཱ་འབྲུག་རྒྱལ་ཁབ་ནང་ལུ་འོངམ་ད་ལུ་ལཱ་འབད་དགོ་མནོ་སི་སི་གི་གནས་སྟངས་ཅིག་འགྱོ་བ་ཅིན་འདི་དེ་གིས་ང་བཅས་རྒྱལ་ཁབ་ཀྱི་དཔལ་འབྱོར་དང་རྒྱལ་ཁབ་སྒྲིང་སྒྲིང་གོང་འཕེལ་བཟོ་ནི་ལུ་འདི་དེ་གིས་འདི་ཐབས་བྱུས་འདི་སྟོན་འོང་ཟེར་རེ་བ་འདི་དེ་སྦེ་བསྐྱེད་དེ་ཡོད་ཟེར་ཞུ་ནི་ལགས། ལགས། ད་ད་ལྟོ་གི་ལམ་ལུགས་ནང་ཨིནམ་འདྲཝ་ཅིག་འབད་བ་ཅིན་ཕར་ཞི་གཡོག་གི་ཁ་ཐུག་འབད་བ་ཅིན་རོགས་ཞི་གཡོག་ལྷན་ཚོགས་ཀྱིས་མི་སྟོབས་འཛིན་སྐྱོང་འབད་རུང་མི་སྟོབས་གོང་འཕེལ་འབད་རུང་གཙོ་བོ་ཅིག་རོགས་ཁོང་གིས་སྦེ་ཕྱག་ལཱ་གནང་དོ། ད་ད་ལྟོ་གི་ལམ་ལུགས་ནང་འབད་བ་ཅིན་ང་བཅས་ར་ཁྱད་རིག་ཅན་གྱི་མི་སྟོབས་ཚུ་དགོཔ་ཁག་ཆེ་ཟེར། ད་ལྟོ་གི་གནས་སྟངས་ནང་ལམ་ལུགས་འདི་ལས་བརྟེན་ཏེ་གི་སྦེ་ཁྱད་རིག་ཅན་གྱི་མི་སྟོབས་ཚུ་བདག་འཛིན་འབད་ནི་གི་སྲིད་བྱུས་དང་ལམ་ལུགས་ཅིག་ཧིང་སངས་ས་ཅིག་མེད་དོ་བཟུམ་སྦེ་ཚོགས་ཆུང་གིས་གསུང་གྲོས་ཨ་ནེ་སྦེ་གནང་འབདཝ་ད་ང་ར་འདི་དོགས་པ་ཨ་ནེ་སྦེ་ཆགས་ཅི་ཟེར། ད་ལྟོ་གི་ལམ་ལུགས་འདི་བློ་གཏད་ཚུགསཔ་ཅིག་མིན་འདུག་ག་ཟེར། ལགས། ང་བཅས་ར་གི་རྒྱལ་ཁབ་ཀྱི་ད་ལྟོ་ཞི་གཡོག་ལྷན་ཚོགས་ཀྱི་དབུ་ཁྲིད་ཀྱི་ཐོག་ལུ་སྦེ་ཏེ་ཞི་གཡོགཔ་འདི་ཚུ་བདག་འཛིན་འབདཝ་ཨིན་ཟེར་ཞུ་ནི་ལགས། དེ་ནང་ལུ་ང་བཅས་ར་གི་ལམ་ལུགས་སྒྲིག་གཞི་གནས་སྟངས་འདི་ཚུ་ལེགས་ཤོམ་མེད་ག་ཟེར་ན་ལེགས་ཤོམ་ཡོད་ལགས། འདི་ང་བཅས་ར་གི་འཛམ་གླིང་གི་རྒྱལ་ཁབ་དྲག་ཤོས་འདི་ཚུ་གི་དཔེ་འདི་ཚུ་བལྟ་སྟེ་གིས་ར་བཟོ་ཡི་ལགས། ཨིན་རུང་ང་བཅས་རྒྱལ་ཁབ་ནང་ལུ་མང་ཆེ་བ་ཅིག་གིས་ར་ད་ལམ་ལུགས་བྱ་ལས་བྱ་ལེགས་ཤོམ་འདི་ག་ཏེ་འོང་ནི། ཏེ་མི་ག་ར་ཞི་གཡོགཔ་ག་ར་བསམ་བཟོ་ཏོག་ཏོ་འབད་དེ་ཏེ་ལམ་ལུགས་འདི་མི་འོང་པ་ལགས། ཨིན་རུང་ང་བཅས་ར་གི་རྒྱལ་ཁབ་ཀྱི་ལམ་ལུགས་ཏེ་ཐོབ་ཐང་འདི་ཚུ་ཨིན་ཏེ་གིས་འབད་རུང་ཏེ་ང་བཅས་ར་གི་ལཱ་འབད་ས་གི་གནས་སྟངས་དང་ཨིན་ཏེ་གིས་འབད་རུང་ཏེ་རྒྱལ་སྤྱི་གི་རྒྱལ་ཁབ་དྲག་ཤོས་འདི་ཚུ་གི་དཔེ་བལྟ་སྟེ་ལེགས་ཤོམ་ཡོད་ཟེར་ཞུ་ནི། ལགས། ཨིན་རུང་ང་བཅས་ར་གི་དཀའ་ངལ་ངོ་མ་འདི་ཞི་གཡོགཔ་འདི་ང་བཅས་ར་གི་རྒྱལ་ཁབ་ནང་ལས་ཐོན་འགྱོ་མི་འདི་འཛམ་གླིང་གི་གོ་སྐབས་ལེགས་ཤོམ་ཡོད་པ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། འདི་ང་བཅས་ར་ནཱ་ཞི་གཡོག་ལྷན་ཚོགས་ཀྱི་ལམ་ལུགས་ང་བཅས་ར་གི་གཞུང་གི་ལམ་ལུགས་དང་སྲིད་བྱུས་འདི་ཚུ་ལུ་མ་དང་སྤུ་ལས་ར་འབད་མ་ཚུགས་པ་མེན་ཟེར་ཞུ་ནི། དེ་ནང་ལུ་འཛམ་གླིང་གི་གོ་སྐབས་འདི་ཚུ་མ་འདྲཝ་མ་འདྲཝ་སྦེ་འོང་པའི་སྒང་ལས་ཏེ་དེའི་གོ་སྐབས་ལེན་ཏེ་འགྱོཝ་མས་ཟེར་ཞུ་ནི། འདི་ང་བཅས་ར་འབྲུག་རྐྱངམ་ཅིག་མེན་ལགས། ཧེ་མ་རྒྱལ་ཁབ་སོ་སོ་འདི་ཚུ་ཡང་ཏེ་དེ་སྦེ་ཡར་སོ་ནུག་ཟེར་ཞུ་ནི། ལགས་བཀའ་དྲིན་ཆེ། ནཱ་ཚོགས་ཆུང་གི་འཐུས་མི་ལུ་ཅིག་ད་ཅི་ནཱ་གི་ཏེ་མིག་ལས་མིག་ཆུ་ཡང་གང་སྦེ་སྦེ་གི་ལོ་རྒྱུས་གསུངས་ཏེ་ཟེར། ཏེ་རང་གིས་མཇལ་ཏེ་གིས་སྦེ་འབད་རུང་ཨ་ནི་བཟུམ་མའི་གི་གནས་སྟངས་འདུག་ཟེར། དང་པ་ར་མི་ངོམ་ཅིག་རོགས་གཡོག་ནང་བཙུགས་དེ་གིས་ལྕོགས་གྲུབ་དང་ཉམས་མྱོང་ཚུ་མ་བལྟཝ་ལས་དེ་གུ་འགན་ཁུར་ཅིག་བཀལ་སྨོ་ལགས། འགན་ཁུར་འདི་འབག་ཐེག་ག་མ་ཐེག་སྦེ་འགན་ཁུར་འབག་མ་ཐེགཔ་ཅིག་བཀལ་འབད་ཞིནམ་ད་ཏེ་འགན་ཁུར་འདི་འབག་མ་ཐེག་ཏེ་འཇིམ་ཐག་གཞན་ཡར་སོང་པ་ཅིན་འདི་དང་བསྟུན་ཏེ་སྦེ་ཏེ་ཐག་ཅིག་བཏིང་ད་དྲང་ནི་ཡོད། འགན་འཁྲི་ཅིག་བཀལ་ནི་ཡོད་འབདཝ་ད་ད་འགན་འཁྲི་འདི་ནཱ་གིས་གསུངས་དོ་བཟུམ་སྦེ་ལོ་ལྟར་བཞིན་དུ་ཨ་ནི་རྩོད་རྙོག་ཐོནམ་ད་ར་རོགས་ཁོང་གི་མིང་འབྲི་དགོ་ཡོདཔ་ལགས། ཏེ་ཨ་ནི་འབདཝ་ད་ལོགས་ཅིག་ཁ་ལས་མནོ་བསམ་ག་ཅི་བཏངམ་སྨོ་ཟེར་བ་ཅིན་ད་རེས་དུས་ཚོད་དང་འཁྲིལཝ་ད་ལུ་ཤེབ་ཐོམ་སུ་གིས་བཀའ་ག་དེ་སྦེ་གནངམ་མས་ཟེར་བ་ཅིན་ད་ཉེན་ཁ་འབག་སྟེ་གིས་སྦེ་ལཱ་འབད་དགོ་ཟེར། ཉེན་ཁ་འབག་སྟེ་གིས་སྦེ་དམིགས་ཡུལ་འདི་ར་བཟང་སོང་པ་ཅིན་རེ་རེ་གཉིས་གཉིས་འདི་འཐུས་ཤོར་སོང་པ་ཁྱད་མེད་ཟེར། ཨ་ནི་བཟུམ་སྦེ་སེམས་ཤུགས་དང་བསླབ་བྱ་ལམ་སྟོན་ཨ་ནི་སྦེ་རྐྱབ་མི་ཐོནམ་མས་ཟེར། ཏེ་ལོགས་ཅིག་ཁ་ལས་ཏེ་འཐུས་དུམ་གྲ་རེ་ཤོར། ཏེ་རང་གི་ཁེ་གོ་དང་མ་བསྟུན་པའི་གི་ཁུར་ཆ་བཀལ་མི་ཚུ་དུམ་གྲ་རེ་ངལ་འཚོ་སྡོད་རུང་ཐང་ཐིག་ཤོར་སོང་པའི་གི་གྲལ་ཁར་ཚུད་འབདཝ་ད་ཨ་ནི་ཚུ་འདི་ཚོགས་ཆུང་གི་ཁ་ཐུག་ལས་ཕར་བཙུགས་རུང་གྲོས་འདེབས་བཙུགས་ངོ་མ་བདེ་ཁག་ཁ། གནས་སྟངས་ལེགས་ཤོམ་སྦེ་མཁྱེན་མི་འདི་ནཱ་བུ་འབདཝ་ལས་བརྟེན་ཏེ་གིས་སྦེ་ཨ་ནི་བཟུམ་གྱི་ཐད་ཁར་ལྷོདཔ་ད་ད་ལས་ཕར་ཨིནམ་འདྲཝ་ཅིག་འབད་བ་ཅིན་ཨ་ནི་བཟུམ་གྱི་གནས་སྟངས་ལེགས་བཅོས་འབད་དགོ་པ་ཅིན་ག་ཅི་ཅིག་མཛད་དགོཔ་འདུག་ག་ཟེར་མི་ཅིག། མ་པ་ལམ་ལུགས་དང་དེ་ཚུ་གི་ཐད་ཁར་ལྷོདཔ་ད་འདི་གསརཔ་བརྩམ་དགོཔ་འདི་མིན་ནུག་ཟེར་ཞུ་ནི་སྦེ་ཨིན་ལགས། ད་འགན་ཁུར་ཐེག་དང་མ་ཐེག་གི་ཐད་ཁར་ལྷོདཔ་ད་ལུ་འདི་ཏེ་ད་རེས་ང་བཅས་ཀྱིས་གྲོས་འདེབས་ཕུལ་མི་འདི་གིས་ལེགས་བཅོས་ཅིག་འབག་འོང་མི་ཚུགས་ག་ཟེར་མནོ་ཡི་མནོ་བསམ་བཏང་དོ་ལགས། ད་འགན་འཁྲི་ཅིག་ཕོག་ཞིནམ་ལས་ཤུལ་མ་ཨ་ནི་བཟུམ་གྱི་རྩོད་རྙོག་སྟབས་བདེཝ་མ་བདེཝ་ཐོན་པ་ཅིན་འདི་བདེ་ཐང་གི་ལམ་ལུགས་རིམ་པ་འདི་ཚུ་འདུག་པ་ལགས། ད་ཨ་ནི་འདི་ཚུ་ལ་ལུ་གིས་མ་འབད་བར་བཞུགས་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་འདི་གིས་ན་ཧིང་གི་ང་བཅས་ཀྱི་གྲོས་འདེབས་ནང་ལུ་ཏེ་ང་བཅས་ར་རྩིས་ཆད་མ་འགྲིགཔ་འདི་ཚུ་ཚོགས་ཁང་ནང་ལུ་གསུང་གྲོས་གནང་ཚར་བའི་གི་རྗེས་སུ་ལོ་གཅིག་གི་རྒྱབ་ལས་ཨིན་ཅི་མིན་ཅི་ཁྲིམས་ཁང་ནང་བསྐྱལ་དགོ་ཟེར་མི་འདི་ང་བཅས་ར་རྩིས་ཞིབ་དབང་འཛིན་གྱི་ཏེ་བཅའ་ཁྲིམས་དང་འཁྲིལཝ་ད་ལུ་དོན་ཚན་223དང་འཁྲིལཝ་ད་ཨ་ནི་འབད་དགོཔ་སྦེ་འདུག་པ་ལགས། ལགས། ཏེ་ཨ་ནི་འདི་ང་བཅས་ཀྱིས་བསྟར་སྤྱོད་འབད་དགོཔ་སྦེ་ན་ཧིང་ང་བཅས་ཀྱི་གྲོས་འདེབས་ནང་ཨ་ནི་བཙུགས་འབདཝ་ད་ཨ་ནི་གིས་གནམ་མེད་ས་མེད་ཁེ་ཕན་འོང་ཡི་ཟེར་ཞུ་ནི་སྦེ་ཨིན་ལགས། རྒྱལ་གཞུང་རྩིས་ཞིབ་དབང་འཛིན་ཁོང་ར་གི་ཧོངས་ལས་འབད་དེ་འབད་རུང་ཨ་ནི་གྲོས་འདེབས་འདི་གིས་གནམ་མེད་ས་མེད་ཕན་ཐོགས་ཡི་ཟེར། ཁོང་གིས་ཁྱབ་བསྒྲགས་ནང་བཀའ་བཏང་དེ་ལས་རྩོད་རྙོག་མ་འགྲིག་མི་འདི་ཚུ་ཁྲིམས་ཁང་ནང་བསྐྱལ་མ་དགོ་པར་ཏེ་ཁོང་ར་ནང་ན་ར་སེལ་ཚུགས་པའི་གི་ཏེ་གོ་སྐབས་སྦེ་ལེ་ཤ་ཐོན་ནུག་ཟེར་ཞུ་ནི་སྦེ་ཨིན་ལགས། ད་རེས་ཨ་ནི་འབད་ནི་འདི་གིས་རོགས་རྩིས་ཞིབ་དབང་འཛིན་གྱི་ཧོངས་ལས་ང་བཅས་ལུ་གནམ་མེད་ས་མེད་ཏེ་དགའ་ཚོར་སྐྱེས་ཏེ་ཡོད། ཏེ་ནཱ་ལས་ཕར་ད་ཅིག་སྦེ་ཚོགས་ཆུང་དང་ཏེ་རྩིས་ཞིབ་དབང་འཛིན་གྱིས་ཨ་ནི་སྦེ་ར་འབད་ཚུགས་པ་ཅིན་འདི་ཏེ་སྟབས་བདེ་ཟེར་ཏེ་ས་འབད་ཐངས་འབད་ནི་གི་ཨ་ནི་ལམ་ལུགས་འདི་མེདཔ་མེན་པས་ལགས། ལགས། ཧེ་མ་ལས་ར་སྡོད་ནུག་ལགས། ད་ཨ་ནི་བསྟར་སྤྱོད་མ་འབད་བའི་གི་ཏེ་ཁྱད་པར་ཅིག་སྦེ་ཡར་སོང་ནུག་ཟེར་ལམ་ལུགས་འདི་ར་ལག་ལེན་འཐབ་འཐབ་པ་ཅིན་གནས་སྟངས་ཨ་ནི་བཟུམ་འདི་དེ་ལས་ས་གོ་ལ་ལུ་ནང་ལུ་ད་ད་ཅི་ནཱ་གིས་གསུངས་དོ་བཟུམ་སྦེ་ཀུན་སྤྱོད་རྣམ་གཞག་དང་ལྡན་མི་གི་འཐུས་མི་ལྔ་བསྐོ་བཞག་འབད་དགོ་པའི་དམངས་རྩིས་ཚོགས་ཆུང་ནང་ང་བཅས་དེ་སྦེ་བསྐྱལ་ཏེ་ཡོད། ཏེ་ང་བཅས་ར་ལྔ་གིས་འབད་དེ་འབད་རུང་ཏེ་ལྷག་བསམ་རྣམ་དག་གི་སྒོ་ལས་སྦེ་ཏེ་རྩིས་ཆད་མ་འགྲིགཔ་འདི་ཚུ་ང་བཅས་ཀྱིས་ལེགས་དེ་ལེགས་དེ་སྦེ་སྙན་གསན་འབད་བའི་སྐབས་ལུ་གནས་སྟངས་དང་དེ་ནང་ལུ་ངན་ལྷད་ཀྱི་དང་ལྐོག་ཟ་གི་སྐྱོན་འདི་ཚུ་མེདཔ་བཟུམ་སྦེ་ང་བཅས་ཀྱིས་ཨ་ནི་སྦེ་དབྱེ་བ་དཔྱདཔ་ད་ལུ་མ་མཐོངམ་བཟུམ་ཅིག་འབད་བ་ཅིན་ང་བཅས་ཚོགས་ཆུང་ལུ་མ་པ་རྩིས་ཆད་མ་འགྲིགཔ་འདི་ཚུ་ད་ཨིང་སྐད་ནང་འབད་ཌོབ་ཟེར་འབད་ནི་གི་དབང་ཚད་འདི་ང་བཅས་ལུ་མེད། ལགས། དེ་འབདཝ་ད་ང་བཅས་ཀྱིས་རྒྱལ་གཞུང་རྩིས་ཞིབ་དབང་འཛིན་ལུ་གྲོས་འདེབས་ཅིག་ཕུལ་ནི་ཡོད་པས་ལགས། ཝའི་ཨ་ནི་འདི་འདི་ནང་འདི་ཏེ་རོགས་ལཱ་གི་གྲུབ་འབྲས་འདི་ཐོན་ནུག་ཟེར། དེ་ནང་ལུ་ཏེ་ལ་ལུ་ཨ་ནི་ཚབ་སྡོད་ཀྱི་སྦེ་ལཱ་མགྱོགས་པ་འབད་དགོཔ་ད་ལུ་ཨ་ཙི་རེ་ཡར་དང་མར་འགྱོ་འགྱོ་གི་ཁྱད་པར་ཨིན་པས། གྲུབ་འབྲས་ལེགས་ཤོམ་ཐོན་ནུག། དེ་གི་ཁེ་ཕན་བྱུང་ནུག། ཏེ་ཨ་ནི་ར་འདི་ཁྱེད་ཀྱིས་ལྟ་རྟོག་ཅིག་བལྟ་དགོ་པས་མས། རྩིས་སྒྲིག་བྱུང་མ་ཚུགས་མི། རྩིས་སྒྲིག་བྱུང་མ་ཚུགས་མི་ད་ཨ་ནི་འབདཝ་ད་རུང་རྩིས་ཞིབ་དབང་འཛིན་ཁོང་ར་གིས་འབད་དེ་འབད་རུང་ཏེ་བཀའ་དྲིན་བསྐྱངས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་འདི་ཚུ་ལགས། ང་བཅས་ཚོགས་ཆུང་གིས་འབད་དེ་ཁོང་ལུ་ཞུ་འབདཝ་ད་ལགས། ཏེ་ཁོང་གིས་ང་བཅས་ར་ཚོགས་ཆུང་ལུ་གུས་བཏུད་གུས་ཞབས་ཅིག་གི་སྒོ་ལས་སྦེ་རོགས་ཚོགས་ཆུང་གིས་ར་དེ་སྦེ་གསུང་མཐོང་བ་ཅིན་ང་བཅས་ཀྱིས་ལྟ་རྟོག་ཅིག་བལྟ་གེ་ཟེར། ཏེ་ཁོང་ར་གི་ཨོ་ཌིཊ་གི་ཨེཌ་ཝའི་ཛ་རི་ཀོ་མི་ཊི་ཟེར་འདུག། ཨ་ནཱ་ལུ་བཙུགས། ང་བཅས་ཀྱི་གྲོས་འདེབས་འདི་ཚུ་ཁོང་གིས་ཚར་གཅིག་ཨེ་ཅེ་འབད་འབད་ཞིནམ་ལས་ཏེ་ཨ་ནཱ་ལས་རྩིས་ཆད་མ་འགྲིགཔ་འདི་ཚུ་ལ་ལུ་གནས་སྟངས་བལྟ་ཞིནམ་ལས་ ད་ཨ་ནི་སྦེ་བཀའ་དྲིན་བསྐྱངས་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ད་ད་རིས་ཀྱི་འདི་འདི་གུ་ར་མེན་པར་ཞིན་ན་ཧེ་མ་གི་ལོ་རྒྱུས་ཡང་དུམ་གྲ་རེ་ཐོན་དགོཔ་ཁག་ཆེ་ཟེར་ན་ཁྲི་འཛིན་ལུ་སྦེ་ཞུ་དགོ་ནི་མས་ལགས། ན་ཧིང་ཞུ་ཧིང་འབད་བ་ཅིན་ང་བཅས་ར་ནི་གཞུང་ལྟེ་བ་ལས་བགོ་བཀྲམ་གནང་མི་གི་འཆར་དངུལ་འདི་ལག་ལེན་འཐབ་མ་ཚུགས་པར་ལས་སྡེ་ཁག་དང་དེ་གི་ནང་དོན་ལས་ས་གནས་གཞུང་ལས་ལོག་སྟེ་ལོག་འོང་མི་གི་བརྗེཝ་དེ་ར་ཨིན་ཟེར། ཨིན་རུང་ཏེ་ནཱ་དམངས་སྲིད་ཚོགས་ཆུང་གི་ཁ་ཐུག་ལས་གྲོས་འདེབས་ཅིག་གྲུབ་འབྲས་གཞི་བཞག་གིས་ཏེ་འཆར་དངུལ་འདི་བཀྲམ་དགོ་ཟེར། ད་ད་རིས་ཚོགས་ཁང་ནང་ལུ་ཡང་མ་པ་གསུང་གྲོས་ཐང་ཐང་ཅིག་འདི་བྱུང་ཡི་ལགས། ཨིན་རུང་དེ་ལས་བརྟེན་ཏེ་གིས་སྦེ་ད་ད་རིས་འཆར་དངུལ་ལག་ལེན་འཐབ་མ་ཚུགས་པའི་གི་ནང་ལུ་འདི་གྲོས་འདེབས་འདི་ལས་བརྟེན་ཏེ་གིས་སྦེ་ལྷན་ཐབས་ག་ཅི་འབད་ཡི་ག་ཟེར། ཨ་ནི་གི་གྲུབ་འབྲས་ཅིག་ཞུ་དགོཔ་ཁག་ཆེ་ཟེར། ག་ཅི་སྨོ་ཟེར་བ་ཅིན་གཞུང་གིས་འདི་ལག་ལེན་འཐབ་སྟེ་གིས་སྦེ་ལས་འགུལ་ལེ་ཤ་ཅིག་འགོ་འདྲེན་འཐབ་ཅི་པ་ལགས། ཨ་ནི་ལས་བརྟེན་ཏེ་གིས་སྦེ་འཆར་དངུལ་ལག་ལེན་འཐབ་མ་ཚུགས་པའི་གི་གནས་སྟངས་འདི་དཀའ་ངལ་འདི་སེལ་ཚུགསཔ་ཅིག་བྱུང་ནུག་ག་ཟེར། ལགས། ཐུགས་བདེན་ལགས། ང་བཅས་ར་གི་གསར་སྒྲུབ་ཀྱི་མ་དངུལ་འདི་ནང་ལུ་ལོ་ཨ་རྟག་ར་ཏེ་མ་དངུལ་སྤྱོད་མ་ཚུགས་པར་ལུས་ཏེ་གིས་སྦེ་འདུག་ཟེར། ཨ་ནི་ལས་བརྟེན་ཏེ་གིས་སྦེ་ཏེ་ལཱ་གི་གྲུབ་འབྲས་ལུ་གཞི་བཞག་སྟེ་གིས་སྦེ་ཏེ་འཆར་དངུལ་འདི་ཚུ་གཞུང་ལྟེ་བ་ནང་ལས་བཏང་དགོ་ཟེར་གྲོས་འདེབས་ཕུལ་མི་ཡང་ཏེ་ང་བཅས་དམངས་སྲིད་ཚོགས་ཆུང་ར་ཨིན་ཟེར་ཞུ་ནི། ད་གྲོས་འདེབས་འདི་སྤྱི་ཚོགས་ལྷན་བཞུགས་ནང་ལས་ཏེ་གྲོས་ཆོད་སྦེ་ཆ་འཇོག་གྲུབ་སྟེ་གིས་སྦེ་ཏེ་བསྟར་སྤྱོད་འབད་དེ་གིས་སྦེ་མཛད་ཡི་ཟེར་ཞུ་ནི། ད་འདི་གི་དཀའ་ངལ་གསར་སྒྲུབ་ཀྱི་མ་དངུལ་སྤྱོད་མ་ཚུགས་མི་གི་དཀའ་ངལ་འདི་སེལ་ནུག་ག་ཟེར་བ་ཅིན་འདི་མ་སེལ་ཟེར་ཞུ་ནི་ལགས། ལགས་ལགས། ད་ཕྲང་སྟེ་ར་ཞུ་དགོ་པས། ད་དུས་ཅི་གསར་སྒྲུབ་ཀྱི་མ་དངུལ་སེལ་མ་ཚུགས་མི་ཐད་ཀར་དུ་བརྒྱ་ཆ་12.24ཨིན་པས་ཟེར་ཞུ་ནི་ལགས། Capital under absorption ལགས། ལགས། རྩིས་ལོ་2024དང་25ལུ་ལགས། ད་ཨིན་དེ་གིས་འབད་རུང་འདི་ལམ་ལུགས་འདི་བཟང་པོ་ཅིག་མེན་པ་ལགས། རྒྱལ་སྤྱི་གི་གནས་ཚད་ནང་ར་ལཱ་གི་གྲུབ་འབྲས་ལུ་གཞི་བཞག་སྟེ་གིས་སྦེ་མ་དངུལ་བཏང་མི་འདི། ད་ལམ་ལུགས་བཟང་པོ་འདི་ཨིན་རུང་འགོ་བཙུགས་ཏེ་གིས་ཡང་ལོ་གཅིག་ལས་བརྒལ་ཏེ་མ་འགྱོ་བས་ལགས། ད་ཨ་ནི་འདི་ད་ལྟོ་འབད་ཐངས་འདི་ཚུ་ཡང་ཨ་ཙི་རེ་རོགས་གཞུང་གི་ཁ་ཐུག་ལས་ལེགས་བཅོས་འབད་ནི་སྦེ་ཁས་ལེན་ཡང་ཕུལ་གནང་དེས་ལགས། ད་ཨ་ནི་འདི་ད་རུང་ལོ་གཅིག་གཉིས་ནང་འཁོད་ནང་འབད་བ་ཅིན་འདི་ད་ཐད་རི་བ་རི་གསར་སྒྲུབ་ཀྱི་མ་དངུལ་བརྒྱ་ལས་བརྒྱ་སྤྱོད་ཚུགས་ག་ཟེར་འདི་ཡང་མི་བདེན་ཟེར་ཞུ་ནི། ཨིན་རུང་བརྒྱ་ཆ་འདི་ཧེ་མ་བ་དང་ཕྱདཔ་ད་ལུ་མར་ད་ཕབ་དགོཔ་ཅིག་ཨིན་ཟེར་ཞུ་ནི། ད་ད་ལྟོ་ཐད་ཀར་དུ་ཕབ་ནུག་ག་ཟེར་བ་ཅིན་ཨ་ཙི་ཅིག་འདི་ཕབ་ནུག་ཟེར་ཞུ་ནི་ལགས། ལགས། ཨིན་རུང་དཀའ་ངལ་སེལ་ནུག་ག་ཟེར་བ་ཅིན་དཀའ་ངལ་འདི་མ་སེལ་ཟེར་ཞུ་ནི་ལགས། ལགས། ད་ཨ་ནི་གི་འཕྲོ་མཐུད་དེ་གིས་སྦེ་ཕར་བཟོ་སྐྲུན་གྱི་གནས་སྟངས་ཧ་གོ་མི་ལུ་གོ་སྐབས་ཅིག་ཨ་ནི་ཕུལ་དགོ་ནི་མས་ཟེར། ད་ཨ་ནི་བཟོ་སྐྲུན་གྱི་ཐད་ཁར་ལྷོདཔ་ད་ལུ་ད་ནམ་ར་འབད་རུང་ར་ས་གནས་གཞུང་གི་ཁ་ཐུག་ལས་མི་སྟོབས་ཀྱི་ལྕོགས་གྲུབ་མེདཔ་ལས་བརྟེན་ཏེ་གིས་སྦེ་ཨིན་ཟེར། ཨ་ནཱ་ལས་བརྟེན་ཏེ་གིས་སྦེ་ང་བཅས་བགོ་བཀྲམ་གནང་མི་གི་འཆར་དངུལ་འདི་རྩིས་ལོ་མཇུག་བསྡུཝ་ད་ལོག་ཕུལ་དགོ་པས་ཟེར། ས་གནས་གཞུང་གི་འགོ་ཁྲིདཔ་ག་ར་གིས་ཁུངས་ཨ་ནི་སྦེ་བཀལ་མི་ཚུ་ཡང་བདེན་པས་མནོ་བཏངམ་མས་ཟེར། ད་ཅི་ནཱ་གིས་གསུང་དོ་བཟུམ་སྦེ་ར་ཁྲིམས་དང་ལམ་ལུགས་ཡོད་དེ་གིས་སྦེ་འབད་རུང་ལག་ལེན་མ་འཐབ་མི་ཅིག་རུང་ས་གནས་གཞུང་གི་གནས་སྟངས་ནང་ཡང་འདུག་པ་ལགས། གསར་སྒྲུབ་ཀྱི་འཆར་དངུལ་འབད་ཟེར་བགོ་བཀྲམ་གནང་ད་པའི་གི་ས་གནས་གཞུང་གི་བཅའ་ཁྲིམས་ནང་ཚུད་དེ་ཡོད་མི་གི་རྩིས་འཛིན་པ་དང་བཟོ་རིག་པ་འདི་ང་བཅས་མ་ཐོབ་ལས་བརྟེན་ལོག་བཏང་དོ་ཟེར་རུང་ས་གནས་གཞུང་གིས་ཨ་ནི་སྦེ་ཟེར་ཨ་ནི་སྦེ་ང་བཅས་ལུ་ལན་ཚྭ་ཨ་ནི་སྦེ་གནངམ་མས་ཟེར། ང་བཅས་ལྟ་བཤལ་ལས་འགྱོ་དེ་ལས་དྲིས་ལན་གྱི་གོ་སྐབས་རེ་ཞུ་འབདཝ་ད་ཏེ་ཨ་ནི་ཚུ་གི་གནས་སྟངས་ཡང་ཚོགས་ཆུང་གིས་ག་དེ་སྦེ་གཟིགས་ཅི་ག་ཟེར། ལགས། ད་ང་གིས་ཞུ་ནི་འབད་མི་འདི་ར་ཨ་ནི་ཨིན་ལགས། ལགས། དེ་ཚེ་ནཱ་གིས་ག་དེ་སྦེ་གསན་ཡི་ག་མ་ཤེས། ང་ཚོགས་ཁང་ནང་ཨ་ནི་ཞུ་ཡི་ལགས། ང་བཅས་ཀྱིས་ཏེ་གསར་སྒྲུབ་ཀྱི་མ་དངུལ་སྤྱོད་མ་ཚུགས་མི་འདི་གི་དཀའ་ངལ་ཅིག་ཨ་ནི་ལས་བརྟེན་ཏེ་ཨིན་ཟེར་ང་བཅས་ཨ་ནི་གྲོས་འདེབས་དང་པ་འདི་ནང་ལུ་ས་གོ་ནང་ལུ་དགོ་མི་གི་མི་ཉམས་མྱོང་དང་ལྡན་པའི་གི་མི་ཤེས་ཚད་དང་ལྡན་པའི་གི་མི་བཟོ་རིག་པ་མེད་པ་ལས་བརྟེན་ཏེ་ཨིན་ཟེར། ཏེ་ད་ཨ་ནི་འབདཝ་ད་ར་ཏེ་ད་གཞུང་གི་ནང་ཕར་འཆར་དངུལ་འབད་ས་དང་པ་ཧ་ཚད་རྒྱུ་མིན་ནུག། ས་གོ་ནང་ལྷོདཔ་ད་ལུ་དང་པ་ལཱ་འབད་ནི་གི་དོན་ལུ་བཟོ་བཀོད་བཟོ་དགོ་པས། དེ་དང་བསྟུན་བསྟུན་མི་གི་ཚད་རྩིས་སྟོན་དགོ་པས། ད་ཚད་རྩིས་དང་བཟོ་བཀོད་འདི་དུས་ཚོད་གུ་བཟོ་མ་ཚུགས་པ་ཅིན་རིན་བསྡུར་ནང་བཏང་ནི་འདི་ཕྱིསཔ་མས་ལགས། རིན་བསྡུར་ནང་བཏང་ནི་ཕྱིས་པའི་སྒང་ལས་ལ་ལུ་གིས་ང་བཅས་ར་རྫོང་ཁག་ལ་ལུ་ནང་ས་བསིལ་ས་ལུ་ཨིན་པས། ས་བསིལ་བཏགས་པའི་སྒང་ལས་ཏེ་རྩི་ས་དང་དེ་བའི་གི་ལཱ་འབད་མ་ཚུགས་པའི་སྒང་ལས་ང་བཅས་ར་གིས་ཏེ་མ་དངུལ་སྤྱོད་མ་ཚུགས་པའི་དཀའ་ངལ་ཅིག་འདི་ཨ་ནི་ལས་བརྟེན་ཏེ་ཞུ་ནི་ཨིན་ལགས། ཏེ་གཅིག་འདི་ང་བཅས་ར་བཟོ་རིག་པ་འདི་ཚུ་གུ་ལས་རྩིས་ཆད་མ་འགྲིག་མི་གི་དཀའ་ངལ་འདི་གཅིག་ཨ་ནི་མི་ལས་ཏེ་ས་གོ་ནང་གི་མི་འདི་ལངམ་སྦེ་མེད་པ་ལས་བརྟེན་ཏེ་ར་ཨིན་ཞུ་ནི་ཨིན་ལགས། ད་མི་མ་ལང་མི་འདི་གཞུང་གིས་ར་འཐུས་ཤོར་ཡི་ན་ཟེར་དེ་ཡང་མེན་པས་ལགས། ཞི་གཡོག་ལྷན་ཚོགས་ཀྱིས་འཐུས་ཤོར་ཡི་ན་ཟེར་དེ་ཡང་མེན་པས། ད་ཅི་ནཱ་ཁྲི་འཛིན་གྱིས་གསུང་དོ་བཟུམ་སྦེ་འཛམ་གླིང་གི་གནས་སྟངས་འདི་ར་ཏེ་ད་ནང་བ་དྲགཔ་གཞན་ཁར་ཡོདཔ་ད་ཏེ་ང་བཅས་ར་གཅིག་གིས་སླབ་པའི་གི་བློ་དང་འདྲ། ཁ་བླམ་ཆེ་བླ་མ་རང་ཆེ་ཟེར། སྡོད་སའི་གི་གནས་སྟངས་དགའ་ཏོག་ཏོ་ཐོབ་ཐང་དགའ་ཏོག་ཏོ་ཡོད་པའི་སྒང་ལས་ཏེ་འགྱོ་ར་འགྱོ་དགོ་པས། ཏེ་གཅིག་འདི་ང་བཅས་ར་གཞུང་ཞབས་བཀའ་དྲིན་ཆེ་འདི་གིས་སྦེ་ཤེས་རིག་སྟོང་པ་གནང་ནི་འདི་གིས་སྦེ་ཏེ་འཛམ་གླིང་མི་གིས་མཐོངམ་བཟོ་ག་ར་གིས་ཨིང་སྐད་ལེགས་ཤོམ་སྦེ་མཁྱེན་པའི་སྒང་ལས་ག་ཏེ་འགྱོ་རུང་ལྟོ་ཐོབ་འགྱོ་བའི་སྒང་ལས་ཏེ་འབྲུག་པའི་མི་འགྱོ་མི་འདི་ནང་གི་ལམ་ལུགས་སྟབས་མ་བདེཝ་མེན་པར་འབད་ཞིན་ན་ ཏེ་ག་ར་འཛམ་གླིང་མི་གིས་མཐོངམ་བཟོ་ཚར་བའི་སྒང་ལས་གོ་སྐབས་འདི་ལེགས་ཤོམ་གཞན་ཁར་ཡོད་པའི་སྒང་ལས་ཏེ་ད་ཅི་ཞུ་དོ་བཟུམ་སྦེ་ཁ་བླམ་ཆེ་བླ་མ་རང་ཁག་ཆེ་ཟེར་ཏེ་ཨ་ནི་སྦེ་ཏེ་རང་གི་འཚོ་བ་སྐྱོང་ནི་གི་དོན་ལུ་བྱོན་མི་འདི་གནས་སྟངས་དེ་ལས་བརྟེན་ཏེ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ལགས། ཕར་འཐུས་མི་གི་འཕྲོ་ནེམ་འདི་གིས་སྦེ་ང་ཁྲི་འཛིན་ལུ་གོ་སྐབས་འདི་ད་ཨ་ནི་གྲོས་འདེབས་ཁག་གཉིས་དང་ཞིབ་རྟོག་ཁག་གཉིས་འདི་མཁོ་སྒྲུབ་དང་མི་སྟོབས་ཀྱི་འདི་རིགས་བསྒྲེས་ཏེ་གིས་སྦེ་གཅིག་ཁར་སྦེ་གྲོས་བསྡུར་འབད་དགོ་ནི་མས་ཟེར། ད་ད་རེས་ནཱ་འཐུས་མི་དང་ཁྲི་འཛིན་གྱིས་གསུང་དོ་བཟུམ་སྦེ་ར་ཨིན་པས་པ་ལགས། འཛམ་གླིང་གི་གནས་སྟངས་ཚུ་བལྟཝ་ད་གོ་སྐབས་གཅིག་ལས་གཅིག་དྲག་སྦེ་ཐོནམ་འབདཝ་ད་རང་བཟུམ་ཅིག་འབད་རུང་དེ་བ་བསྟུན་དེ་བ་དྲག་པའི་གི་གོ་སྐབས་ཅིག་ཐོན་འདི་ནང་ར་འགྱོ་དགོ་ཟེར་མནོ་བསམ་ར་དེ་སྦེ་བཏངམ་མས་ཟེར། ཨ་ནི་འབདཝ་ད་གནས་སྟངས་འདི་ཨ་ནི་བཟུམ་ཅིག་གུ་ར་ལུས་སོང་པ་ཅིན་ཨ་ནི་བཟུམ་མའི་གི་རྩོད་རྙོགས་འདི་ལོ་70་སང་ཕོད་མེན་པར་ཐང་ཐད་ཅིག་སྦེ་ར་ལུས་ནི་འདྲས་ཟེར། མི་སྟོབས་ཀྱི་དཀའ་ངལ་སེལ་ནི་དེ་གི་ནང་དོན་ནི་ལས་ཁྱད་རིག་ཅན་གྱི་མི་སྟོབས་ཚུ་གི་དཀའ་ངལ་སེལ་ཏེ་གིས་སྦེ་ས་གོ་ནང་ཁོང་དགོས་མཁོ་དང་འཁྲིལ་ཏེ་གིས་སྦེ་བཙུགས་ནི་ནང་འདི་ལཱ་ཁག་ས་ཅིག་འབད་ནི་མེན་ན་ཟེར། ལགས་བཀའ་དྲིན་ཆེ་ལགས། ད་ང་བཅས་ར་གི་ལོ་ཨ་རྟག་ར་སྤྱི་ཚོགས་ལྷན་བཞུགས་ནང་ལུ་དམངས་རྩིས་ཚོགས་ཆུང་གི་སྙན་ཞུ་གུ་ལུ་གནད་དོན་དག་པ་ཅིག་ལོག་ཅི་ལོག་ཅི་གསུང་གྲོས་གནང་དགོཔ་ཐོནམ་མས་ཟེར་ཞུ་ནི། ད་དེ་གིས་ང་བཅས་ར་གི་རྒྱལ་ཁབ་ཀྱི་རིང་ལུགས་འདི་ནང་ལུ་ལེགས་ཤོམ་ཅིག་མེད་པའི་གི་རྟགས་མཚན་སྟོནམ་ཨིན་ན་ཟེར་བ་ཅིན་འདི་མེན་ཟེར་ཞུ་ནི་ལགས། ང་བཅས་ར་གི་རྩོད་རྙོགས་འདི་རྩིས་ལོ་2024དང་25གི་རྩོད་རྙོགས་འདི་གིས་ང་བཅས་ར་གི་འབྲུག་པའི་མི་སེར་སློབ་ཕྲུག་ཨ་ལོ་བུ་ཚུ་འདི་ཚུ་ཡང་རྣམ་རྟོག་ལང་ཡི་ལགས། ཧ་ལམ་ཐེ་ར་འབུམ་བཅུ་ཐམ་གུ་ཧེ་ནི་གུ་ཧེ་ཅི་པ་ལགས། ཨིན་ནི་གི་འབད་རུང་ང་བཅས་ར་གི་ནང་སྲིད་ཀྱི་དབྱེ་བ་ཅིག་ཕྱེ་ལྟཝ་ད་ལུ་གཡོ་ཟོལ་འབད་མི་ལགས། གཡོ་ཟོལ་འབད་མི་ལོག་སྤྱོད་འབད་མི་ཏེ་ཚུལ་མིན་གྱི་བྱ་སྤྱོད་གུ་ལུ་འབད་དེ་གིས་སྦེ་ཏེ་རང་རྐྱང་ལུ་གཉེན་སྒྲིག་གི་ཏེ་ཁེ་ཕན་འོང་ནི་གི་ལཱ་འབད་མི་འདི་མང་དང་མང་དང་འབབ་འགྱོ་དེས་ཟེར་ཞུ་ནི། འདི་རྒྱལ་ཁབ་ཀྱི་རྟགས་མཚན་ལེགས་ཤོམ་ཡོད་ཟེར་ཞུ་ནི་ལགས། ད་ང་བཅས་ར་གི་ན་ཧིང་གི་ལོ་ནང་ལུ་ཚུལ་མིན་གྱི་གཡོ་ཟོལ་འདི་ནང་ལུ་ས་ཡ་བརྒྱད་དང་དེ་སྦེ་འབུམ་གསུམ་དང་སྟོང་ཕྲག་75ཙམ་ཅིག་ཐོན་ཡི་ཟེར་ཞུ་ནི་ལགས། ས་ཡ་བརྒྱད། འདི་ང་བཅས་ཀྱི་ཁ་ཐུག་ལས་ལྟཝ་ད་ལུ་འདི་ཐེར་འབུམ་དགུ་ལྷག་ཙམ་ཅིག་ལགས། ཏེ་ཡོངས་བསྡོམས་ཐོན་མི་གི་ནང་ལས་ཨིན་པ་ཅིན་འདི་བརྒྱ་ཆ་ནང་ཨིན་པ་ཅིན་འདི་ཏེ་བརྒྱ་ཆ་ག་ནི་ཡང་མེན་ཟེར་ཞུ་ནི་ལགས། ཀླད་ཀོར་ཚག་ཀླད་ཀོར་ཀླད་ཀོར་གཉིས་དེ་ཅིག་གི་ཨིན་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ད་ལུ་རྒྱལ་ཁབ་ནང་ལུ་ཚུལ་མིན་འབད་མི་གཡོ་ཟོལ་འབད་མི་གི་གནས་སྟངས་འདི་ལེགས་ཤོམ་འགྱོ་དེས་ལགས། ད་རྩོད་རྙོགས་འདི་མི་ཐོན་ག་ཟེར་བ་ཅིན་འདི་ཐོན་འོང་ལགས། སང་ཕོད་རུང་ཐོན་འོང་། དེ་འབདཝ་ད་ནང་སྲིད་ཀྱི་དབྱེ་བ་འདི་ཚུ་ཕྱེ་ལྟཝ་ད་ལུ་འདི་ང་བཅས་ར་གི་གཞུང་གི་འཆར་དངུལ་ལས་སྡེ་ནང་ཨིན་ན་འཆར་དངུལ་མེན་པའི་གི་ལས་སྡེ་ནང་ཨིན་ན་ཅིག་དབྱེ་བ་ཕྱེ་དགོ་ཟེར་ཞུ་ནི། ད་རྩོད་རྙོགས་ན་ཧིང་ཐོན་མི་འདི་ཏེ་ཐེར་འབུམ་བརྒྱད་འདི་བརྒྱད་ལྷག་ཙམ་ཅིག་འདི་ཏེ་འཆར་དངུལ་མེན་པའི་གི་ལས་སྡེ་ཨིན་ཟེར་ཞུ་ནི། འབྲུག་གཞུང་གི་སྤྱི་ཚོགས་ནང་ལས་ནང་འབྲེལ་འབད་ཡོད་པའི་གི་འཆར་དངུལ་འདི་ཚུ་ནང་ལས་ཕར་ཏེ་རྩོད་རྙོགས་གནམ་མེད་ས་མེད་མ་ཐོན་ཟེར་ཞུ་ནི། ཨ་ནི་གིས་ཏེ་རྒྱལ་ཁབ་ཀྱི་གཞུང་སྐྱོང་གི་རིང་ལུགས་འདི་ཏེ་ལེགས་ཤོམ་འགྱོ་བའི་གི་ཏེ་ལྐོག་ཟ་དང་གཡོ་ཟོལ་གྱི་ ཨ་ནི་འདི་ཚུ་མ་ཐོན་པ་ལས་ལེགས་ཤོམ་འགྱོ་བའི་གི་བརྡ་མཚོན་སྟོནམ་མས་ཟེར་ཞུ་ནི། ད་ཨིན་དེ་གིས་འབད་རུང་ད་ལྟོ་མི་སྟོབས་དང་འབྲེལ་བའི་གི་མཁོ་སྒྲུབ་དང་འབྲེལ་བའི་གི་ལོ་རྒྱུས་ཅིག་སྦེ་གསུངས་གནང་སྟེ་ད་འདི་ཚུ་ར་འདི་ཏེ་ང་བཅས་ར་གི་ག་དེམ་ཅིག་གིས་ཏེ་མི་ཆ་ཚང་ཚངམ་སྦེ་ལངམ་སྦེ་ཏེ་མཁས་མཆོག་འདི་ཚུ་དང་ལྡནམ་སྦེ་བཙུགས་ཏེ་གིས་འབད་ས་ཅིག་རུང་ཏེ་ང་བཅས་ར་གི་ཨ་ཙི་རེ་འདི་ཏེ་ཐོན་སྲིད་ཟེར་ཞུ་ནི་ལགས། འདི་ནང་ལུ་ག་ཅི་སྨོ་ཟེར་བ་ཅིན་འདི་རྩིས་ཞིབ་དབང་འཛིན་གྱི་བྱ་རིམ་གྱི་ནང་ལས་ཕར་ཆོད་གན་འཐེན་ནི་འདི་ཐོན་ར་ཐོན་འོང་ཟེར་ཨ་ཙི་རེ། ཨིན་དེ་གིས་འབད་རུང་ཧེ་མ་བཟུམ་ཅིག་འབད་བ་ཅིན་འདི་ལྐོག་ཟ་འབད་བའི་ལོ་ཏེ་མ་དངུལ་ལོག་སྤྱོད་འབད་མི་ལོ་ཏེ་ཨ་ནི་གཞུང་གི་ཏི་རུ་འདི་ཚུ་ཏེ་རང་གི་ཁེ་ཕན་ལུ་འབད་མི་འདི་ཚུ་ཉུང་སུ་ཉུང་སུ་འགྱོཝ་ད་ལུ་ང་བཅས་ར་གི་ལོ་གསུམ་འགྱོཝ་མས་ལགས། ནཱ་ཚོགས་ཆུང་ནང་ཕྱག་ཞུ་སྟེ་ལཱ་འདི་ཚུ་ལོ་ལྟར་བཞིན་དུ་འབད་དེ་བལྟཝ་ད་ལུ་ད་རྒྱལ་ཁབ་ལུ་ད་བསམ་པ་ཅིག་ཨ་ནི་བཟུམ་སྦེ་ཟེར་ཞུ་ནི་ལགས། རྒྱལ་ཁབ་ཀྱི་རིང་ལུགས་འདི་ལེགས་ཤོམ་འགྱོ་དེས་ཟེར། ལགས། དྲང་བདེན་ལེགས་ཤོམ་འགྱོ་དེས་ཟེར། དྭངས་གསལ་ལེགས་ཤོམ་འགྱོ་དེས་ཟེར་མི་ཅིག་འདི་ང་བཅས་ཀྱིས་ཏེ་ངོས་ལེན་འབད་ཚུགས་པས་ཟེར་ཞུ་ནི་ལགས། ལགས། གཅན་གཟན་གྱི་རྒྱལ་པོ་སེང་གེ་གཅིག་གིས་མཆོང་ཀུན་གྱིས་མཆོང་ཟེར། ད་གྲུབ་འབྲས་དེ་སྦེ་ཐོན་མི་འདི་དགའ་བསུ་ལོག་ཅི་འདི་དམངས་སྲིད་ཚོགས་ཆུང་ལུ་ར་ཕུལ་དགོ་ཟེར། ད་ནཱ་རྩ་ཁྲིམས་ཆེན་མོའི་ནང་ད་ཅི་ངོ་སྤྲོད་ནང་ཡང་ཞུ་ཡི། ནཱ་འཐུས་མི་གིས་ཞུ་སྟེ་ཁྱད་རིག་ལྡན་པའི་གི་མིང་གཏམ་ཅན་གྱི་འཐུས་མི་ལྔ་དེ་གིས་ཕྱག་ལཱ་ལེགས་ཤོམ་གནང་བའི་གི་གྲུབ་འབྲས་ཅིག་རྒྱལ་གཞུང་རྩིས་ཞིབ་དབང་འཛིན་གྱི་གྲུབ་འབྲས་མས། གཞུང་གིས་མཉམ་འབྲེལ་འབད་བའི་གི་གྲུབ་འབྲས་གཙུག་སྡེ་ཁག་ག་ར་མནོ་ཐངས་གཅིག་སྨོ་ལགས། དམིགས་ཡུལ་གཅིག་སྦེ་ཕྱག་ལཱ་གནང་གནང་བའི་གི་གྲུབ་འབྲས་ཨིན་པས་ཟེར། ཨིན་རུང་ད་ལྟོ་གི་གྲོས་བསྡུར་འདི་ཨེམ་ཅིག་སྦེ་མཚམས་འཇོག་འབད་དགོ་ནི་མས་ཟེར། གནས་ཚུལ་གྱི་བར་མཚམས་ཅིག་ལེན་འབད་ཞིནམ་ལོག་སྟེ་འཕྲོ་མཐུད་དགོ་ནི་མས་ཟེར། གནས་ཚུལ་གྱི་བར་མཚམས་མཇུག་བསྡུ་བའི་ཤུལ་ད་རུང་ཡང་གནད་དོན་ཁག་གཉིས་དེ་ཅིག་ད་ལྟོ་ནཱ་ཨིནམ་འདྲཝ་ཅིག་འབད་བ་ཅིན་ཅིག་མཁོ་སྒྲུབ་ནང་ལུ་རྩོད་རྙོགས་ཐོན་མི་དེ་དང་དེ་ལས་མི་སྟོབས་ཀྱི་དཀའ་ངལ་དེ་གུ་ར་ལུས་སོ་ཡི་ཟེར། ད་མ་འབད་བ་ཅིན་དེ་བ་ཡང་ཁག་ཆེ་ཏོག་ཏོ་གི་གནད་དོན་གཉིས་དེ་ཅིག་གདམ་ཁ་རྐྱབ་སྟེ་གི་སྦེ་གྲོས་བསྡུར་འབད་དེ་གི་སྦེ་ཕུལ་འོང་། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་མི་ངོ་དང་ལས་སྡེ་དེ་ལས་གཙུག་སྡེ་ཚུ་གིས་དངུལ་ཁང་དང་གཅིག་ཁར་མཉམ་འབྲེལ་འབད་ཐོག་ལས་བི་ཌི་བི་ཞབས་ཏོག་ཟེར་མི་ལས་སྡེ་དངུལ་ཁང་སྦེ་ཐོ་བཀོད་འབད་ནིའི་དོན་ལུ་རང་སོའི་འབྲེལ་ཆགས་ཡི་གུ་ཚུ་བཙུགས་གནང་ཟེར་ཨིན་མས། ལས་སྡེ་དངུལ་ཁང་འདི་དངུལ་འབྲེལ་ཞབས་ཏོག་ཁྱབ་སྤེལ་འབད་ཐབས་དང་ལཱ་གཡོག་གི་གོ་སྐབས་བཟོ་ནི་དེ་ལས་སྟབས་བདེ་ཧིང་དང་འཇོན་ཐང་གི་དོན་ལུ་ཨང་གནས་ཅན་གྱི་དངུལ་འབྲེལ་ཞབས་ཏོག་ཡར་དྲག་གཏང་ནི་ལུ་དམིགས་གཏད་བསྐྱེད་དེ་འགོ་བཙུགས་དོ་ཡོདཔ་ཨིན་མས། དེ་འབདཝ་ལས་འོས་འབབ་ལྡན་མི་ཚུ་གིས་རང་སོའི་འབྲེལ་ཆགས་ཡི་གུ་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་རང་སོའི་ཉེ་འདབས་ལུ་ཡོད་པའི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་མཇལ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bdb.bt ནང་ལུ་གཟིགས་གནང་ཟེར་ཨིན་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་བརྙན་མཐོང་ལས་རིམ་གྱི་དོན་ལུ་འགོ་འདྲེན་པ་གཉིས་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་འབྲེལ་ཆགས་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། འབྲེལ་ཆགས་ཡི་གུ་ཚུ་སྤྱི་ཟླ་6་པའི་སྤྱི་ཚེས་19་གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་མཚན་དང་གཅིག་ཁར་17365147་དང་ཨུ་རྒྱན་ནོར་བུ་དང་གཅིག་ཁར་77370437་གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་གཙུག་སྡེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010་དང་སྒྲིག་གཞི་2016་དང་འཁྲིལ་ཏེ་ཉེས་བྱ་དངུལ་ཀྲམ་500་རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10་རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་1་ལས་སྟོང་ཕྲག་36་གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21་གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22་ཀྱི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་65་སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་དུས་དང་དུས་སུ་ཆུ་མཛོད་ཁང་ནང་ལས་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཆུའི་མཐའམ་དང་འགྱོ་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཉེན་ཁ་མེད་པ་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བཏོན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་མཐོང་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། དགེ་ལེགས་ཕུག་དྲན་ཤེས་ཁྲོམ་ཁར་བྱང་ཆུབ་མཆོད་རྟེན་108བཞེངས་ནིའི་དོན་ལུ་ས་བླང་རྟེན་འབྲེལ་འདི་ད་རིས་རྩིས་ཡོདཔ་ཨིན་མས། རྒྱལ་ཁབ་དང་ལོ་ལྔའི་འཆར་གཞི་13པའི་གི་འགོ་ཐོག་ལོ་ངོ་གཉིས་ནང་ལུ་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་30གིས་ཡར་སེང་སོང་སྟེ་འདུག། ད་གནས་ཚུལ་ཁ་གསལ། དགེ་ལེགས་ཕུག་དྲན་ཤེས་ཁྲོམ་ཁར་བྱང་ཆུབ་མཆོད་རྟེན་108བཞེངས་ནིའི་དོན་ལུ་ད་རིས་ས་བླང་རྟེན་འབྲེལ་འདི་ས་གོ་གསུམ་ནང་སྦེ་རྩིས་ཡོདཔ་ཨིན་མས། ཏེ་ས་བླང་རྟེན་འབྲེལ་འདི་ཡང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དང་གཙུག་ལག་སློབ་དཔོན་དེ་ལས་ལས་ཚོགས་སློབ་དཔོན་ཚུ་གིས་དབུ་བཞུགས་གནང་ཡོདཔ་ཨིན་མས། རྡོ་རྗེ་སློབ་དཔོན་གྱིས་ས་བླང་རྟེན་འབྲེལ་འདི་མཆོད་རྟེན་108པ་བཞེངས་ནི་ཨིན་མི་ས་གོ་ནང་རྩིས་གནང་ཡོདཔ་ད་དེ་ཡང་གླངམོ་ཆེ་འཆམ་སའི་ས་གོ་གི་ལྟག་ལུ་ཨིན་མས། དེ་ལས་གཙུག་ལག་སློབ་དཔོན་གྱིས་ས་བླང་རྟེན་འབྲེལ་འདི་མཆོད་རྟེན་92པ་བཞེངས་ནི་ཨིན་མི་འདི་ནང་རྩིས་གནང་ཡོདཔ་ད་དེ་སྒང་རྩི་རང་རབ་སྡེ་གི་དགེ་སློང་ཚུ་གིས་གྲལ་ཁར་གཏོགས་ནུག། དེ་བཟུམ་སྦེ་ལས་ཚོགས་སློབ་དཔོན་གྱིས་གསེར་གཞོང་ཟམ་གྱི་རྩ་བར་མཆོད་རྟེན་དང་པ་བཞེངས་ནི་ཨིན་མི་འདི་ནང་རྩིས་གནང་ནུག། ས་བླང་གི་མཛད་སྒོ་འདི་འགོ་བཙུགས་མི་གཙོ་བོ་ངོ་མ་འདི་ཏེ་ད་ང་བཅས་ར་ལྷ་འདྲེ་མི་གསུམ་སྤྱོད་ལམ་གཅིག་ཟེར་ཞུ་དོ་བཟུམ་སྦེ་ཏེ་ད་རུང་ནཱ་གི་ས་གི་བདག་པོ་འདི་ལུ་སྙན་གསན་ཕབ། ཏེ་ས་གི་བདག་པོ་འདི་ལས་གནང་བ་ཞུ་ཞིནམ་སྦེ་ཏེ་ང་བཅས་ས་འདི་དེ་སྦེ་ལྷག་མི་ཨིན་ཟེར་ཞུ་ནི་ཨིན་ལགས། ཏེ་ང་བཅས་ས་བླང་གི་གསུང་ཆོག་རྒྱས་གནང་སྦེ་ཏེ་ག་ར་དེ་སྦེ་ཏེ་ད་རིས་ལེགས་ཤོམ་སྦེ་རྟེན་འབྲེལ་ལེགས་ཤོམ་སྦེ་ཡར་སོ་ཡི་ཟེར་ཞུ་ནི་ཨིན་ལགས། མི་དབང་མངའ་བདག་རིན་པོ་ཆེ་གི་དབུ་ཁྲིད་བཟང་པོའི་མངའ་འོག་ལུ་མཐོ་ཚད་མི་ཊར་15རེ་འབད་མི་བྱང་ཆུབ་མཆོད་རྟེན་108འདི་སྤྱི་ཟླ་11པའི་སྤྱི་ཚེས་1གི་ཚེ་བཞེངས་ནི་གི་ལས་རིམ་ཡོདཔ་ཨིན། ཏེ་མཆོད་རྟེན་ཚུ་ཡང་མའོ་གཙང་ཆུ་གི་མཐའམ་བདའ་སྟེ་བར་ན་ས་སྟོང་མི་ཊར་108དེ་རེ་བཞག་སྟེ་བཞེངས་ནི་ཨིན་མས། ད་ལྟོ་ཚུན་ཚོད་བར་ན་མཆོད་རྟེན་80ཧ་ཙམ་ཅིག་གི་ནང་ལུ་ཏེ་སྦྱིན་བདག་ཐོན་ཏེ་གི་སྦེ་ཁོང་ར་གིས་ཕྱག་ཞུ་ནི་ཟེར་ཏེ་དོ་རུང་མི་རེ་རེ་གཉིས་གཉིས་ཀྱིས་སྦེ་སྨོན་ལམ་བཏབ་སྟེ་གི་སྦེ་ཁོང་ར་གིས་ཏེ་ཆེ་ཆེ་ཆུང་ཆུང་རེ་ཕུལ་མི་ཚུ་མ་རྩིས་པ་ཨིན་ཟེར་ཞུ་ནི་ལགས། ཏེ་གཟུངས་ཀྱི་ཐད་ཁར་འབད་རུང་ཏེ་གཞུང་གྲྭ་ཚང་གི་ཁ་ཐུག་ལས་འགོ་འདྲེན་ཐོག་ལུ་ཏེ་ག་ར་འགོ་འདྲེན་འཐབ་དོ་ཟེར་ཞུ་ནི་ལགས། དེ་ལས་ཁས་བླངས་པ་གི་ཐད་ཨིན་ཏེ་འབད་ཞུ་རུང་ང་བཅས་ཡོངས་འབྲེལ་གྱི་ཐོག་ལུ་ཝེབ་སའིཊ་གི་ཐོག་ལུ་སྦེ་ཏེ་ཐོ་བཀོད་འབདཝ་ད་ད་ལྟོ་ཚུན་ཚོད་བར་ན་སྟོང་ཕྲག་30དེ་ཅིག་གིས་ཏེ་ཐོ་བཀོད་མཛད་ནུག་ཟེར་ཞུ་ནི་ལགས། ཨིན་ཏེ་འབད་ཞུ་རུང་ཁས་བླངས་པ་གི་ཐད་ཁར་ག་དེ་སྦེ་དགོཔ་ཨིན་ན་སྦྱོང་བརྡར་ག་དེ་སྦེ་འབད་དགོཔ་ཨིན་ན་ཨ་ནི་ཚུ་གི་ཐད་ཁར་དུས་ཚོད་དང་འཁྲིལ་ཏེ་གི་སྦེ་ཁྱབ་བསྒྲགས་འབད་འོང་ཟེར་ཞུ་ནི། ད་རུང་ལས་འགུལ་འདི་གི་དོན་ལུ་གཞན་མི་གྲ་སྒྲིག་གི་ལཱ་ཚུ་ཡང་འབད་བའི་བསྒང་ར་འདུག། དེ་ཡང་རྒྱལ་རབས་དང་ལྡན་པའི་གསར་སྤང་རྫོང་ནང་གཞུང་གྲྭ་ཚང་གི་དགེ་སློང་ཚུ་གིས་མཆོད་རྟེན་ཚུ་ནང་ཕུལ་ནི་གི་དོན་ལས་གཟུངས་ཚུ་གྲུབ་དོ་ཡོདཔ་ཨིན་མས། ཏེ་ནང་པའི་ལྟ་བ་དང་འཁྲིལཝ་ད་ནང་རྟེན་དང་གཟུངས་ཚུ་མེད་ཐབས་མེདཔ་ཅིག་སྦེ་ཡིད་ཆེས་བསྐྱེདཔ་ཨིན་མས། དེ་དང་གཅིག་ཁར་བྱང་ཆུབ་མཆོད་རྟེན་ཚུ་བཞེངས་ཚར་བའི་སྒང་ལས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཆོས་ཕྱོགས་ཀྱི་ལས་འགུལ་སྦོམ་ཤོས་ཅིག་སྦེ་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ཐིམ་ཕུག་ཀུན་གསལ་ཕོ་བྲང་ལུ་སྐྱབས་རྗེ་རིན་པོ་ཆེ་གིས་ཁ་ཙ་ལས་འགོ་བཙུགས་ཟླ་ངོ་གཅིག་གི་རིང་བཀའ་ཁྲིད་ཟབ་མོ་དང་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་གནང་ས་ལུ་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་དོ་ཡོདཔ་ཨིན་མས། ཏེ་བྱིན་རླབས་དང་དངོས་གྲུབ་ཚུ་ཞུ་ནིའི་དོན་ལུ་རྒྱལ་ཁབ་ནང་འཁོད་ལས་དད་ཅན་གྱི་མི་སེར་ཚུ་འཛོམས་ཏེ་ཡོདཔ་ད་ཁོང་ཆ་ཁྱབ་ཀྱིས་བཤད་མི་ནང་དེ་བཟུམ་གྱི་གོ་སྐབས་འདི་ཚེ་ཐེངས་གཅིག་ནང་ཚར་གཅིག་ལས་བརྒལ་མི་འོང་ཟེར་ཨིན་མས། མི་ཚུ་བཀའ་ཁྲིད་ཞུ་ནི་གི་དོན་ལས་དྲོ་པ་གནམ་མ་ལངམ་ལས་ར་ཀུན་གསལ་ཕོ་བྲང་ལུ་འགྱོ་དོ་ཡོདཔ་ཨིན་མས། ཏེ་བཀའ་ཁྲིད་འདི་མི་ཚུ་དང་དེ་གི་ནང་ལས་ཡང་རྒན་རྒས་ཚུ་གི་དོན་ལས་སྐལ་བ་བཟང་ཤོས་ཅིག་སྦེ་ཐོན་ཏེ་འདུག། ང་བཅས་ལོ་ད་80་རྐྱངམ་ཅིག་འདུག། ཏེ་རང་གི་སེམས་ཀྱི་ནོར་བུ་ལུས་ཀྱི་ཞུ་མི་ཚུགས་པས། ཏེ་ད་རེས་ག་ཡི་ཏེ་ང་བཅས་ར་སྐྱབས་རྗེ་རིན་པོ་ཆེ་མི་དབང་མངའ་བདག་རིན་པོ་ཆེ་གཞུང་སྐྱོང་བློན་པོ་ཆ་ཁྱབ་ཡང་ཨ་ནི་མཛད་དེ་སྦེ་ང་བཅས་མི་རྒན་ཤོས་ཆ་ཁྱབ་ལུ་གནམ་མེད་ས་མེད་བཀའ་དྲིན་ཤིན་ཏུ་ཆེ་ཟེར་ཞུ་ནི་ལགས། བཀའ་ཁྲིད་འདི་ཞུ་མི་དོན་དག་འདི་ག་ཅི་སྨོ་ཟེར་བ་ཅིན་ཏེ་རང་ཚེ་ད་ལྟོ་གི་རྐྱེན་དང་བར་ཆད་སེལ་ནི་དང་ཚེ་ཕྱི་མ་གི་ལམ་བཟང་ནི། དེ་ལས་རང་གི་དྲིན་ཅན་གྱི་རྩ་བའི་བླ་མ་འདི་རང་གི་ནང་རྡོ་སྦིས་རྩ་བ་ལུ་ཨ་ནི་སྦེ་བཞུགས་འབདཝ་ད་ལུ་ད་ཨ་ནི་གི་ཏེ་འགྲོ་བ་རིགས་དྲུག་སེམས་ཅན་ཐམས་ཅད་ལུ་གི་དམིགས་ཏེ་གིས་ཞུ་དོ་ཟེར་ཞུ་དོ་ལགས། དེ་བཟུམ་སྦེ་བཀའ་ཁྲིད་འགོ་དང་པ་ཞུ་མི་ཚུ་གིས་བཤད་མི་ནང་དེ་བཟུམ་གྱི་གོ་སྐབས་ལུ་སྒུག་སྟེ་ར་སྡོད་ཡི་ཟེར་ཨིན་མས། སྤུ་ན་ཁ་ལས་ཚུར་ནཱ་འོང་མི་འདི་ད་ལྟོ་ནཱ་སྐྱབས་རྗེ་འཇིགས་བརྒྱད་རིན་པོ་ཆེ་གིས་ཁྲུས་དབང་ལུང་ཆོས་གསུམ་གནང་ནི་འདི་གིས་ཏེ་ང་ར་ད་རེས་ཞུ་ར་མ་ཧེ་མ་ཞུ་ར་མ་ཞུ་འགོ་དང་པ་འབད་ནི་འདི་གིས་ཏེ་ད་རེས་ཞུ་ཡི། ཏེ་ད་མ་ཤིཝ་ད་གི་ལམ་དང་ད་ལྟོ་དུས་བར་ལུ་གི་ནཝ་ཚཝ་མ་ཕོག་ནི་གི་དོན་ལུ་སྦེ། ཏེ་ང་བཅས་ཀྱིས་ཏེ་ད་ལྟོ་ཚུན་ཚོད་བཀའ་ཁྲིད་ཟེར་མི་འདི་ག་ཅི་ཨིན་ན་ར་མ་ཤེས། ཏེ་ད་རེས་སོངམ་ད་ལུ་ཏེ་བཀའ་ཁྲིད་འདི་ཏེ་ང་བཅས་ལུ་ཕནམ་ཅིག་འདུག་མནོ་སྟེ་ཏེ་བཀའ་ཁྲིད་ཞུ་བར་འོང་ཡི། ཏེ་ད་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ལོག་ཤུལ་ལས་ཀྱི་ཨ་ནི་བཟུམ་བཀའ་ཁྲིད་ཞུ་ནི་གི་གོ་སྐབས་ཐོབ་ཡང་མི་ཐོབ་ནི་མས། ཏེ་འབྲུག་ལུ་བཀའ་ཁྲིད་ཟབ་མོ་དང་དཀྱིལ་ཆོག་རྡོ་རྗེ་ཕྲེང་བ་བཀའ་དབང་འདི་ཧེ་མ་ལས་ར་རྗེ་མཁན་རིམ་བྱོན་ཚུ་གིས་གནང་སྟེ་ར་ཡོདཔ་ཨིན་མས། ཁྱེད་ར་ག་ར་གིས་ཏེ་དེ་ལས་ད་དེ་བཟུམ་མའི་གི་བཀའ་ཁྲིད་ཏེ་རྗེ་མཁན་པོ་མཆོག་གིས་སྦེ་འབྲུག་གི་རྗེ་མཁན་པོ་རིམ་བྱོན་གྱིས་དང་ཕུ་དུམ་བུ་ལས་ར་ང་བཅས་ར་ལོ་ངོ་300 400གི་ཧེ་མ་ལས་ར་གནང་སྲོལ་ཡོད་པའི་གི་ཨ་ནི་ལམ་སྲོལ་འདི་བདག་འཛིན་འབད་ནི་དང་ང་བཅས་ར་འབྲུགཔ་ཅིག་ཨིན་པའི་གི་ངོ་རྟགས་ངོ་མ་སྦེ་སྟོན་ནི་གི་ཆེད་དུ་ལུ་ཏེ་ཨ་ནི་བཀའ་ཁྲིད་འདི་ཞུ་དགོཔ་ཨིན་ཟེར། ཏེ་མི་ཚུ་གིས་ཁོང་རའི་སྡོད་སའི་ས་གོ་ནང་ལས་བཀའ་ཁྲིད་དང་བཀའ་དབང་ཚུ་ལེགས་ཤོམ་སྦེ་ཞུ་ཚུགས་ནི་གི་དོན་ལས་LEDགི་མཐུན་རྐྱེན་སྦོམ་13ཡང་བཙུགས་ཏེ་ཡོདཔ་ཨིན་མས། དེ་བཟུམ་སྦེ་གསང་སྤྱོད་ཐེབས་100ལྷགཔ་ཅིག་དང་སྨན་བཅོས་འབད་སའི་གུར་ཚུ་ཡང་སྤུབས་ཏེ་ཡོདཔ་མ་ཚད་ནད་པའི་འདྲུད་འཁོར་ཚུ་ཡང་གྲ་སྒྲིག་འབད་བཞག་སྟེ་འདུག། ཏེ་གཞུང་གྲྭ་ཚང་དང་འཁྲིལཝ་ད་བཀའ་ཁྲིད་འདི་ནང་ཚེ་མི་རྟག་པ་དང་ལས་རྒྱུ་འབྲས་དེ་ལས་དམ་ཆོས་སྒྲུབ་དགོཔ་ཁག་ཆེ་བའི་སྐོར་ལས་དང་གཞན་མི་ནང་པའི་ཆོས་ཀྱི་གཞི་རྩ་ཚུ་ཚུད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལོ་ལྔ་འཆར་གཞི་13པ་འགོ་བཙུགས་མི་ལས་ཚུར་ནང་འཁོད་ཐོན་སྐྱེད་ཡོང་འབབ་འདི་བརྒྱ་ཆ་30གིས་ཡར་སེང་སོང་སྟེ་ཡོདཔ་ད་དེ་ཡང་དངུལ་ཀྲམ་ཐེར་འབུམ་84གིས་ཡར་སེང་སོང་སྟེ་འདུག། ཏེ་གནད་དོན་འདི་ཡང་ད་རེས་བློན་ཆེན་གྱིས་རྒྱལ་ཁམས་ཀྱི་གནས་སྟངས་ཀྱི་སྐོར་ལས་ལོ་ལྟར་སྙན་ཞུ་ཕུལ་བའི་སྐབས་ཐོན་ཡོདཔ་ཨིན་མས། ད་རེས་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོང་འབབ་འདི་དངུལ་ཀྲམ་ཐེར་འབུམ་364ལུ་ལྷོད་དེ་ཡོདཔ་ཨིན་མས། ཏེ་བློན་ཆེན་གྱིས་ཞུ་མི་ནང་ནང་འཁོད་ཐོན་སྐྱེད་ཡོང་འབབ་ལུ་གཙོ་བོ་ར་ནུས་ཤུགས་དང་སོ་ནམ་དེ་ལས་ལྟ་བཤལ་དང་བཟོ་གྲྭ་དེ་བཟུམ་སྦེ་ནང་བཟོ་དང་བཟོ་གྲྭ་ཆུང་བ་ཚུ་བརྩིས་ཏེ་ལས་སྡེ་གཙོ་བོ་ཚུ་གིས་ལྷན་ཐབས་འབད་དེ་ཡོད་ཟེར་ཨིན་མས། དེ་བཟུམ་སྦེ་གློག་མེའི་ལས་འགུལ་ཚུ་གིས་རྒྱལ་ཁབ་ཀྱི་དཔལ་འབྱོར་ལུ་ལྷན་ཐབས་འབད་དེ་ར་ཡོདཔ་ཨིན་མས། འཆར་གཞི་13པ་འགོ་བཙུགསཔ་ད་ནུས་ཤུགས་མེ་ག་ཝཊ་2452ཡོད་མི་འདི་ད་རེས་འབདཝ་ད་མེ་ག་ཝཊ་3576གུ་ལྷོད་དེ་ཡོད་ཟེར་ཞུ་ནི། ཏེ་དེ་ཡང་མེ་ག་ཝཊ་1021འབད་མི་སྤུ་ན་གཙང་ཆུ་གློག་མེའི་ལས་འགུལ་གཉིས་པ་མཇུག་བསྡུ་སྟེ་ནུས་ཤུགས་བཏོན་ནི་འགོ་བཙུགས་ཡི་ཟེར་ཞུ་ནི། དེ་བཟུམ་སྦེ་གློག་མེའི་ལས་འགུལ་ཆུང་བ་གསུམ་ཏེ་གྲུབ་ཚར་ཏེ་ནུས་ཤུགས་བཏོན་ནི་འགོ་བཙུགས་ཡི་ཟེར་ཞུ་ནི། ཏེ་དེ་ཚུ་ཡང་ཡུང་གི་ཆུ་བུར་སྒང་ཆུ་སུ་ཆུ་གསུམ་ཨིན་ཟེར་ཞུ་ནི། ཏེ་གཞུང་གིས་སྤྱི་ལོ་2040ལས་རྒྱལ་ཁབ་ནང་གློག་ཤུགས་མེ་ག་ཝཊ་25000བཏོན་ནི་གི་དམིགས་གཏད་བསྐྱེདཔ་ཨིན་མས། དེ་དང་གཅིག་ཁར་ཁོ་ལོང་ཆུ་དང་སྤུ་ན་གཙང་ཆུ་གློག་མེའི་ལས་འགུལ་དང་པ་རྐྱབ་ནི་གི་ལཱ་ཚུ་ལོག་འགོ་བཙུགས་ཏེ་ཡོདཔ་མ་ཚད་ཝང་ཆུ་གློག་མེའི་ལས་འགུལ་རྐྱབ་ནི་གི་ལཱ་ཚུ་ཡང་འགོ་བཙུགས་ཏེ་ཡོདཔ་ཨིན་མས། ད་རུང་བློན་ཆེན་གྱིས་ཞུ་མི་ནང་རྡོ་རྗེ་ལུང་གློག་མེའི་ལས་འགུལ་རྐྱབ་ནི་གི་དོན་ལས་ཡང་གྲ་སྒྲིག་ཚུད་དེ་ཡོད་ཟེར་ཨིན་མས། ཏེ་འབྲུག་སླར་འབྱུང་གློག་མེ་ལས་འཛིན་གྱིས་སྤ་རོ་ཆུ་དང་གམ་རི་གཉིས་པ་དེ་ལས་གཡུར་མོང་ཆུ་དང་ཤེལ་རི་ཆུ་དང་གཅིག་ཁར་གློག་མེ་ལས་འགུལ་ཆུང་བ་ཐེབས་ལྔ་རྐྱབ་ནི་གི་ལཱ་འགོ་འདུག། དེ་བཟུམ་སྦེ་གཞུང་གིས་གློག་མེ་ལས་འགུལ་11་རྐྱབ་ནི་གི་དོན་ལས་ཊ་ཊ་པ་ཝར་དང་ཨ་དཱ་ནི་པ་ཝར་དེ་ལས་ཇིན་དཱལ་དང་ཇི་ཨེམ་ཨར་དེ་བཟུམ་སྦེ་PTC་གློག་མེ་ལས་སྡེ་ཚུ་དང་མཉམ་འབྲེལ་འབད་དེ་གློག་ཤུགས་མེ་ག་ཝཊ་6800་ལྷགཔ་ཅིག་བཏོན་ནི་ཨིན་མས། དེ་དང་གཅིག་ཁར་བློན་ཆེན་གྱིས་ཞུ་མི་ནང་སོ་ནམ་ལས་སྡེ་གིས་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་15་དེ་ཅིག་ལས་བརྒལ་ལྷན་ཐབས་མ་འབད་རུང་མི་རློབས་བརྒྱ་ཆ་43་དེ་ཅིག་གི་འཚོ་བའི་གནས་སྟངས་ལུ་ལྷན་ཐབས་འབད་དོ་ཟེར་ཨིན་མས། ཏེ་བློན་ཆེན་གྱིས་འབད་བ་ཅིན་སོ་ནམ་པ་ཚུ་ལུ་གདོང་ལེན་འབྱུང་མི་ཚུ་སེལ་ནི་གི་དོན་ལས་གཞུང་གི་ཧོངས་ལས་ལྷན་ཐབས་ཚུ་བཏོན་ཏེ་ར་ཡོད་ཟེར་ཨིན་མས། སོ་ནམ་པ་ཚུ་ལུ་དཀའ་ངལ་སྦོམ་ཤོས་ཅིག་རི་དྭགས་སེམས་ཅན་གྱིས་གནོདཔ་བཀལ་མི་འདི་ར་ཨིན་ཟེར་ཞུ་ནི། དེ་གི་གདོང་ལེན་ལུ་འདས་པའི་གི་ལོ་གཉིས་ནང་ལྕགས་ཀྱི་དྲ་མིག་གི་ལས་འགུལ་ཁག་290་མཇུག་བསྡུ་ཡི། ལས་འགུལ་འདི་ས་ཆ་ཨེ་ཀར་འབད་བ་ཅིན་45724་དེ་ཅིག་རྐྱབ་ཅི། སོ་ནམ་པ་གི་གུང་པ་འབད་བ་ཅིན་2440་ལུ་ཕན་སྦོམ་སྦེ་ཐོགས་ཏེ་ཡོད་ཟེར་ཞུ་ནི། ད་རུང་བློན་ཆེན་གྱིས་ཞུ་མི་ནང་སོ་ནམ་གྱི་ཐོན་སྐྱེད་དང་འཚོ་བའི་གནས་སྟངས་ཡར་དྲག་གཏང་ནི་གི་དོན་ལས་ཞིང་འཕྲུལ་ལས་འགུལ་དང་འཕྲུལ་གླང་པ་ཝར་ཊི་ལར་དེ་ལས་ལུད་ཀྱི་རྒྱབ་སྐྱོར་ཚུ་འབད་དོ་ཟེར་ཨིན་མས། ཏེ་ལྟ་བཤལ་ལས་སྡེ་གིས་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་15་དེ་ཅིག་ལྷན་ཐབས་འབད་དོ་ཡོདཔ་ཨིན་མས། ཚོང་ལམ་ལས་རིམ་ལས་སྣ་ཁག་མ་འདྲཝ་70་ལྷགཔ་ཅིག་ཏེ་འགོ་འདྲེན་འཐབ་ཅི། དེ་ཚུ་ཡང་རྒྱ་གར་གྱིས་གཙོས་པའི་རྒྱལ་ཁབ་14་ནང་འགོ་འདྲེན་འཐབ་ཅི་ཟེར་ཞུ་ནི། དེ་བཟུམ་སྦེ་ང་བཅས་རའི་གི་རྒྱལ་ཁབ་ནང་འཁོད་ལས་སྣ་དང་ལས་རིམ་ཁག་22་འགོ་འདྲེན་འཐབ་ཅི་ཟེར་ཞུ་ནི། ད་འདི་ཚུ་གི་གྲུབ་འབྲས་ཐོན་ནི་ཡང་ཏེ་འགོ་བཙུགས་ཡི་ཟེར་ཞུ་ནི། ད་དེ་སྦེ་ཞུ་མི་འདི་སྤྱི་ལོ་2023་ལུ་ལྟ་བཤལ་ཡོངས་བསྡོམས་འབུམ་གཅིག་དང་སྟོང་ཕྲག་གསུམ་ཏེ་ལྷགཔ་ཅིག་འོང་ཡི། ཏེ་2024་ལུ་འབད་བ་ཅིན་ཏེ་ལྟ་བཤལཔ་འབུམ་གཅིག་དང་སྟོང་ཕྲག་45་ལྷགཔ་ཅིག་འོང་ཡི་ཟེར་ཞུ་ནི། ཏེ་ན་ཧིང་2025་ལུ་ཨིན་པ་ཅིན་ལྟ་བཤལཔ་འབུམ་གཉིས་དང་སྟོང་ཕྲག་དགུ་ལྷགཔ་ཅིག་འོང་ཡི་ཟེར་ཞུ་ནི། ད་དེ་སྦེ་དོན་ཐང་བལྟཝ་ད་ལུ་ལྟ་བཤལཔ་འབུམ་གསུམ་འོང་ནི་གི་དམིགས་གཏད་བསྐྱེད་མི་འདི་མགྱོགས་པ་ར་ཏེ་འགྲུབ་ཚུགས་ནི་མས་ཟེར་ཞུ་ནི། ཏེ་བློན་ཆེན་གྱིས་ཞུ་མི་ནང་གཞན་མི་རྒྱལ་ཁབ་ཚུ་ནང་འབད་བ་ཅིན་ནགས་བཟོ་དང་བཟོ་གྲྭ་ཆུང་བ་ཚུ་དཔལ་འབྱོར་གྱི་ཀ་ཆེན་གཙོ་བོ་ཅིག་ཨིན་རུང་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་4་ཙམ་ཅིག་ལྷན་ཐབས་འབད་དེ་འདུག་ཟེར་ཨིན་མས། དེ་གིས་སྦེ་ལས་སྡེ་འདི་སྒྲིང་སྒྲིང་བཟོ་ནི་གི་དོན་ལས་གཞུང་གིས་སྐྱེད་ཕབ་ཆག་གི་སྐྱིན་འགྲུལ་ཐེར་འབུམ་གསུམ་དང་ས་ཡ་300་བྱིན་ཡོདཔ་མ་ཚད་གསར་གཏོད་ལས་སྡེ་ནང་ལཱ་འབད་མི་142་ལྷགཔ་ཅིག་ལུ་ཡང་རྒྱབ་སྐྱོར་འབད་དེ་འདུག། ཏེ་ས་གཏེར་ལས་སྡེ་འདི་ཡང་ཡར་དྲག་འགྱོ་སྟེ་ཡོདཔ་ཨིན་མས། ཏེ་འདས་པའི་གི་ལོ་གཉིས་ནང་ས་གཏེར་གྱི་ཐོན་སྐྱེད་མེ་ཊིག་ཊོན་7་ལས་མེ་ཊིག་ཊོན་12་གུ་ཡར་སེང་འབད་དེ་ཡོད། འོང་འབབ་གུ་རྩིས་ཕབ་པ་ཅིན་དངུལ་ཀྲམ་ཐེར་འབུམ་བཞི་ལས་ཐེར་འབུམ་ལྔ་དང་ས་ཡ་500་གུ་ཡར་སེང་འབད་ཚུགས་ཅི་ཟེར་ཞུ་ནི། ཨིན་རུང་ང་བཅས་རའི་རྒྱལ་ཁབ་ནང་ས་གཏེར་ངོ་མ་སྦེ་ཁག་མ་འདྲཝ་ག་ཅི་ར་ཡོད་ག། ག་དེམ་ཅིག་ཡོད་ག། ག་ཏེ་ཡོད་ག། ལེགས་ཤོམ་སྦེ་མ་ཤེས་ནི་འདི་གིས་རྒྱལ་ཡོངས་ས་གཏེར་བརྟག་ཞིབ་ཀྱི་ལས་འགུལ་ཅིག་ཡང་འགོ་བཙུགས་ཏེ་ཡོད་ཟེར་ཞུ་ནི། ད་རུང་བློན་ཆེན་གྱིས་ཞུ་མི་ནང་གཞུང་གིས་མི་དབང་མངའ་བདག་རིན་པོ་ཆེ་གི་བཀའ་རྒྱ་དང་འཁྲིལ་ཏེ་དུས་རབས་21་པའི་དཔལ་འབྱོར་མདུན་ལམ་འདི་བཟོ་མི་དང་བསྟུན་འབྲུག་གི་དཔལ་འབྱོར་འདི་བཅུ་ལྟབ་ཀྱིས་ཡར་སེང་འབད་ནི་གི་དམིགས་གཏད་བསྐྱེད་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་དང་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཐིམ་ཕུག་གི་ཁྲིམས་སྲུང་འགག་སྡེ་གིས་ལྷུན་རྩེ་ཟམ་པ་འབྲིང་རིམ་སློབ་གྲྭ་བར་མའི་ནང་སློབ་ཕྲུག་ཚུ་འཐབ་འཛིང་འབད་མི་གི་གནད་དོན་འདི་ཞིབ་དཔྱད་འབད་དོ་ཡོདཔ་ཨིན་མས། དེ་ཡང་སློབ་ཕྲུག་སྡེ་ཚན་གཅིག་གིས་གཞན་མི་སློབ་ཕྲུག་བུམོ་གཅིག་ལུ་ལགཔ་བཀལ་མི་གི་གློག་བརྙན་འདི་ཁ་ཙ་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཁྱབ་སྤེལ་འགྱོ་བའི་ཤུལ་ལུ་ཨིན་མས། དེ་གནད་དོན་འདི་ནང་འབྲེལ་གཏོགས་ཡོད་མི་སློབ་ཕྲུག་ཚུ་པདྨ་ལྟེ་བ་ནང་བཏང་སྟེ་འདུག། བྱ་ངན་འདི་བྱུང་བའི་ཤུལ་ལུ་ལུང་བསྟན་ཟམ་པ་འབྲིང་རིམ་སློབ་གྲྭ་བར་མའི་བདག་སྐྱོང་གིས་ད་རེས་ཕེསི་བུཀ་ནང་བསྔགས་བརྗོད་ཅིག་བཙུགས་ཡོདཔ་ཨིན། ཏེ་སློབ་གྲྭ་དང་འཁྲིལཝ་ད་སློབ་ཕྲུག་འདི་ཚུ་གི་བར་ན་དེ་བཟུམ་སྦེ་གནད་དོན་ཚར་གཉིས་བྱུང་ནུག་ཟེར་བཀོད་དེ་འདུག། དེ་ཡང་ཧེ་མ་ཡང་ཚར་གཅིག་བྱ་ངན་དེ་བཟུམ་ཅིག་བྱུང་ནུག་ཟེར་ཨིནམ་ད་གནད་དོན་འདི་གཉིས་འབྲེལ་བ་ཡོདཔ་ཨིན་མས། ཏེ་སློབ་གྲྭ་གིས་སླབ་མིའི་ནང་སྤྱི་ཚེས་14་ལུ་བྱ་ངན་འདི་བྱུང་བའི་ཤུལ་ལུ་དེ་འཕྲོ་ལས་སྒྲིག་ཁྲིམས་དང་དང་ལེན་འབད་ཡི་ཟེར་ཨིནམ་ད་ཁྲིམས་སྲུང་དང་འབྲེལ་ཡོད་ཤེས་རིག་དབང་འཛིན་ཚུ་ཡང་འབྲེལ་གཏོགས་འབད་ཡི་ཟེར་ཨིན་མས། ད་རེས་གནད་དོན་འདི་ནང་འབྲེལ་བ་ཡོད་མི་སློབ་ཕྲུག་ཚུ་དགོངས་ཕོགས་བཏང་ཡོདཔ་ད་སློབ་ཕྲུག་གི་ཕམ་ཚུ་སློབ་གྲྭ་ནང་འབོ་ཡོདཔ་སྦེ་བཤད་ཅི། ད་རེས་སློབ་ཕྲུག་ཚུ་བར་མཚམས་ཀྱི་ཆོས་རྒྱུགས་བཀལ་བའི་སྒང་ཨིནམ་ལས་སློབ་ཕྲུག་ཚུ་གི་ཉེན་སྲུང་གི་དོན་ལུ་ལྟ་རྟོག་གི་ཐབས་ལམ་ཚུ་བཏོན་ཏེ་ཡོད་ཟེར་བཀོད་ནུག། ད་རུང་སློབ་གྲྭ་གིས་བཀོད་མི་ནང་གློག་བརྙན་བཟོ་སྟེ་ཁྱབ་སྤེལ་བཏང་མི་སློབ་ཕྲུག་ཚུ་ལུ་ཡང་སློབ་གྲྭའི་སྒྲིག་ཁྲིམས་དང་འབྲེལ་བ་ཡོད་པའི་ཁྲིམས་དང་འཁྲིལ་ཏེ་དང་ལེན་འབད་འོང་ཟེར་ཨིན་མས། དེ་དང་གཅིག་ཁར་ད་རེས་སློབ་གྲྭ་འདི་ནང་བྱ་ངན་བཀག་ཐབས་ཀྱི་ཐབས་ལམ་དང་སློབ་ཕྲུག་ཚུ་གི་རྒྱབ་སྐྱོར་ལམ་ལུགས་དེ་ལས་མི་སྡེའི་བརྡ་བརྒྱུད་ལག་ལེན་དང་འབྲེལ་བའི་གནད་དོན་ཚུ་བསྐྱར་ཞིབ་འབད་དོ་ཡོདཔ་སྦེ་བཤད་ཅི། ཁྲིམས་སྲུང་གིས་གནད་དོན་འདི་ཞིབ་དཔྱད་འབད་དོ་ཡོདཔ་ད་མི་སྡེའི་བརྡ་བརྒྱུད་ནང་ལས་ཕར་གནད་དོན་འདི་པདྨ་ལྟེ་བ་གིས་ཞིབ་དཔྱད་འབད་དོ་ཡོད་པའི་སྐོར་ལས་སླབ་མི་འདི་མི་བདེན་ཟེར་ཨིན་མས། ཏེ་རྒྱལ་ཡོངས་ཨ་ལུ་ཉེན་སྲུང་གི་ལམ་ལུགས་དང་འཁྲིལ་ཏེ་གནད་དོན་འདི་ནང་འབྲེལ་གཏོགས་ཡོད་མི་སློབ་ཕྲུག་ཚུ་པདྨ་ལྟེ་བ་ནང་བཏང་ནུག། པདྨ་ལྟེ་བའི་ཡིག་ཚང་དང་འཁྲིལཝ་ད་དེ་སྦེ་བཏང་དགོ་མི་འདི་ཡང་ཨ་ལུ་ཚུ་གི་ཉེན་སྲུང་དང་ཕན་བདེ་ལུ་གཙོ་བོ་བཏོནམ་དང་གཅིག་ཁར་འབྲེལ་བ་ཡོད་པའི་ལས་སྡེ་གི་སྒྲིག་གཞི་ཚུ་ལུ་ཡང་ངོས་ལེན་འབད་ནི་གི་དོན་ལུ་ཨིན་ཟེར་བཤད་ཅི། ཏེ་པདྨ་ལྟེ་བ་གིས་རྒྱལ་ཁབ་ནང་སེམས་ཁམས་སྨན་བཅོས་ཀྱི་ཞབས་ཏོག་དང་གཅིག་ཁར་སློབ་སྟོན་གྱི་ལས་རིམ་དེ་ལས་ཉེན་ཁ་དང་རྩུབ་སྤྱོད་བྱུང་དོ་ཡོད་པའི་ཨ་ལུ་ཚུ་ལུ་ཞབས་ཏོག་བྱིན་དོ་ཡོདཔ་ཨིན། དེ་དང་གཅིག་ཁར་དབང་འཛིན་ཚུ་གིས་མི་མང་ལུ་གནད་དོན་འདི་དང་འབྲེལ་བའི་གློག་བརྙན་ཚུ་ཁྱབ་སྤེལ་བཏང་ནི་དང་གཏམ་ངན་སླབ་ནི་མེདཔ་ཅིག་འབད་གནང་ཟེར་བའི་ཞུ་བ་འབདཝ་ཨིན་མས། དེ་ཡང་དེ་བཟུམ་སྦེ་གློག་བརྙན་ཚུ་ཁྱབ་སྤེལ་བཏང་པ་ཅིན་ཕན་པ་ལས་ལྷག་སྟེ་གནོད་པ་མང་སུ་འབྱུང་ནི་ཨིནམ་ད་དེ་ནང་འབྲེལ་གཏོགས་ཡོད་མི་ཚུ་ལུ་མཇུག་ལས་མཇུག་སུ་མི་ཚེ་ནང་དཀའ་ངལ་འབྱུང་ནིའི་ཉེན་ཁ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། གནམ་གཤིས་དང་འབྲེལ་བའི་རང་བཞིན་གྱི་རྐྱེན་ངན་ཚུ་འཕྲལ་འཕྲལ་ར་ཐོན་དོ་ཡོདཔ་ལས་ཨེ་ཤི་ཡ་པེ་སི་ཕིག་ལུང་ཕྱོགས་ནང་ཡོད་པའི་བརྡ་བརྒྱུད་ལས་ཁང་ཚུ་གཅིག་ཁར་འཛོམས་ཏེ་སྦེ་བརྡ་དོན་སྤེལ་ནི་གི་ཐབས་ལམ་ཚུ་གི་སྐོར་ལས་གྲོས་བསྡུར་འབད་དོ་ཡོདཔ་ཨིན་མས། དེ་ཡང་གྲོས་འཛོམས་འདི་ནང་མི་མང་ལུ་རྐྱེན་ངན་དང་འབྲེལ་བའི་བརྡ་དོན་ཚུ་དུས་མཐུན་འབད་ནི་དང་དུས་ཚོད་ཁར་ཐོབ་ཚུགསཔ་སྦེ་བཟོ་ནིའི་དོན་ལུ་མཉམ་འབྲེལ་འབད་དགོཔ་ཁག་ཆེཝ་དང་དང་ལེན་ཚུ་འབད་དགོ་པའི་སྐོར་ལས་གྲོས་བསྡུར་འབད་དོ་ཡོདཔ་ཨིན་མས། ཏེ་གྲོས་འཛོམས་འདི་ནང་བརྡ་བརྒྱུད་ནང་ལཱ་འབད་མི་དང་གནམ་གཤིས་དང་རྐྱེན་ངན་འཛིན་སྐྱོང་གི་དབང་འཛིན་དེ་ལས་ཚན་རིག་མཁས་མཆོག་དང་མི་སྡེ་ལས་ཚོགས་ཚུ་ནང་ལས་ངོ་ཚབ་ཚུ་འཛོམས་ཏེ་འདུག། འབྲུག་དང་ཧི་མ་ལ་ཡ་ལུང་ཕྱོགས་ཀྱི་རྒྱལ་ཁབ་ཚུ་ནང་གནམ་གཤིས་དང་འབྲེལ་བའི་རྐྱེན་ངན་ས་རུད་དང་ཆུ་རུད་ཚུ་འཕྲལ་འཕྲལ་ར་ཐོན་དོ་ཡོདཔ་ཨིན། ཏེ་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་དང་འཁྲིལཝ་ད་འབྲུག་ལུ་སྤྱི་ལོ་2021སྤྱི་ཟླ་6པ་ལས་ན་ཧིང་སྤྱི་ཟླ་10པ་ཚུན་ཚོད་གནམ་གཤིས་དང་འབྲེལ་བའི་རྐྱེན་ངན་ལས་བརྟེན་མི་40ལྷགཔ་ཅིག་གི་ཚེ་སྲོག་ལུ་བར་ཆད་བྱུང་ཡོདཔ་སྦེ་བཀོད་ནུག། ཏེ་གྲོས་འཛོམས་འདི་ཁར་གསལ་བཤད་འབད་མི་ཚུ་གིས་སླབ་མིའི་ནང་བརྡ་བརྒྱུད་ལས་ཁང་ཚུ་གིས་གནས་ཚུལ་དང་བརྡ་དོན་ཚུ་རྐྱེན་ངན་བྱུང་ཚར་བའི་ཤུལ་ལུ་རྐྱངམ་ཅིག་བཏང་ནི་མེན་པར་མ་བྱུང་བའི་ཧེ་མ་ལས་ར་གྲ་སྒྲིག་དང་ལྟ་རྟོག་ཚུ་ཁག་ཆེ་བའི་སྐོར་ལས་གཙོ་བོ་སྟོན་དགོཔ་འདུག་ཟེར་བཤད་ཅི། དེ་དང་གཅིག་ཁར་རྐྱེན་ངན་འབྱུང་ནི་གི་ཉེན་ཁ་ཆེ་སུ་སྦེ་ཡོད་པའི་རྒྱལ་ཁབ་ཇ་པཱན་དང་བལ་པོ་ལས་བརྡ་བརྒྱུད་ངོ་ཚབ་ཚུ་གིས་སླབ་མིའི་ནང་བརྡ་བརྒྱུད་ལས་ཁང་ཚུ་གིས་གཞུང་གི་ལས་སྡེ་ཚུ་དང་མཉམ་ལཱ་གཅིག་ཁར་འབད་དགོཔ་ཁག་ཆེ་ཟེར་ཨིན་མས། དེ་བཟུམ་སྦེ་ཚན་རིག་མཁས་མཆོག་དང་གློ་བུར་གྱི་གནས་སྟངས་ཀྱི་སྐབས་ལུ་ལཱ་འབད་མི་དེ་ལས་མི་སྡེ་ཚུ་དང་མཉམ་འབྲེལ་འབད་དེ་རྐྱེན་ངན་མ་བྱུང་བའི་ཧེ་མ་ལས་ར་བརྡ་དོན་སྤེལ་དགོཔ་ཁག་ཆེ་ཟེར་བཤད་ཅི། A big learning is the need, it came up during the workshop as well, need to really ལས་སྡེ་ཁག་གི་བར་ན་མཉམ་འབྲེལ་འབད་དགོཔ་འདི་གནམ་མེད་ས་མེད་ཁག་ཆེ། ཏེ་ད་རིས་ང་བཅས་ཀྱིས་བལ་པོ་གི་རྒྱང་བསྒྲགས་ལས་འཛིན་དང་གཅིག་ཁར་རྐྱེན་ངན་གྱི་དོན་ལུ་གྲ་སྒྲིག་འབད་དགོཔ་ཁག་ཆེ་བའི་སྐོར་ལས་ལཱ་འབད་དོ། And as I mentioned during when I presented before, is that we are working with the Public Service Broadcasting Nepal. One thing you really need is to have a accurate early warning. རྐྱེན་ངན་གྱི་དོན་ལུ་དགོཔ་ཁག་ཆེཝ་ཅིག་སྔོན་འགོའི་ཉེན་བརྡ་ལམ་ལུགས་འདི་ཨིན། ཏེ་མཐུན་རྐྱེན་འདི་ཡོད་པ་ཅིན་མི་སེར་ཚུ་གིས་ཡང་རྐྱེན་མ་བྱུང་བའི་ཧེ་མ་ལས་གྲ་སྒྲིག་འབད་ཚུགས། Need to do. And once the disaster starts, or even before the disaster starts, ད་རུང་གསལ་བཤདཔ་ཚུ་གིས་སླབ་མིའི་ནང་བརྡ་བརྒྱུད་ལས་ཁང་ཚུ་ལས་བརྟེན་ཚན་རིག་གི་བརྡ་དོན་ཚུ་རྐྱེན་ངན་འབྱུང་ནི་གི་ཉེན་ཁ་ཡོད་པའི་མི་སྡེ་ཚུ་ལུ་སྤེལ་ཚུགས་ནི་ཨིནམ་ལས་བར་ན་ཟམ་བཟུམ་ཅིག་སྦེ་ལཱ་འབད་ཚུགས་ཟེར་ཨིན་མས། དེ་ཡང་བརྡ་བརྒྱུད་ལས་ཁང་ཚུ་གིས་རྐྱེན་ངན་མ་བྱུང་བའི་ཧེ་མ་ལས་མི་མང་ལུ་ཉེན་བརྡ་འབད་ནི་དང་གོ་བརྡ་སྤེལ་ནི་དེ་ལས་རྐྱེན་ངན་བྱུང་བའི་སྐབས་འབག་བཏུབ་དང་མ་བཏུབ་ཚུ་གི་བརྡ་དོན་སྤེལ་ཚུགས་ནི་ཨིནམ་ལས་མི་སེར་ཚུ་ལུ་ཕན་ཐོགས་ཟེར་བཤད་ཅི། ད་ཨིན་ནི་འདི་ཕོ་ཀཱསི་འདི་ཨ་ནི་ཀོ་མིའུ་ནི་ཊི་ཡོད་ས་ར་འབད་དགོ་ལགས། འབད་ནི་འདི་ད་དེ་འབདཝ་ད་ལུ་ང་བཅས་ཀྱིས་ད་ཨ་ནི་རྐྱེན་ངན་འདི་འབྱུང་ས་གི་ཡུལ་འདི་འབྱུང་ས་འདི་ངོ་མ་ར་ཡར་ཨཔ་སི་ཊིམ་ད་ང་བཅས་ཀྱི་གླེ་ཤར་ལེཀ་འདི་ཚུ་འབད་བ་ཅིན་ཡར་ལུ་ནག་ནང་ལུ་ད་ཨ་ནཱ་ལས་ཕར་ཡོད་ནི་འདི་གིས་ད་ཡར་ལས་ཕར་ད་མི་གནམ་མེད་ས་མེད་མེད་རུང་ད་ནཱ་ལས་ཕར་ད་ཨ་ནཱ་ལས་ཕར་ང་བཅས་ཀྱིས་གོ་བ་བརྡ་སྤྲོད་འབད་དགོ། མི་སེར་འདི་ཚུ་ལུ་ད་ཨ་ནི་བཟུམ་སྦེ་གོ་བ་བརྡ་སྤྲོད་འབད་ནི་དང་ད་ཀབ་རེཇ་འབད་དགོཔ་འདི་ད་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ད་རུང་ལས་རིམ་ནང་གྲལ་ཁར་གཏོགས་མི་ཚུ་གིས་སླབ་མིའི་ནང་རྐྱེན་ངན་གྱི་སྟབས་མ་བདེཝ་ཚུ་མར་ཕབ་འབད་ནི་གི་དོན་ལུ་སྔོན་འགོག་གི་ཉེན་བརྡ་ལམ་ལུགས་ཚུ་སྒྲིང་སྒྲིང་དགོཔ་འདུག་ཟེར་ཨིན་མས། ཏེ་འཛམ་གླིང་སྤྱི་ཚོགས་ཀྱི་རྐྱེན་ངན་འཛིན་སྐྱོང་འགོ་དཔོན་གྱིས་སླབ་མིའི་ནང་སྔོན་འགོག་གི་ཉེན་བརྡ་ལམ་ལུགས་ལེགས་ཤོམ་ཡོད་མི་རྒྱལ་ཁབ་ཚུ་ནང་རྐྱེན་ངན་ལས་བརྟེན་ཤི་རྐྱེན་འབྱུང་མི་གི་གྱངས་ཁ་འདི་གཞན་མི་རྒྱལ་ཁབ་ཚུ་དང་ཕྱདཔ་ད་ཚར་དྲུག་བདུན་ཅིག་གིས་ར་དམའ་བས་ཟེར་བཤད་ཅི། གཞུང་གི་ཁ་ཐུག་ལས་འབད་ཡོད་པའི་གི་ལཱ་འགན་ཚུ་ག་དེ་སྦེ་མི་སེར་གྱི་གོ་བརྡ་ལེགས་ཤོམ་སྦེ་ཉན་ནི་ཨིན་ན། དེ་ལས་ཏེ་རྒྱབ་སྐྱོར་འདི་ཚུ་ལེན་དགོཔ་འདྲཝ་ཅིག་འབད་བ་ཅིན་ཏེ་ག་དེ་སྦེ་ཐོབ་ཚུགས་ག། དེ་ཚུ་གི་སྐོར་ལས་ང་བཅས་གནས་ཚུལ་བསྡུ་ལེན་པ་ཚུ་གིས་ད་བརྡ་དོན་སྤྲོད་ལེན་འབདཝ་ད་ལུ་འཇམ་ནི་གི་དོན་ལུ། ཏེ་ནངས་པ་མགྲོན་འཛོམས་འདི་ནང་བརྡ་བརྒྱུད་དང་འབྲེལ་བའི་ལཱ་ཚུ་ནང་བཅོས་རིག་ལག་ལེན་གྱི་སྐོར་ལས་གྲོས་བསྟུན་འབད་ནི་ཨིན་མས། སྤ་རོ་ལས་ཀརྨ་བསམ་གཏན་དབང་གྲགས་དང་སངས་རྒྱས་མཚོ་མོ་སྐལ་བཟང་ཆོས་འཕེལ་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཅིག་སྦེ་ཞུ་ཚརཝ་ཨིན། ད་གཙོ་དོན་ཚུ་ལོག་སྟེ་ར་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་ཁར་བྱང་ཆུབ་མཆོད་རྟེན་108བཞེངས་ནིའི་དོན་ལུ་ས་བླང་རྟེན་འབྲེལ་འདི་ད་རིས་བརྩིས་ཡོདཔ་ཨིན་མས། རྒྱལ་ཁབ་ནང་ལོ་ངོ་འཆར་གཞི་13པའི་འགོ་ཐོག་ལོ་ངོ་གཉིས་ནང་ལུ་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་30གིས་ཡར་སེང་སོང་སྟེ་འདུག། ལགས་སོ། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ལ་ལུ་ཅིག་ནང་གློག་འགེབས་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ཁྱབ་བསྒྲགས་དང་དེ་ལས་གསལ་བསྒྲགས་དེ་ལས་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ད་ཅི་ཆུ་ཚོད་7གྱི་གནས་ཚུལ་གྱི་ཐོན་ལས་ཕུལ་མི་རྒྱལ་ཡོངས་རྩིས་ཞིབ་དབང་འཛིན་གྱི་ལོ་ལྟར་རྩིས་ཞིབ་སྙན་ཞུ་གུ་ལུ་ཏེ་གྲོས་བསྡུར་གྱི་ལས་རིམ་དེ་འཕྲོ་མཐུད་དེ་སྦེ་ར་གཟིགས་ཚུགས། བཀའ་དྲིན་ཆེ། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་མི་ངོ་དང་ལས་སྡེ་དེ་ལས་གཙུག་སྡེ་ཚུ་གིས་དངུལ་ཁང་དང་གཅིག་ཁར་མཉམ་འབྲེལ་འབད་ཐོག་ལས་བི་ཌི་བི་ཞབས་ཏོག་ཟེར་མི་ལས་སྡེ་དངུལ་ཁང་སྦེ་ཐོ་བཀོད་འབད་ནིའི་དོན་ལུ་རང་སོའི་འབྲེལ་ཆགས་ཡི་གུ་ཚུ་བཙུགས་གནང་ཟེར་ཨིན་མས། ལས་སྡེ་དངུལ་ཁང་འདི་དངུལ་འབྲེལ་ཞབས་ཏོག་ཁྱབ་སྤེལ་འབད་ཐབས་དང་ལཱ་གཡོག་གི་གོ་སྐབས་བཟོ་ནི་དེ་ལས་སྟབས་བདེ་ཧིང་དང་འཇོན་ཐང་གི་དོན་ལུ་ཨང་གནས་ཅན་གྱི་དངུལ་འབྲེལ་ཞབས་ཏོག་ཡར་དྲག་གཏང་ནི་ལུ་དམིགས་གཏད་བསྐྱེད་དེ་འགོ་བཙུགས་དོ་ཡོདཔ་ཨིན་མས། དེ་འབདཝ་ལས་འོས་འབབ་ལྡན་མི་ཚུ་གིས་རང་སོའི་འབྲེལ་ཆགས་ཡི་གུ་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་རང་སོའི་ཉེ་འདབས་ལུ་ཡོད་པའི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་མཇལ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bdb.bt ནང་ལུ་གཟིགས་གནང་ཟེར་ཨིན་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཁེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལ་ཊི་སི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་བརྙན་ཐུང་ལས་རིམ་གྱི་དོན་ལུ་འགོ་འདྲེན་པ་གཉིས་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་འབྲེལ་ཆགས་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། འབྲེལ་ཆགས་ཡི་གུ་ཚུ་སྤྱི་ཟླ་དྲུག་པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་ཚེ་དང་གཅིག་ཁར་17365147དང་ཨུ་རྒྱན་ནོར་བུ་དང་གཅིག་ཁར་77374037གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་གཙུག་སྡེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་1,65,000སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་གཤམ་གྱི་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་དུས་དང་དུས་སུ་ཆུ་མཛོད་ཁང་ནང་ལས་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཆུའི་མཐའམ་བདའ་འགྱོ་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་འབག་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་འབྲུག་མི་བསོད་ནམས་ཅན་ཡོངས་ཀྱི་སྐུ་མདུན་ལུ་ལོག་སྟེ་ར་དམངས་སྲིད་ཚོགས་ཆུང་དང་འབྲེལ་བའི་གི་གནད་དོན་འདི་བུ་ནང་བཙུགས་ཏེ་གི་སྦེ་གྲོས་བསྡུར་འབད་དེ་གི་སྦེ་ཕུལ་གེ་ཟེར་ཞུ་ནི། ད་དམངས་སྲིད་ཚོགས་ཆུང་གིས་བསྐྱར་ཞིབ་འབད་དེ་གི་སྦེ་བསྐྱར་ཞིབ་ཀྱི་སྙན་ཞུ་ཚོགས་ཁང་ནང་ལུ་ཕུལ། དེ་དང་བསྟུན་ཏེ་སྦེ་གི་གྲོས་འདེབས་དེ་ཚུ་གྲོས་ཐག་བཅད་མི་ཚུ་ཏེ་ད་ཅི་མ་ཚད་ཟེར་བ་ཅིན་ཚོགས་ཆུང་གི་ཁྲི་འཛིན་དང་འཐུས་མི་གི་ཁ་ཐུག་ལས་གསལ་གསུངས་ཡི་ཟེར། ད་ལྟོ་ཨིན་ན་ཨིནམ་འདྲཝ་ཅིག་འབད་བ་ཅིན་ཏེ་འདས་པའི་གི་ལོ་རྒྱུས་ཁག་ཆེ་ཏོག་ཏོ་ནི་ནཱ་གསལ་ཏེ་གི་སྦེ་ཞུ་ནི་ཨིན་ཟེར། ནཱ་ཚོགས་ཆུང་གི་ཁྲི་འཛིན་དང་འཐུས་མི་གིས་འཕྲོ་མཐུད་དེ་གི་སྦེ་ཞུ་གནང་མི་ལུ་བཀའ་དྲིན་ཆེ་ལགས། ད་དང་པ་ར་ནཱ་ང་ཁྲི་འཛིན་ལས་སྦེ་འགོ་བཙུགས་དགོ་ནི་ཨིན་པས་ཟེར། ད་ཚོགས་ཁང་ནང་ལུ་ཟེརཝ་འབད་ནི་མིན་འདུག། ཚོགས་ཁང་གི་ཕྱི་ཁར་ཟེརཝ་འབད་ནི་མིན་འདུག། འདས་པའི་གི་སྤྱི་ཚོགས་ཀྱི་འཐུས་མི་ཟེརཝ་འབད་ནི་མིན་འདུག། ད་རེས་ཀྱི་སྤྱི་ཚོགས་ཀྱི་འཐུས་མི་ཟེརཝ་འབད་ནི་མིན་འདུག། ལ་ལུ་ཅིག་གིས་དམངས་སྲིད་ཚོགས་ཆུང་གི་ལོ་རྒྱུས་འདི་ལོ་ལྟར་གྱི་རིམ་གྲོ་ཨིན་ཟེར་ཨ་ནེ་སྦེ་སླབ་ད་ང་བཅས་འདི་གནམ་མེད་ས་མེད་ཡིད་མི་ཆེས་ཟེར། མ་ཆེས་མི་འདི་ཏེ་དམངས་སྲིད་ཚོགས་ཆུང་འདི་གིས་ཕྱག་ལཱ་དེ་སྦེ་གནང་སྟེ་གི་སྦེ་བསྐྱར་ཞིབ་ཀྱི་སྙན་ཞུ་ཚོགས་ཁང་ནང་ལུ་བཙུགས་མི་ལས་བརྟེན་ཏེ་གི་སྦེ་ཤུལ་དང་གྲུབ་འབྲས་སྦོམ་སྦེ་ཐོནམ་ལས་བརྟེན་ཏེ་གི་སྦེ་ལོ་ལྟར་གྱི་རིམ་གྲོ་ར་འདི་སྤང་མེན་པས་ཟེར་ཏེ་མནོ་བསམ་ཨ་ནེ་སྦེ་བཏང་དགོཔ་ཐོནམ་མས་ཟེར། ཨིན་རུང་རང་རང་སོ་སོ་གི་ཞུ་ཐངས་མས། འདི་ལུ་ང་བཅས་སྐྱོན་བརྗོད་མི་ཞུ་ཟེར། ད་ལྟོ་དེ་སྦེ་ཞུ་དགོ་མི་འདི་སྤྱི་ལོ་2010ལས་2024གི་བར་ན་ལུ་བསྐྱར་ཞིབ་སྙན་ཞུ་ཅིག་གནང་སྟེ་གི་སྦེ་ཡོདཔ་ལགས། ཏེ་ན་ཧིང་2005འགོ་བཙུགསཔ་ད་ཨིནམ་འདྲཝ་ཅིག་འབད་བ་ཅིན་ཏེ་རྩིས་སྒྲིག་འགྱོ་མ་ཚུགས་མི་གི་མ་དངུལ་གུ་རྩིས་ཕབ་པ་ཅིན་ཡོདཔ་ཅིག་ཐེར་འབུམ་བདུན་ལྷགཔ་ཅིག་གི་རྩིས་ཨིན་པས་ཟེར། ཨིན་རུང་དུས་ཅི་དབྱིན་ཟླ་གསུམ་པའི་གི་ནང་འཁོད་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་བསྐྱར་ཞིབ་ཀྱི་སྙན་ཞུ་དང་འཁྲིལ་འབདཝ་ད་ལུ་ཐེར་འབུམ་བཞི་དང་ཚག་བདུན་དེ་ཅིག་ཏེ་རྩིས་སྒྲིག་བྱུང་སྟེ་གི་སྦེ་ཡོད་ཟེར། ད་རྩིས་སྒྲིག་བྱུང་མ་ཚུགས་མི་གི་ལྷག་འཕྲོ་འདི་ཐེར་འབུམ་གཉིས་དང་ས་ཡ་300ལྷགཔ་ཅིག་ར་ཨིན་མི་འདི་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་གྲུབ་འབྲས་སྦོམ་ཤོས་ཅིག། དེ་གི་ནང་དོན་འདི་ལས་ལོ་གཅིག་གི་ནང་འཁོད་ནང་ཅིག་འབད་ཚུགསཔ་ད་འདི་གུས་ཞབས་དང་བརྩི་མཐོང་བརྩི་བཀུར་ཡིད་ཆེས་ཐེབས་སྦེ་ར་ཕུལ་དགོཔ་བྱུང་ཡི་ཟེར། གནམ་མེད་ས་མེད་བཀའ་དྲིན་ཆེ་ཟེར། དེ་འབདཝ་ད་དྲི་བ་འདི་ཐབས་ཤེས་གནས་སྐབས་ག་ཅི་བཟུམ་ཅིག་བཏོན་ཏེ་གི་སྦེ་ཨ་ནི་ཐེངས་པོ་ཅིག་ནང་ཕབ་ཚུགས་མི་འདི་ཧ་ལས་སི་སི་ཨིན་པས་ཟེར། ཨ་ནི་སྙན་ཞུ་ནང་ཧིང་སངས་ས་སྦེ་མི་མཇལ་ཟེར། ཐབས་ཤེས་གནས་སྐབས་ག་ཅི་ལས་བཏོན་ཏེ་གི་སྦེ་ཨེམ་ཅིག་ཕབ་ཚུགས་པའི་གི་རང་དབང་ཅིག་ཤར་ཡི་ག་ཟེར། ཁྲི་འཛིན་གྱིས། ལགས་བཀའ་དྲིན་ཆེ་ལགས། དང་པ་ར་ནཱ་བརྡ་བརྒྱུད་ཀྱི་ཁ་ཐུག་ལས་སྦེ་ གནམ་མེད་ས་མེད་གྲུབ་འབྲས་སྦོམ་འདི་ཨིན་ཟེར་ཏེ་རྩིས་འཇོག་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་དེ་བཟུམ་མའི་གི་ཏེ་ལོ་གཅིག་གི་ནང་འཁོད་ནང་ལུ་2010ལས་2024ཚུན་ཚོད་ཀྱི་རྩོད་རྙོག་ཐེར་འབུམ་བདུན་དང་ཚག་གཅིག་གསུམ་ཡོད་ས་ནང་ལས་ཏེ་ཐེར་འབུམ་བཞི་དང་ཚག་བདུན་གྱི་རྩིས་སྒྲིག་བྱུང་། ཏེ་ལྷག་ལུས་ཐེར་འབུམ་གཉིས་དང་ཚག་གསུམ་ཙམ་ཅིག་ལུས་མི་འདི་གྲུབ་འབྲས་སྦོམ་ཨིན་ཟེར་ཞུ་ནི་ལགས། འདི་ང་བཅས་ར་གི་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་ཅིག་ང་བཅས་ར་གི་གཙུག་སྡེ་འདི་ཚུ་གིས་རང་རང་སོ་གི་འགན་ཁུར་འབག་པ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་དང་པ་ཟེརཝ་ད་ར་འགན་ཁུར་ཐད་ཀར་དུ་འབག་མི་འབྲུག་གི་སྤྱི་ཚོགས་ཨིན་ཟེར་ཞུ་ནི། ད་སྤྱི་ཚོགས་ཀྱི་འཐུས་མི་རེ་རེ་བཞིན་དུ་ལུ་བཀའ་དྲིན་བསམ་དགོ་ལགས། འདི་ང་བཅས་ར་གི་ན་ཧིང་ཚོགས་ཁང་ནང་ལས་གྲོས་འདེབས་གསུམ་བཏང་སྟེ་ཡོད་ཟེར་ཞུ་ནི། གྲོས་འདེབས་དང་པ་འདི་རྒྱལ་གཞུང་རྩིས་ཞིབ་དབང་འཛིན་གྱི་བཅའ་ཁྲིམས་ཀྱི་དོན་ཚན་123པ་དང་འཁྲིལ་ཏེ་གིས་སྦེ་ཏེ་རྩོད་རྙོག་འདི་ཚུ་ནར་འགྱངས་སྦེ་ལུས་ཏེ་གིས་སྦེ་ཏེ་སྤྱི་ཚོགས་ནང་ཕུལ་ཞིནམ་ལས་ཏེ་ལོ་གཅིག་གི་རྒྱབ་ལས་ཏེ་ཁྲིམས་ཁང་ནང་ལུ་བསྐྱལ་དགོ་ཟེར་མི་འདི་ཨིན་ཅི་མིན་ཅི་འདི་བསྟར་སྤྱོད་འབད་དགོ་ཟེར་ང་བཅས་ར་གི་སྤྱི་ཚོགས་ལྷན་བཞུགས་ལས་བཏང་མི་འདི་གིས་ཏེ་འདི་གི་རྗེས་སུ་ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཁ་ཐུག་ལས་ཡང་ཏེ་ཁོང་ར་གི་ཁ་ཐུག་ལས་མཱསི་ཕོ་ལོ་ཨཔ་ཟེར་སླབ་མས་པ། ལས་སྡེ་མང་ཤོས་དང་གཅིག་ཁར་ལུ་ཏེ་རེ་རེ་བཞིན་དུ་སྦེ་ཏེ་ཁོང་གི་ཁ་ཐུག་ལས་རྩིས་བདའ་བཏང་། གཉིས་པ་ཅིག་ཟེརཝ་ད་ལུ་གསལ་བསྒྲགས་བཏང་ཡི་ཟེར་ཞུ་ནི། རྒྱལ་གཞུང་རྩིས་ཞིབ་དབང་འཛིན་གྱིས། ད་ཨ་ནེམ་ཅིག་གིས་ཏེ་དུས་ཚོད་ཀྱི་ནང་འཁོད་ནང་ལུ་ཏེ་རྩོད་རྙོག་འདི་རྩིས་སྒྲིག་འབད་ར་འབད་དགོ་ཟེར་རྩིས་ཞིབ་དབང་འཛིན་དང་གཅིག་ཁར། ད་ཨ་ནཱ་ལས་བརྟེན་ཏེ་ཅིག་ཨ་ནཱ་ལས་བརྟེན་ཏེ་ཨིན་ཟེར་ཞུ་ནི། གཉིས་པ་ཅིག་ཟེརཝ་ད་ལུ་2024གི་རྩིས་སྒྲིག་ནང་ལུ་ལུས་མི་འདི་ཚུ་མང་ཆེ་བ་ཅིག་འཁྲུན་ཆོད་འདི་ཚུ་བཏོན་ཚར། ཁྲིམས་ཁང་ནང་ལས་འཁྲུན་ཆོད་བཏོན་ཚར། དེ་ད་བསྟར་སྤྱོད་འབད་མ་ཚུགས་པར་ལུས་ཏེ་འདུག་ཟེར་ཞུ་ནི་ལགས། འདི་ནང་ལུ་ན་ཧིང་ང་བཅས་ར་གི་དམངས་གཙོའི་ཚོགས་ཆུང་གི་གྲོས་འདེབས་འབད་ཕི་ཏེ་ཚོགས་ཁང་གི་གྲོས་ཆོད་གུ་ལུ་འཇུ་སྟེ་གིས་སྦེ་འབྲུག་གི་གཞི་རྩའི་དང་ངལ་རྩོལ་གྱི་བྱ་བའི་གནས་ཅིག་དང་འཁྲིལ་ཏེ་གིས་སྦེ་ཏེ་འདི་འཁྲུན་ཆོད་བསྟར་སྤྱོད་འབད་ནི་འདི་འཛིན་སྐྱོང་ལྷན་སྡེ་ལུ་ཕོག་ཟེར། ཨེག་ཛི་ཀིའུ་ཊིབ་ཀྱི་འགན་ཁུར་ཨིན་ཟེར། ད་ཨ་ནི་འདི་ཚུ་ཡང་ཏེ་དག་ཅིག་ར་ཏེ་བསྟར་སྤྱོད་འབད་དེ་གིས་སྦེ་ཏེ་ཡོང་དོཝ་ཨིན་ཟེར་ཞུ་ནི་ལགས། གྲོས་ཆོད་དང་ལེན་ནང་ཡོད་མི་འདི་བསྟར་སྤྱོད་འབད་ཡོདཔ་ཨིན་མི་འདི་ཨིན་ན་ལགས། ཨིན་ལགས། ལགས་ལགས། གསུམ་པ་ཟེརཝ་ད་ལུ་ད་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཁ་ཐུག་ལས་ཐད་ཀར་དུ་སྦེ་ར་ཏེ་ལས་སྡེ་འདི་ཚུ་དང་གཅིག་ཁར་ལུ་རེ་རེ་བཞིན་དུ་སྦེ་ར་ཏེ་འདི་ཏེ་རྩིས་བདའ་བཏང་སྟེ་གིས་སྦེ་འབད་དགོཔ་སྦེ་ཡོད་ལགས། ལགས། ཨ་ནི་གྲོས་ཆོད་གསུམ་འདི་གི་གྲུབ་འབྲས་ད་གྲོས་ཆོད་གསུམ་གྱི་གྲོས་ཆོད་གསུམ་འདི་ནང་ལུ་ང་བཅས་ར་གི་ཡིག་ཐོག་ལུ་བཀོད་ཙམ་ཅིག་གིས་མི་བཏུབ་པས། ད་ལཱ་འབད་མི་རོགས་རྒྱལ་གཞུང་རྩིས་ཞིབ་དབང་འཛིན་མས། དེ་ལས་གཞུང་གི་ཁ་ཐུག་ལས་ལྷན་རྒྱས་གཞུང་ཚོགས་ཀྱི་ཡིག་ཚང་འདུག། དེ་ལས་རྩོད་དཔོན་ཡོངས་ཁྱབ་ཀྱི་ཡིག་ཚང་འདི་ཚུ་ཡང་འདི་ནང་ལུ་འགོ་འདྲེན་འཐབ་སྟེ་གིས་སྦེ་ཏེ་འདི་ཨིན་ཞུ་འདི་རོགས་དབུ་ཁྲིདཔ་ཀྱི་ཐོག་ལས་སྦེ་འབད་མི་འདི་རོགས་རྒྱལ་གཞུང་རྩིས་ཞིབ་དབང་འཛིན་ར་ཨིན་ལགས། ཨ་ནི་ལས་བརྟེན་ཏེ་གིས་སྦེ་ཏེ་གྲུབ་འབྲས་ཐོན་ཡི་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ཚོགས་ཆུང་གི་འཐུས་མི་ལུ་ད་ལྟོ་ཁྲི་འཛིན་གྱིས་འཕྲོ་ནེམ་འདི་གིས་སྦེ་ད་ན་ཧིང་དང་དུས་ཅི་ལོ་གཅིག་གི་ནང་འཁོད་ནང་ར་ཐེར་འབུམ་བཞི་དང་ཚག་བདུན་དེ་ཅིག་སེལ་ཚར་བ་ཅིན་ད་དུས་ཅི་དང་དུས་ཅི་ལས་སང་ཕོད་ཀྱི་བར་ན་འདི་ཐེར་འབུམ་གཉིས་དང་ས་ཡ་300ལྷགཔ་ཅིག་ར་ཨིན་པས་ལྷག་འགྱོ་འདི། ད་ཨ་ནི་འདི་སེལཝ་འཇམ་ནི་མས་ཟེར་ལས་རིམ་གྱི་གདངས་བཟུམ་ཅིག་སྦེ་ཞུ་དགོ་ནི་མས་ཟེར། ཨིནམ་ད་ལུ་ད་ཚོགས་ཆུང་གིས་ར་གཟིགས་དགོ་ནི་མས་ཟེར་ཨ་ནི་ཕོ་ཚོད་ཅིག་འདི། ད་ན་ཧིང་ལས་དུས་ཅི་བར་ན་གྲུབ་འབྲས་ཨ་ནེམ་ཅིག་བྱུང་པ་ཅིན་དུས་ཅི་ལས་སང་ཕོད་ཀྱི་བར་ན་འདི་ཨ་ནི་ག་ར་རྩོད་རྙོག་མེདཔ་སྦེ་རྩིས་སྒྲིག་བྱུང་ཚུགས་ཟེར་མི་གི་ཕོ་ཚོད་ཅིག་ཕོ་ཚོད་བསྐྱེད་ཚུགས་པའི་གི་ཐབས་ཤེས་གནས་སྐབས་ག་ཅི་སྒྲིག་ཅི་ག་ཟེར། ནཱ་ལས་ཕར་གྱི་འདི། ལགས་ལགས། མ་པ་ང་བཅས་ར་ཚོགས་ཆུང་གི་རེ་བ་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབད་ནི་འདི་གིས་འདི་ག་ད་ང་བཅས་འཐུས་མི་གཉིས་ཏེ་འབྲུག་གི་སྤྱི་ཚོགས་བཞི་པའི་གི་ནང་ལུ་འཐུས་མི་སྦེ་བསྐོ་བཞག་འབད་འབད་བའི་གི་རྗེས་སུ་ལུ་དམངས་རྩིས་ཚོགས་ཆུང་གི་འཐུས་མི་སྦེ་ཏེ་ཚོགས་མང་གིས་བསྐོ་བཞག་འབད་ཚར་བའི་གི་རྗེས་སུ་ལུ་ང་བཅས་ཀྱིས་སྙན་གསན་འབད་བའི་སྐབས་ལུ་ཏེ་འདས་པའི་གི་ཉམས་མྱོང་དེ་ལས་དེའི་ནང་དོན་ཉིད་ལས་དེ་ནང་ལས་རྒྱལ་ཡོངས་ཚོགས་སྡེ་གི་ཏེ་ཁྱད་ལྡན་གྱི་འཐུས་མི་ཧེ་མ་ཁོ་ར་དེ་ནང་ཕྱག་ཞུ་སྡོད་སྡོདཔ་འབད་ནི་འདི་གིས་དེ་གི་ཉམས་མྱོང་ལས་བརྟེན་ཏེ་གིས་སྦེ་ང་བཅས་ཀྱིས་སྙན་གསན་འབད་བ་ག་ཏེ་ར་འགྱོ་སྟེ་འབད་རུང་མ་འགྱོ་བའི་གི་ཏེ་ཉིནམ་བདུན་ཕྲག་གཉིས་ཀྱི་ཧེ་མ་ལས་ཡི་གུ་ལས་སྡེ་དང་རྫོང་ཁག་ག་ཏེ་ར་འབད་དེ་འབད་རུང་ཡི་གུ་བཏང་བརྒྱུད་འཕྲིན་བཏང་ང་བཅས་ར་ཚོགས་ཆུང་གི་དྲུང་ཆེན་གྱིས་སྦེ་བཅའ་མར་གཏོགས་ཟེར། དེ་ནང་ལུ་ང་བཅས་ཀྱིས་ཁྱེད་ཀྱི་རྩིས་བདའ་བཏང་པ་མེན་ཟེར། ཁྱེད་ཀྱིས་དེ་སྦེ་རྩིས་ཆད་མ་འགྲིག་པར་ཐོན་སྡོད་མི་འདི་གནད་དོན་ག་ཅི་ལས་ཐོན་ཏེ་ཐོན་སོང་མེན་ན། མཉམ་འབྲེལ་གྱི་ཞལ་འཛོམས་དེ་ནང་ལུ་དམངས་རྩིས་ཚོགས་ཆུང་གིས་གཅིག། རྒྱལ་གཞུང་རྩིས་ཞིབ་དབང་འཛིན་གྱིས་གཉིས། དེ་ལས་ལས་སྡེ་ཁག་གི་ཏེ་འགོ་དཔོན་འདི་ཚུ། ད་ཞལ་འཛོམས་ནང་ལུ་བྱོནམ་ད་ལུ་ཨ་ནི་རྩིས་ཆད་ཕོག་མི་ངོ་མ་མི་ངོམ་འདི་ར་དེ་ལས་གཙུག་སྡེ་འབད་རུང་ལས་སྡེ་འབད་རུང་དེ་གི་ཡིག་ཚང་གི་འགོ་དཔོན་ངོ་མ་འདི་ར་བྱོན་གནང་ཟེར། དེ་བྱོན་མ་ཚུགསཔ་བཟུམ་ཅིག་འབད་བ་ཅིན་ང་བཅས་ཀྱིས་སྙན་གསན་འབད་དེ་གིས་གྲུབ་འབྲས་ཅིག་ཐོན་མི་ཚུགས་པས་ཟེར། ཨ་ནི་འདི་ཏེ་ང་བཅས་ཀྱིས་ཡང་ལས་ཡང་ཞུ་བ་ཕུལ་འབད་ཞིན་ན་སྙན་གསན་འབད་བ་ག་ཏེ་ར་འགྱོ་སྟེ་འབད་དེ་འབད་རུང་དང་པ་ཐད་ཀར་གྱི་རྩིས་ཆད་མ་འགྲིག་མི་ ཏེ་ཌའི་རེཀཊ་ཨེ་ཀའུན་ཊེ་བི་ལི་ཊི་ཕོག་མི་ཁོ་ར་ར་རྐྱངམ་མ་གཏོགས། གཉིས་པ་ཏེ་ཨ་ནི་ཡིག་ཚང་འདི་གིས་ད་རྫོང་ཁག་ནང་བཟུམ་ཅིག་འབད་བ་ཅིན་དྲག་ཤོས་རྫོང་བདག་ཁོང་ར་ཨིན་པས། དེ་བཟུམ་སྦེ་ལས་ཁུངས་ནང་ལུ་འབད་བ་ཅིན་མདོ་ཆེན་འདི་ཚུ་ཨིན་པས། ཁོང་ར་གིས་རྐྱངམ་མ་གཏོགས་དེ་ལས་བསྟུན་གྲོས་སྦུག་བཙུགས་ཞིནམ་ལས་གཅིག་འདི་ད་རིས་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་བའི་སྒང་ལས་ད་དམངས་རྩིས་ཚོགས་ཆུང་གི་ཏེ་བསྐྱར་ཞིབ་ཀྱི་སྙན་ཞུ་ནང་འོང་དོ་ཟེར་བའི་སྒང་ལས་ཏེ་རུང་ལས་ཁུངས་དང་རྫོང་ཁག་ག་ཏེ་ར་འབད་དེ་འབད་རུང་ས་ལང་སྟེ་ཏེ་དེ་འཕྲོ་ལས་ར་དེ་ནང་ལ་ལུ་རྩོད་རྙོག་སེལ་ཚུགས་པའི་གི་ཏེ་གོ་སྐབས་ཅིག་མཐོང་བ་འབད་ཞིནམ་ལས་ཏེ་གནམ་མེད་ས་མེད་རྐྱངམ་མ་གཏོགས་སྦེ་ཏེ་འགྱོ་མི་འདི་གནད་དོན་ཅིག་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། ནཱ་ལས་ཕར་ད་ཅིག་གི་ཏེ་ད་ལྷག་འཕྲོ་2010ལས་2024གི་ཚུན་ཚོད་ཀྱི་ནང་ལུ་ད་རུང་ཐེར་འབུམ་གཉིས་ལྷགཔ་ཅིག་འདུག། ཏེ་དམ་སོ་ད་ལུ་ད་རིས་ནཱ་ལ་ལུ་ན་ཧིང་གི་ང་བཅས་ཀྱི་གྲོས་ཆོད་དང་ལེན་ནང་ལ་ལུ་ད་ལྟོ་ཁོང་འབད་ག་ཡོད་ལགས། ད་ང་བཅས་ར་གི་རེ་བ་འབད་བ་ཅིན་ཏེ་སང་ཕོད་ཀྱི་ཏེ་བསྐྱར་ཞིབ་ཀྱི་སྙན་ཞུ་འབད་བའི་སྐབས་ལུ་ཏེ་ད་བརྒྱ་ཆ་ལས་བརྒྱ་ཆ་སེལ་ཚུགས་པ་ཏེ་ལཱ་ཁག་འོང་ཟེར་མནོཝ་མས་ལགས། ཏེ་དེ་ནང་ད་ཅི་ནཱ་ཁྲི་འཛིན་གྱིས་གསུངས་དོ་བཟུམ་སྦེ་ལ་ལུ་ཁྲིམས་ཁང་ནང་བསྐྱལ་ཏེ་གིས་སྦེ་འཁྲུན་ཆོད་ཐོན་ཏེ་གིས་སྦེ་བསྟར་སྤྱོད་འབདཝ་ད་ལུ་མི་ངོམ་སྦྱང་རྟོགས་ཞུ་བའི་གི་དཀའ་ངལ་འདུག་པ། ཨ་ནི་ཚུ་འབད་བ་ཅིན་ཏེ་ག་དེ་སྦེ་སེལ་ཚུགས་ག་ཟེར་མནོཝ་མས། དེ་འབདཝ་ད་རེ་བ་འདི་ད་བརྒྱ་ཆ་ལས་བརྒྱ་འགྲུབ་མ་ཚུགས་པའི་ལས་ཅ་སྦོམ་སུ་ཅིག་འདི་ཏེ་སེལ་ཚུགསཔ་ར་འོང་ཟེར་མནོཝ་མས་ཟེར་ཞུ་ནི་ཨིན་ལགས། ངེ་གི་རེ་བ་འབད་རུང་ཨ་ནི་ཨིན་ལགས། ད་ནི་རྩོད་རྙོག་སེལ་མ་ཚུགས་པས་ཟེརཝ་ད་ར་བསྟར་སྤྱོད་ཀྱི་རིམ་ལུགས་ནང་ལུ་བྱང་ཨིན་ལོ་མིན་འདུག་ལོ་འགྱོ་ག་ཡར་སོ་འདུག་ལོ་ཟེར་མི་ཚུ་དེ་ར་འཐོན་ནི་ཡོད་པ་ལགས། ཧེ་མ་ད་རིས་འབད་བ་ཅིན་ཨ་ནི་བཟུམ་མའི་གི་གནས་སྟངས་མ་བྱུང་བར། ནང་ལུ་ཁ་སྐོང་སྦེ་ཨ་ནི་ཞུ་དགོ་པས་ལགས། ང་བཅས་ཀྱི་ཚོགས་ཆུང་གི་ཧོངས་ལས་ད་བྱང་དང་ནུབ་ལུ་འཁྲུན་ཆོད་ཐོན་ཞིནམ་ལས་བྱང་དཔ་བཟུམ་མི་མེདཔ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱི་ནང་སྲིད་ལྷན་ཁག་ཕྱི་འབྲེལ་ལྷན་ཁག་ག་ར་ལུ་ཁོང་ར་གི་མི་ཁུངས་ངོ་སྤྲོད་ལག་ཁྱེར་གྱི་ཨང་འདི་ཁོང་གི་ཏེ་རིམ་ལུགས་ནང་ལུ་སིསི་ཊེམ་ནང་ལུ་ཕི་ལེག་འབད་བཏུབ་པས། ལགས། ཁོང་གི་མི་ཁུངས་ངོ་སྤྲོད་ལག་ཁྱེར་བསྐྱར་གསོ་འབདཝ་འདྲཝ་དེ་ལས་ང་བཅས་ར་ལམ་ཡིག་པཱསི་པོརཊ་འདི་ཚུ་བསྐྱར་གསོ་འབད་བའི་སྐབས་ལུ་ཏེ་ང་བཅས་ཀྱི་རྩོད་རྙོག་ཡོད་མི་འདི་ཚུ་ཁྲིམས་ཁང་ལས་འཁྲུན་ཆོད་ཐོན་ཞིནམ་ལས་དེ་ལུ་གནས་མ་ཐོབ་བཟུམ་ཅིག་འབད་བ་ཅིན་འཚོལ་མ་ཐོབ་མི་ཚུ། འཚོལ་མ་ཐོབ་མི་འདི་ཚུ་ཨ་ནི་བཟུམ་གྱི་ལམ་ལུགས་འགོ་བཙུགས་ཞིནམ་ལས་ཅིག་ད་རིས་རྩོད་རྙོག་འགྲིག་ཚུགས་མི་འདི་ཅིག་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱི་ནང་སྲིད་ལྷན་ཁག་དང་ཕྱི་འབྲེལ་ལྷན་ཁག་ལུ་ཨ་ནི་གི་ཚོགས་ཁང་གིས་སྦེ་བཀའ་རྒྱ་ཅིག་བཏང་ཞིནམ་ལས་ཏེ་ན་ཧིང་གི་ང་བཅས་ཀྱི་གྲོས་འདེབས་ནང་ཡོད་ཟེར་ཞུ་ནི། གཙུག་སྡེ་ཁག་གི་མཉམ་འབྲེལ་ལེགས་ཤོམ་སྦེ་འགྱོ་དོ་ཡོད་པའི་གི་དུས་ཚོད་མས། བཀའ་དྲིན་ཆེ་ལགས། ད་མ་གཞི་ཕར་ཚོགས་ཆུང་གི་ཁ་ཐུག་ལས་བསྐྱར་ཞིབ་སྙན་ཞུ་ཕར་ཕུལཝ་ད་ལུ་གནམ་མེད་ས་མེད་ལོ་རྒྱུས་འདི་གུ་རྒྱས་ཤིང་རྒྱས་པ་འདི་མ་བྱུང་ཟེར། ཨིན་རུང་ང་བཅས་ར་བརྡ་བརྒྱུད་ཅིག་འབདཝ་ད་མི་གི་བསམ་འཆར་མི་གིས་ག་ཅི་གུ་ས་ལང་དོ་ག་དེ་བལྟ་དགོཔ་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་གཅིག་འདི་འབྲུག་གི་གཅིག་བསྡོམས་ཁྲལ་གྱི་རིམ་ལུགས་བིཊསི་གི་ཨ་ནི་འདི་ར་མི་གིས་ཨ་ནི་གུ་གནམ་མེད་ས་མེད་སྤྲོ་བ་བསྐྱེདཔ་མས་ཟེར། སྤྲོ་བ་བསྐྱེད་མི་འདི་ཁུངས་འདུག་ཟེར། ང་ར་གིས་འདི་ཡིད་ཆེས་ཨ་ནི་སྦེ་ཕུལ་དོ་ཟེར། ཏི་རུ་ལས་བྱེད་ཟེར་རུང་ལས་འགུལ་ལས་བྱེད་ཟེར་རུང་དེ་ནང་གཙུག་སྡེ་འབྲེལ་བ་ཡོད་པའི་གི་མི་ངོམ་འབད་ས་ཅིག་རུང་འགན་འཁྲི་བཀལ་དགོཔ་བདེན་བདེན་ཨིན་པས་འཐུས་ཤོར་སོང་པ་ཅིན་ཟེར། གལ་སྲིད་འཐུས་མ་ཤོར་བ་ཅིན་ད་ཨ་ནི་བཟུམ་འདི་ཚོགས་ཁང་སྤྱི་ཚོགས་བཞི་པའི་གི་ཚོགས་ཐེངས་དང་པ་ལས་ར་ཐོན་ཐོནམ་ཨིན་པ་ལགས། ད་རིས་བཟུམ་ཅིག་འབད་བ་ཅིན་རུང་རྩིས་ཞིབ་ཀྱི་སྡེ་ཚན་ཅིག་དམིགས་བསལ་སྦེ་བཟོ་སྟེ་གི་སྦེ་རྩིས་ཞིབ་གནང་གནང་བའི་གི་གྲུབ་འབྲས་འདི་ཏེ་སྙན་ཞུ་ཚུ་ཕར་ཚོགས་ཁང་གི་འཐུས་མི་ཚུ་ལུ་ཕུལ་ད་འོང་ནི་མས། ང་བཅས་ར་འདི་མཇལ་ནི་མ་ཐོབ་ལགས། ཨིན་རུང་ཨ་ནི་གི་བཅུད་དོན་ཅིག་འགོ་བཙུགས་པའི་ཤུལ་འདི་གི་འགན་ཁུར་དང་འགན་འཁྲི་གི་ལམ་ལུགས་འདི་གྲོས་བསྡུར་འབད་དགོཔ་ཁག་ཆེ་ཟེར། ཨ་ནི་ལམ་ལུགས་འདི་གི་རིམ་ལུགས་འདི་གི་ངོ་སྤྲོད་ཅིག་ནཱ་ཁྲི་འཛིན་གྱིས་སྦེ་བཅུད་བསྡུས་སུ་ཅིག་སྦེ་བཀའ་དྲིན་བསྐྱང་གནང་ཟེར། ལགས། འདི་ད་ཆ་ཚོགས་ཁང་ནང་ཡང་བཅུད་བསྡུས་སུ་ཅིག་སྦེ་ར་ཞུ་ཡི། ད་ད་ལྟོ་ཡང་དེ་སྦེ་ར་ཞུ་གེ་ཟེར་ཞུ་ནི། ད་འབྲུག་གི་གཅིག་བསྡོམས་ཀྱི་ཁྲལ་གྱི་རིང་ལུགས་འདི་ང་བཅས་ར་གི་ཅ་ཆས་དང་ཞབས་ཏོག་གི་ཏེ་ཁྲལ་བསྡུ་ནི་གི་དམིགས་པ་བསྐྱེད་དེ་གི་སྦེ་ཏེ་འགོ་བཙུགས་ནུག་ཟེར་ཞུ་ནི། ད་ཅ་ཆས་དང་ཞབས་ཏོག་གི་བཅའ་ཁྲིམས་2021ལུ་བཞེངས་གནང་ཡི་པ་ལགས། དེ་གི་ཤུལ་ལས་ཏེ་བསྟར་སྤྱོད་འབད་དེ་གི་སྦེ་རིང་ལུགས་འདི་འགོ་བཙུགས་ནི་སྦེ། ད་འགོ་བཙུགསཔ་ད་ལུ་ཨ་ནཱ་ལུ་དང་པ་འདི་ང་བཅས་ར་གི་འབྲུག་གཞུང་གི་དམིགས་ཡུལ་འདི་Commercial off the shelf ཟེར་སླབ་མས་པ་ལགས། ཕྱི་ཁ་ལས་ཉོ་སྟེ་གི་སྦེ་རིང་ལུགས་འདི་སིསི་ཊེམ་འདི་ཉོ་སྟེ་གི་སྦེ་ཧ་ལམ་ལཱ་བཀལ་ཆོགཔ་སྦེ་འདུག་པ་ལགས། ཨ་ནི་ད་ཨ་ནི་འདི་འབད་ནི་ཟེརཝ་ད་ལུ་ད་ཐུགས་བཞེད་ལེགས་ཤོམ་ཅིག་གནང་གནངམ་འོང་ནི་མས་ལགས། དེ་སྦེ་གི་གཞུང་གིས་ལགས། ད་འདི་ཨ་ཙི་ཅིག་བཞག་ད་ཟེར། ད་ང་བཅས་ར་ནང་ན་ལས་ར་བཟོ་ད་གེ་ཟེར། ང་བཅས་ར་ནང་ན་ལུ་བཟོ་བ་ཅིན་འདི་ཕྱི་གི་རིང་ལུགས་འདི་Commercial off the shelf system འདི་ཉོ་བ་ཅིན་འདི་ཨ་ནི་ཝེན་ཌར་ལོག་ཨིན་ཟེར་མི་ཅིག་འབད་ནི་འདུག་ལགས། ཁོང་ར་གི་དབང་ཚད་ཨིན་མས་པ་ལགས། ག་བཟུམ་ཅིག་ལག་ལེན་འཐབ་བཏུབ་བཟོ་ན་མ་བཟོ་ན་འདི། ད་ང་བཅས་ར་ནང་ན་ལས་བཟོ་བ་ཅིན་འདི་ང་བཅས་ར་གི་དབང་ཚད་སྡོད་ནི་མས་པ་ལགས། ཨ་ནི་རིང་ལུགས་འདི་ནང་ལུ། ད་ཨ་ནི་འབད་ནི་འདི་གིས་བི་སྤོཀ་སིསི་ཊེམ་ཟེར་སླབ་མས་པ་ལགས། ཨ་ནི་གུ་ལུ་ང་འབད་ད་ནི་ཟེར་ཞུ་ནི་ལགས། ད་འབདཝ་ད་ལུ་ད་རྒྱལ་གཞུང་རྩིས་ཞིབ་དབང་འཛིན་གྱི་དམིགས་བསལ་གྱི་རྩིས་ཞིབ་ཅིག་གནངམ་ད་ལུ་འདི་ཏི་རུ་ས་ཡ་610དང་འབུམ་11གི་ལཱ་འདི་ཏེ་རིན་བསྡུར་མ་འབད་བར་ཏེ་འདི་ཕྲང་ཕྲང་ས་ར་འབྲུག་གཞེས་ནོར་གཞི་བཟུང་གི་འོག་ལུ་ཡོད་མི་ཐིམ་ཕུག་ཊེཀ་པཱརཀ་ལུ་སྤྲོད་ནུག་ཟེར་ཞུ་ནི་ལགས། ད་ཐིམ་ཕུག་ཊེཀ་པཱརཀ་གི་ཁ་ཐུག་ལས་ཡང་ད་ཁོང་ར་གི་ཁ་ཐུག་ལས་ཏེ་དེ་བཟུམ་མའི་གི་རིང་ལུགས་བཟོ་ནི་གི་ལྕོགས་གྲུབ་འདི་མེད་ཟེར། ཨིན་རུང་རྒྱལ་སྤྱི་གི་མཉམ་འབྲེལ་པ་ཅིག་དང་གཅིག་ཁར་ལུ་ཏེ་མཉམ་འབྲེལ་འབད་དེ་གིས་སྦེ་ཏེ་བཟོ་དགོ་ཟེར་གཞུང་གི་ཁ་ཐུག་ལས་ཐུགས་འཆར་དེ་སྦེ་བཀོད་ནུག་ལགས། བཀོདཔ་ད་ལུ་རྒྱལ་སྤྱི་གི་མཉམ་འབྲེལ་པ་འདི་ཡང་བཙུགས་ནུག་ཟེར་ཞུ་ནི་ལགས། གཅིག་ཁར་སྦེ། གཅིག་ཁར་སྦེ་བཙུགསཔ་ད་ལུ་རྒྱལ་སྤྱི་གི་མཉམ་འབྲེལ་པ་ག་བཟུམ་ཅིག་བཙུགས་དགོཔ་ཡོདཔ་ཨིན་ན་ཁྱད་ཚད་ག་བཟུམ་ཅིག་ཚང་དགོཔ་ཨིན་ན་གི་ཨ་ནི་གི་གནས་ཚད་ཡོད་མི་འདི་ཚུ་ཡང་ཏེ་ཐིམ་ཕུག་ཊེཀ་པཱརཀ་གི་ཁ་ཐུག་ལས་ཁོང་ར་གི་ཁ་ཐུག་ལས་བསྐྱར་བཟོ་འབད་བའི་གི་ལོ་རྒྱུས་ཅིག་སྦེ་ཏེ་ང་བཅས་ལུ་ཤེས་རྟོགས་དེ་སྦེ་གནང་ཡི་ཟེར་ཞུ་ནི་ལགས། ད་གནངམ་ད་ལུ་འདི་བཙུགསཔ་ད་ཡང་འགྱོ་མ་བཏུབ་པས་ཟེར་ཞུ་ནི་ལགས། དེ་ལས་ཏེ་2022ལུ་འདི་ཁག་འབགཔ་འདི་ར་ཨ་ནི་གི་རིང་ལུགས་བཟོ་ནི་འདི་ར་ཏེ་ཆ་མེད་བཏང་སྟེ་གིས་སྦེ་ཏེ་མ་དངུལ་ཆུབ་གཟི་འདི་ས་ཡ་119ཨ་ནི་སྦེ་ཐོན་ཏེ་འདུག་ཟེར་ཞུ་ནི། ང་བཅས་དམངས་རྩིས་ཚོགས་ཆུང་ནང་གཟིགསཔ་ད་ལུ་ཨ་ནེམ་ཅིག་འདི་ཡོད་ཟེར་ཞུ་ནི་ལགས། གསུང་སྒྲིག་འགོ་བཙུགསཔ་ད་ལུ་ས་ཡ་119། ད་དེ་ལས་ཨ་ནི་འདི་བིཌསི་དང་པ་སྦེ་བཞག་ལགས། བི་སྤོཀ་སིས་ཊམ་ཟེར་མི་ལགས། ད་ཨ་ནི་གི་ཤུལ་ལས་ང་བཅས་ར་གིས་ད་རུང་ཅ་ཆས་དང་ཞབས་ཏོག་གི་ཁྲལ་འདི་བསྟར་ཅིག་འབད་དགོ་པས་ལགས། ཐོནམ་ད་ལུ་སོ་སོ་རིང་ལུགས་ཅིག་བཟོ་དགོཔ་ཐོན་ནུག་པ་ལགས། ད་འདི་ནང་ལུ་ཧེ་མ་རིང་ལུགས་དང་པ་བཟོ་མི་འདི་གིས་ཡང་ལཱ་ཧ་ལམ་ཅིག་བཀལ་བཏུབ་ཟེར་མས་པ་ལགས། ད་ཨ་ནི་འདི་བིཌསི་གཉིས་པ་ད་ལྟོ་ང་བཅས་ལག་ལེན་འཐབ་དོ་བ་ལགས། GST ཅ་ཆས་དང་ཞབས་ཏོག་གི་ཁྲལ་གྱི་ནང་ལུ་ཨ་ནི་དང་གཅིག་ཁར་ལག་ལེན་འཐབ་བཏུབ་ཟེར། ད་འདི་ནང་ལས་རོགས་རྒྱལ་གཞུང་རྩིས་ཞིབ་དབང་འཛིན་གྱིས་ཡང་ད་ཨ་ནི་ལག་ལེན་འདི་ར་འཐབ་བཏུབ་པ་ཅིན་འདི་ཏེ་ས་ཡ་119ཟེར་མི་འདི་ཆུབ་གཟི་འགྱོ་ནུག་ཟེར་མི་འདི་ཡང་ཏེ་འདི་ནང་ལས་ཌོབ་འབད་གེ་ཟེར། ངོས་ལེན་འབད་གེ་ཟེར། གསུང་སྒྲིག་ཨ་ནེམ་ཅིག་གུ་སྡོད་པའི་བར་ན་ལུ་ཏེ་ན་ཧིང་ཚོགས་ཁང་ནང་ལས་བཀའ་གནང་སྦེ་དམིགས་བསལ་གྱི་རྩིས་ཞིབ་འབདཝ་ད་ལུ་ད་ད་ལྟོ་ག་དེ་སྦེ་ཐོན་ནུག་ཟེར་བ་ལུ་ད་ལྟོ་ང་བཅས་ལག་ལེན་འཐབ་མི་འདི་Commercial off the shelf གི་སིས་ཊམ་ཨིན་མས་ཟེར་ཞུ་ནི་ལགས། འདི་ཌི་ཇི་ཊལ་ཊོཀ་ཟེར་མི་འདི་གིས་བཟོ་ནུག་པ་ལགས། འདི་ང་བཅས་ལས་ཕར་ལས་ཉོ་སྟེ་གིས་སྦེ་འབདཝ་ད་ལུ་ ཧེ་མ་ཉོ་ནི་སྦེ་པ་ཅམ་མི་འདི་ར་ཨིན་ན་ལགས། ད་ཨ་ནི་གི་ཨ་ནི་བཟུམ་མའི་གི་སིས་ཊམ་ར་ཨིན་མས་ཟེར་ཞུ་ནི་ལགས། ཀོརཊ་སིས་ཊམ་ཟེར་Commercial off the shelf། ད་ཧེ་མ་འདི་བི་སྤོཀ་སིས་ཊམ་ནང་ལུ་ཟད་འགྲོ་བཏང་སྦེ་བཟོ་ཡི་པ་ལགས་ཧེ་མ། ད་ཨ་ནི་འདི་ད་ལྟོ་ནཱ་ལུ་མཐུད་འབྲེལ་ཅིག་ཨིན་ཊི་གི་རེཊ་ཅིག་འདི་ འགྱོ་མ་ཚུགས། ཆུང་ཀུ་ཅིག་ཡང་འགྱོ་མ་ཚུགས་པས་ཟེར་ཞུ་ནི་ལགས། ཨ་ནི་འདི་ཏེ་ཨ་ནི་འབདཝ་ད་ལུ་ད་ལྟོ་རིམ་ལུགས་ད་ལྟོ་ང་བཅས་ལག་ལེན་འཐབ་མི་འདི་བཟོ་བའི་གི་སྐབས་ལུ་ཨིན་པ་ཅིན་ཟད་འགྲོ་འདི་ས་ཡ་939ཡར་སོ་ནུག་ཟེར་ཞུ་ནི། ཧེ་མ་གི་610། ད་དེ་གཉིས་ཀྱི་བར་ན་ཧེ་མ་གི་འདི་དང་མ་པ་ལས་ར་ད་ལྟོ་གི་ང་བཅས་ར་གི་རིང་ལུགས་ནང་ལུ་ལཱ་འབད་མ་བཏུབ་སྦེ་ཡར་སོ་ཡི་པ་ལགས། ཨ་ནི་ནང་ལུ་འབདཝ་ད་ལུ་རྒྱལ་གཞུང་རྩིས་ཞིབ་དབང་འཛིན་གྱི་དམིགས་བསལ་གྱི་ཏེ་རྩིས་ཞིབ་དང་འཁྲིལ་བ་ཅིན་འདི་ས་ཡ་329འདི་ཏེ་འགྲོ་སོང་འདི་ཏེ་ཆུབ་གཟི་སྦེ་ཏེ་འཕྲོ་བརླག་སྦེ་ཡར་སོ་ཡི་ཟེར་བའི་གི་ཏེ་བཅུད་དོན་ངོ་མ་འདི་ཨ་ནི་ཨིན་ཟེར་ཞུ་ནི་ལགས། ལགས། མི་ཡོད་མི་ཆུབ་གཟི་ལུ་འབད་བ་ཅིན་ས་ཡ་300ལྷགཔ་ཅིག་འདི་ག་ནི་ཡང་མེན་སྨོ་ཟེར། རྒྱལ་ཁམས་ཀྱི་ཏི་རུ་མི་མང་གི་ཏི་རུ་མེན་ལྡོག་སྟེ་མེན་ཟེར་འདི་ཚུ་ང་བཅས་ར་བློ་གཏད་ཚུགས་པའི་གི་ཏི་རུ་ཨ་ནི་སྦེ་འཕྲོ་བརླག་འགྱོ་འབདཝ་ད་ལུ་ད་ཡར་ཨིན་ལོ་མར་ཨིན་ལོ་ཟེར་རུང་ཡང་བཅུད་འདི་སྐྱེལ་ས་སྐྱེལ་ད་ནུག་ཐང་སྟེང་ཤོར་སོ་ནུག་འགྱོ་མ་བཏུབ་ཟེར་མི་འདི་ཨིན་པས་པ་ལགས། ད་འགྱོ་མ་བཏུབ་ལོ་ཨ་ནི་བཟུམ་མའི་གི་ལོ་རྒྱུས་ཀྱི་ཤུལ་ལས་འདི་འགན་ཁུར་འདི་ག་ལུ་ཕོགཔ་སྨོ་ཟེར། དེ་གི་འགན་འཁྲི་འདི་ག་ཅི་འོང་དགོཔ་སྨོ་ཟེར། ད་ཨ་ནི་དམིགས་བསལ་གྱི་རྩིས་ཞིབ་འབད་མི་ནང་ལུ་ཨ་ནི་གི་བཅུད་ཅིག་ག་དེ་སྦེ་ཚུད་དེ་ཡོད་ག་ཟེར་མི་ཅིག་ཁག་ཆེ་ནི་མས་ཟེར། ལགས་སོ། འདི་ནང་ལས་རོགས་རྒྱལ་གཞུང་རྩིས་ཞིབ་དབང་འཛིན་གྱིས་ར་ཏེ་འགན་ཁུར་བཀལ་དགོ་མི་འདི་ཚུ་ལུ་འགན་ཁུར་བཀལ་ཏེ་འདུག་ཟེར་ཞུ་ནི་ལགས། ཏེ་མི་ངོམ་དག་པ་ཅིག་ར་འདུག། ཏེ་བཙུགས་ཏེ་ཡང་འདུག་ཟེར་ཞུ་ནི་ལགས། འདི་ནང་ལས་ཏེ་འགན་ཁུར་ངོས་ལེན་ཡང་འབད་དེ་གི་ར་འདུག་ཟེར་ཞུ་ནི་ལགས། འདི་ནང་ལུ་ནཱ་རྩིས་ཞིབ་ཀྱི་སྙན་ཞུ་ནང་བལྟ་བ་ཅིན་འདི་ཨིན་དེ་གིས་འབད་རུང་ད་ལྟོ་གི་དབྱིན་ཟླ་དྲུག་པའི་གི་ཏེ་དབྱིན་ཚེས་30ཚུན་ཚོད་ཁོང་ལུ་གོ་སྐབས་འདུག་ཟེར་ཞུ་ནི་ལགས། ང་གིས་ཨ་ནི་འདི་འགན་འཁྲི་འབག་དོ་ཟེར། ང་གིས་འགན་ཁུར་ལེན་དོ་ཟེར་འདི་ཏེ་འདུག་པ་ལགས། སྙན་ཞུ་ནང་ལུ། ད་འགན་ཁུར་ག་བཟུམ་ཅིག་ལེནམ་ཨིན་ན་ག་དེ་སྦེ་ལེནམ་ཨིན་ན་ཏེ་འདི་གི་ཏེ་དང་ལེན་འབད་མི་འདི་གིས་རྒྱལ་གཞུང་རྩིས་ཞིབ་དབང་འཛིན་དང་གཅིག་ཁར་ལུ་ཏེ་གསུང་གྲོས་གནང་དགོ་ནི་མས་པ་ལགས། བསམ་བཟོཝ་དང་མ་བཟོཝ་གི་ཁོང་གི་བར་ན་ལུ། ད་ཨ་ནི་འབད་ནི་གི་འདི་དུས་ཚོད་ད་རུང་བདུན་ཕྲག་གཉིས་དེ་ཅིག་འདུག་ཟེར་ཞུ་ནི་ལགས། ད་འདི་གི་ཁ་སྐོང་ལུ་ཨ་ནི་དམིགས་བསལ་གྱི་སྙན་ཞུ་འདི་གཞུང་གི་ཁ་ཐུག་ལས་ཡང་བསྐྱར་ཞིབ་མཛད་དགོ་པའི་ཏེ་ཁ་ཙ་ཨིནམ་ཚོགས་ཁང་ནང་ལས་གྲོས་ཆོད་འདི་དེ་སྦེ་ཐོན་ཡི་ཟེར་ཞུ་ནི། གཞུང་གི་ཁ་ཐུག་ལས་བསྐྱར་ཞིབ་འབད་དེ་གིས་སྦེ་འགན་ཁུར་དང་འགན་འཁྲི་འབག་ཐངས་འདི་ཚུ་བཏུབ་ནུག་ག། མ་དངུལ་དང་འཁྲིལ་འཁྲིལ་བའི་གི་འགན་ཁུར་འབག་ཐངས་འདི་ཚུ་བསམ་བཟོཝ་སྦེ་འདུག་ག་མིན་འདུག་ག། ད་ལས་ཕར་ད་ག་བཟུམ་ཅིག་གི་གནས་སྟངས་ནང་ལུ་བཀལ་ནི་ཨིན་ན། མདུན་ལམ་ག་དེ་སྦེ་ཕྱེ་ནི་ཨིན་ན། ཨ་ནི་འདི་ཚུ་འདི་ད་གཞུང་གིས་སྦེ་བསྐྱར་ཞིབ་འབད་དེ་གིས་སྦེ་ཏེ་དམངས་རྩིས་ཚོགས་ཆུང་ལུ་གནང་དགོ་པས་ཟེར་ཞུ་ནི། དེ་ལས་ང་བཅས་དམངས་རྩིས་ཚོགས་ཆུང་གིས་ད་རུང་ཤུལ་མ་གི་ཏེ་ཚོགས་ཐེངས་ནང་ལུ་ཏེ་ཚོགས་མང་ལུ་སྙན་ཞུ་འབད་དགོ་པས། ཏེ་དེ་སྦེ་གྲོས་ཆོད་བྱུང་ཡི་ཟེར་ཞུ་ནི་ལགས། ད་མོ་མ་བཏབ་ལས་དོན་མཐོང་ཟེར་གྱི་དཔྱེ་ཨིན་པས་ཟེར། ད་ལྟོ་གི་ནང་ད་ལྟོ་འགན་འཁྲི་གི་རིམ་པ་ནང་ཚུད་དེ་ཡོད་ཟེརཝ་ད་བཙུགས་ཏེ་ར་འབད་རུང་སྦོམ་སྦོམ། དེ་ལས་མི་ངོམ་ཚུ་ར་འབད་རུང་གནམ་མེད་ས་མེད་འགན་ཁུར་ཅན་ཏེ་ཧེ་མ་དབང་ཚད་ཡོད་མི་ཚུ་གིས་ཨིན། འབདཝ་ད་ལུ་མི་མང་གི་ས་ཆ་འདི་ག་ཅི་འདུག་འདུག་ཟེར་བ་ཅིན་ཨ་ནི་འདི་འཐུས་མི་ལུ་ཞུ་དགོ་ནི་མས་ལགས། མི་མང་གི་ས་ཆ་འདི་ཧེ་མ་འབད་བ་ཅིན་དེད་གཡོགཔ་ཅིག་ཉིནམ་གཅིག་གི་འཐུས་ཐེབས་བཟའ་མི་ཚུ་ཡང་ལོག་སྤྲོད་དགོཔ་ཐོན་སོ་ཡི་ཟེར། ད་རེས་ཀྱི་ནང་ཏེ་གོ་ས་གོ་གནས་ར་སྦོམ་མས། མི་ར་སྦོམ་མས། ཡོངས་གྲགས་ཅན་མིང་གཏམ་ཅན་ཙང་ཙང་མས། གཙུག་སྡེ་ར་སྦོམ་མས། དེ་ཚུ་གིས་འགན་འཁྲི་ལཱ་ཁག་བཏང་འོང་ཟེར་མི་གི་དོགས་པ་འདི་ག་ར་གིས་བཞེསཔ་མས་ཟེར། ཨ་ནི་འབདཝ་ད་ད་དམངས་སྲིད་ཚོགས་ཆུང་གི་ཁ་ཐུག་ལས་གྲ་སྒྲིག་ཚབ་ཅིག་སྦེ་སྡོད་དགོ་ནི་མས་པ་ལགས། ད་ལྟོ་གི་སྙན་ཞུ་ནང་བློ་གཏད་ཚུགསཔ་ཅིག་འདུག་ག་ཟེར་དམངས་སྲིད་ཚོགས་ཆུང་གི་ཕྱག་ལུ་ཐོབ་ཅི་འདུག་པ་ལགས། སྤྱི་ཚོགས་ཀྱི་འཐུས་མི་ག་ར་གིས་མཇལ་ནི་གི་གོ་སྐབས་ཐོབ་ནུག་ཟེར། ད་ཨ་ནི་དམིགས་བསལ་གྱི་རྩིས་ཞིབ་གནང་མི་དེ་ལས་བརྟེན་ཏེ་གིས་སྦེ་འགན་འཁྲི་གི་ལམ་ལུགས་འདི་དམ་དམ་སྦེ་ར་ལག་ལེན་འཐབ་ཚུགས་པའི་གི་ཕོ་ཚོད་ཅིག་དམངས་སྲིད་ཚོགས་ཆུང་གིས་གཟིགས་ཅི་ག་ཟེར། མ་གཟིགས་པ་ཅིན་ཐེབས་ག་ཅི་འབད་དགོཔ་འདུག་ག་ཅི་ཁག་ཆེ་ནི་མས་ཟེར། ལགས་སོ་ལགས། དང་པ་དེ་མ་ཞུ་བའི་ཧེ་མ་ལུ་ཨ་ནི་གི་ལོ་རྒྱུས་འདི་ག་དེ་སྦེ་ཐོན་ཐོནམ་སྨོ་ཟེར་བ་ཅིན་ཏེ་དེ་ཁར་2023དང་24གི་ཏེ་ལོ་ལྟར་རྩིས་ཞིབ་ཀྱི་སྙན་ཞུ་ནང་ལུ་འབྲུག་གཞུང་གི་ཏེ་ལས་འགུལ་སྦོམ་ཨ་ནི་བཟུམ་འབདཝ་ད་ལུ་འཛིན་སྐྱོང་གི་ལམ་ལུགས་ལེགས་ཤོམ་སྦེ་ཏེ་ལག་ལེན་འཐབ་དགོ་པས་ཟེར་ཏེ་ངོ་མ་ད་ཨ་ནི་ཐོན་ཐོནམ་མས་ལགས། ཨ་ནི་བཟུམ་ཅིག་མ་འཐབ་པ་ཅིན་ཏེ་ཨ་ནི་བཟུམ་འབྲུག་ཁྲལ་གཅིག་བསྡོམས་ཀྱི་རིམ་ལུགས་འདི་བཟུམ་སྦེ་ཏེ་ཏི་རུ་ས་ཡ་119དེ་ཅིག་ད་ཨ་ནི་སྦེ་རྩིས་ཆ་མ་འགྲིག་པར་ཡོད་ཟེར་ཨ་ནི་སྦེ་ཐོན་ཐོནམ་མས་ལགས། ཨ་ནི་གུ་ལས་བརྒྱུད་ཞིནམ་ལས་ཏེ་ང་བཅས་ར་ཚོགས་ཁང་ནང་འཐུས་མི་ཚུ་གིས་ཏེ་བཏུབ་ར་མི་བཏུབ་པས་སླབ་ཞིནམ་ལས་ད་རེས་དམིགས་བསལ་གྱི་རྩིས་ཞིབ་རྐྱབ་དགོ་མི་དོན་དག་འདི་ཨ་ནི་ཡར་སོ་ཡི་ཟེར་ཞུ་ནི་ཨིན་ལགས། ད་མི་མང་གི་མཁྱེན་གསལ་གྱི་དོན་ལུ་ད་ཨ་ནི་འདི་མང་ཤོས་ཅིག་ང་བཅས་ཊེཀ་ནི་ཀལ་ཊརམ་འབད་ནི་འདི་གིས་ཀོཌ་ཟེར། Commercial Off the Shelf and Bespoke ཟེར་ད་མང་ཤོས་ཀྱིས་ཧ་མི་གོ་ཡ་པ་ལགས། ལགས། ང་གིས་མི་མང་གི་མཁྱེན་གསལ་གྱི་དོན་ལུ་ངེ་གི་དཔེ་འདི་གིས་ག་དེ་སྦེ་ཧ་གོ་འགྱོ་འོང་ག་མ་ཤེས། རང་ཁྱིམ་ནང་བཟུམ་ཅིག་འབད་བ་ཅིན་ཏེ་ལྟོ་འབད་ཟ་བ་ཅིན་ཡར་ལྟོ་གྲ་སྒྲིག་སྦེ་ཡོད་མི་ཅིག་དང་ཏེ་ཡང་ཅིན་མ་ང་བཅས་ར་ཟ་ཁང་ཅིག་ནང་ལས་ལྟོ་འདི་ཡར་ཉོ་ཟ་ནི་བཟུམ་ཅིག་ཨ་ནི་གི་ཁྱད་པར་ཅིག་ཡོད་པས་ལགས། ཏེ་ཧེ་མ་འབད་ནི་འབད་མི་འདི་ཏེ་ཁྱིམ་ནང་འབད་ཟ་ནི་འབད་མེད་པ་ལགས། ཏེ་ཤུལ་མ་གི་འདི་ཟ་ཁང་ནང་ལས་ཕྲང་ཕྲང་ས་ཏེ་ཉོ་སྦེ་ཏེ་ཚྭ་མ་བྱོ་བ་ཅིན་ཨ་ཙི་རེ་བཏབ་སྦེ་ཨ་ནི་སྦེ་འབད་ནི་གི་ཨིན་པས། ད་ཨ་ནི་གཉིས་ཀྱི་ཏེ་རིམ་ལུགས་ཀྱི་ཁྱད་པར་ནང་ཡང་ཚུད་པས། ཏེ་ལཱ་འབད་བའི་སྐབས་འཐུས་ཤོར་རྒྱས་ཤོར་ཨ་ནི་སྦེ་བྱུང་སོ་ནུག། ད་དེ་སྦེ་གི་གཞུང་གིས་ད་རེས་མི་སེར་གྱིས་མཁྱེན་དགོ་མི་འདི་ད་རུང་ད་རེས་ཀྱི་ད་ལྟོ་གི་ཞལ་བཞུགས་པའི་གི་གཞུང་གིས་མཛད་དཔ་འདི་ཟེར་མནོ་ཡི་གི་དོགས་པ་ཡང་བསལ་དོ་འོང་། ལགས། དེ་ཚེ་ཕར་ཚོགས་ཁང་ནང་བསྟུན་གྲོས་གསུང་གྲོས་གནངམ་ད་ལུ་ཁོང་གིས་ཟེར་ར་སྡོད་ཅི་པ་ལགས། ལགས། ཏེ་དེ་ནང་ལུ་ད་རུང་ཞལ་བཞུགས་པའི་གཞུང་གིས་སྦེ་མཛད་དཔ་འདི་ཟེར་མནོ་ཡི་གི་དོགས་པ་ཡང་བསལ་ནི་མས། ཏེ་མ་པ་གཞུང་གསུམ་པའི་སྐབས་ལུ་དམིགས་པ་དང་དམིགས་གཏད་འདི་ལེགས་ཤོམ་སྦེ་བསྐྱེད་དེ་གིས་སྦེ་འབདཝ་ཨིན་པས་ཟེར་ཞུ་ནི་ཨིན་ལགས། ཨ་ནི་ང་བཅས་ར་ཚོགས་ཆུང་ནང་འབད་དེ་འབད་རུང་ཨ་ནི་སྦེ་བསྟུན་གྲོས་རྐྱབ་ཅི། འབདཝ་ད་ལུ་ཏེ་ལམ་ལུགས་ཅིག་དང་འཁྲིལ་མ་ཚུགས་པས། ད་ག་དེམ་ཅིག་སྦེ་གྲུབ་འབྲས་འདི་ཐོན་སོང་པ་ཅིན་འབདན་ཨ་ནི་རྩིས་ཆ་མ་འགྲིགཔ་འདི་མི་ཐོན་ནི་མས་པ་ལགས། ལགས། ཏེ་ལངས་རྒྱུ་ལུ་ད་མཐར་འཁྱོལ་ཅན་ཅིག་སྦེ་བྱུང་མ་ཚུགསཔ་ད་ལུ་ཏེ་རྩིས་ཆ་མ་འགྲིགཔ་སྦེ་ཐོན་སྲིད། ཏེ་ཨིན་རུང་གི་འདི་ད་རེས་ཀྱི་དམིགས་བསལ་རྩིས་ཞིབ་ཀྱི་སྙན་ཞུ་འདི་ནང་ལུ་འགན་ཁག་དང་འགན་འཁྲི་ག་ལུ་ཕོགཔ་ཨིན་ན་མིང་དང་སྦྲགས་ཏེ་གིས་སྦེ་མི་ཁོངས་ངོ་སྤྲོད་ལག་ཁྱེར་དང་སྦྲགས་ཏེ་གིས་སྦེ་གསལ་རི་རི་སྦེ་བཀོད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ཨ་ནི་ད་ཅི་ནཱ་ཁྲི་འཛིན་གྱིས་གསུངས་དོ་བཟུམ་སྦེ་རྩིས་ཞིབ་ཀྱི་སྙན་ཞུ་འདི་ཐོན་ཚར་བའི་གི་རྗེས་སུ་ལུ་ཟླ་ངོ་གསུམ་གྱི་ནང་འཁོད་ནང་ལུ་ཁོང་ར་གི་ཧོངས་ལས་ཏེ་ཁུངས་བཀལ་ནི་གི་གོ་སྐབས་ཅིག་རྩིས་ཞིབ་དབང་འཛིན་གྱིས་ཕུལཝ་མས་ཟེར་ཞུ་ནི་སྦེ་ཨིན། ད་ཨ་ནི་ཁུངས་ཀྱིས་བཀལ་མི་ཁུངས་འདི་རྩིས་ཞིབ་དབང་འཛིན་གྱིས་ཏེ་ཐུགས་དང་མ་ལྡནམ་བཟུམ་ཅིག་འབད་བ་ཅིན་ཏེ་ད་ཨ་ནི་འགན་འཁྲི་འདི་ཁོང་ར་གུ་ར་ཕོག་སྟེ་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཕོག་མི་འདི་ལོག་སྟེ་ང་བཅས་ར་ཚོགས་ཁང་ནང་ལྷོད་འོང་ཟེར་ཞུ་ནི་སྦེ་ཨིན། ལགས། ཨ་ནི་འབདཝ་ད་ལུ་ཏེ་ཚོགས་མི་ཡོངས་ཀྱི་ཤེས་རབ་ལུ་བརྟེན་ཏེ་གིས་སྦེ་ག་དེ་སྦེ་འབད་ནི་ཨིན་ན་ཏེ་ཐོན་འོང་། ད་རེས་དེ་ནང་འདི་རུང་དཀར་སྦི་ལུ་ལུ་མནབ་བཀལ་ཏེ་གིས་སྦེ་ཨིན་པ་ཨིན་དང་མེན་པ་མེན་གསལ་རི་རི་སྦེ་བཀོད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་རེས་ཀྱི་ཐད་ཁར་ལྷོདཔ་ད་སྙན་ཞུ་འདི་ལུ་ཡིད་ཆེས་ཕུལ་དགོ་ནི་མས་ཟེར། ཨིན་རུང་ཡང་བསམ་པ་རྫོགསཔ་དང་མ་རྫོགསཔ་ད་འདི་ཚིག་གི་རིམ་པ་འདི་ར་ལག་ལེན་འཐབ་ཚུགས་མི་ཚུགས་གུ་ར་ཐུག་ནི་མས་ཟེར། ཨ་ནི་འབདཝ་ད་ནཱ་འཐུས་མི་ལུ་ར་ཞུ་དགོ་ནི་མས་ཟེར། ད་སྙན་ཞུ་འདི་ད་ཅི་ནཱ་ལས་གསུངས་དེ་སྨོ་ལགས། དམིགས་ཡུལ་འདི་བཟང་པས་ཟེར། ཨིནམ་ད་ལུ་ལག་ལེན་འཐབ་ད་ལུ་ལམ་ལུགས་དང་ཡང་མ་འཁྲིལ། རྟིང་ད་འབདཝ་ད་ཟད་འགྲོ་ཡང་འཕྲོ་བརླག་ཡར་སོ་འདུག་ཟེར། ལག་ལེན་འཐབ་མ་ཚུགསཔ་ལས་བརྟེན་ཏེ་གིས་སྦེ། ད་ཨ་ནི་གཉིས་གུ་ད་ཕར་ལས་རྒྱབ་ཁུངས་བཀལ་མི་དང་འཁྲིལ་ཏེ་གིས་སྦེ་རྒྱལ་གཞུང་རྩིས་ཞིབ་དབང་འཛིན་བསམ་པ་རྫོགས་པ་ཅིན་ཚོགས་ཆུང་བསམ་པ་རྫོགས་པ་ཅིན་ཁོང་ལུ་ཡང་ཆ་ཐོབ་ག་ཟེར། ཏི་རུ་ར་འབད་རུང་ལོག་སྤྲོད་མ་དགོཔ། ཏེ་ཧེ་མ་གི་འགན་འཁྲི་གི་ལམ་ལུགས་འདི་ཚུ་ཡང་ཆ་མེད་འགྱོ་ནི་ཨིན་ན་ཟེར། ཨ་ནི་ནི་ག་དེ་སྦེ་ཡོད་ག། རྒྱལ་གཞུང་རྩིས་ཞིབ་དབང་འཛིན་འདི་དང་པ་ཟེརཝ་ད་ལུ་རྩ་ཁྲིམས་ཅན་གྱི་གཙུག་སྡེ་ཨིན་ལགས། ཁོང་ར་ལུ་ཏེ་འབད་དགོཔ་བཅའ་དགོཔ་འདི་ཚུ་ཁོང་ར་གི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ཧིང་སངས་ས་ཡོད་ཟེར་ཞུ་ནི་ཨིན། དེ་ནང་གི་ཏེ་རྩིས་ཞིབ་ཀྱི་ཡོངས་ཁྱབ་འདི་འབྲུག་མངའ་བདག་རིན་པོ་ཆེ་གིས་སྦེ་བསྐོ་བཞག་གནངམ་ཨིན་ཟེར་ཞུ་ནི་ཨིན། ཏེ་ག་ཅི་དང་ག་ཅི་ལྷག་རུང་ལྷག་ཁོ་གིས་མ་བཏུབ་འདི་བཏུབ་སྦེ་འདི་མི་བཟོ་འོང་ཟེར་ང་ར་གིས་ཁོ་ལུ་ཡིད་ཆེས་ཅིག་ཨ་ནི་ཡོད་ཟེར་ཞུ་ནི་སྦེ་ཨིན། དེ་ནང་ལུ་ཏེ་མ་ཆོགཔ་འདི་ཆོགཔ་བཟོ། མ་བཏུབ་འདི་བཏུབ་འདི་ཁོ་གིས་མི་བཟོ་འོང་ཟེར་མནོ་ཡི་ལགས། རོགས་མ་བཏུབ་པ་ཅིན་ད་ལྟོ་ཚུན་ཚོད་ང་བཅས་ཀྱིས་གཞན་མི་གི་རྩིས་ཞིབ་ཀྱི་བསྐྱར་ཞིབ་འབདཝ་ད་མ་བཏུབ་མི་འདི་རུང་ཁོང་གི་ཧོངས་ལས་མ་བཏུབ་སྦེ་ར་ཡོད་ལགས། ཁྲེ་ཁྲེ་འདི་ང་བཅས་ཀྱིས་བཏུབ་པས་མནོ་མི་འདི་ཁོང་གི་ཧོངས་ལས་མ་བཏུབ་སྦེ་ར་བཀོད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གི་ཐད་ཁར་ལྷོདཔ་ད་ལུ་ཏེ་ང་ར་གི་ཧོངས་ལས་བརྩི་བཀུར་དང་གུས་ཞབས་རྩིས་ཞིབ་དབང་འཛིན་ལུ་ཁོང་གིས་འདི་དེ་སྦེ་མི་མཛད་འོང་ཟེར་མནོཝ་མས། ཏེ་ཁོང་གིས་མཛད་དེ་ཐོན་སོང་སྟེ་འབད་རུང་ཁོང་ར་གི་ཧོངས་ལས་ཁུངས་རྡོག་རྡོག་རིལ་རི་བཀལ་བ་ཅིན་ཏེ་ང་བཅས་ར་ཚོགས་ཆུང་ནང་ལྷོད་པའི་སྐབས་ལུ་ཏེ་ཨ་ནི་གི་རྗེས་སུ་ལུ་ཏེ་ག་དེ་སྦེ་འབད་ནི་ཨིན་ན་ཏེ་ཚོགས་མི་ཡོངས་ལུ་ང་བཅས་ཀྱིས་སྙན་ཞུ་འདི་ག་དེ་སྦེ་ཕུལ་ནི་ཨིན་ན་ཨ་ནི་ག་ཤེས་ནི་མས་ཟེར་ཞུ་ནི་ཨིན། ལགས། ད་ནཱ་དམངས་གཙོ་ཚོགས་ཆུང་གི་ཁྲི་འཛིན་ལུ་བཞུགས་དགོ་ནི་མས་ཟེར་ཨ་ནི་གི་ཐད་ཁར་ཡོདཔ་ད་འགན་འཁྲི་གུ་ར་ཨིན་ལགས། ད་འགན་འཁྲི་འདི་ཁག་མི་ཆེ་ག་ཟེར་བ་ཅིན་གནམ་མེད་ས་མེད་ཁག་ཆེ་ཟེར། ཁག་ཆེ་མི་འདི་ལག་ལེན་འཐབ་དོ་ག་ཟེར་བ་ཅིན་དོགས་པ་འདི་ག་ར་གིས་བཞེསཔ་མས་ཟེར། བཞེས་དགོཔ་ཡང་བདེན་བདེན་ཨིན་པས་ཟེར། ད་ད་ཅི་ནི་མཁོ་སྒྲུབ་ཀྱི་ནང་ལུ་སྟབས་མ་བདེཝ་ཡོད་མི་གི་ལོ་རྒྱུས་རེ་ཐོནམ་ད་མི་ངོམ་རེ་རེ་གཉིས་གཉིས་རོགས་ཏི་རུ་འབུམ་གཉིས་གསུམ་དེ་ཅིག་གི་ཞོར་ཁ་ལས་གནམ་མེད་ས་མེད་ཞོབ་ཅིག་ཕོག་སྟེ་གིས་སྦེ་ཏེ་ཨ་ནི་ཚུ་གི་འགན་འཁྲི་འབག་དགོ་པའི་གི་གདོང་ཁ་གུ་ཨིན་པས་ཟེར། ད་ལྟོ་གི་ཐད་ཁར་ལྷོདཔ་ད་ས་ཡ་ས་ཡ་ལས་བཅད་དེ་གིས་སྦེ་རྒྱལ་ཁམས་ཀྱི་ཏི་རུ་ཨ་ནི་སྦེ་འཕྲོ་བརླག་འགྱོ་མི་འདི་ཏེ་དམངས་གཙོ་ཚོགས་ཆུང་ཡང་རྩ་ཁྲིམས་ཅན་གྱིས་བཙུགས་ཏེ་ར་ཨིན་ཟེར། ཏེ་ད་ཅི་ནཱ་འཐུས་མི་གིས་ཞུ་དོ་བཟུམ་སྦེ་རྒྱལ་གཞུང་རྩིས་ཞིབ་དབང་འཛིན་ཁག་ཆེ། དེ་བ་ཁག་ཆེཝ་འདི་དམངས་གཙོ་ཚོགས་ཆུང་འདི་དམངས་གཙོའི་རིང་ལུགས་ནང་དམིགས་བསལ་སྦེ་ར་ཁག་ཆེ་ཟེར། འགན་འཁྲི་གི་ལམ་ལུགས་ནང་། ཨ་ནི་འབདཝ་ད་ད་ཚོགས་ཆུང་གིས་འགན་ཁུར་ལེན་དགོཔ་ཅིག་ཁག་ཆེ་ནི་མས་ཟེར། ཚོགས་ཆུང་གི་སྙན་ཞུ་འདི་གུ་གཞི་བཟུང་སྟེ་གིས་སྦེ་འགན་ཁུར་ཅིག་ལེན་དགོ། འགན་འཁྲི་གི་ལམ་ལུགས་འདི་རྟགས་གསལ་བཀལ་ཚུགས་པའི་གི་ཕོ་ཚོད་ཅིག་ཡོད་ག་ཟེར། རྟགས་གསལ་བཀལ་ཚུགསཔ་ཅིག་འོང་ག་ཟེར། ལགས་སོ་ཡོད་ཟེར་ར་ཞུ་ནི་ལགས། ལགས། འདི་ལུ་དོགས་པ་སྤུ་ཙམ་ཅིག་ར་མེད་ཟེར་ཞུ་ནི། ང་བཅས་ར་གིས་དམ་ཅིག་ཟེརཝ་ད་ལུ་རྩིས་ཞིབ་དབང་འཛིན་གྱི་ཁ་ཐུག་ལས་ད་གནས་ཚུལ་ལེགས་ཤོམ་ཅིག་ཕབ་དགོ་པས་ལགས་སྨ་རེ། ལགས། ད་ཨ་ནི་ནང་ལུ་ཏེ་ས་ཡ་329ཏེ་འགྲོ་སོང་འདི་འཕྲོ་བརླག་སྦེ་འགྱོ་ནུག་ཟེརཝ་ད་ལུ་འདི་ལྐོག་ཟ་འབད་འབདཝ་གི་དངུལ་ཀྲམ་ཕུད་རྡོག་ཅིག་ར་མིན་འདུག་ཟེར་ཞུ་ནི་ལགས། མི་གི་རང་རྐྱང་གི་ཁེ་ཕན་ལུ་ཏེ་འབག་འབག་པའི་གི་ཏི་རུ་མེན་པས་ཟེར་ཞུ་ནི། དམ་ཅིག་ཨ་ནི་གནམ་མེད་ས་མེད་གནས་ཚུལ་ལེགས་ཤོམ་ཨིན་མས་ལགས། ད་ལམ་ལུགས་དང་རིམ་ལུགས་འདི་མནོ་བསམ་བཏང་དོ་བཟུམ་སྦེ་འགྱོ་མ་བཏུབ་པར་ཏེ་འགྲོ་སོང་འདི་འཕྲོ་བརླག་གུ་ལུ་ཨིན་པས་ཟེར་ཞུ་ནི་ལགས། ད་འགན་འཁྲི་གི་ཐད་ཁར་ལྷོདཔ་ད་ལུ་ང་བཅས་དོགས་པ་མེད་ལགས། ད་དམ་ཅིག་ཟེརཝ་ད་ལུ་ད་ཅི་ནཱ་འཐུས་མི་གིས་ཞུ་གནང་དོ་བཟུམ་སྦེ་རྩིས་ཞིབ་དབང་འཛིན་གྱི་ཁ་ཐུག་ལས་ར་ཏེ་ཁོང་ར་གིས་སྒྲིང་སྒྲི་སྦེ་མཛད་འོང་ཟེར་ཞུ་ནི་ལགས། ཞིབ་རྟོག་འཐོན་མི་ཡང་ཁོ་ར་ཨིན། ཏེ་འདི་དང་འཁྲིལ་འཁྲིལ་བའི་གི་ཏེ་འགན་འཁྲི་ཡང་ཁོང་གིས་བཀལ་འོང་ཟེར་ཞུ་ནི། ཏེ་གཙུག་སྡེ་ཡང་རང་དབང་ཅན་གྱི་གཙུག་སྡེ་ཨིན། ཕྱོགས་ལྷུང་མེད་པའི་གི་གཙུག་སྡེ་ཨིན་ཟེར་ཞུ་ནི། བཀལ་འོང་ཟེར་ཞུ་ནི། གཉིས་པ་ཅིག་ཟེརཝ་ད་ལུ་འདི་འགན་འཁྲི་བཀལ་ཐངས་འདི་ཚུ་གི་ལམ་ལུགས་འདི་ཚུ་ག་དེ་སྦེ་འགྱོ་ནུག་ག་བསྐྱར་ཞིབ་འདི་ད་ལྟོ་གི་གཞུང་གིས་མཛད་ནི་སྦེ་བཞག་ཡི་ཟེར་ཞུ་ནི། ད་གཞུང་གི་ཁ་ཐུག་ལས་ཨིན་དེ་གིས་འབད་རུང་འདི་འགན་འཁྲི་བཀལ་ཐངས་ཀྱི་ལམ་ལུགས་འདི་ཚུ་ག་དེ་སྦེ་འདུག་ག་ལྟ་རྟོག་འབད་དེ་གིས་སྦེ་བསྐྱར་ཞིབ་འབད་དེ་གིས་སྦེ་ཏེ་ང་བཅས་ཚོགས་ཆུང་ལུ་ཕུལ་འོང་ཟེར་ཞུ་ནི་ལགས་སྙན་ཞུ་འདི། ད་ང་བཅས་ཚོགས་ཆུང་གི་ཁ་ཐུག་ལས་ཨིན་དེ་གིས་འབད་རུང་འདི་ནང་ལུ་ལྷག་བསམ་རྣམ་དག་གི་སྒོ་ལས་སྦེ་ཏེ་ཨིན་པ་ཨིན་མེན་པ་མེནམ་ཅིག་ང་བཅས་ར་གིས་ལྟ་རྟོག་འབད་འོང་། ལྟ་རྟོག་འབད་ཞིནམ་ལས་ཚོགས་ཆུང་གིས་ཐག་བཅད་མི་འདི་འདི་རྒྱུ་མེན་ཟེར་ཞུ་ནི་ལགས། དེ་ལས་ང་བཅས་ར་གིས་ད་རུང་ལོག་སྟེ་སྤྱི་ཚོགས་ནང་ལུ་ཕུལ་དགོ་ཟེར། ཏེ་དེ་སྦེ་གི་གྲོས་གཞི་འདི་ཚུ་ཕུལ་དོ་བཟུམ་སྦེ་ང་བཅས་ར་དམངས་གཙོའི་ཚོགས་ཆུང་གིས་ཨིན་པ་ཅིན་འདི་ད་ས་ཡ་ཨ་ནེམ་ཅིག་གི་ཐད་ཁར་ལྷོདཔ་ད་ལུ་འདི་ད་ཨ་ནེམ་ཅིག་རྒྱལ་གཞུང་རྩིས་ཞིབ་དབང་འཛིན་གྱིས་ངོས་ལེན་འབད་ནུག། གཞུང་གི་ཁ་ཐུག་ལས་དེ་སྦེ་འབད་ནུག། ཚོགས་ཆུང་གིས་འབད་ཡི་ཟེར། ད་ཨ་ནཱ་ལུ་བསམ་མ་བཟོ་བ་ཅིན་འདི་ཏེ་སྤྱི་ཚོགས་ལྷན་བཞུགས་ནང་ལས་ཕར་འཐུས་མི་འདི་ཚུ་གིས་ཁ་སྐོང་གི་ཏེ་གནས་ཚུལ་འདི་ཚུ་བཀལ་ཁ་སྐོང་གི་གནད་འདི་ཚུ་བཀལ་ཏེ་གིས་སྦེ་གསུང་གྲོས་གནང་ནི་གི་གྲོས་བསྡུར་འབད་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། འདི་ནང་ལས་ད་འདི་ནང་ལས་ཡང་མ་དང་ཕུ་ལས་ར་ཏེ་འདི་ནང་ལས་ཡང་ཏེ་འགན་འཁྲི་བཀལ་ཐངས་ཀྱི་ལམ་ལུགས་འདི་ཚུ་མ་བཏུབ་པ་ཅིན་འདི་ཏེ་ཁྲིམས་ཀྱི་འདུན་ས་གི་ཚུན་ཚོད་ར་འགྱོ་ནི་གི་གོ་སྐབས་ཡོད་ཟེར་ཞུ་ནི། ལགས། ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཁ་ཐུག་ལས་ཨིན་དེ་གིས་འབད་རུང་ཁྲིམས་ཁང་ནང་ལུ་བཀལ་ནི། ད་ལྟོ་གི་ལས་སྡེ་འདི་ཚུ་གིས་ཨིན་དེ་གིས་འབད་རུང་ཁྲིམས་ཀྱི་འདུན་ས་ཚུན་ཚོད་ར་གི་བཀལ་ནི་གི་ཏེ་རིམ་ལུགས་འདི་རྒྱལ་ཁབ་ནང་ལུ་ལེགས་ཤོམ་ཡོད་པ་ལས་བརྟེན་ཏེ་གིས་སྦེ་ཏེ་དམངས་གཙོའི་ཚོགས་ཆུང་ལུ་དོགས་པ་ཟ་དགོཔ་ག་ནི་ཡང་མེད་ཟེར་ཞུ་ནི། ལགས། ད་བཤད་ཐོ་བཏང་བའི་གི་ཞོར་ཁར་འབད་རུང་གསུང་གྲོས་གནང་བའི་གི་ཞོར་ཁར་འབད་རུང་ང་བཅས་ཀྱིས་ཧ་གོ་མི་འདི་ཨ་ནི་ནང་མི་ངོམ་འབད་རུང་དྲག་དྲགམ་ཙང་ཙ་ཏེ་ཧེ་མ་ལས་ཆེ་མཐོ་གི་གོ་གནས་བཞེས་མི་ཙང་ཙ་ཨིན་པས་ཟེར་ཨ་ནི་སྦེ་ཧ་གོ་དོ་ཟེར། གཙུག་སྡེ་ར་འབད་རུང་ག་ནི་བ་ཁག་ཆེ་བའི་གི་གཙུག་སྡེ་ཙང་ཙ་ཨིན་པས་ཟེར། ད་མི་ངོམ་ག་དང་ག་ཨིན་པས་ཟེར་འདྲི་ནི་གི་རང་དབང་ང་ལུ་མེད། ང་མི་འདྲི་ཟེར། གཙུག་སྡེ་ག་དང་ག་ཨིན་པས་ཟེར་ང་མི་འདྲི་ལགས། ད་ལྟོ་འགན་འཁྲི་གི་རིམ་པ་རོགས་གཞི་བཙུགས་འབད་དེ་གིས་སྦེ་ཏེ་བསྟར་སྤྱོད་ལག་ལེན་འཐབ་པའི་གི་གནས་སྟངས་ནང་ཨིན་པས་ཟེར། ཨིནམ་ད་ལུ་མི་ངོམ་འབད་བ་ཅིན་ག་དེམ་ཅིག་འདུག་ག་དང་གཙུག་སྡེ་འབད་བ་ཅིན་ག་དེམ་ཅིག་འདི་ནང་འགན་འཁྲི་འབག་མི་སྦེ་ཚུདཔ་མས་ག་ཟེར་སྙན་ཞུ་དང་འཁྲིལ་བ་ཅིན་ཨ་ནི་ནཱ་ནི་ག་གིས་གསུང་རུང་བཏུབ་པས་ལགས། ད་མི་ངོམ་འདི་ད་ལྟོ་ཏན་ཏན་ཅིག་གྱངས་ཁ་འདི་ད་ཕྱེ་རིས་བཏང་མ་ཚུགས་ལགས། དེ་འབདཝ་ད་འདི་ནང་ལུ་ཌའི་རེཀཊ་ཨེ་ཀའུན་ཊེ་བི་ལི་ཊི་ཟེར་ཐད་ཀར་གྱི་འགན་འཁྲི་ཕོག་མི་ཅིག་དེ་ར་ཡོད། དེ་བཟུམ་སྦེ་སུ་པར་ཝའི་ཛ་རི་ཨེ་ཀའུན་ཊེ་བི་ལི་ཊི་ཟེར་ད་ཨ་ནི་ལུ་མཉམ་དུ་སྦེ་ཁོང་མི་ངོམ་ལེ་ཤ་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་དེ་ག་གི་དངུལ་རྩིས་ལྷན་ཁག་གུ་ཡང་ཕོག་པས་ལགས། དེ་བཟུམ་སྦེ་ང་བཅས་ར་བློན་པོ་ལྷན་ཚོགས་ཀྱི་དྲུང་ཆེན་ཡིག་ཚང་ལུ་ཡང་ཕོག་པས་ལགས། དེ་བཟུམ་སྦེ་ཏེ་འོང་འབབ་དང་ཅ་དམ་ལས་ཁུངས་ཀྱི་ནང་ལུ་ཡང་ཕོག་པས། དེ་བཟུམ་སྦེ་འཕྲུལ་རིག་མར་ཊེག་པཱརཀ་གི་ནང་ཡིག་ཚང་ལུ་ཡང་ཏེ་ཕོག་སྟེ་ཡོད་ཟེར་ཨ་ནི་ཞུ་ནི་ཨིན་ལགས། ཏེ་མི་ངོམ་གྱི་བསྡོམས་འདི་འབདཝ་ད་ལུ་ཁོང་10་དེ་ཅིག་ར་ཡོད་ཟེར་ཞུ་ནི་ཨིན་ལགས། ཨ་ནི་ནང་ལུ། ཚོགས་ཆུང་གི་ཁྲི་འཛིན་ཨ་ནི་མི་ངོམ་ལུ་ཕོགཔ་ཨིན་ཟེརཝ་ད་ལུ་གཙུག་སྡེ་ལུ་ཕོགཔ་ཨིན་ཟེརཝ་ད་གཙུག་སྡེ་ནང་ལ་ལུ་ཉེན་ཁ་འབག་ལཱ་འབད་མི་ལུ་ཕོགཔ་ཨིན་ན་གཙུག་སྡེ་གི་འགོ་བདག་ལུ་ཕོགཔ་ཨིན་ན་ཅིག་ཁག་ཆེ་ནི་མས་ཟེར། ལགས། དང་པ་ར་ཅིག་ཨ་ནི་ཞུ་གེ་ལགས། ང་བཅས་ར་གི་རྒྱལ་ཁབ་ནང་ལུ་ད་དེ་བཟུམ་མའི་གི་ཏེ་ཆེ་མཐོ་གི་དཔོན་ཁག་གོ་གནས་སྦོམ་བཞེས་མི་འདི་ཚུ་ཏེ་འགན་འཁྲི་ཅན་བཀལ་ནི་ལུ་ལཱ་ཁག་བཏང་དོ་བཟུམ་སྦེ་གི་གནས་ཚུལ་བཟུམ་སྦེ་ཏེ་དྲི་བ་འདི་གོ་དེ་སྦེ་ལེན་མས། དེ་སྦེ་མེན་ཟེར་ཞུ་ནི། དམ་ཅིག་ཟེརཝ་ད་ལུ་དེ་བཟུམ་མའི་གི་ཏེ་དམིགས་བསལ་གྱི་རྩིས་ཞིབ་རྐྱབ་ཚུགས་མི་འདི་ར་གྲུབ་འབྲས་སྦོམ་ཨིན་ཟེར་ཞུ་ནི་ལགས། འདི་ནང་ལུ་ལགས། འདི་ནང་ལུ་བར་འཛུལ་འདི་ཚུ་ཡང་ག་ནི་ཡང་མེད་པར་ཏེ་ཕྱོགས་ལྷུང་མེད་པར་རང་དབང་ཅན་སྦེ་ར་ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་འབད་ཚུགས་ཅི་ཟེར་ཞུ་ནི། ལགས། ཨིན་ནི་འདི་ནཱ་གིས་ཞུ་དོ་བཟུམ་སྦེ་ར་ཧེ་མ་འདས་པའི་གི་གཞུང་གི་དབུ་ཁྲིདཔ་འདི་ཚུ་ཡང་ཕོག་ནི་མས། ཏེ་གཞུང་གི་དཔོན་ཁག་ཆེ་མཐོ་གི་དཔོན་ཁག་འདི་ཚུ་ཡང་འདུག་ལགས། འདི་ནང་ལུ། ལགས་ལགས། ཏེ་གྱངས་ཁ་གི་ཁ་ཐུག་ལས་ཨིན་པ་ཅིན་ནཱ་གིས་ཞུ་དོ་བཟུམ་སྦེ་དག་ཅིག་ར་ཡོད་ལགས། ད་ཨ་ནི་གི་ཐད་ཁར་ལྷོདཔ་ད་ལུ་ད་ལྟོ་འགན་འཁྲི་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ར་གི་རྒྱལ་ཁབ་ཀྱི་ཁྲིམས་ཀྱི་རིམ་གྱིས་སྦེ་དང་འཁྲིལ་ཏེ་ due process of law དང་འཁྲིལ་ཏེ་ར་ལགས། འབདཝ་ལས་བརྟེན་ཏེ་གིས་སྦེ་ཏེ་འདི་གནམ་མེད་ས་མེད་ཅིག་ང་བཅས་ཚོགས་ཆུང་ཡང་འདི་ནང་ལས་ཏེ་དོགས་པ་མེད་ཟེར་ཞུ་ནི་ལགས། འདི་ཧིང་སངས་ས་སྦེ་ར་འགྱོ་འོང་ཟེར་ལགས། ལགས་སོ། བཀའ་དྲིན་ཆེ་ལགས། ཨམ་ཅིག་སྦེ་བཅུད་བསྡུ་དགོ་ནི་མས་ཟེར། ད་རིས་ནཱ་ནི་ནཱ་བྱོན་པ་གིས་མ་ཚད་ད་ཅི་ང་ར་གིས་ངོ་སྤྲོད་ནང་ཞུ་ཡི་པ་ལགས། ངོ་སྤྲོད་ནང་ཞུ་མི་འདི་ཀུན་སྤྱོད་རྣམ་དག་གི་མིང་གཏམ་ཅན་གྱི་འཐུས་མི་ང་ཨིན་ཟེར། ང་གི་གྲལ་ཁ་ལས་ནི་ནཱ་བྱོན་གནང་ཡི། བཀའ་དྲིན་ཆེ་ཟེར། ནཱ་ནི་གི་གསུང་ཐངས་ལྟཝ་ད་ཡིད་ཆེས་དང་ངོས་ལེན་སྦོམ་སྦེ་འདྲོངས་ཡི་ཟེར། ཨིན་རུང་ད་ཅི་ནཱ་ཁྲི་འཛིན་གྱིས་བཀའ་གནང་དོ་བཟུམ་སྦེ་ཨིན་ལགས། ང་ར་གི་གོ་བ་འདི་ཨ་ནི་སྦེ་ར་ཡོད་རུང་མི་གིས་སྐྱོན་བརྗོད་ཨ་ནི་སྦེ་ར་ཞུཝ་མས་ཟེར། ཆུང་ཀུ་ཚུ་ལུ་འདི་འགན་འཁྲི་ཕོག་པའི་སྦོམ་ཚུ་ལུ་འདི་ལཱ་ཁག་བཏང་འོང་ཟེར་མི་གི་རྣམ་རྟོག་འདི་མི་སྡེ་ནང་དེ་སྦེ་ར་ཡོད་ཟེར། ཨ་ནི་རྣམ་རྟོག་འདི་མེདཔ་བཟོ་ནི་གི་ནང་ཏེ་དམངས་སྲིད་ཚོགས་ཆུང་གི་འགན་ཁུར་དང་འགན་འཁྲི་ཅིག་སྦོམ་སྦེ་ལེན་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར། འདི་ད་རིས་མཇུག་བསྡུཝ་མེན་པས། ལོག་ཤུལ་ལས་འཕྲོ་མཐུད་དེ་གིས་སྦེ་གོ་སྐབས་ཀྱི་རིམ་པ་གསུང་གྲོས་ཀྱི་རིམ་པ་ང་གོ་སྐབས་འདི་ཕུལ་འོང་ཟེར། ད་རིས་ནཱ་བྱོན་གནང་མི་ལུ་བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་དགའཝ་མ་དགའཝ་གི་རྣམ་གཞག་ག་ལུ་ཡང་མེད། ཨིན་དེ་གིས་སྦེ་འབད་རུང་ཏེ་སྟབས་མ་བདེཝ་སྦོམ་ཟད་འགྲོ་མ་ཧིང་བཟོཝ་ཅིག་ལས་འགུལ་སྦོམ་ཨ་ནེམ་ཅིག་ཐང་ཐིག་ཤོར་སོ་ཡི་ཟེརཝ་ད་ག་ར་གིས་རྣམ་རྟོག་ཟཝ་ཨིན་པས་ཟེར། ག་ར་གིས་དོགས་པ་ཆགསཔ་ཨིན་པས། དོགས་པ་འདི་འགན་ཁུར་བཀལཝ་དང་མ་བཀལཝ་འགན་འཁྲི་འབགཔ་དང་མ་འབགཔ་གི་ལོ་རྒྱུས་ཐོན་འབདཝ་ད་ད་རིས་ནཱ་གསུང་གྲོས་བྱུང་དགོ་མི་འདི་འདི་ཨིན་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལ་ཊི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་50%མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་50%ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་མི་ངོ་དང་ལས་སྡེ་དེ་ལས་གཙུག་སྡེ་ཚུ་གིས་དངུལ་ཁང་དང་གཅིག་ཁར་མཉམ་འབྲེལ་འབད་ཐོག་ལས་BDB་ཞབས་ཏོག་ཟེར་མི་ལས་སྡེ་དངུལ་ཁང་སྦེ་ཐོ་བཀོད་འབད་ནིའི་དོན་ལུ་རང་སོའི་འབྲེལ་ཆགས་ཡི་གུ་ཚུ་བཙུགས་གནང་ཟེར་ཨིན་མས། ལས་སྡེ་དངུལ་ཁང་འདི་དངུལ་འབྲེལ་ཞབས་ཏོག་ཁྱབ་སྤེལ་འབད་ཐབས་དང་ལཱ་གཡོག་གི་གོ་སྐབས་བཟོ་ནི་དེ་ལས་སྟབས་བདེ་ཧིང་དང་འཇོན་ཐང་གི་དོན་ལུ་ཨང་གནས་ཅན་གྱི་དངུལ་འབྲེལ་ཞབས་ཏོག་ཡར་དྲག་གཏང་ནི་ལུ་དམིགས་གཏད་བསྐྱེད་དེ་འགོ་བཙུགས་དོ་ཡོདཔ་ཨིན་མས། དེ་འབདཝ་ལས་འོས་འབབ་ལྡན་མི་ཚུ་གིས་རང་སོའི་འབྲེལ་ཆགས་ཡི་གུ་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་རང་སོའི་ཉེ་འདབས་ལུ་ཡོད་པའི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་མཇལ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bdb.bt་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་བརྙན་ཐུང་ལས་རིམ་གྱི་དོན་ལུ་འགོ་འདྲེན་པ་གཉིས་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་འབྲེལ་ཆགས་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། འབྲེལ་ཆགས་ཡི་གུ་ཚུ་སྤྱི་ཟླ་6་པའི་སྤྱི་ཚེས་19་གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་ཚེ་དང་གཅིག་ཁར་17365147་དང་ཨུ་རྒྱན་ནོར་བུ་དང་གཅིག་ཁར་77374037་གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལས། Kuzuzangpo, welcome to the English service of BBS News. I'm Sonam Pem and these are the headlines. Groundbreaking ceremony held for 108 Jangchub Choeten project. And Bhutan's gross domestic product grows by 30% in first 2 years of 13th plan. And now the details. The vision of raising 108 Jangchub Choeten in Gelephu moved a step closer to reality today. The Dorji Lopen, Tsulag Lopen and Laytso Lopen of the Central Monastic Body conducted groundbreaking ceremonies at three separate locations of the project. The Dorji Lopen conducted the groundbreaking ceremony for the 108 Choeten, which will be raised above the Zombabwe Elephant Enrichment Area. The Tsulag Lopen led the groundbreaking ceremony for the 92nd stupa together with monks and lams from Tsirang Rabdey. Meanwhile, the Laytso Lopen presided over the ceremony for the first stupa located near the Sershong Bridge. ས་བསླང་གི་མཛད་སྒོ་དེ་འགོ་བཙུགས་མི་གཙོ་བོ་ངོ་མ་དེ། The reason for conducting the groundbreaking ceremony is to seek blessings of local deities and claim ownership of the land. This will ensure the 108 Jangchub Choeten project is not interrupted by disasters and that prosperity prevails throughout. ཏེ་ད་རིས་ལེགས་ཤོམ་སྦེ་རྟེན་འབྲེལ་ལེགས་ཤོམ་སྦེ་ཡར་སོ་ཡི་ཟེར་ཞུ་ནི་ཨིན་ལགས། Initiated by His Majesty, all 108 stupas will be raised simultaneously on 1st November. Each structure will stand 15 meters tall. They will be placed 108 meters apart in a single line stretching along the Mau River. ད་ལྟོ་ཚུན་ཚོད་བར་ན་མཆོད་རྟེན་80་ཧ་ཙམ་ཅིག་གི་ནང་ལུ་ཏེ། As of today, we have received sponsors for over 80 stupas. This is excluding those who have contributed for the project in their own little ways. The installation of zung will be managed by the Central Monastic Body. We have also registered over 30,000 volunteers for the project. We will inform them about how they will be selected and trained at an appropriate time. ཏེ་ཐོ་བཀོད་འབདཝ་ད་ད་ལྟོ་ཚུན་ཚོད་བར་ན་30000་དེ་ཅིག་གིས་ཏེ་ཐོ་བཀོད་མཛད་ནུག་ཟེར་ཞུ་ནི། The project's spiritual preparations are also gaining momentum elsewhere. At the historic Sarpang Dzong, Shun Rasa monks began the process of preparing the sacred zung to be installed inside each of the 108 stupas. The consecrated contents, prepared according to centuries-old Buddhist traditions, are considered the spiritual heart of every Choeten. For now, the sites remain quiet stretches of land along the Mau River, but in the months ahead, they will transform into a chain of sacred monuments, creating a spiritual corridor that is expected to become one of the defining features of the Gelephu Mindfulness City. For Pasang Dorji and Karma Wangdi in Gelephu, this is Sonam Wangdi for BBS News. Thousands of devotees have gathered at Kuenselphodrang in Thimphu, where His Holiness the Je Khenpo is bestowing the month-long Kathik empowerment and Kilchok Dorji Thenwa. The sacred teachings, which began on Monday, have drawn the faithful from across the country, with many seeking blessings which they say may come only once in a lifetime. From every corner of the country, devotees made their way to Kuenselphodrang before dawn, carrying prayers, offerings, and long-held aspirations. For the elderly in particular, the empowerment holds deeper meaning. As we age, we may not be able to receive such blessings as easily. We are grateful to all those who made this possible. བཀའ་དྲིན་ཤིན་ཏུ་ཆེ་ཟེར་ཞུ་ནི་ལགས། ཀ་ཁྲི་འདི་ཞུ་མི་དོན་དག་འདི་ག་ཅི་སྨོ་ཟེར་བ་ཅིན་ཏེ་རང་ཚེ་ད་ལྟོ་ We seek the Katri empowerment to clear obstacles in this life and guide our path beyond. རྡོ་སྦིས་རྩ་བ་ལུ་ཨ་ནི་སྦེ་ཞུ་འབདཝ་ད་ལུ། For those attending for the first time, the empowerment is a chance to take part in a centuries-old tradition and receive teachings they long aspired to. I came from Punakha to attend this empowerment. This is my first time. I hope to receive blessings to clear all the obstacles and negativity. I am not fully aware of what Kathi is, but I do know that we may not get another chance to attend such a ceremony. Beyond the blessings sought by individuals, the Katri empowerment and Tsikil Chog Dorji Threngwa carry the weight of a tradition passed down through Bhutan's successive Je Khenpo. ང་བཅས་ར་ག་ར་གིས་ཏེ་དེ་ལས་ད་དེ་བཟུམ་མའི་གི་བཀའ་ཁྲིད་ཏེ་ For centuries, successive Je Khenpo have been bestowing the empowerment. So, to preserve this sacred tradition and uphold our identity as Bhutanese, we must continue to seek these blessings. ངོ་རྟགས་ངོ་མ་སྦེ་སྟོན་ནི་གི་ཆེད་དུ་ལུ་ཏེ་ཨ་ནི་བཀའ་ཁྲིད་འདི་ཞུ་དགོཔ་ཨིན་ཟེར། With around 30,000 devotees expected each day, the organizers have put extensive arrangements in place: 13 large LED screens for clear viewing, more than 100 additional toilets, medical tents, and ambulances on standby. According to the Central Monastic Body, the month-long teachings cover impermanence, karma, the importance of practicing the Dharma, and other core Buddhist principles. This is Deki Lhazom for BBS News. Bhutan's gross domestic product has grown by 30% since the start of the 13th Five-Year Plan in July 2024, increasing by 84 billion ngultrum. The Prime Minister shared this while presenting the annual report on the state of the nation today. The country's GDP today stands at 364 billion ngultrum. The Prime Minister said growth has been driven by key sectors including energy, agriculture, tourism, manufacturing, cottage and small industries, and other economic initiatives. Hydropower continues to power the country's economic growth. འཆར་གཞི་13པ་འགོ་བཙུགསཔ་ད་ནུས་ཤུགས་མེ་ག་ཝཊ་2452ཡོད་མི་འདི་ད་རེས་འབདཝ་ད་མེ་ག་ཝཊ་3576གུ་ལྷོད་དེ་ཡོད་ཟེར་ཞུ་ནི། ཏེ་དེ་ཡང་མེ་ག་ཝཊ་1020འབད་མི་སྤུ་ན་གཙང་ཆུ་གློག་མེའི་ལས་འགུལ་གཉིས་པ་མཇུག་བསྡུ་སྟེ་ནུས་ཤུགས་བཏོན་ནི་འགོ་བཙུགས་ཡི་ཟེར་ཞུ་ནི། དེ་བཟུམ་སྦེ་གློག་མེའི་ལས་འགུལ་ཆུང་བ་གསུམ་ཏེ་གྲུབ་ཚར་ཏེ་ནུས་ཤུགས་བཏོན་ནི་འགོ་བཙུགས་ཡི་ཟེར་ཞུ་ནི། ཏེ་དེ་ཚུ་ཡང་ཡུང་གི་ཆུ་བུར་སྒང་ཆུ་སུ་ཆུ་གསུམ་ཨིན་ཟེར་ཞུ་ནི། The government aims to increase Bhutan's hydropower capacity to 25,000 megawatts by 2040. Construction has resumed on the Khorlo Chu and Punatsangchhu 1 hydropower projects, while work began on the Wangchhu project. The Prime Minister said the Dorjilung hydropower project is also ready to begin. Meanwhile, Druk Green Power Corporation is undertaking additional small hydropower projects alongside projects at Paro Chu, Gamri Chu 2, Yurmong Chu, and Sheri Chu. The government is also partnering with Tata Power, Adani Power, Jindal, GMR, and PTC to develop 11 hydropower projects with a combined capacity of more than 6,800 megawatts. Turning to agriculture, the Prime Minister said the sector contributes less than 15% of GDP but supports the livelihoods of around 43% of the population. He said the government continues to invest in measures to address the challenges faced by farmers. སོ་ནམ་པ་ཚུ་ལུ་དཀའ་ངལ་སྦོམ་ཤོས་ཅིག་རི་དྭགས་སེམས་ཅན་གྱིས་གནོདཔ་བཀལ་མི་འདི་ར་ཨིན་ཟེར་ཞུ་ནི། དེ་གི་གདོང་ལེན་ལུ་འདས་པའི་གི་ལོ་གཉིས་ནང་ལྕགས་ཀྱི་དྲ་མིག་གི་ལས་འགུལ་ཁག་290མཇུག་བསྡུ་ཡི། ལས་འགུལ་འདི་ས་ཆ་ཨེ་ཀར་འབད་བ་ཅིན་45724དེ་ཅིག་རྐྱབ་ཅི། སོ་ནམ་པ་གི་གུང་པ་འབད་བ་ཅིན་2440ལུ་ཕན་སྦོམ་སྦེ་ཐོགས་ཏེ་ཡོད་ཟེར་ཞུ་ནི། The Prime Minister also highlighted irrigation projects, distribution of power tillers, and supply of fertilizers to strengthen agricultural productivity and improve livelihoods. Tourism, which contributes around 15% to GDP, also recorded growth. ཚོང་ལམ་ལས་རིམ་ ལས་སྣ་ཁག་མ་འདྲཝ་70ལྷགཔ་ཅིག་ཏེ་འགོ་འདྲེན་འཐབ་ཅི། དེ་ཚུ་ཡང་རྒྱ་གར་གྱིས་གཙོས་པའི་རྒྱལ་ཁབ་14ནང་འགོ་འདྲེན་འཐབ་ཅི་ཟེར་ཞུ་ནི། དེ་བཟུམ་སྦེ་ང་བཅས་ར་གི་རྒྱལ་ཁབ་ནང་འཁོད་ལས་སྣ་དང་ལས་རིམ་ཁག་22འགོ་འདྲེན་འཐབ་ཅི་ཟེར་ཞུ་ནི། ད་འདི་ཚུ་གི་གྲུབ་འབྲས་ཐོན་ནི་ཡང་ཏེ་འགོ་བཙུགས་ཡི་ཟེར་ཞུ་ནི། ད་དེ་སྦེ་ཞུ་མི་འདི་སྤྱི་ལོ་2023ལུ་ལྟ་བཤལ་ཡོངས་བསྡོམས་འབུམ་གཅིག་དང་སྟོང་ཕྲག་གསུམ་ཏེ་ལྷགཔ་ཅིག་འོང་ཡི། ཏེ་2024ལུ་འབད་བ་ཅིན་ཏེ་ལྟ་བཤལཔ་འབུམ་གཅིག་དང་སྟོང་ཕྲག་45ལྷགཔ་ཅིག་འོང་ཡི་ཟེར་ཞུ་ནི། ཏེ་ན་ཧིང་2025ལུ་ཨིན་པ་ཅིན་ལྟ་བཤལཔ་འབུམ་གཉིས་དང་སྟོང་ཕྲག་དགུ་ལྷགཔ་ཅིག་འོང་ཡི་ཟེར་ཞུ་ནི། ད་དེ་སྦེ་དོན་ཐང་བལྟཝ་ད་ལུ་ལྟ་བཤལཔ་འབུམ་གསུམ་འོང་ནི་གི་དམིགས་གཏད་བསྐྱེད་མི་འདི་མགྱོགས་པ་ར་ཏེ་འགྲུབ་ཚུགས་ནི་མས་ཟེར་ཞུ་ནི། The Prime Minister said cottage and small industries contribute only 4% to Bhutan's GDP, despite being a major economic pillar in many countries. To strengthen the sector, the government has provided 3.3 billion ngultrum in concessional loans and supported more than 142 individuals working in the creative industry. The mineral sector also recorded growth. ཏེ་འདས་པའི་གི་ལོ་གཉིས་ནང་ས་གཏེར་གྱི་ཐོན་སྐྱེད་མེ་ཊིག་ཊོན་7ལས་མེ་ཊིག་ཊོན་12གུ་ཡར་སེང་འབད་དེ་ཡོད། འོང་འབབ་གུ་རྩིས་ཕབ་པ་ཅིན་དངུལ་ཀྲམ་ཐེར་འབུམ་བཞི་ལས་ཐེར་འབུམ་ལྔ་དང་ས་ཡ་500གུ་ཡར་སེང་འབད་ཚུགས་ཅི་ཟེར་ཞུ་ནི། ཨིན་རུང་ང་བཅས་རའི་རྒྱལ་ཁབ་ནང་ས་གཏེར་ངོ་མ་སྦེ་ཁག་མ་འདྲཝ་ག་ཅི་ར་ཡོད་ག། ག་དེམ་ཅིག་ཡོད་ག། ག་ཏེ་ཡོད་ག་ལེགས་ཤོམ་སྦེ་མ་ཤེས་ནི་འདི་གིས་རྒྱལ་ཡོངས་ས་གཏེར་བརྟག་ཞིབ་ཀྱི་ལས་འགུལ་ཅིག་ཡང་འགོ་བཙུགས་ཏེ་ཡོད་ཟེར་ཞུ་ནི། The Prime Minister added that the government has formulated the 21st Century Economic Roadmap in line with the Royal Command, with the goal of expanding Bhutan's economy tenfold by the end of the decade. With additional information from Sonam Yuden, this is Devika Pradhan for BBS News. Thimphu Police is investigating the alleged battue case involving students of Lungtenzampa Middle Secondary School. The investigation comes after several video clips of a group of students physically assaulting other female students went viral on social media yesterday. The students involved have been referred to the Pema Secretariat for psychosocial assessment and support. Following the incident, the Lungtenzampa Middle Secondary School issued a statement on its Facebook page today. The school said the case involved two related incidents of student-to-student violence. According to the Facebook statement, the second incident, which was recorded and later circulated online, appears to have been a response to the first incident. The school said it verified the incidents on 14th June and immediately initiated disciplinary procedures. It also coordinated with the police and relevant education authorities. The students involved have been suspended for now. Their parents and guardians have been called to the school. With examinations currently underway, the school said temporary supervision measures are put in place to ensure safety and discipline. The school also said disciplinary action will also be taken against those who recorded and shared the videos online in accordance with school regulations and relevant laws. The school is also reviewing preventive measures, student support systems, and awareness programs on responsible social media use and digital citizenship. Meanwhile, police clarified that they are investigating the case and not the Pema Secretariat, contrary to the claims on social media. The students were referred to the Pema Secretariat yesterday morning in line with national child protection protocols. The Pema Secretariat said such referrals are part of the child protection system aimed at ensuring safety and best interests of children while respecting the mandates of all relevant agencies. As the national agency responsible for coordinating mental health services, the Pema Secretariat provides psychological assessments, counseling, and referrals for children at risk, children who have experienced harm, among others. Authorities are urging public to refrain from sharing the video clips or making unhealthy comments on the video related to the incident. Circulating such content may do more harm than good and can have long-term consequences for the parties involved. With additional information from Sonam Yuden, Tashi Dekar, BBS News. As climate-related disasters become more frequent, media organizations across the Asia-Pacific region are discussing ways to strengthen efforts to provide timely and accurate information that helps communities prepare for and respond to emergencies. This was discussed during the 10th Asia-Pacific Broadcasting Union Summit in Paro. Media leaders, climate and disaster management authorities, scientists, and civil society representatives have gathered to strengthen collaboration and accelerate action on climate resilience. In countries like Bhutan and the neighboring Himalayan regions, climate change-induced disasters such as landslides, flash floods, and extreme rainfall are becoming more frequent. According to data from the Department of Local Governance and Disaster Management, more than 40 people lost their lives to climate-related disasters in Bhutan between June 2021 and October last year. To minimize such losses, speakers at the summit stressed the need for public media to move beyond conventional post-disaster reporting and play a more proactive role in disaster assessment and preparedness. Speakers, mostly from public media organizations in disaster-prone countries like Nepal and Japan, shared the importance of working closely with government agencies, scientists, emergency responders, and local communities to ensure that timely and reliable information reaches people before disasters occur. A big learning is the need, it came up during the workshop as well, need to really work together with various agencies, bringing all of this together. So right now, a lot of our work, we're doing a lot of capacity building work. And as I mentioned during when I presented before, is that we are working with the Public Service Broadcasting Nepal, which is the state broadcaster, and we're working with them on the disaster risk preparedness as well. One thing you really need is to have an accurate early warning system and give that information to the public. That's the first thing that you really need to do. And once the disaster starts, or even before the disaster starts, you have to call on people to be prepared, okay, and evacuate early if needed. Speakers representing organizations dealing with disaster preparedness shared that trusted public media can serve as a link between scientific information and communities at risk. By disseminating early warnings, raising awareness of potential hazards, and providing clear guidance during emergencies, broadcasters can help people make informed decisions and reduce the impact of disasters. But we also need to take care of the upstream catchments and upstream communities, because that's where the disaster actually originate and begin. Specifically, if you look at our GLOFs, the risk associated with the GLOFs, it originates far away up in the mountains, and we also need to focus on the communities and the systems that are upstream, not just the downstream. Meanwhile, participants at the summit highlighted the need for more coordinated and sustainable early warning systems to achieve the proposed shift. According to United Nations Office for Disaster Risk Reduction, disaster-related deaths in countries with comprehensive early warning systems are nearly six times lower than those in countries with limited or moderate systems. Collaboration and partnerships or summits like this one offers reporters with the knowledge and understanding of the proper breakdown of the complex climate data, so that these data are properly understood by the farmers on whom these data are relevant in their daily lives. As climate change is no longer a distant threat, the summit emphasized that public media have a growing responsibility to help protect lives and livelihoods before they are lost to disasters. The summit will focus on the role of artificial intelligence for broadcasting and emergency response tomorrow. For Karma Samten Wangda in Paro, Phupgem, BBS News. A recap of our main stories. Groundbreaking ceremony held for 108 Jangchub Choeten project. And Bhutan's gross domestic product grows by 30% in first 2 years of 13th plan. In the weather forecast, the next 3 days are expected to be mostly cloudy to cloudy, with light rain in most parts of the country. The southern region could receive moderate to heavy rainfall. Thunderstorms accompanied by lightning and wind gusts are also likely during the period. That wraps up this bulletin. Keep following bbs.bt or our social media handles for more updates. Thank you for watching. The Bhutan Tennis Federation announces the Service Cup 2026, a national tennis championship uniting professionals through sport, friendship, and healthy competition. The tournament will be held from 12 to 26 September 2026, with the opening ceremony on 12th of September and the finals and celebration night on 26th of September. Open to working professionals from government, private sector, diplomatic missions, armed forces, UN agencies, NGOs, educational institutions, healthcare organizations, and civil society. The event is expected to bring together over 30 organizations and 100 plus participants. Teams will compete in a format of two doubles and one singles match. All matches will be played after office hours, on weekdays and on weekends from 9 a.m. to 7 p.m. Registration is now open at Ngultrum 5,000 per team. Organizations are encouraged to participate as part of wellness, networking, and team building initiatives. For details and registration, please email at bhutantennisfederation@gmail.com or visit their official website. The Druk Year Corporation Limited invites shortlisted candidates who have applied for the post of accountant and associate call center officer for the selection interview on 23rd of June 2026, and trainee pilots for the written examination scheduled for 25th of June 2026. Candidates must present their citizenship identity card and all other relevant documents in original for verification at the time of selection interview, failing which they will not be allowed to sit for the interview. Please visit www.drukyear.com.bt for venue, time, and other details. The Bhutan Council for School Examinations and Assessment informs the public that its systems will undergo major upgrades and data migration from 18 till 22nd of June 2026. During this period, in-person services at the BCSCA office will be unavailable. However, applications may continue to be submitted through the G2C platform. Certificates, transcripts, and other documents will be processed and issued once services resume. They regret for the inconvenience caused. The Bhutan Development Bank invites interested candidates, firms, entities across Bhutan to partner with the bank to enroll for agency banking, BDB Shapto. Agency banking is aimed at enhancing financial inclusion, create employment opportunities, enhance outreach, and optimize digital banking for convenience and efficiency. Therefore, aspiring individuals meeting the eligibility criteria are requested to submit your expression of interest via the bank's agent application form along with required documents to nearest branch office of the bank. For details, visit the nearest branch office or log on to www.bdb.bt. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. The Jigme Namgyel Engineering College announces the graduation of the first cohort of the Diploma in Multimedia and Animation on 20th June 2026. DMA graduates are equipped with industry-relevant skills in graphic design, animation, visual effects, photography, videography, and digital media production. They are well prepared to contribute to the creative, media, marketing, communication, and digital content industries. Employers seeking talented and creative professionals are invited to participate in the campus recruitment. For further information, please call 17824195 during office hours. The Bhutan Broadcasting Service would like to invite expression of interest from interested and eligible show organizers to host weekend reality show on BBS. Interested applicants are requested to submit your EOI to the Manager, Marketing and Advertisement Division within 19th June 2026 before 5 p.m. For further information, please contact Mr. Gelson, Marketing Officer, at 17365147 or Mr. Ugyen Norbu, Marketing Officer, at 77370437. The morning begins early in the mountains, as it typically does, but there is a noticeable enthusiasm among the Layaps, the indigenous habitants, with only a few days left until the seventh Royal Highland Festival. The iconic black Layap tents known as cha are set up, and the stunning Langothang is the center stage once again. From the household level to the community and beyond, all abled members contribute towards this event. The administrative team, the Layap community members, and the participants of other highland communities are seen working tirelessly for the event. རྒྱལ་འཛིན་ལྷ་ཁང་དགའ་སྟོན་ཐེངས་བདུན་པ་གི་དོན་ལུ་ཏེ་བཅའ་སྒྲིག་བཟུམ་ཅིག་འབད་བ་ཅིན་ཏེ་ང་བཅས་ཁ་ཙ་ཏ་རིག་10ལས་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་10ལས་འགོ་བཙུགས་ཏེ་གི་སྦེ་ཏེ་ང་བཅས་ར་རྒེད་འོག་གཅིག་གི་མི་སེར་སྤྱི་འོག་ལྔ་ལས་མི་སེར་གུང་པ་རེ་རེ་བཞིན་དུ་གི་སྦེ་ཏེ་ཆ་རོགས་འབད། ཏེ་ད་ང་བཅས་ར་རྒེད་འོག་དང་རྫོང་ཁག་གི་གནམ་མེད་ས་མེད་ཅིག་ཧ་མ་གོ་མི་གི་ཏེ་ལམ་ལུགས་མ་ཤེས་མི་ཚུ་འབད་བ་ཅིན་རྫོང་ཁག་བདག་སྐྱོང་གི་ཧོང་ཏོ་ལས་ཏེ་སོ་སོ་གི་དབང་གིས་འགོ་འདྲེན་འཐབ་སྦེ་ཏེ་བཅའ་སྒྲིག་ཚུ་ག་ར་གྲ་སྒྲིག་ཡར་སོ་ཟེར་ཞུ་ནི་ལགས། ཏེ་འདི་ནང་ང་བཅས་ར་ད་ད་རིས་བཟུམ་ཅིག་འབད་བ་ཅིན་ཁྱིམ་གྱི་ཏེ་ད་གཡུས་ཁ་གི་ལུགས་སྲོལ་བཟུམ་ཅིག་འབད་བ་ཅིན་ཏེ་རྒྱུ་བཀལ་ནི་གི་བཟུམ་ཅིག་ཏེ་ད་རིས་ཨིན་པས་ལགས། རི་ཧ་སལ་ཟེར་ཨིན་པས། ཏེ་འདི་ད་ད་རིས་ཀྱི་ལས་རིམ་འདི་ནང་ཏེ་ང་བཅས་ག་ར་ཏེ་ས་ས་འདི་དེ་སྦེ་ག་ར་གྲ་སྒྲིག་ཡར་སོ་ཟེར་ཞུ་ནི་ལགས། ཏེ་ད་ང་བཅས་ར་ནཱ་བཟུམ་ཅིག་འབད་བ་ཅིན་ཏེ་ད་གནམ་མེད་ས་མེད་ཏང་གི་གནམ་མེད་ས་མེད་ལེགས་ཤོམ་སྦེ་རྒྱབ་སྐྱོར་གནང་འབདཝ་ད་ཏེ་དུས་ཅི་གི་ལྷ་ཁང་དགའ་སྟོན་ཐེངས་བདུན་པ་འདི་ཏེ་ད་ཧེ་མ་ལས་ཏེ་དུས་ཅི་ལྷགཔ་སྦེ་བརྩི་སྲུང་ཞུ་ཚུགས་ནི་གི་རེ་བ་དང་སྨོན་ལམ་ཏེ་ང་བཅས་ཡོད་ཟེར་ཞུ་ནི་ལགས། As local and foreign tourists arrive in great numbers, final preparations are coming together. On the day of the festival, all guests are embraced with warm porridge served by the Desuups, whose steadfast spirit of volunteerism inspires admiration in every Bhutanese heart. With a history believed to date back to the time of the Buddha, Chibdrel, a Bhutanese ceremonial welcome procession, leads all programs, setting an auspicious tone for the event that follows. The seventh Royal Highland Festival is graced by His Majesty Druk Gyalpo Jigme Khesar Namgyel Wangchuck, the King of Bhutan, and accompanied by the Prime Minister, Lieutenant General Chief Operations Officer of the Royal Bhutan Army, the opposition leader, along with ministers, foreign dignitaries, and other senior officials. The festival is launched by the Marchang offering. The verses for the Marchang ceremony were composed by Kunkhyen Pema Karpo in the 16th century. Marchang ceremony is an offering of changphu, first share of wine, to invoke the glorious teacher, the four assemblages of deities, the dakas and dakinis of the three realms, the dwellers of charnel grounds, guardians of directions, the local guardians, and asking them to remove all obstacles so that the work may be accomplished successfully. After the Marchang is offered, it is followed by the offering of the national flag of Bhutan. The offering of the flag symbolizes victory over all negative forces and increases fortune and luck for the people. During the Royal Highland Festival, the cultural dance programs always begins with the Layobs presenting their traditional bilwa gift offering and with Aule. This beautiful segment features singing a poetic composition that honors the loyalty and respect the Layobs showed to Zhabdrung Ngawang Namgyal during his journey to Bhutan. It is a profound moment that captures the essence of local traditions and the deep-rooted values of the Layobs. His Majesty graciously engaged with the attendees procession features animals adorned in vibrant colors and decorations, guided by their owners as they descend the hill, effectively showcasing the finest livestock of each highlander. It also represents the arrival of highlanders from different regions to the festival. During the two-day festival, the welcoming environment provides everyone with the opportunity to engage meaningfully with the rich cultures represented by each highland community. Guests have the privilege of witnessing traditional dances and exploring stalls showcasing unique products. The Highlander community is made up of wonderful people from different regions of Haa, Bumthang, Gasa, Lhuentse, Paro, Thimphu, Trashigang, Trashiyangtse, Trongsa, and Wangdue Phodrang. Each area brings its own unique culture and traditions to the mix, making the festival a colorful and exciting celebration for everyone involved. Throughout both days of the festival, attendees are offered tokha, complimentary lunch, embodying the spirit of community and shared celebration. It's incredibly heartwarming to witness Layap children singing and dancing to hit songs sung by popular Bhutanese singer-songwriters. It's a beautiful celebration of both tradition and modern influence, creating a warm atmosphere where everyone can feel seen and appreciated. The entertainment programs at the festival play a vital role in both preserving the rich traditions of the Highlanders and welcoming new influences that resonate with the community. The festival featured several stalls focused on supporting Highland communities through sustainable practices, traditional crafts, and innovative ideas too. While sharing the Highlanders' rich culture, it is also an opportunity for them to reap benefits at the same time. The festival provides an additional source of income for the Layaps through homestays, shops, and use of their horses as porters. Locally produced goods are also sold during the festival, helping promote the preservation of unique heritage. There were tents where school students shared their innovative ideas, emphasizing projects that drive sustainability and enhance community well-being. My name is Ashika Gurung. I'm currently studying at YHS, Yangchwe Higher Secondary School. So we came all the way from Thimphu to here to showcase our prototypes. So our prototypes will basically just help highlanders. So we got two prototypes. One is Hydrogunner, another one is microclimate monitoring system. Hydrogunner, it is also known as water harvesting system, which will harvest the water from the moist air. Other, we have microclimate monitoring system, which will help in agriculture fields. The water out here is directly extracted from the mountains and all, and it's not clean. So with the help of our product, it will make the water clean and it will be drinkable. My name is Tashi Yugal Norbu, and I am from Mothithang Higher Secondary School. And the reason we are here is to display two of our projects that we believe could benefit the Layups here la. We have two projects, voila. One is a smart agriculture system or a smart greenhouse. We've implemented this for the purpose that in colder regions such as Laya or any highland regions, there is an issue of the temperature, and crops cannot grow properly in these kind of situations and these kind of environments. So to help them have year-round cultivation and variety of crops, we wanted to implement our smart greenhouse that has multiple sensors and an automatic watering system. And regarding the smart dustbin, as we know that one of the leading causes for climate change is pollution, and one of the main contributors of pollution is obviously waste management issues. So to help segregation of waste so that we can easily recycle and reuse materials, we've made a dustbin that has a AI system that will detect what kind of waste it is and put it in the respective bin so that we can easily identify what is what and then divide it, and we can hand it over to the greener way la. Innovative ideas must always be accompanied by the preservation of one's culture, and the Layap students demonstrated this. ངེའི་མིང་འདི་པདྨ་ལྷ་མོ་ཨིན། ཏེ་ང་ལ་ཡ་འབྲིང་རིམ་བར་མ་སློབ་གྲྭ་ནང་སློབ་རིམ་དགུ་པ་ནང་དཔེ་ཆ་ལྷབ་ཨིན། ཏེ་ང་ར་ཨིན་ངོ་མ་འདི་འབད་བ་ཅིན་ལ་ཡ་པ་ཤི་ལས་ཨིན་ཟེར་ཞུ་ནི། ད་ང་ཞྭམོ་འཐག་ནི་གི་གཙོ་བོ་འོང་དགོ་པའི་དོན་དག་ངོ་མ་འདི་ར་ང་བཅས་ཞྭམོ་འདི་ལས་བརྟེན་ཏེ་ང་བཅས་ལ་ཡ་གི་ལམ་སྲོལ་འདི་གནམ་མེད་ས་མེད་ཡར་འདུག་ཟེར་ཕྱི་གླིངཔ་དེ་ལས་ང་བཅས་རྒྱལ་ཁབ་ནང་ར་གནམ་མེད་ས་མེད་མིང་གཏམ་ཐོན་ཏེ་ཡོད་ལགས། དེ་འབདཝ་ད་ང་བཅས་ཀྱི་མི་སྡེ་ནང་ལུ་ཞྭམོ་འཐག་ཤེས་མི་མི་གཉིས་རྐྱངམ་ཅིག་འབདཝ་ལས་ང་ར་མ་འོངས་པ་ཨ་ནི་ཞྭམོ་ཟེར་བའི་མིང་འདི་ཆད་འགྱོ་ནི་མས་ཟེར་ང་ར་ཚ་གྱང་ཅིག་འབག་སྦེ་ཨ་ནཱ་ལས་ང་ཞྭམོ་འཐག་ནི་འདི་གཙོ་བོ་འོང་ཡི་ཟེར་ཞུ་ནི། ངེའི་མིང་འདི་རྡོ་རྗེ་འོད་རིང་ཟེར་སླབ་ཨིན་ལགས། ང་ར་ནི་སློབ་རིམ་དགུ་པ་ནང་ལུ་དཔེ་ཆ་ལྷབ་དོ་ལགས། ཨ་ནི་ལ་ཡ་སློབ་གྲྭ་ལྟེ་བ་ནང་ལུ་ལགས། ཞྭམོ་འཐགཔ་ད་སྤྲོ་བ་འདི་འདུག་ཞུ་ནི་ཨིན་ལགས། ག་ཅི་སྦེ་ཟེར་བ་ཅིན་ཨ་ནི་ནང་ལུ་ཌི་ཛའིན་དང་ཨ་ནི་བཟུམ་ལེ་ཤ་མ་འདྲཝ་རང་གིས་མ་ཤེསཔ་ཚུ་ལེ་ཤ་ལྷབ་ནི་འདུག་ལགས། དེ་ལས་ཨ་ནི་ཞྭམོ་འཐགཔ་ད་ཅིག་འདི་ང་བཅས་རའི་ཀལ་ཅར་འབད་ནི་འདི་ཨིནམ་འདྲས་ལགས། ཨ་ནི་སྤྲོ་བ་ལུ་གནམ་མེད་ས་མེད་སེམས་ཀྱི་གཏིང་ལས་ར་ཨ་ནི་ངལ་རངས་དང་ཨ་ཙི་ལྷབ་དགོ་མནོ་བའི་སེམས་ཅིག་འོང་འདུག་ཟེར་ཞུ་ནི་ལགས། ད་ང་བཅས་ར་ཨ་ནི་ལ་ཡ་གི་མི་སྡེ་ནང་ལུ་ད་ཞྭམོ་འཐག་མི་ང་བཅས་ལ་ཨ་ནི་ཞྭམོ་འདི་ད་ང་བཅས་ལ་ཡ་གི་ཀལ་ཅར་བཟུམ་ཅིག་སྨོ་ལགས། མ་མཁྱེནམ་འདི་མིན་འདུག་པས། ཏེ་ང་བཅས་ཀལ་ཅར་ཉམས་འགྱོ་ནི་མས། ད་ཨ་ནི་བཟུམ་སྦེ་ད་འཐག་ཤེས་མི་འདི་གཉིས་ར་ཨིན་ལགས། ང་བཅས་ས་གི་སླབ་དོ་བཟུམ་སྦེ་ད་ཨ་ནི་རྒན་གྱི་ཐེ་ཚོམ་འདི་ནམ་ཤེས་འོང་ག་མི་ཤེས་པས་ལགས། ཏེ་ད་ཨ་ནི་འབད་ནི་འདི་ད་ཁོང་ཚུ་ལུ་ཡོད་མི་གི་ཨ་ནི་རིག་རྩལ་ཚུ་ང་བཅས་ལུ་ཐོབ་ཚུགས་ནི་འདི་གནམ་མེད་ས་མེད་སེམས་དགའ་ཡི་ལགས། ད་ང་བཅས་ཀྱིས་ད་མ་འོངས་པ་ཨ་ནི་ཞི་མོ་འདི་ང་བཅས་ཀྱི་ཞྭམོ་འདི་ཉམས་མ་འགྱོ་བར་ཨ་ནི་དེ་བཟུམ་སྦེ་ར་སྡོད་འོང་ཟེར་མནོ་བའི་གི་སྡོད་འོང་ཟེར་མནོཝ་མས་ལགས། With all the prizes designed to aid the community members. The Highlanders took part in many fun competitions. Events included nag milking, pillow fights, pole climbing, horse racing, and contests for strong men and women. These activities highlighted the skills and strength of the participants and added to the festive atmosphere. There were also categories to showcase the best animals, featuring yaks, horses, and dogs. This provided a fantastic platform for highlanders to proudly display their prized possessions. Attendees joined in the fun with fan favorite games such as tug of war and three-legged races as well. The participants of the 2024 Snowman Race were formally introduced during the festival and received a gracious welcome from His Majesty the King. The Snowman Race is one of the world's toughest and high-altitude ultra-marathon, running through 175 kilometers of Himalayan wilderness. It aspires to bring the world's attention to climate change. Along with the festival, the annual 25-kilometer Laya Run also takes place. During the festival, it was also announced that $200,000 in funding has been allocated through COMDEX Phase 4, a UNDP-led initiative for Bhutan's highland communities. Phase 4 aims to strengthen Bhutan's highland communities and ecosystems against climate change impacts. The Royal Highland Festival creates a valuable cultural exchange and highlights the distinctive heritage and spirit of the highland people. By participating in the festival, attendees support the local economy and help foster a sustainable community, making the festival an event that truly enriches both visitors and residents alike. As the animal parade climbs the hill, a mix of feelings fills the air. Each step back to their home reminds everyone of the fun and laughter from the festival. And for those who are left behind, sing and dance to the tune of Tashi Lebe, marking an end to the festival, aspiring good fortune and success to all, wishing to meet one another in good health again. The Bhutan Tennis Federation announces the Service Cup 2026, a national tennis championship uniting professionals through sport, friendship, and healthy competition. The tournament will be held from 12 to 26 September 2026, with the opening ceremony on 12th of September and the finals and celebration night on 26th of September. Open to working professionals from government, private sector, diplomatic missions, armed forces, UN agencies, NGOs, educational institutions, healthcare organizations, and civil society. The event is expected to bring together over 30 organizations and 100 plus participants. Teams will compete in a format of two doubles and one singles match. All matches will be played after office hours on weekdays and on weekends from 9 a.m. to 7 p.m. Registration is now open at Ngultrum 5,000 per team. Organizations are encouraged to participate as part of wellness, networking, and team building initiatives. For details and registration, please email at bhutantennisfederation@gmail.com or visit their official website. The Druk Year Corporation Limited invites shortlisted candidates who have applied for the post of accountant and associate call center officer for the selection interview on 23rd of June 2026, and trainee pilots for the written examination scheduled for 25th of June 2026. Candidates must present their citizenship identity card and all other relevant documents in original for verification at the time of selection interview, failing which they will not be allowed to sit for the interview. Please visit www.drukyear.com.bt for venue, time, and other details. The Bhutan Council for School Examinations and Assessment informs the public that its systems will undergo major upgrades and data migration from 18 till 22nd of June 2026. During this period, in-person services at the BCSCA office will be unavailable. However, applications may continue to be submitted through the G2C platform. Certificates, transcripts, and other documents will be processed and issued once services resume. They regret for the inconvenience caused. The Bhutan Development Bank invites interested candidates, firms, entities across Bhutan to partner with the bank to enroll for agency banking, BDB Shapto. Agency banking is aimed at enhancing financial inclusion, create employment opportunities, enhance outreach, and optimize digital banking for convenience and efficiency. Therefore, aspiring individuals meeting the eligibility criteria are requested to submit your expression of interest via the bank's agent application form along with required documents to nearest branch office of the bank. For details, visit the nearest branch office or log on to www.bdb.bt. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. The Jigme Namgyel Engineering College announces the graduation of the first cohort of the Diploma in Multimedia and Animation on 20th June 2026. DMA graduates are equipped with industry-relevant skills in graphic design, animation, visual effects, photography, videography, and digital media production. They are well prepared to contribute to the creative media, marketing, communication, and digital content industries. Employers seeking talented and creative professionals are invited to participate in the campus recruitment. For further information, please call 17824195 during office hours. The Bhutan Broadcasting Service would like to invite expression of interest from interested and eligible show organizers to host weekend reality show on BBS. Interested applicants are requested to submit your EOI to the Manager, Marketing and Advertisement Division within 19th June 2026 before 5 p.m. For further information, please contact Mr. Gelson, Marketing Officer, at 17365147 or Mr. Ugyen Norbu, Marketing Officer, at 77370437. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. Kuzuzangpo, welcome to the English service of BBS News. I'm Sonam Pem and these are the headlines. Groundbreaking ceremony held for 108 Jangchub Choeten project. And Bhutan's gross domestic product grows by 30% in first 2 years of 13th plan. And now the details. The vision of raising 108 Jangchub Choeten in Gelephu moved a step closer to reality today. The Dorji Lopen, Tsuglak Lopen and Laytso Lopen of the Central Monastic Body conducted groundbreaking ceremonies at three separate locations of the project. The Dorji Lopen conducted the groundbreaking ceremony for the 108 Choeten, which will be raised above the Zombabwe Elephant Enrichment Area. The Tsuglak Lopen led the groundbreaking ceremony for the 92nd stupa together with monks and lams from Tsirang Rabdey. Meanwhile, the Laytso Lopen presided over the ceremony for the first stupa located near the Sershong Bridge. ས་བསླང་གི་མཛད་སྒོ་དེ་འགོ་བཙུགས་མི་གཙོ་བོ་ངོ་མ་དེ། The reason for conducting the groundbreaking ceremony is to seek blessings of local deities and claim ownership of the land. This will ensure the 108 Jangchub Choeten project is not interrupted by disasters and that prosperity prevails throughout. ཏེ་ད་རིས་ལེགས་ཤོམ་སྦེ་རྟེན་འབྲེལ་ལེགས་ཤོམ་སྦེ་ཡར་སོ་ཡི་ཟེར་ཞུ་ནི་ཨིན་ལགས། Initiated by His Majesty, all 108 stupas will be raised simultaneously on 1st November. Each structure will stand 15 meters tall. They will be placed 108 meters apart in a single line stretching along the Mau River. ད་ལྟོ་ཚུན་ཚོད་བར་ན་མཆོད་རྟེན་80་ཧ་ཙམ་ཅིག་གི་ནང་ལུ་ཏེ། As of today, we have received sponsors for over 80 stupas. This is excluding those who have contributed for the project in their own little ways. The installation of Zong will be managed by the Central Monastic Body. We have also registered over 30,000 volunteers for the project. We will inform them about how they will be selected and trained at an appropriate time. ཏེ་ཐོ་བཀོད་འབདཝ་ད་ད་ལྟོ་ཚུན་ཚོད་བར་ན་30000་དེ་ཅིག་གིས་ཏེ་ཐོ་བཀོད་མཛད་ནུག་ཟེར་ཞུ་ནི། The project's spiritual preparations are also gaining momentum elsewhere. At the historic Sarpang Dzong, Shun Rasa monks began the process of preparing the sacred Zong to be installed inside each of the 108 stupas. The consecrated contents, prepared according to centuries-old Buddhist traditions, are considered the spiritual heart of every Choeten. For now, the sites remain quiet stretches of land along the Mau River, but in the months ahead, they will transform into a chain of sacred monuments, creating a spiritual corridor that is expected to become one of the defining features of the Gelephu Mindfulness City. For Pasang Dorji and Karma Wangdi in Gelephu, this is Sonam Wangdi for BBS News. Thousands of devotees have gathered at Kuensel Phodrang in Thimphu, where His Holiness the Je Khenpo is bestowing the month-long Kathik empowerment and Kilchok Dorji Thenwa. The sacred teachings, which began on Monday, have drawn the faithful from across the country, with many seeking blessings which they say may come only once in a lifetime. From every corner of the country, devotees made their way to Kuensel Phodrang before dawn, carrying prayers, offerings, and long-held aspirations. For the elderly in particular, the empowerment holds deeper meaning. As we age, we may not be able to receive such blessings as easily. We are grateful to all those who made this possible. རྒན་ཤོས་ཆ་ཁྱབ་ལུ་གནམ་མེད་ས་མེད་བཀའ་དྲིན་ཤིན་ཏུ་ཆེ་ཟེར་ཞུ་ནི་ལགས། བཀའ་ཁྲིད་འདི་ཞུ་མི་དོན་དག་འདི་ག་ཅི་སྨོ་ཟེར་བ་ཅིན་ཏེ་རང་ཚེ་ད་ལྟོ་གི We seek the Kathri empowerment to clear obstacles in this life and guide our path beyond. རྡོ་སྦིས་རྩ་བ་ལ་ཨ་ནི་སྦེ་ཞུ་འབདཝ་ད་ལུ། For those attending for the first time, the empowerment is a chance to take part in a centuries-old tradition and receive teachings they long aspired to. ཁ་ལས་ཚུར་ནཱ་འོང་མི་འདི་ད་ལྟོ་ནཱ་སྐྱབས་རྗེ་འཇིགས་བྱེད་རིན་པོ་ཆེ་གི། I came from Punakha to attend this empowerment. This is my first time. I hope to receive blessings to clear all the obstacles and negativity. ཏེ་ང་བཅས་ཀྱིས་ཏེ་ད་ལྟོ་ཚུན་ཚོད་བཀའ་ཁྲིད་ཟེར་མི་འདི་ག་ཅི་ཨིན་ན་ར། I am not fully aware of what Kathi is, but I do know that we may not get another chance to attend such a ceremony. ང་བཅས་ཀྱིས་ལོག་ཤུལ་ལས་ཀྱི་ཨ་ནི་བཟུམ་བཀའ་ཁྲིད་ཞུ་ནི་གི་གོ་སྐབས་ཐོབ་ཡང་མི་ཐོབ་ནི་མས། Beyond the blessings sought by individuals, the Kathri empowerment and Kelchok Dorji Threngwa carry the weight of a tradition passed down through Bhutan's successive Je Khenpo. ང་བཅས་ར་ག་ར་གིས་ཏེ་དེ་ལས་ད་དེ་བཟུམ་མའི་གི་བཀའ་ཁྲིད་ཏེ། For centuries, successive Je Khenpo have been bestowing the empowerment. So, to preserve this sacred tradition and uphold our identity as Bhutanese, we must continue to seek these blessings. ངོ་རྟགས་ངོ་མ་སྦེ་སྟོན་ནི་གི་ཆེད་དུ་ལུ་ཏེ་ཨ་ནི་བཀའ་ཁྲིད་འདི་ཞུ་དགོཔ་ཨིན་ཟེར། With around 30,000 devotees expected each day, the organizers have put extensive arrangements in place: 13 large LED screens for clear viewing, more than 100 additional toilets, medical tents, and ambulances on standby. According to the Central Monastic Body, the month-long teachings cover impermanence, karma, the importance of practicing the Dharma, and other core Buddhist principles. This is Deki Lhazom for BBS News. Bhutan's gross domestic product has grown by 30% since the start of the 13th Five-Year Plan in July 2024, increasing by 84 billion ngultrum. The Prime Minister shared this while presenting the annual report on the state of the nation today. The country's GDP today stands at 364 billion ngultrum. The Prime Minister said growth has been driven by key sectors including energy, agriculture, tourism, manufacturing, cottage and small industries, and other economic initiatives. Hydropower continues to power the country's economic growth. འཆར་གཞི་13པ་འགོ་བཙུགསཔ་ད་ནུས་ཤུགས་མེ་ག་ཝཊ་2452ཡོད་མི་འདི་ད་རེས་འབདཝ་ད་མེ་ག་ཝཊ་3576གུ་ལྷོད་དེ་ཡོད་ཟེར་ཞུ་ནི། ཏེ་དེ་ཡང་མེ་ག་ཝཊ་1020འབད་མི་སྤུ་ན་གཙང་ཆུ་གློག་མེའི་ལས་འགུལ་གཉིས་པ་མཇུག་བསྡུ་སྟེ་ནུས་ཤུགས་བཏོན་ནི་འགོ་བཙུགས་ཡི་ཟེར་ཞུ་ནི། དེ་བཟུམ་སྦེ་གློག་མེའི་ལས་འགུལ་ཆུང་བ་གསུམ་ཏེ་གྲུབ་ཚར་ཏེ་ནུས་ཤུགས་བཏོན་ནི་འགོ་བཙུགས་ཡི་ཟེར་ཞུ་ནི། ཏེ་དེ་ཚུ་ཡང་ཡུང་གི་ཆུ་བུར་སྒང་ཆུ་སུ་ཆུ་གསུམ་ཨིན་ཟེར་ཞུ་ནི། The government aims to increase Bhutan's hydropower capacity to 25,000 megawatts by 2040. Construction has resumed on the Khorlo Chu and Punatsang Chhu 1 hydropower projects, while work began supports the livelihoods of around 43% of the population. He said the government continues to invest in measures to address the challenges faced by farmers. སོ་ནམ་པ་ཚུ་ལུ་དཀའ་ངལ་སྦོམ་ཤོས་ཅིག་རི་དྭགས་སེམས་ཅན་གྱིས་གནོདཔ་བཀལ་མི་འདི་ར་ཨིན་ཟེར་ཞུ་ནི། དེ་གི་གདོང་ལེན་ལུ་འདས་པའི་གི་ལོ་གཉིས་ནང་ལྕགས་ཀྱི་དྲ་མིག་གི་ལས་འགུལ་ཁག་290མཇུག་བསྡུ་ཡི། ལས་འགུལ་འདི་ས་ཆ་ཨེ་ཀར་འབད་བ་ཅིན་45724དེ་ཅིག་རྐྱབ་ཅི། སོ་ནམ་པ་གི་གུང་པ་འབད་བ་ཅིན་2440ལུ་ཕན་སྦོམ་སྦེ་ཐོགས་ཏེ་ཡོད་ཟེར་ཞུ་ནི། The Prime Minister also highlighted irrigation projects, distribution of power tillers, and supply of fertilizers to strengthen agricultural productivity and improve livelihoods. Tourism, which contributes around 15% to GDP, also recorded growth. ཚོང་ལམ་ལས་རིམ་ལས་སྣ་ཁག་མ་འདྲཝ་70ལྷགཔ་ཅིག་ཏེ་འགོ་འདྲེན་འཐབ་ཅི། དེ་ཚུ་ཡང་རྒྱ་གར་གྱིས་གཙོས་པའི་རྒྱལ་ཁབ་14ནང་འགོ་འདྲེན་འཐབ་ཅི་ཟེར་ཞུ་ནི། དེ་བཟུམ་སྦེ་ང་བཅས་རའི་གི་རྒྱལ་ཁབ་ནང་འཁོད་ལས་སྣ་དང་ལས་རིམ་ཁག་22འགོ་འདྲེན་འཐབ་ཅི་ཟེར་ཞུ་ནི། ད་འདི་ཚུ་གི་གྲུབ་འབྲས་ཐོན་ནི་ཡང་ཏེ་འགོ་བཙུགས་ཡི་ཟེར་ཞུ་ནི། ད་དེ་སྦེ་ཞུ་མི་འདི་སྤྱི་ལོ་2023ལུ་ལྟ་བཤལ་ཡོངས་བསྡོམས་འབུམ་གཅིག་དང་སྟོང་ཕྲག་གསུམ་ཏེ་ལྷགཔ་ཅིག་འོང་ཡི། ཏེ་2024ལུ་འབད་བ་ཅིན་ཏེ་ལྟ་བཤལཔ་འབུམ་གཅིག་དང་སྟོང་ཕྲག་45ལྷགཔ་ཅིག་འོང་ཡི་ཟེར་ཞུ་ནི། ཏེ་ན་ཧིང་2025ལུ་ཨིན་པ་ཅིན་ལྟ་བཤལཔ་འབུམ་གཉིས་དང་སྟོང་ཕྲག་དགུ་ལྷགཔ་ཅིག་འོང་ཡི་ཟེར་ཞུ་ནི། ད་དེ་སྦེ་དོན་ཐང་བལྟཝ་ད་ལུ་ལྟ་བཤལཔ་འབུམ་གསུམ་འོང་ནི་གི་དམིགས་གཏད་བསྐྱེད་མི་འདི་ མགྱོགས་པ་ར་ཏེ་འགྲུབ་ཚུགས་ནི་མས་ཟེར་ཞུ་ནི། The Prime Minister said cottage and small industries contribute only 4% to Bhutan's GDP, despite being a major economic pillar in many countries. To strengthen the sector, the government has provided 3.3 billion ngultrum in concessional loans and supported more than 142 individuals working in the creative industry. The mineral sector also recorded growth. ཏེ་འདས་པའི་གི་ལོ་གཉིས་ནང་ས་གཏེར་གྱི་ཐོན་སྐྱེད་མེ་ཊིག་ཊོན་7ལས་མེ་ཊིག་ཊོན་12གུ་ཡར་སེང་འབད་དེ་ཡོད། འོང་འབབ་གུ་རྩིས་ཕབ་པ་ཅིན་དངུལ་ཀྲམ་ཐེར་འབུམ་4ལས་ཐེར་འབུམ་5དང་ས་ཡ་500གུ་ཡར་སེང་འབད་ཚུགས་ཅི་ཟེར་ཞུ་ནི། ཨིན་རུང་ང་བཅས་རའི་རྒྱལ་ཁབ་ནང་ས་གཏེར་ངོ་མ་སྦེ་ཁག་མ་འདྲཝ་ག་ཅི་ར་ཡོད་ག། ག་དེམ་ཅིག་ཡོད་ག། ག་ཏེ་ཡོད་ག། ལེགས་ཤོམ་སྦེ་མ་ཤེས་ནི་འདི་གིས་རྒྱལ་ཡོངས་ས་གཏེར་བརྟག་ཞིབ་ཀྱི་ལས་འགུལ་ཅིག་ཡང་འགོ་བཙུགས་ཏེ་ཡོད་ཟེར་ཞུ་ནི། The Prime Minister added that the government has formulated the 21st Century Economic Roadmap in line with the Royal Command, with the goal of expanding Bhutan's economy tenfold by the end of the decade. With additional information from Sonam Yuden, this is Devika Pradhan for BBS News. Thimphu Police is investigating the alleged battery case involving students of Lungtenzampa Middle Secondary School. The investigation comes after several video clips of a group of students physically assaulting other female students went viral on social media yesterday. The students involved have been referred to the Pema Secretariat for psychosocial assessment and support. Following the incident, the Lungtenzampa Middle Secondary School issued a statement on its Facebook page today. The school said the case involved two related incidents of student-to-student violence. According to the Facebook statement, the second incident, which was recorded and later circulated online, appears to have been a response to the first incident. The school said it verified the incidents on 14th June and immediately initiated disciplinary procedures. It also coordinated with the police and relevant education authorities. The students involved have been suspended for now. Their parents and guardians have been called to the school. With examinations currently underway, the school said temporary supervision measures are put in place to ensure safety and discipline. The school also said disciplinary action will also be taken against those who recorded and shared the videos online in accordance with school regulations and relevant laws. The school is also reviewing preventive measures, student support systems, and awareness programs on responsible social media use and digital citizenship. Meanwhile, police clarified that they are investigating the case and not the Pema Secretariat, contrary to the claims on social media. The students were referred to the Pema Secretariat yesterday morning in line with national child protection protocols. The Pema Secretariat said such referrals are part of the child protection system aimed at ensuring safety and best interests of children while respecting the mandates of all relevant agencies. As the national agency responsible for coordinating mental health services, the Pema Secretariat provides psychological assessments, counseling, and referrals for children at risk, children who have experienced harm, among others. Authorities are urging public to refrain from sharing the video clips or making unhealthy comments on the video related to the incident. Circulating such content may do more harm than good and can have long-term consequences for the parties involved. With additional information from Sonam Yuden, Tashi Dekar, BBS News. As climate-related disasters become more frequent, media organizations across the Asia-Pacific region are discussing ways to strengthen efforts to provide timely and accurate information that helps communities prepare for and respond to emergencies. This was discussed during the 10th Asia-Pacific Broadcasting Union Summit in Paro. Media leaders, climate and disaster management authorities, scientists, and civil society representatives have gathered to strengthen collaboration and accelerate action on climate resilience. In countries like Bhutan and the neighboring Himalayan regions, climate change-induced disasters such as landslides, flash floods, and extreme rainfall are becoming more frequent. According to data from the Department of Local Governance and Disaster Management, More than 40 people lost their lives to climate-related disasters in Bhutan between June 2021 and October last year. To minimize such losses, speakers at the summit stressed the need for public media to move beyond conventional post-disaster reporting and play a more proactive role in disaster assessment and preparedness. Speakers, mostly from public media organizations in disaster-prone countries like Nepal and Japan, shared the importance of working closely with government agencies, scientists, emergency responders, and local communities to ensure that timely and reliable information reaches people before disasters occur. A big learning is the need, it came up during the workshop as well, need to really work together with various agencies, bringing all of this together. So right now, a lot of our work, we're doing a lot of capacity building work. And as I mentioned during when I presented before, is that we are working with the Public Service Broadcasting Nepal, which is the state broadcaster, and we're working with them on the disaster risk preparedness as well. One thing you really need is to have an accurate early warning system and give that information to the public. That's the first thing that you really need to do. And once the disaster starts, or even before the disaster starts, you have to call on people to be prepared, okay, and evacuate early if needed. Speakers representing organizations dealing with disaster preparedness shared that trusted public media can serve as a link between scientific information and communities at risk. By disseminating early warnings, raising awareness of potential hazards, and providing clear guidance during emergencies, broadcasters can help people make informed decisions and reduce the impact of disasters. But we also need to take care of the upstream catchments and upstream communities, because that's where the disaster actually originate and begin. Specifically, if you look at our GLOFs, the risk associated with the GLOFs, it originates far away up in the mountains, and we also need to focus on the communities and the systems that are upstream, not just the downstream. Meanwhile, participants at the summit highlighted the need for more coordinated and sustainable early warning systems to achieve the proposed shift. According to United Nations Office for Disaster Risk Reduction, disaster-related deaths in countries with comprehensive early warning systems are nearly six times lower than those in countries with limited or moderate systems. Collaboration and partnerships or summits like this one offers reporters with the knowledge and understanding of the proper breakdown of the complex climate data, so that these data are properly understood by the farmers on whom these data are relevant in their daily lives. As climate change is no longer a distant threat, the summit emphasized that public media have a growing responsibility to help protect lives and livelihoods before they are lost to disasters. The summit will focus on the role of artificial intelligence for broadcasting and emergency response tomorrow. For Karma Samten Wangda in Paro, Phupgim, BBS News. A recap of our main stories. Groundbreaking ceremony held for 108 Jangchub Choeten project. And Bhutan's gross domestic product grows by 30% in first 2 years of 13th plan. In the weather forecast, the next 3 days are expected to be mostly cloudy to cloudy, with light rain in most parts of the country. The southern region could receive moderate to heavy rainfall. Thunderstorms accompanied by lightning and wind gusts are also likely during the period. That wraps up this bulletin. Keep following bbs.bt or our social media handles for more updates. Thank you for watching. The Bhutan Tennis Federation announces the Service Cup 2026, a national tennis championship uniting professionals through sport, friendship, and healthy competition. The tournament will be held from 12 to 26 September 2026, with the opening ceremony on 12th of September and the finals and celebration night on 26th of September. Open to working professionals from government, private sector, diplomatic missions, armed forces, UN agencies, NGOs, educational institutions, healthcare organizations, and civil society, the event is expected to bring together over 30 organizations and 100 plus participants. Teams will compete in a format of two doubles and one singles match. All matches will be played after office hours, on weekdays and on weekends from 9 a.m. to 7 p.m. Registration is now open at Ngultrum 5,000 per team. Organizations are encouraged to participate as part of wellness, networking, and team building initiatives. For details and registration, please email at bhutantennisfederation@gmail.com or visit their official website. The Druk Year Corporation Limited invites shortlisted candidates who have applied for the post of accountant and associate call center officer for the selection interview on 23rd of June 2026, and trainee pilots for the written examination scheduled for 25th of June 2026. Candidates must present their citizenship identity card and all other relevant documents in original for verification at the time of selection interview, failing which they will not be allowed to sit for the interview. Please visit www.drukyear.com.bt for venue, time, and other details. The Bhutan Council for School Examinations and Assessment informs the public that its systems will undergo major upgrades and data migration from 18 till 22nd of June 2026. During this period, in-person services at the BCSCA office will be unavailable. However, applications may continue to be submitted through the G2C platform. Certificates, transcripts, and other documents will be processed and issued once services resume. They regret for the inconvenience caused. The Bhutan Development Bank invites interested candidates, firms, entities across Bhutan to partner with the bank to enroll for agency banking, BDB Shapto. Agency banking is aimed at enhancing financial inclusion, create employment opportunities, enhance outreach, and optimize digital banking for convenience and efficiency. Therefore, aspiring individuals meeting the eligibility criteria are requested to submit your expression of interest via the bank's agent application form along with required documents to nearest branch office of the bank. For details, visit the nearest branch office or log on to www.bdb.bt. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. The Jigme Namgyel Engineering College announces the graduation of the first cohort of the Diploma in Multimedia and Animation on 20th June 2026. DMA graduates are equipped with industry-relevant skills in graphic design, animation, visual effects, photography, videography, and digital media production. They are well prepared to contribute to the creative media, marketing, communication, and digital content industries. Employers seeking talented and creative professionals are invited to participate in the campus recruitment. For further information, please call 17824195 during office hours. The Bhutan Broadcasting Service would like to invite expression of interest from interested and eligible show organizers to host weekend reality show on BBS. Interested applicants are requested to submit your EOI to the Manager, Marketing and Advertisement Division within 19 June 2026 before 5 PM. For further information, please contact Mr. Gelson, Marketing Officer, at 17365147 or Mr. Ugyen Norbu, Marketing Officer, at 77370437. The morning begins early in the mountains, as it typically does, but there is a noticeable enthusiasm among the Layaps, the indigenous habitants, with only a few days left until the seventh Royal Highland Festival. The iconic black Layap tents known as cha are set up, and the stunning Langothang is the center stage once again. From the household level to the community and beyond, all abled members contribute towards this event. The administrative team, the Layap community members, and the participants of other highland communities are seen working tirelessly for the event. རྒྱལ་འཛིན་ལྷ་ཁང་དགའ་སྟོན་ཐེངས་བདུན་པ་གི་དོན་ལུ་ཏེ་བཅའ་སྒྲིག་བཟུམ་ཅིག་འབད་བ་ཅིན་ཏེ་ང་བཅས་ཁ་ཙ་ཏ་རིག་10ལས་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་10ལས་འགོ་བཙུགས་ཏེ་གི་སྦེ་ཏེ་ང་བཅས་ར་རྒེད་འོག་གཅིག་གི་མི་སེར་སྤྱི་འོག་ལྔ་ལས་མི་སེར་གུང་པ་རེ་རེ་བཞིན་དུ་གི་སྦེ་ཏེ་ཆ་རོགས་འབད། ཏེ་ད་ང་བཅས་ར་རྒེད་འོག་དང་རྫོང་ཁག་གི་གནམ་མེད་ས་མེད་ཅིག་ཧ་མ་གོ་མི་གི་ཏེ་ལམ་ལུགས་མ་ཤེས་མི་ཚུ་འབད་བ་ཅིན་རྫོང་ཁག་བདག་སྐྱོང་གི་ཧོང་ཐོག་ལས་ཏེ་སོ་སོ་གི་དབང་གིས་འགོ་འདྲེན་འཐབ་སྦེ་ཏེ་བཅའ་སྒྲིག་ཚུ་ག་ར་གྲ་སྒྲིག་ཡར་སོ་ཟེར་ཞུ་ནི་ལགས། ཏེ་འདི་ནང་ང་བཅས་ར་ད་ད་རིས་བཟུམ་ཅིག་འབད་བ་ཅིན་རིམ་གྱིས་ཏེ་གཡུས་ཁ་གི་ལུགས་སྲོལ་བཟུམ་ཅིག་འབད་བ་ཅིན་ཏེ་རྒྱུག་བཀལ་ནི་གི་བཟུམ་ཅིག་ཏེ་ད་རིས་ཨིན་པས་ལགས། རི་ཧར་སལ་ཟེར་ཨིན་པས། ཏེ་འདི་ད་ད་རིས་ཀྱི་ལས་རིམ་འདི་ནང་ཏེ་ང་བཅས་ག་ར་ཏེ་ས་ས་འདི་སྦེ་ག་ར་གྲ་སྒྲིག་ཡར་སོ་ཟེར་ཞུ་ནི་ལགས། ཏེ་ད་ང་བཅས་ར་ནཱ་བཟུམ་ཅིག་འབད་བ་ཅིན་ཏེ་ད་གནམ་མེད་ས་མེད་ཏང་གི་གནམ་མེད་ས་མེད་ལེགས་ཤོམ་སྦེ་རྒྱབ་སྐྱོར་གནང་འབདཝ་ད་ཏེ་དུས་ཅི་གི་ལྷ་ཁང་དགའ་སྟོན་ཐེངས་བདུན་པ་འདི་ཏེ་ད་ཧེ་མ་ལས་ཏེ་དུས་ཅི་ལྷགཔ་སྦེ་བརྩི་སྲུང་ཞུ་ཚུགས་ནི་གི་རེ་བ་དང་སྨོན་ལམ་ཏེ་ང་བཅས་ཡོད་ཟེར་ཞུ་ནི་ལགས། As local and foreign tourists arrive in great numbers, final preparations are coming together. On the day of the festival, all guests are embraced with warm porridge served by the Desuups, whose steadfast spirit of volunteerism inspires admiration in every Bhutanese heart. With a history believed to date back to the time of the Buddha, Chipdrel, a Bhutanese ceremonial welcome procession, leads all programs, setting an auspicious tone for the event that follows. The seventh Royal Highland Festival is graced by His Majesty Druk Gyalpo Jigme Khesar Namgyel Wangchuck, the King of Bhutan, and accompanied by the Prime Minister, Lieutenant General Chief Operations Officer of the Royal Bhutan Army, the opposition leader, along with ministers, foreign dignitaries, and other senior officials. The festival is launched by the Marchang offering. The verses for the Marchang ceremony were composed by Kunkhyen Pema Karpo in the 16th century. Marchang ceremony is an offering of changphu, first share of wine, to invoke the glorious teacher, the four assemblages of deities, the dakas and dakinis of the three realms, the dwellers of charnel grounds, guardians of directions, the local guardians, and asking them to remove all obstacles so that the work may be accomplished successfully. After the Marchang is offered, it is followed by the offering of the national flag of Bhutan. The offering of the flag symbolizes victory over all negative forces and increases fortune and luck for the people. During the Royal Highland Festival, the cultural dance programs always begins with the Layobs presenting their traditional bilwa gift offering and with Ole. This beautiful segment features singing a poetic composition that honors the loyalty and respect the Layobs showed to Zhabdrung Ngawang Namgyal during his journey to Bhutan. It is a profound moment that captures the essence of local traditions and the deep-rooted values of the Layobs. His Majesty graciously engaged with the attendees The procession features animals adorned in vibrant colors and decorations, guided by their owners as they descend the hill, effectively showcasing the finest livestock of each highlander. It also represents the arrival of highlanders from different regions to the festival. During the two-day festival, the welcoming environment provides everyone with the opportunity to engage meaningfully with the rich cultures represented by each highland community. Guests have the privilege of witnessing traditional dances and exploring stalls showcasing unique products. The Highlander community is made up of wonderful people from different regions of Haa, Bumthang, Gasa, Lhuentse, Paro, Thimphu, Trashigang, Trashiyangtse, Trongsa, and Wangdue Phodrang. Each area brings its own unique culture and traditions to the mix, making the festival a colorful and exciting celebration for everyone involved. Throughout both days of the festival, attendees are offered tokha, complimentary lunch, embodying the spirit of community and shared celebration. It's incredibly heartwarming to witness Layap children singing and dancing to hit songs sung by popular Bhutanese singer-songwriters. It's a beautiful celebration of both tradition and modern influence, creating a warm atmosphere where everyone can feel seen and appreciated. The entertainment programs at the festival play a vital role in both preserving the rich traditions of the highlanders and welcoming new influences that resonate with the community. The festival featured several stalls focused on supporting highland communities through sustainable practices, traditional crafts, and innovative ideas too. While sharing the highlanders' rich culture, it is also an opportunity for them to reap benefits at the same time. The festival provides an additional source of income for the Layaps through homestays, shops, and use of their horses as porters. Locally produced goods are also sold during the festival, helping promote the preservation of unique heritage. There were tents where school students shared their innovative ideas, emphasizing projects that drive sustainability and enhance community well-being. My name is Ashika Gurung. I'm currently studying at YHS, Yangchuli Higher Secondary School. So we came all the way from Thimphu to here to showcase our prototypes. So our prototypes will basically just help highlanders. So we got two prototypes. One is Hydrogarner, another one is microclimate monitoring system. Hydrogarner, it is also known as water harvesting system, which will harvest the water from the moist air. Other, we have microclimate monitoring system, which will help in agriculture fields. The water out here is directly extracted from the mountains and all, and it's not clean. So with the help of our product, it will make the water clean and it will be drinkable. My name is Tashi Yugal Norbu, and I am from Mothithang Higher Secondary School. And the reason we are here is to display two of our projects that we believe could benefit the Layaps here la. We have two projects, voila. One is a smart agriculture system or a smart greenhouse. We've implemented this for the purpose that in colder regions such as Laya or any highland regions, there is an issue of the temperature, and crops cannot grow properly in these kind of situations and these kind of environments. So to help them have year-round cultivation and variety of crops, we wanted to implement our smart greenhouse that has multiple sensors and an automatic watering system. And regarding the smart dustbin, as we know that one of the leading causes for climate change is pollution, and one of the main contributors of pollution is obviously waste management issues. So to help segregation of waste so that we can easily recycle and reuse materials, we've made a dustbin that has a AI system that will detect what kind of waste it is and put it in the respective bin so that we can easily identify what is what and then divide it, and we can hand it over to the greener way la. Innovative ideas must always be accompanied by the preservation of one's culture, and the Layap students demonstrated this. ངེའི་མིང་འདི་པདྨ་ལྷ་མོ་ཨིན། ཏེ་ང་ལ་ཡ་འབྲིང་རིམ་བར་མ་སློབ་གྲྭ་ནང་སློབ་རིམ་དགུ་པ་ནང་འབད་ཞིནམ་ལས་ཨིན། ཏེ་ང་ར་ཨིན་ངོ་མ་འདི་འབད་བ་ཅིན་ལ་ཡ་པ་ཞིག་ལས་ཨིན་ཟེར་ཞུ་ནི། ད་ང་ཞྭམོ་འཐག་ནི་གི་གཙོ་བོ་འོང་དགོ་པའི་དོན་དག་ངོ་མ་འདི་ར་ང་བཅས་ཞྭམོ་འདི་ལས་བརྟེན་ཏེ་ང་བཅས་ལ་ཡ་གི་ལམ་སྲོལ་འདི་གནམ་མེད་ས་མེད་ཡར་འདུག་ཟེར་ཕྱི་གླིངཔ་དེ་ལས་ང་བཅས་རྒྱལ་ཁབ་ནང་ར་གནམ་མེད་ས་མེད་མིང་གཏམ་ཐོན་ཏེ་ཡོད་ལགས། དེ་འབདཝ་ད་ང་བཅས་ཀྱི་ ང་བཅས་ཀྱི་མི་སྡེ་ནང་ལུ་ཞྭམོ་འཐག་ཤེས་མི་མི་གཉིས་རྐྱངམ་ཅིག་འབདཝ་ལས་ང་ར་མ་འོངས་པ་ཨ་ནི་ཞྭམོ་ཟེར་བའི་མིང་འདི་ཆད་འགྱོ་ནི་མས་ཟེར་ང་ར་ཚ་གྱང་ཅིག་འབག་སྦེ་ཨ་ནཱ་ལས་ང་ཞྭམོ་འཐག་ནི་འདི་བཙོ་འོང་ཡི་ཟེར་ཞུ་ནི། ངེའི་མིང་འདི་རྡོ་རྗེ་འོད་རིང་ཟེར་སླབ་ཨིན་ལགས། ང་ར་འདི་སློབ་རིམ་དགུ་པ་ནང་ལུ་དཔེ་ཆ་ལྷབ་དོ་ལགས། ཨ་ནི་ལ་ཡ་སློབ་གྲྭ་ལྟེ་བ་ནང་ལུ་ལགས། ཞྭམོ་འཐགཔ་ད་སྤྲོ་བ་འདི་འདུག་ཞུ་ནི་ཨིན་ལགས། ག་ཅི་སྦེ་ཟེར་བ་ཅིན་ཨ་ནི་ནང་ལུ་ཌི་ཛའིན་དང་ཨ་ནི་བཟུམ་ལེ་ཤ་མ་འདྲཝ་རང་གིས་མ་ཤེསཔ་ཚུ་ལེ་ཤ་ལྷབ་ནི་འདུག་ལགས། དེ་ལས་ཨ་ནི་ཞྭམོ་འཐགཔ་ད་ཅིག་འདི་ང་བཅས་རའི་ཀལ་ཅར་འབད་ནི་འདི་ཨིནམ་འདྲས་ལགས། ཨ་ནི་སྤྲོ་བ་ད་ལུ་གནམ་མེད་ས་མེད་སེམས་ཀྱི་གཏིང་ལས་ར་ཨ་ནི་ངལ་རངས་དང་ཨ་ཙི་ལྷབ་དགོ་མནོ་བའི་སེམས་ཅིག་འོང་འདུག་ཟེར་ཞུ་ནི་ལགས། ད་ང་བཅས་ར་ཨ་ནི་ལ་ཡ་གི་མི་སྡེ་ནང་ལུ་ད་ཞྭམོ་འཐག་མི་ང་བཅས་ལ་ཞྭམོ་འདི་ད་ང་བཅས་ལ་ཡ་གི་ཀལ་ཅར་བཟུམ་ཅིག་སྨོ་ལགས། མ་མཁྱེན་པ་འདི་མིན་འདུག་པས། ཏེ་ང་བཅས་ཀལ་ཅར་ཉམས་འགྱོ་ནི་མས། ད་ཨ་ནི་བཟུམ་སྦེ་ད་འཐག་ཤེས་མི་འདི་གཉིས་ར་ཨིན་ལགས། ང་བཅས་ཚ་གྱང་སླབ་དོ་བཟུམ་སྦེ་ད་ཨ་ནི་རྒན་རྒས་ཐེ་ཚོམ་འདི་ནམ་ཤི་འོང་ག་མི་ཤེས་པས་ལགས། ཏེ་ད་ཨ་ནི་འབད་ནི་འདི་ད་ཁོང་ཚུ་ལུ་ཡོད་མི་གི་ཨ་ནི་རིག་རྩལ་ཚུ་ང་བཅས་ལུ་ཐོབ་ཚུགས་ནི་འདི་གནམ་མེད་ས་མེད་སེམས་དགའ་ཡི་ལགས། ད་ང་བཅས་ཀྱིས་ད་མ་འོངས་པ་ཨ་ནི་ཞྭམོ་འདི་ང་བཅས་ཀྱི་ཞྭམོ་འདི་ཉམས་མ་འགྱོ་བར་ཨ་ནི་དེ་བཟུམ་སྦེ་ར་སྡོད་འོང་ཟེར་མནོ་བའི་གི་སྡོད་འོང་ཟེར་མནོཝ་མས་ལགས། With all the prizes designed to aid the community members. The Highlanders took part in many fun competitions. Events included nag milking, pillow fights, pole climbing, horse racing, and contests for strong men and women. These activities highlighted the skills and strength of the participants and added to the festive atmosphere. There were also categories to showcase the best animals, featuring yaks, horses, and dogs. This provided a fantastic platform for Highlanders to proudly display their prized possessions. Attendees joined in the fun with fan favorite games such as tug of war and three-legged races as well. The participants of the 2024 Snowman Race were formally introduced during the festival and received a gracious welcome from His Majesty the King. The Snowman Race is one of the world's toughest and high-altitude ultra-marathon, Running through 175 kilometers of Himalayan wilderness, it aspires to bring the world's attention to climate change. Along with the festival, the annual 25-kilometer Laya Run also takes place. During the festival, it was also announced that $200,000 in funding has been allocated through COMDEX Phase 4, a UNDP-led initiative for Bhutan's highland communities. Phase 4 aims to strengthen Bhutan's highland communities and ecosystems against climate change impacts. The Royal Highland Festival creates a valuable cultural exchange and highlights the distinctive heritage and spirit of the highland people. By participating in the festival, attendees support the local economy and help foster a sustainable community, making the festival an event that truly enriches both visitors and residents alike. As the animal parade climbs the hill, a mix of feelings fills the air. Each step back to their home reminds everyone of the fun and laughter from the festival. And for those who are left behind, sing and dance to the tune of Tashi Lebe, marking an end to the festival, aspiring good fortune and success to all, wishing to meet one another in good health again. The Bhutan Tennis Federation announces the Service Cup 2026, a national tennis championship uniting professionals through sport, friendship, and healthy competition. The tournament will be held from 12 to 26 September 2026, with the opening ceremony on 12th of September and the finals and celebration night on 26th of September. Open to working professionals from government, private sector, diplomatic missions, armed forces, UN agencies, NGOs, educational institutions, healthcare organizations, and civil society. The event is expected to bring together over 30 organizations and 100 plus participants. Teams will compete in a format of two doubles and one singles match. All matches will be played after office hours, on weekdays and on weekends from 9 a.m. to 7 p.m. Registration is now open at Ngultrum 5,000 per team. Organizations are encouraged to participate as part of wellness, networking, and team building initiatives. For details and registration, please email at bhutantennisfederation@gmail.com or visit their official website. The Druk Year Corporation Limited invites shortlisted candidates who have applied for the post of accountant and associate call center officer for the selection interview on 23rd of June 2026, and trainee pilots for the written examination scheduled for 25th of June 2026. Candidates must present their citizenship identity card and all other relevant documents in original for verification at the time of selection interview, failing which they will not be allowed to sit for the interview. Please visit www.drukyear.com.bt for venue, time, and other details. The Bhutan Council for School Examinations and Assessment informs the public that its systems will undergo major upgrades and data migration from 18 till 22nd of June 2026. During this period, in-person services at the BCSEA office will be unavailable. However, applications may continue to be submitted through the G2C platform. Certificates, transcripts, and other documents will be processed and issued once services resume. They regret for the inconvenience caused. The Bhutan Development Bank invites interested candidates, firms, entities across Bhutan to partner with the bank to enroll for agency banking, BDB Shapto. Agency banking is aimed at enhancing financial inclusion, create employment opportunities, enhance outreach, and optimize digital banking for convenience and efficiency. Therefore, aspiring individuals meeting the eligibility criteria are requested to submit your expression of interest via the bank's agent application form along with required documents to nearest branch office of the bank. For details, visit the nearest branch office or log on to www.bdb.bt. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. The Jigme Namgyel Engineering College announces the graduation of the first cohort of the Diploma in Multimedia and Animation on 20th June 2026. DMA graduates are equipped with industry-relevant skills in graphic design, animation, visual effects, photography, videography, and digital media production. They are well prepared to contribute to the creative, media, marketing, communication, and digital content industries. Employers seeking talented and creative professionals are invited to participate in the campus recruitment. For further information, please call 17824195 during office hours. The Bhutan Broadcasting Service would like to invite expression of interest from interested and eligible show organizers to host weekend reality show on BBS. Interested applicants are requested to submit your EOI to the Manager, Marketing and Advertisement Division within 19th June 2026 before 5 p.m. For further information, please contact Mr. Gelson, Marketing Officer, at 17365147 or Mr. Ugyen Norbu, Marketing Officer, at 77370437. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. ངེས་རྒྱུ་དེ་ཀུན་གྱི་སློབ་དཔོན་ཅན་ཆོས་སྟོན་ཏོ། དགེ་སློང་ནི་ཡང་དག་པའི་ཇི་ལྟ་བ་བཞིན་གཟུགས་ཀྱི་ཕུང་པོ་ལ་སོགས་ཡང་དག་པའི་ཇི་ལྟ་བ་བཞིན་གཟུགས་ཀྱི་མི་རྟག་པ་ཇི་སྙེད་པ་དེ་དག་གཟུགས་ལ་ཆགས་པ་འདས་པ་དག་ཏུ་སེལ་ཅིང་བཅད་པར་འགྱུར། བྱེད་ལ་སོགས་པ་ཡང་དག་པའི་ཇི་ལྟ་ཚོར་བ་དང་འདུ་ཤེས་འདུ་བྱེད་རྣམ་པར་ཤེས་པ་ལ་རྟག་པར་ཞེན་ཡང་དག་ཇི་ལྟ་བ་བཞིན་དུ་ཚོར་བ་དང་འདུ་ཤེས་འདུ་བྱེད་རྣམ་པར་ཤེས་པའི་མི་རྟག་པ་ཇི་སྙེད་ཤེས་པ་ཇི་སྟེ་ཚོར་བ་དང་འདུ་ཤེས་འདུ་བྱེད་རྣམ་པར་རྣམ་པར་ཤེས་པ་ལ་ཆགས་པར་གྱུར་ན་དེ་མ་ཐག་སེམས་ཅན་པ་ཆགས་པ་སེམས་ཅན་ཆོས་དང་སེམས་ཡང་དག་པར་རྣམ་པར་གྲོལ་བ་ཡང་དག་པར་སེམས་ཅན་ངེས་པར་འབྱུང་བ་ཅི་ནས་སྐྱེ་བ་དང་འགག་དང་འཆི་བ་དང་ཡང་ན་མི་ལ་ཡིད་དུ་མ་ལ་རྣམ་པར་གྲོལ་བར་འགྱུར་བའི་གང་ཟག་སུས་ཇི་སྙེད་གསུངས་པ་ཅི་ནས་མི་འཇིག་མི་སྒོམ་ན་གཟུགས་ཀྱི་འཆི་བ་རྣམ་པར་མི་འཇིག་སྲིད་པའི་འཆི་བ་རྣམ་པར་བཅིངས་པ་ཡིན་ཏེ་མ་རིག་པའི་སྡོམ་པ་ཉེ་བར་ལེན་པ་གང་ལ་གང་ཟག་དེ་ཉེ་བར་ལེན་པ་གང་ལ་ཆགས་པའི་འཁོར་ཡང་དག་རྣམ་པར་མ་གྲོལ་ཏོ། འཇིག་རྟེན་ཚེ་འདས་ཐོབ་པའི་འཇིག་རྟེན་ང་དང་རྩོད་ཀྱི་ང་ནི་འཇིག་རྟེན་པ་དང་དང་མི་རྩོད་དོ་ཞེས་སོ། ཞེས་དང་བྱུང་བ་གང་དེ་དག་ཉེ་བར་ལེན་པ་གང་ལ་ཆགས་པ་ནི་འཇིག་རྟེན་ཞེས་བྱ་བ་གང་ཟག་དེ་བུ་བ་ཞེས་པ་རྣམ་པར་ཆགས་པ་གང་དག་ཉེ་བར་ལེན་པ་གང་དག་ཏུ་བ་ཚེ་སངས་རྒྱས་སུ་བ་དང་ག་ཚོད་ཡང་དག་པར་བྱ་བྱ་དེ་བཞིན་གཤེགས་པ་འཁོར་ལོ་འཇིག་རྟེན་ཞུགས་ཀྱང་ནི་ཡོངས་སུ་མྱ་ངན་འདས་ཀྱང་དམ་པའི་དབང་ལས་ཡང་དག་པར་བྱ་བ་བྱ་བ་རང་དམ་མ་རིག་པ་ཡང་དག་པར་རིག་པ་ཀུན་དག་པར་བྱ་བ་ཡང་དག་པར་བྱ་བ། སྤྲོ་བར་བྱེད་སོ། གང་ཟག་སངས་རྒྱས་དང་མི་ཐུབ་པ་སངས་རྒྱས་སུ་མ་དང་གར་མི་བྱེད་པ་དོན་གཉེར་བ་དང་ཆོས་དང་ཡི་དྭགས་ཀྱི་སྡུག་བསྔལ་དང་རྣམ་པར་གྲོལ་བར་བྱེད་ཅིང་སངས་རྒྱས་སུ་གང་ཟག་དང་མི་ཐུབ་པ་ཐམས་ཅད་ཡོངས་སུ་བྱེད་པའི་སངས་རྒྱས་ཞེས་སམ་ཇི་ལྟར་ཡང་དག་པར་བྱ་དེ་ལྟར་ཇི་སྐད་ཡང་དག་པར་བྱ་བ་སེམས་ཅན་ཐམས་ཅད་ཕྱིན་ཅི་ལོག་གི་དབང་པོ་གིས་ཕུང་པོ་ལ་ཆགས་ཤིང་གནས་ནས་འཇིག་རྟེན་དུ་ཡང་དག་པར་འཁོར་ལ་སྦྱོར་ཏེ་རང་དང་གང་ཟག་གང་ལ་ཆགས། སྣ་ཚོགས་ཅན་གྱི་མི་རྟག་ཚོགས་ཀྱི་རྣམ་པར་ཆགས་ཏེ་འདོད་པའི་མྱ་ངན་མི་རྣམ་པར་ཆགས་ཏེ་འདོད་པའི་མྱ་ངན་སྡུག་བསྔལ་རྣམ་པ་ཐམས་ཅད་ཡོད་དེ་བ་ཅན་དེ་འདོད་ཆོས་ལ་བཅོམ་ལྡན་འདས་ཀྱིས་སྡུག་བསྔལ་ཆོས་ལ་བཅོམ་ལྡན་འདས་ཀྱིས་ཉེས་པའི་ཀྱང་ཕུང་པོ་ལ་ཆགས་ཏེ་བ་ཅན་དེ་འདོད་ཆོས་ལ་སྡུག་བསྔལ་ཐམས་ཅད་རྣམ་པར་གྲོལ་བར་བྱེད་པ་དང་བྱེད་པ་ཞིག་ནི་ངས་ཆགས་ཏེ་བ་ཅན་ཕུང་པོ་ལྔར་ལྟ་བ་ཕུང་པོ་ལྔ་ལ་མཚན་མར་ལྟ་བ་དང་ཕུང་པོ་ལྔ་ལ་ཆགས་པར་བྱེད་པ་དེ་བསྟན་པ་མ་ཡིན་ནོ། བ་མ་དེ་ མ་རིག་པར་བྱ་བ་འཇིག་རྟེན་དུ། འཛིན་ཀྱང་ཁམས་ལྔ་དང་ཕུང་པོ་ལྔ་ལ་ངེས་པའི་ཤེས་པ་དང་། ཕུང་པོ་ལྔ་ལ་ཆགས་པ་དེ་བཞིན་དུ་མིན། དབང་བར་ངེས་ཤེས་དང་། དེ་ཕྱིར་གང་ཟག་ངེས་པའི་ཕྱིར་དེ་གང་ཡང་། ཉེ་བར་ལེན་པའི་ཕུང་པོ་ལ་ཞེན་པ་ཡོངས་སུ་སེལ་བར་འགྱུར་ཞིང་། དེ་ལྟ་བུའི་ཤིན་ཏུ་ཟབ་མོའི་ཆོས་ལ་སྦྱོར་བ་ཐོབ་པ་དེའི་ཏིང་འཛིན་བསྐལ་པ་ཚད་མེད་གྲངས་མེད་དུ་མ་དེའི་ཚེ་དུས་ན། བློ་གྲོས་ཆེན་པོ་དེའི་སྤྱོད་པ་ཤེས་པ་དེ་བཞིན་གཤེགས་པ་སངས་རྒྱས་ཀྱི་མ་ཟད་པ་བདེ་བར་གཤེགས་པ་ཅན་གྱི་མ་དང་བ་ཀུན་ཏུ་བཟང་པོའི་བདེ་བ་སངས་རྒྱས་བཅོམ་ལྡན་འདས་ཀྱི་ཐུགས་རྗེ་ཅན་གྱི།